ཕྱི་པ་ཆོས་ཀྱི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བོད་སྒྲིག་གི་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། བོད་སྒྲིག་གི་གནས་ཚུལ་ཞུ་གེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་མགྱོགས་པ་ར་འགོ་འདྲེན་འཐབ་ནི་ཨིན་མི་ཏེ་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་མི་མང་དང་བཙག་འཐུའི་ཤེས་ཡོན་ལས་རིམ་འདི་འགོ་འདྲེན་འཐབ་ཚར་ཏེ་འདུག། ཏེ་དེ་བཟུམ་སྦེ་ལྷན་ཚོགས་འདི་གིས་ད་རེས་བཙག་འཐུ་གི་ཐོ་ཡིག་འདི་དུས་མཐུན་འབད་བའི་བསྒང་ཡོདཔ་མ་ཚད་རྩོད་རྙོག་སེལ་ཐབས་ཀྱི་སྦྱོང་བརྡར་ཚུ་ཡང་བྱིན་པའི་བསྒང་ར་ཡོདཔ་ཨིན་མས། ང་བཅས་མི་མང་དང་བཙག་འཐུ་ཤེས་ཡོན་གྱི་ལས་རིམ་འགོ་འདྲེན་འཐབ་ཅི་ཞུ་ནི་སྦེ་ཨིན་ལགས། བཙག་འཐུ་གི་ཐོ་ཡིག་བཟོ་ནི་འདི་ཏེ་གི་སྦྱོང་བརྡར་འབད་ཡི་ཟེར། ཏེ་བཙག་འཐུ་འདི་རང་མོས་དང་རྣམ་དག་སྦེ་ཡིད་ཆེས་ཏོག་ཏོ་སྦེ་འགྱོ་དགོ་པ་ཅིན་ཁག་ཆེ་ཤོས་ཀྱི་ཡིག་ཆ་ཅིག་བཙག་འཐུའི་ཐོ་ཡིག་ནང་ལུ་ཚུད་དགོ་མི་ཚུ་ངེས་གཏན་ཚུད་མ་དགོ་མི་ཚུ་ཕར་བཏོན་ཕྱི་སེལ་ནང་སེལ་རྐྱབ་སྟེ་ཧིང་སངས་ས་བཟོ་དགོཔ་འདི་གལ་ཆེ་ཨིན་ཟེར། ཨ་ནི་འབདཝ་ལས་བརྟེན་ཏེ་སྦེ་ཨ་ནི་སྦྱོང་བརྡར་འདི་ལས་རིགས་སྒྲིག་སྟེ་སྦེ་བཙག་འཐུ་གི་ཐོ་བཀོད་འགོ་དཔོན་ཚུ་ཨ་ནི་གུ་ལུ་གཙོ་བོ་བཏོན་དོ་ཞུ་ནི་སྦེ་ཨིན་ལགས། རྫོང་ཁག་ནང་ལུ་ང་བཅས་ཀྱི་ཏེ་རྫོང་ཁག་གི་རྩོད་རྙོག་སེལ་ཐབས་ལས་སྡེ་འདི་གི་དོན་ལུ་ད་རེས་ནངས་པ་ཏེ་ང་བཅས་སྡེ་ཚན་གསུམ་སྦེ་བཟོ་སྟེ་སྦེ་ཏེ་འབད་དོ་ཞུ་ནི་སྦེ་ཨིན་ལགས། དུས་སྟོན་དང་ལས་རིམ་སྦོམ་ཚུ་ཏེ་འགོ་འདྲེན་འཐབ་ཚར་བའི་གི་ཤུལ་མ་ཕྱགས་སྙིགས་ཚུ་ཏེ་ག་ཧེ་སྦེ་བཀོ་བཞག་ས་མཐོང་དོ་ཡོད་རུང་ད་རེས་དྲོད་ཡོད་མི་བསམ་གྲུབ་ལྗོངས་མཁར་ཚེས་བཅུ་གི་སྐབས་འབད་བ་ཅིན་ཏེ་གནས་སྟངས་འདི་སོ་སོ་སྦེ་ཐོན་ཏེ་འདུག། ཏེ་དེ་ཡང་ཚེས་བཅུ་གི་སྐབས་བདེ་སྲུངཔ་ཚུ་གིས་མི་འཛིན་སྐྱོང་འཐབ་ནི་གིས་མ་དོ་བར་ཏེ་ཕྱགས་སྙིགས་འཐུ་ནི་གི་འགན་ཁུར་ཚུ་ཡང་འབག་སྟེ་ཡོདཔ་ལས་ཏེ་ཧེ་མ་བཟུམ་སྦེ་མེན་པར་ཏེ་ད་རེས་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ལུ་ཕན་ཐོགས་ཏེ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་གྱིས་ལོ་ལྟར་ཚེས་བཅུ་འདི་མི་མང་ལུ་མཇལ་ཁ་མ་གནང་བར་ལོ་གཉིས་འགྱོ་བའི་ཤུལ་མ་དུས་ཅི་མི་མང་ལུ་མཇལ་ཁ་གནང་མི་དང་བསྟུན་མི་སྟོང་ཕྲག་ལྔ་ལྷགཔ་ཅིག་འཛོམས་ནུག། ཏེ་དེ་བཟུམ་གྱི་དུས་སྟོན་ཚུ་ནང་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་གི་དོན་ལས་ད་རེས་བདེ་སྲུངཔ་ཚུ་གིས་ཐབས་ལམ་སོ་སོ་ཅིག་བཏོན་ཡོདཔ་ད་དེ་ཡང་ཁོང་ཆ་ཁྱབ་ཀྱིས་ས་གོ་ཁག་ཚུ་ནང་འགྱོ་སྟེ་མི་ཚུ་ལས་ཕྱགས་སྙིགས་ཚུ་བསྡུ་ཡོདཔ་ཨིན་མས། མ་པ་མི་ཨ་ཙི་ཅིག་མངམ་སྦེ་སོང་ནི་དེ་གིས་ལགས། ཏེ་ཨ་ཙི་ཅིག་ང་བཅས་འབད་ཚུགས་པ་ཅིན་འདི་ང་བཅས་ཀྱིས་ར་ཨ་ཙི་ཅིག་སྟབས་བདེ་ནི་བཟུམ་ཅིག་འདུག་ཟེར་ཏེ་སྨོ་ལགས། ཏེ་ང་བཅས་ཀྱིས་ར་ཕད་ཙི་དང་འདི་ཚུ་ལེན་འབག་སྟེ་གིས་སྦེ་ང་བཅས་ཀྱིས་ར་ཏེ་ཁོང་འདི་ཚུ་མི་འདི་ཚུ་གཅིག་ཁར་བུ་ད་ལས་ཕར་འགྱོ། དེ་ལས་ཨ་ཙི་མི་འཐུ་ཡར་མར་བཀལ་སྦེ་ང་བཅས་ཀྱིས་ཨ་ཙི་ཅིག་ཆ་རོགས་འབད་ཚུགས་པ་ཅིན་འདི་ཨ་ནེམ་ཅིག་འབད་ནི་བཟུམ་ཅིག་འདུག་ཟེར་ཏེ་ང་བཅས་ཨ་ནི་བཟུམ་སྦེ་ཆ་རོགས་ཅིག་འབད་དོ་ཟེར་ཞུ་ཡི་ལགས། ད་མི་མང་འཛོམས་པའི་སྒང་ལས་ཨ་ལོ་ལེ་ཤ་འོང་། ཨ་ལོ་ལེ་ཤ་འོང་པའི་སྒང་ལས་པ་ལཱསི་ཊིཀ་དང་ནི་ལེ་ཤ་ཐོནམ་མས་ལགས། ཏེ་ང་བཅས་ར་ནམ་ནང་ལུ་བློ་སླབ་ད་དེ་སྦེ་མི་བཏུབ་པས་ཟེར་ནམ། ཏེ་ང་བཅས་ར་གིས་གུརུཔ་ཅིག་བཟོ་ལགས། ཏེ་ལ་ལུ་ཅིག་ཌིའུ་ཊི་རྐྱབ། ང་བཅས་ར་གིས་སྦེ་ཏེ་པ་ལཱསི་ཊིཀ་འདི་ཚུ་ང་བཅས་ར་བོ་ར་འབག་མི་གདོང་ཁར་འགྱོ་མི་ག་སླབ་འཐུ་སྦེ་ད་ལྟོ་ཨ་ནེ་སྦེ་མེ་ནེཇ་འབད་དོ་ལགས། ང་བཅས་ཁ་ཐུག་ལས་ག་ནི་གཉིས་ཀྱི་བར་ན་ཚར་གཅིག་འབག་པ་ཅིན་སྟབས་བདེ་ལགས། ཏེ་དེ་མེན་མཇུག་མཐའ་མཇུག་ལུ་འཐུ་གེ་ཟེར་མནོ་བཀོ་བཞག་པ་ཅིན་མི་འདི་ཚུ་འགྱོ་བའི་སྒང་ལས་ག་ཧེ་བཀོ་བཞག། འདི་འཐུ་ད་ལུ་དུས་ཚོད་ཡང་མངམ་འགོར། ག་ཧེ་བཀོ་བཏང་འབད་ནི་གི་གནམ་མེད་ས་མེད་ད་ལྟོ་ང་བཅས་ཀྱི་ཕི་རི་ཀུ་ཨེན་སི་དང་འཁྲིལ་ཏེ་ང་བཅས་ཀྱིས་ལཱ་འབད་མི་འདི་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་ཡར་སོ་ཡི་ཟེར་ཞུ་ནི་ཨིན། བདེ་སྲུངཔ་ཚུ་གིས་ཕྱགས་སྙིགས་ཚུ་འཐུ་མི་དེ་གིས་ཚེས་བཅུ་གྲོལ་བའི་ཤུལ་མ་ས་གོ་ཚུ་ཧིང་སངས་ས་སྦེ་བཞག་ནི་ནང་ཕན་ཐོགས་ཏེ་འདུག། ཏེ་ཚེས་བཅུ་དེ་ཡང་ད་རེས་གུ་རུ་མཚན་བརྒྱད་ཀྱི་མཐོང་གྲོལ་དེ་མི་མང་ལུ་མཇལ་ཁ་གནང་སྟེ་གྲོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། མོང་སྒར་བ་ལམ་རྒེད་འོག་གི་མི་སེར་ཚུ་ཏེ་ས་གཞི་འཛིན་སྐྱོང་གི་ལས་འགུལ་ལུ་བལྟ་སྟེ་སེམས་དགའ་སྟེ་ཡོདཔ་ད་ཏེ་དེ་ཡང་ཁོང་ཆ་ཁྱབ་ཀྱིས་མགྱོགས་པ་ར་འཕྲུལ་གླང་པ་ཝར་ཊི་ལར་ཚུ་ལག་ལེན་འཐབ་ཚུགས་ནི་ཨིན་མས། ཏེ་ད་ལྟོ་ཚུན་ཚོད་ཞིང་ལཱ་འབད་མི་ཚུ་གིས་ཁོང་ར་གི་ས་གཞི་ནང་ལུ་རྡོ་སྦོམ་ཚུ་ཡོདཔ་ལས་ཏེ་འཕྲུལ་གླང་ཚུ་ལག་ལེན་འཐབ་མ་ཚུགས་པར་གླང་མ་དགོཔ་ཐོན་ཏེ་འདུག། ཁེ་བི་ཤིང་དང་བ་ཀ་ཕ་ཡི་གི་སྤྱི་འོག་ནང་ཨ་ནི་ས་བརྐོ་ནི་གི་འཕྲུལ་ཆས་ཀྱིས་རྡོ་སྦོམ་ཚུ་ཁོང་རའི་ཞིང་ནང་ལས་བཏོན་བཀོ་དོ་ཡོདཔ་ད་རྡོ་བཏོན་བཀོ་ནི་གི་ལཱ་དེ་ཡང་ཤུལ་མའི་ཟླ་མཇུག་ཚུན་ཚོད་འབད་ནི་ཨིན་མས། ཏེ་ས་གཞི་འཛིན་སྐྱོང་གི་ལཱ་ཚུ་མཇུག་བསྡུ་ཅི་ར་ཞིང་ལཱ་འབད་མི་ཚུ་གིས་འཕྲུལ་གླང་ཚུ་ལག་ལེན་འཐབ་སྟེ་གེ་ཛ་དང་ཨེ་མ་དེ་ལས་ཀེ་བ་བཙུགས་ནི་གི་ལཱ་ཚུ་འབད་ནི་ཨིན་མས། རྡོ་ཚུ་ར་བཏོན་བཀོ་བ་ཅིན་གླང་དང་འཕྲུལ་གླང་གཉིས་ཆ་ར་ལག་ལེན་འཐབ་ཚུགས་ནི་ཨིན་མས། གཞན་མི་གཡུས་ཚན་ཚུ་ནང་འབད་བ་ཅིན་འཕྲུལ་གླང་ཚུ་འཇམ་ཏོང་ཏོ་སྦེ་ལག་ལེན་འཐབ་ཚུགས་པས། ཨིན་རུང་ད་ལྟོ་ཚུན་ཚོད་ང་བཅས་ནཱ་ལུ་ལག་ལེན་འཐབ་མ་ཚུགས། ཏེ་མི་ཚུ་གིས་ལཱ་ཚུ་འཕྲུལ་ཆས་བཟུམ་ཅིག་འབད་མི་ཚུགས་པས། དེ་བཟུམ་གྱི་ལས་རིམ་ཅིག་འགོ་འདྲེན་འཐབ་གནང་མི་ལུ་རྒེད་འོག་བདག་སྐྱོང་ལུ་བཀའ་དྲིན་དགའ་ཚོར་སྦོམ་ཡོད། རྡོ་ཚུ་བཏོན་བཀོ་བའི་ཤུལ་མ་ང་བཅས་ཀྱིས་འཕྲུལ་གླང་ཚུ་ལག་ལེན་འཐབ་ཚུགས་ནི་མས། རྒེད་འོག་གི་ཁ་ཐུག་ལས་དེ་བཟུམ་གྱི་ལས་རིམ་ཚུ་བརྒྱུད་དེ་རྡོ་ཚུ་བཏོན་བཀོ་བ་ཅིན་ང་བཅས་ཀྱིས་གླང་གི་ཚབ་ལུ་འཕྲུལ་གླང་ཚུ་ལག་ལེན་འཐབ་ཚུགས་ནི་ཨིནམ་ལས་སྟབས་བདེ་ཏོག་ཏོ་འགྱོ་ནི་ཨིན་མས། ལས་སྣ་འདི་གིས་ཏེ་ང་བཅས་ཀྱི་སའི་གི་རྒྱ་ཚད་འདི་ཡང་ཏེ་ད་ཨ་ཙི་ཅིག་སྦོམ་སྦེ་འགྱོ་ནི་གི་གོ་སྐབས་དང་དེ་ལས་ང་བཅས་ར་གི་མི་སེར་གྱི་ད་འོང་འབབ་འདི་ཚུ་ཡང་ཏེ་ཡར་འཕེལ་འགྱོ་ནི་གི་ཏེ་གོ་སྐབས་ཅིག་སྦོམ་སྦེ་ར་མཇལཝ་མས་ཟེར་ཞུ་ནི། ཏེ་དངུལ་ཀྲམ་ས་ཡ་གཅིག་དང་འབུམ་གཉིས་གནས་པའི་ལས་འགུལ་དེ་གི་དོན་ལུ་མ་དངུལ་རྒྱབ་སྐྱོར་དེ་ཡང་རྒེད་འོག་གི་འཆར་དངུལ་གྱིས་འབད་དོ་ཡོདཔ་ད་ལས་འགུལ་དེ་གིས་ཁྱིམ་གུང་པ་70་དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་11པའི་གི་ཚེས་16གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ཁང་བཟང་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་དར་འཕྱར་ནི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་གི་ཚེས་17གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། སྤུ་ན་ཁ་རྫོང་ཁག་འཇིགས་མེད་རྒེད་འོག་གཡུས་ཤེལ་རྔ་ནང་ལས་སྐྱེས་ལོ་26ཁྲག་དེ་བི་པོ་ཟི་ཊིབ་འབད་མི་ངོམ་རྣམ་རྒྱལ་སྒྲོལམ་དེ་སྤྱི་ལོ་2022སྤྱི་ཟླ་11པའི་གི་སྤྱི་ཚེས་24ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་58ཀྱི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་གི་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17417963དང་ཡང་ན་17470405ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་གི་རྒྱལ་བློན་འབངས་གསུམ་དགའ་སྐྱིད་དང་ཞི་བདེ་འབྱུང་ཐབས་ལུ་དམིགས་ཏེ་ལྷུན་རྩེ་རྫོང་ཁག་སྐུར་སྟོད་རྒེད་འོག་སྐུར་སྟོད་ཀུན་བཟང་གླིང་དགོན་པ་ལུ་སྤྱི་ཟླ་དང་པའི་གི་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་འབྲེལ་གསུང་སྤྲུལ་རིན་པོ་ཆེ་གིས་མི་མང་ལུ་བཀའ་དབང་གནང་ནི་ཨིནམ་ལས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་དད་ཅན་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀར་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17705དང་17988046 77637657གྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཐེངས་གཉིས་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་778386 66ནང་ལུ་འབྲེལ་བ་མཛད་གནང་ཟེར་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་གཉིས་པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794087 40 དེ་ལས་ སྨན་བྱིན་མི་དང་གཅིག་ཁར་9192794187 གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འདས་པའི་གི་ལོ་ཚུ་ནང་ལུ་ལོ་རིམ་12པའི་གི་སློབ་ཕྲུག་ཡང་ཅིན་ཕྱི་རྒྱལ་གྱི་སློབ་གྲྭ་ཚུ་ནང་ལས་ལོ་རིམ་12པ་མཐར་འཁྱོལ་མི་ཚུ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་མ་བརྩི་བར་གཞན་མི་མཐོ་རིམ་སློབ་གྲྭ་ནང་སློབ་སྦྱོང་ལས་རིམ་ཚུ་ནང་འཛུལ་ཞུགས་འབད་ནི་གི་དང་འདོད་ཡོད་པ་ཅིན་སྤྱི་ཟླ་དང་པའི་གི་སྤྱི་ཚེས་31གི་ནང་འཁོད་རང་སོའི་སྐུ་ཤོག་དང་མཐར་འཁྱོལ་གྱི་ལག་ཁྱེར་དེ་ལས་མི་ཁུངས་ངོ་སྤྲོད་ལག་ཁྱེར་གྱི་འདྲ་ཚུ་PDF དང་JPEG དེ་ལས་ཡང་ཅིན་PNG གི་ཐོག་ལས་ཡོངས་འབྲེལ་འཆར་སྒོ་http://register.rub.edu.bt ནང་ལུ་བཙུགས་གནང་ཟེར་མས། དེ་བཟུམ་སྦེ་ར་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་སློབ་དཔོན་སློབ་སྦྱོང་གི་ནང་གཙུག་ལག་གཞི་རིམ་ཤེས་ཡོན་ལས་རིམ་ནང་འཛུལ་ཞུགས་འབད་ནི་དང་འདོད་ར་ཡོད་པ་ཅིན་རང་སོའི་ཞུ་ཡིག་ཚུ་ཐད་ཀར་དུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་བཙུགས་དགོཔ་ད་དེའི་ཞུ་ཡིག་བཙུགས་ནི་གི་ཚེས་གྲངས་དེ་ཤུལ་ལས་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་ཁྱབ་བསྒྲགས་འབད་འོང་ཟེར་མས། དེ་དང་གཅིག་ཁར་ཧེ་མ་གི་ལོ་ནང་གདམ་འཐུ་གྲུབ་ཡོད་མི་སློབ་ཕྲུག་ཚུ་གིས་འཛུལ་ཞུགས་ཀྱི་དོན་ལུ་སྙན་ཞུ་མ་འབད་མི་དང་ཡང་ན་ཕྱིས་ཐོན་སྡོད་མི་སློབ་ཕྲུག་ཚུ་གིས་འཛུལ་ཞུགས་དང་པའི་ནང་ལུ་ཁྱད་ཚད་མི་འགྲུབ་ནི་ཨིན་རུང་ག་དེ་ཅིག་སྦེ་ས་སྟོང་ལྷག་ལུས་ར་ཡོད་པ་ཅིན་འཛུལ་ཞུགས་འགོ་ཐོག་གཉིས་པའི་ནང་ཟད་འགྲོ་རང་གིས་བཏང་ཐོག་ལས་སློབ་སྦྱོང་གི་དོན་ལུ་ཞུ་ཡིག་བཙུགས་ནི་གི་གོ་སྐབས་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2336454 ནང་ལུ་འབྲེལ་བ་འཐབ་གནང་ཟེར་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ནོར་སེམས་ཅན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིན་ཟེར་མས། ཁ་གསལ་གྱི་དོན་ལུ་www.cnr.edu.bt གི་ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕའིལ་སར་ཝར་ཌེལ་HP rack mount server བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7 དྲོ་པ་ཆུ་ཚོད་10:30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་བི་ཊེ་ཝེལ་གྱིས་སྤྱི་ཟླ་དང་པའི་གི་སྤྱི་ཚེས་15 ལས་24 ཚུན་ཉིན་གྲངས་10 གྱི་རིང་སྤ་རོ་ཨུཏྤལ་ཇུ་ནི་ཡར་ནང་ལུ་སྦེ་སྐྱེས་ལོ་10 ལས་16 འབད་མི་ཚུ་གི་དོན་ལུ་ཀེམཔ་གི་རིན་ཧོརན་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ནང་ལུ་མི་མང་ལུ་གསལ་བཤད་འབད་ཐངས་གཡོག་གི་དོན་ལུ་ལམ་སྟོན་དང་བསླབ་བྱ་རྩེད་རིགས་ཞབས་ཁྲ་བཞེས་སྒོ་གི་སྐོར་ལས་དང་གཞན་ཡང་སྐད་ཅན་མིང་ཅན་གྱི་མི་ངོམ་ཚུ་དང་གཅིག་ཁར་འབྲེལ་བ་འཐབ་ནི་ཚུ་འགོ་འདྲེན་འཐབ་འོང་ཟེར་མས། ལས་རིམ་འདི་གི་དོན་ལུ་སློབ་སྟོན་པ་ཚུ་ཡང་མཁས་མཆོག་ཚུ་ངོས་འཛིན་འབད་དེ་ཡོདཔ་ལས་ཨ་ལོ་རེ་ལུ་ཉིནམ་རེའི་ནང་ལུ་ཏི་རུ་དངུལ་ཀྲམ་600 རེ་སྤྲོད་དེ་གིས་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17675555 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་USB-C 6-in-1 multi-port adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7 དྲོ་པ་ཆུ་ཚོད་10:30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་གོང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001 ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གོངམ་གཅིག་དང་བཟོ་རིག་འགོ་དཔོན་གོངམ་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་http://ims.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་13 ཕྱི་རུ་ཆུ་ཚོད་5 ཡི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་336523 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་འགྲུལ་འཁོར་བཱསི་ཀྱི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་དང་པའི་གི་སྤྱི་ཚེས་20ལུ་རྙིང་མའི་སྨོན་ལམ་ཆེན་མོ་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དོ་རུང་སོ་སོ་སྦེ་འཐུས་དངུལ་ཀྲམ་18,500སྦེ་ཉིནམ་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གིས་ཕྱིར་ཚོང་གི་དོན་ལུ་ས་མཐོ་བསྡུ་ལེན་དང་RBM ཌེ་རེ་ཇིང་ས་སྒོ་ཚུ་རིན་བསྡུར་ཚོང་སྒྱུར་གྱི་དོན་ལུ་ཁྱབ་བསྒྲགས་འབདཝ་ཨིནམ་ད་ཏེ་དེ་ཡང་ཕྱིར་ཚོང་གི་དོན་ལུ་ས་མཐོ་བསྡུ་ལེན་དང་RBM ཌེ་རེ་ཇིང་2021གི་བཀའ་རྒྱ་དང་འཁྲིལ་སྤྱི་ཟླ་དང་པའི་སྤྱི་ཚེས་11ལུ་དར་དཀར་ན་ཡན་ལག་ནགས་ཚལ་ཡིག་ཚང་གི་ས་སྒོ་ཚུ་གི་དོན་ལུ་ལྷ་མོ་རྫིང་ཁ་ནགས་ཚལ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་སྦེ་འགོ་འདྲེན་འཐབ་ནི་དང་སྤྱི་ཟླ་དང་པའི་སྤྱི་ཚེས་13ལུ་དགེ་འདུ་ཡན་ལག་ནགས་ཚལ་ཡིག་ཚང་གི་ས་སྒོ་གི་དོན་ལུ་ཕུན་ཚོགས་གླིང་ནགས་ཚལ་གཙོ་འཛིན་འགོ་དཔོན་ཡིག་ཚང་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་དང་པའི་གི་སྤྱི་ཚེས་16ལུ་བསམ་རྩེ་ཡན་ལག་ནགས་ཚལ་ཡིག་ཚང་གི་འོག་ལུ་ཡོད་པའི་ས་སྒོ་ཚུ་གི་དོན་ལུ་བསམ་རྩེ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཟླ་དང་པའི་གི་སྤྱི་ཚེས་18ལུ་གསར་སྤང་ཡན་ལག་ནགས་ཚལ་ཡིག་ཚང་གི་ས་སྒོ་ཚུ་གསར་སྤང་ཡན་ལག་ནགས་ཚལ་ཡིག་ཚང་ནང་ལུ་འགོ་འདྲེན་འཐབ་ནི་ཟེར་ཨིནམ་མ་ཚད་པདྨ་དགའ་ཚལ་ཡན་ལག་ནགས་ཚལ་ཡིག་ཚང་འོག་གི་ས་སྒོ་གི་དོན་ལུ་འབད་བ་ཅིན་སྤྱི་ཟླ་དང་པའི་སྤྱི་ཚེས་20ལུ་པདྨ་དགའ་ཚལ་རྫོང་ཁག་གི་ཞལ་འཛོམས་ཁང་ནང་ལུ་དང་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ཀྱི་ས་སྒོ་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་23ལུ་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རིན་བསྡུར་མ་འབད་བའི་ཉིནམ་གཅིག་གི་ཧེ་མ་ལས་འབྲེལ་ཡོད་ནགས་ཚལ་གཙོ་འཛིན་འགོ་དཔོན་ཚུ་དང་གཅིག་ཁར་ཐོ་བཀོད་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཨ་ནི་ས་གོ་འདི་འཛམ་གླིང་ནང་དཀོན་པའི་རི་དྭགས་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་དགའ་ཉམས་སྐྱིད་ཉམས་ཀྱི་ཐོག་ལས་འཁྱམས་སྡོད་སའི་ས་གོ་ཅིག་ཨིན། སྤྱ་ཁ་གསེར་གྱི་མདོག་ཅན་ཟེར་མི་འདི་སྤྱའི་རིགས་ལས་གཅིག་ཨིནམ་ད་སེམས་ཅན་འདི་རྒྱལ་ཁབ་ནང་ས་གོ་དག་པ་ཅིག་ནང་རྐྱངམ་ཅིག་ཡོདཔ་མ་ཚད་གྱངས་ཁ་ལས་ཅིག་རུང་ཉུང་སུ་ཅིག་ལས་བརྒལ་མེདཔ་ཨིན། སྤྱིར་བཏང་ལུ་སྤྱ་ཁ་ཟེར་མི་འདི་ཚུ་སྤྱའི་རིགས་ཅིག་ཨིནམ་ད་མཇུག་མ་ཡང་རིངམ་སྦེ་འོངམ་ཨིན། ད་ང་བཅས་སྤྱ་ཁ་འདི་ད་རུང་ད་སྤྱ་ཁ་འདི་ང་བཅས་ལེགས་ཤོམ་སྦེ་ཟེར་ཡོད་ལགས། སེམས་ཅན་གྱི་ནང་ལས་ཁྲིསི་མཱས་ང་བཅས་ཕར་དང་ཚུར་ད་ཡང་ཅིན་ད་རྫོང་ཁག་ནང་རེ་འགྱོ་ཡང་ཅིན་ཚོང་རེ་རྐྱབ་པར་འགྱོཝ་ད་ལུ་ང་བཅས་ཀྱིས་ཨ་ནི་མཁོ་ཆས་ལམ་ཁར་མཁོ་ཆས་ཡོད་ཅིན་ད་རེས་ཨའོ་རྟེན་འབྲེལ་ལེགས་ཤོམ་བཟང་ཡི་ཟེར་ད་ང་བཅས་དོན་འགྲུབ་ནི་མས་ཟེར་ང་བཅས་ཡང་དེ་སྦེ་ད་ཤེས་ས་ལུ་ཡོད་ལགས་ཨ་ནི་སྦེ་ལགས། ཏེ་འབྲུག་རྒྱལ་ཁབ་ནང་ཨིན་པ་ཅིན་སྤྱ་ཁ་གི་རིགས་མ་འདྲཝ་གསུམ་དེ་ཅིག་འདུག། སྤྱ་ཁ་གི་རིགས་གཅིག་འདི་ཤར་ཕྱོགས་རྫོང་ཁག་ཚུ་ནང་མཐོང་ནི་ཡོད། འདི་ཚུ་ཡང་གཟུགས་སྦོམ་སྦེ་ཡོདཔ་མ་ཚད་སྤུ་ཁ་ཨ་ཙི་གནགཔ་ཙམ་ཅིག་དང་གཟུགས་ཀྱི་སྤུ་ཡང་ཐུང་སུ་སྦེ་འོངམ་ཨིན། དེ་ལས་སྤྱ་ཁ་གི་རིགས་གཅིག་འདི་ཨིང་སྐད་ནང་ལས་ཀེབ་ལང་གུར་ཟེར་མགུ་ཏོ་གི་སྤུ་ཞྭམོ་བཙུགས་བཙུགསཔ་བཟུམ་སྦེ་ཡོདཔ་ཨིན། དེ་ལས་སྤུ་གི་ཁ་དོག་ཡང་ཐལ་ཆ་ཙམ་ཅིག་སྦེ་ཡོད་པའི་ཁར་གཟུགས་ཀྱི་སྦོམ་ཚད་ཡང་ཨ་ཙི་ཆུང་སུ་ཅིག་སྦེ་འོངམ་ཨིན། ཏེ་སྤྱའི་རིགས་ཚུ་རྒྱལ་འཛིན་རྒྱལ་ཡོངས་མ་ནཱས་གླིང་ཀ་ནང་དང་རྒྱ་གར་ཨ་སམ་གྱི་ས་ཁོངས་ནང་མཐོངམ་ཨིན། དེ་ལས་སྤྱ་ཁ་གི་རིགས་གཅིག་འདི་སྤྱ་ཁ་གསེར་གྱི་མདོག་ཅན་ཟེར་མི་འདི་ཨིན། སྤྱ་ཁ་འདི་སྤྱའི་རིགས་གཞན་ཚུ་ལས་མ་འདྲཝ་ཅིག་སྦེ་ར་མཐོངམ་ཨིནམ་ལས་དམིགས་བསལ་གྱིས་འབྲུག་རྒྱལ་ཁབ་ནང་གི་སྤྱའི་རིགས་ལས་གཟུགས་སྦོམ་ཤོས་དང་བྱ་ཧིང་ལས་ར་འབད་རུང་ཡོངས་གྲགས་ཅིག་སྦེ་བརྩི་དོ་ཡོདཔ་ཨིན། སྤྱ་ཁ་གསེར་གྱི་མདོག་ཅན་ཟེར་མི་འདི་འགོ་ཐོག་དང་པ་ར་སྤྱི་ལོ་1939གི་ལོ་འདི་ནང་ཀྲོང་གསར་རྫོང་ཁག་གི་ས་གནས་ཁག་དག་པ་ཅིག་ནང་མཐོང་ཡོདཔ་སྦེ་བཀོད་དེ་འདུག། སྤྱ་ཁ་འདི་གི་རིགས་ཚུ་ལུ་སྤྱ་ཁ་གསེར་གྱི་མདོག་ཅན་ཟེར་སླབ་དགོ་མི་འདི་ཡང་སྤུ་ཁ་འདི་ལུ་བལྟ་བ་ཅིན་དཀརཔོ་གི་ནང་ལས་སེརཔོ་གི་མདངས་དང་ལྡནམ་སྦེ་ཡོདཔ་ལས་སྤྱ་ཁ་གསེར་གྱི་མདོག་ཅན་ཟེར་མིང་དང་དོན་མཐུནམ་སྦེ་དར་ཁྱབ་སོང་ནུག། སྤྱ་འདི་གི་རིགས་ཚུ་འཛམ་གླིང་རྒྱལ་ཁབ་མང་ཤོས་ཅིག་ལུ་ར་རབས་ཆད་ཉེན་ཅན་གྱི་གྲལ་ཁར་ཚུད་དེ་ཡོདཔ་ལས་ནགས་ཚལ་གྱི་ཁ་ཐུག་ལས་དམ་དམ་སྦེ་ར་བདག་འཛིན་འབད་དོ་ཡོདཔ་མ་ཚད་ཞིབ་འཚོལ་གྱི་ལཱ་ཡང་མང་རབས་ཅིག་ར་འགོ་བཙུགས་ཏེ་འདུག། སྤྱ་ཁ་གསེར་གྱི་མདོག་ཅན་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ང་བཅས་ཀྱི་ད་ཁྲིམས་ལུགས་ཀྱི་ནང་གསལ་གྱི་སྲིད་བྱུས་དང་ལྟར་དུ་འབད་བ་ཅིན་ཏེ་ང་བཅས་ཀྱི་ཐོ་བཀོད་ཨང་དང་པ་ནང་ཚུད་དེ་ཡོད་ཟེར་ཞུ་ནི། སྤྱ་ཁ་གསེར་གྱི་མདོག་ཅན་ཟེར་མི་འདི་ཁྱུ་སྦེ་སྡོད་དགོ་མི་ཅིག་ཨིན་མས། སྤྱ་ཁ་ཚུ་འཁྱམ་སའི་གི་ས་ཁོངས་ནང་འགྱོ་བལྟ་བའི་སྐབས་སྡེ་ཚན་ལ་ལུ་ནང་གྱངས་ཁ་ལེ་ཤ་ཅིག་ར་འདུག། ཏེ་སྡེ་ཚན་ལ་ལུ་ནང་གྱངས་ཁ་མཐོ་ཤོས་ར་30དང་40གི་བར་ན་མཐོང་ཚུགས་པས། ཨིན་རུང་ལ་ལུ་ནང་གྱངས་ཁ་བཞི་དང་ལྔ་སྦེ་སྡོད་མི་ཡང་འོང་མི། ཏེ་མིག་ཏོ་མང་མཐོང་ནི་མང་ཟེར་དོ་བཟུམ་རི་དྭགས་སེམས་ཅན་ཚུ་སྡེ་ཚན་ནང་གྱངས་ཁ་མངམ་སྦེ་སྡོད་པ་ཅིན་གནོད་པ་བཀལ་མི་རེ་འོང་མི་འོང་བལྟ་ནི་གི་དོན་ལུ་ཁེ་ཕན་སྦོམ་སྦེ་ར་ཡོདཔ་ཨིན། ཏེ་སྤྱ་ཁ་ཚུ་སྤྱིར་བཏང་ལུ་རྣམ་ཅོ་གོ་ནི་ལུ་གསལ་དྲགས་ཡོདཔ་མ་ཚད་ཁོང་ཚུ་གི་བར་ན་ཉེན་བརྡ་ཚུ་གཅིག་གིས་གཅིག་ལུ་སྐད་རྐྱབ་པའི་ཐོག་ལས་འབད་དོ་ཡོདཔ་ཨིན། ཁོང་གི་སྐད་རྐྱབ་ཐངས་ཡང་གནས་སྟངས་དང་བསྟུན་སྐད་ཀྱི་སྒྲ་ཡང་ཧམ་པ་མ་འདྲཝ་ལེ་ཤ་ཅིག་ར་རྐྱབ་ནི་འདུག། སྤྱ་ཁ་ཚུ་གིས་ཁོང་རའི་ཕྱུ་གུ་ཚུ་ང་བཅས་མི་བཟུམ་སྦེ་ར་བདག་འཛིན་འབད་ས་མཐོངམ་མས། ཏེ་སྤྱ་ཁ་ཚུ་གིས་ལོ་གཉིས་ཀྱི་རྒྱབ་ལས་ཕྱུ་གུ་རེ་རེ་སྐྱེ་དོ་ཡོདཔ་ད་ ཕྱུ་གུ་སྐྱེ་ནི་གི་དུས་ཡུན་ཡང་ཟླཝ་བདུན་དེ་ཅིག་འགོརཝ་ཨིན་མས། ཨ་ནི་སྤྱ་མོ་འདི་ལུ་ཉིནམ་དག་པ་ཅིག་ལང་མི་ཕྱུ་གུ་ཅིག་ཡང་འབག་ནི་འདུག། ཚལ་མ་ནང་འབད་བའི་སྒང་ལས་གཅིག་གིས་གཅིག་བཟའ་མི་ཡང་ལེ་ཤ་ཡོདཔ་ལས་ད་ལྟོ་ཨ་ནེམ་ཅིག་སྦེ་སྡོད་པའི་སྒང་འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་ཨིན། ཏེ་རང་གི་ཨའི་དང་གཅིག་ཁར་སྡོད་ནི་འདི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། སྤྱ་དཀར་ཕོ་ཚུ་འབད་བ་ཅིན་མོ་དང་ཕྱདཔ་ད་ཨ་ཙི་གཟུགས་སྦོམ་སུ་ཙམ་ཅིག་མཐོངམ་ཨིན། སྤྱ་དཀར་གྱི་རིགས་ཚུ་ག་ར་མཇུག་མ་རིངམ་སྦེ་ཡོད་ནི་དེ་གིས་ཤིང་གཅིག་ལས་གཅིག་ལུ་མཆོང་ནི་དང་གཟུགས་ཀྱི་ཡང་ལྗིད་སྙོམས་ཏོག་ཏོ་སྦེ་བཞག་ནི་ལུ་ཕན་པ་ཡོདཔ་ཨིན། ཏེ་སྤྱ་དཀར་ཚུ་གཟུགས་སྦོམ་ཤོས་ར་ལྗིད་ཚད་ཀེ་ཇི་18་དང་19་གི་བར་ན་འོངམ་ཨིན། གཟུགས་ཀྱི་རིང་ཚད་འབད་བ་ཅིན་ཨིན་ཅི་17་ལས་30་གི་བར་ན་དང་མཇུག་མ་འབད་བ་ཅིན་རིང་ཚད་ཨིན་ཅི་40་དེ་རེ་ཐོན་དོ་ཡོདཔ་ལས་གཟུགས་དང་ཕྱདཔ་ད་མཇུག་མ་འདི་རིངམ་སྦེ་ར་འོངམ་ཨིན། སྤྱ་དཀར་གསེར་གྱི་མདོག་ཅན་ཚུ་ལུ་གནོད་པ་རྐྱབ་མི་དགྲ་བྱང་ཆེན་ངོ་མ་ར་ག་ཅི་ཨིན་ན་ཏན་ཏན་ཅིག་སྦེ་ཞིབ་འཚོལ་འབད་དེ་མིན་འདུག། ཨིན་རུང་འབྲུག་རྒྱལ་ཁབ་ནང་ཨིན་པ་ཅིན་ཁོང་ལུ་གནོད་པ་བཀལ་མི་ཚུ་དགྲ་བྱང་ཆེན་ཕྱག་རྒོད་དང་གཞན་སེམས་ཅན་ལེ་ཤ་ཅིག་ར་འོང་སྲིདཔ་ལས་རང་གི་སྡེ་ཚན་སྲུང་སྐྱོབ་དང་ཕྱུ་གུ་ཚུ་ཉེན་སྲུང་གི་ཐབས་ལམ་སྟོན་ནི་འདི་ཁག་ཆེ་བས། སྤྱ་དཀར་ཚུ་གི་སྡེ་ཚན་ནང་དུས་ནམ་ར་འབད་རུང་ཕྱུ་གུ་རེ་རེ་གཉིས་གཉིས་མ་པ་ལས་ར་འཁྱིད་ས་མཐོངམ་ཨིན། ཏེ་སེམས་ཅན་གྱི་རིགས་ག་ཅི་ར་འབད་རུང་རང་གི་རྒྱུད་པ་འདི་རབས་ཆད་མ་བཅུག་པར་འཛིན་སྐྱོང་འབད་ནི་འདི་ཁག་ཆེ་ཤོས་ཅིག་སྦེ་ར་བརྩི་དོ་ཡོདཔ་ཨིན། ཏེ་གནམ་བྱཱར་མཐའ་འཁོར་ནང་ལུ་ལྟོ་ལེ་ཤ་ཡོད་པའི་དུས་ཚོད་འདི་སྤྱ་དཀར་གསེར་གྱི་མདོག་ཅན་ཚུ་ལུ་དུས་ཚོད་དགའ་ཤོས་ཅིག་ཨིནམ་འོང་ནི་མས། དེ་སྒང་འབད་བ་ཅིན་མོ་འདི་ཚུ་གིས་ཡང་ཕྱུ་གུ་མང་སུ་ཅིག་འཁྱིད་ས་མཐོངམ་ཨིན་མས། ཕྱུ་གུ་མང་ཤོས་ཅིག་ར་ཧ་ལམ་འདྲ་འདྲ་ཙམ་ཅིག་འབདཝ་ལས་རྩེདམོ་རྩེ་སྟེ་ར་སྡོད་ས་མཐོངམ་མས། སྤྱིར་བཏང་གི་མནོ་ཐངས་འདི་སྤྱ་ཟེར་བའི་སྒང་ལས་སྤྱའི་ཚང་ནང་རྡོ་ཕོག་ཕོགཔ་བཟུམ་སྦེ་ཟེར་སྤྱ་ཚུ་དོན་མེད་རུང་སྐད་གནམ་མེད་ས་མེད་རྐྱབ་དགོ་མི་བཟུམ་ཅིག་སྦེ་ཆ་བཞག་དོ་ཡོདཔ་ཨིན། ཨིན་རུང་ཨ་ནི་སྤྱའི་རིགས་ཚུ་ལུ་འབད་བ་ཅིན་ལོ་རྒྱུས་འདི་སོ་སོ་ཨིན་མས། ཏེ་ཁོང་གིས་རང་བཞིན་ཞི་བའི་ཐོག་ལས་ཁུ་སིམ་སི་སྦེ་སྡོད་ནི་མ་གཏོགས་དོན་མེད་འུར་བརྗོད་འཐབ་སྟེ་བྱིའུ་ཡང་ལང་ས་མ་མཐོང་། ཏེ་ཁོང་གི་སྡེ་ཚན་ནང་གི་ཁྲིམས་འདི་འགོ་དཔོན་གྱིས་འགྱོ་ས་འཁྱིད་ནི་དང་བཟའ་ས་བཟའ་ནི་དེ་ལས་ཉལ་ས་ཉལ་ནི་གི་ཁྲིམས་ཚུ་དམ་དམ་སྦེ་ར་འདུག། འབྲུག་རྒྱལ་ཁབ་ནང་སྤྱ་དཀར་གསེར་གྱི་མདོག་ཅན་ཟེར་མི་ཚུ་འཁྱམ་སའི་ས་གོ་འདི་ཀྲོང་གསར་དང་གཞལམ་སྒང་རྫོང་ཁག་ནང་མཐོངམ་ཨིན། སྤྱ་དཀར་གསེར་གྱི་མདོག་ཅན་ཚུ་ཡང་རྒྱལ་ཁབ་གཞན་ནང་དཀོན་པའི་སེམས་ཅན་གྱི་རིགས་ཅིག་འབདཝ་ལས་འབྲུག་རྒྱལ་ཁབ་ཀྱི་ནགས་ཚལ་ནང་གི་རྒྱན་ཆ་བཟུམ་ཅིག་འབདཝ་ལས་དཔའ་ཉམས་སྐྱེ་སའི་མཛེས་ལྡན་གྱི་ཡུལ་ཅིག་ལུ་འགྱུར་ས་མཐོངམ་ཨིན་མས། ཁོང་འཁྱམས་ས་འདི་ཡང་ནགས་ཚལ་སྦོམ་ནང་སྡོད་དགོ་པའི་སེམས་ཅན་གྱི་རིགས་ཅིག་ཨིན། ཨིན་རུང་ད་རེས་ནངས་པ་ཨིན་པ་ཅིན་འཕྲལ་འཕྲལ་ར་གྲོང་གསེབ་ཀྱི་མི་སེར་ཚུ་གི་གཞིས་ཆགས་ས་ནང་ཐོན་སྡོད་ས་མཐོངམ་མས། ས་གནས་འདི་གྲོང་གསེབ་ཀྱི་མི་སེར་ཚུ་གིས་ཤིང་འབྲས་དང་གཞན་ལོ་ཐོག་ག་ཅི་ར་བཏབ་རུང་ཕུན་སུམ་ཚོགས་ཏོག་ཏོ་སྦེ་འབྲས་བུ་ཐོན་སའི་ས་གོ་ཅིག་ཨིན། ཏེ་སྤྱ་ཀ་འདི་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ལྟོ་འཚོལ་ཏེ་མི་སེར་ཚུ་གི་ལྡུམ་རའི་རྩ་བར་ར་ལྷོད་ས་མཐོངམ་མས། སྤྱིར་བཏང་ལུ་གྲོང་གསེབ་ཀྱི་མི་སེར་ཚུ་ལུ་དཀའ་ངལ་སྦོམ་ཤོས་ར་ཁོང་གི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་འདི་དཀའ་ངལ་སྦོམ་ཤོས་ཅིག་ཨིན་པའི་ལོ་རྒྱུས་ར་ཨིན། དེ་འབདཝ་ད་སྤྱ་ཀ་ཚུ་གིས་ཁོང་གི་ལྡུམ་ར་ནང་འཛུལ་ཏེ་གནོདཔ་རྐྱབ་ས་མ་མཐོང་། ཏེ་སྤྱ་ཀ་ཚུ་གིས་ལོ་ཐོག་ལུ་གནོདཔ་མ་བཀལ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ག་གིས་ཡང་ར་ཁུངས་ཚུ་གསལ་ཏོག་ཏོ་ཅིག་སྦེ་སླབ་ཚུགས་མི་མིན་འདུག། ད་ཁོང་གིས་ང་བཅས་ལུ་མི་འདྲོག་ལགས། ད་ང་བཅས་ཀྱིས་ཁོང་ལུ་འདྲོག་ནི་མེད། ང་བཅས་ཀྱིས་ཁོང་ལུ་གནོདཔ་ཡང་བཀལ་ནི་མེད། ང་བཅས་ཀྱིས་བདའ་ནི་ཡང་མེད་ལགས། གནམ་མེད་ས་མེད་ཁོང་ལུ་འདྲོག་ནི་ཡང་མེད་ལགས། ག་ཅི་སྨོ་ཟེར་བ་ཅིན་རོགས་གནོདཔ་འདི་ང་བཅས་ལུ་བཀལ་ནི་མེད། ད་རོགས་སེམས་ཅན་ད་རོགས་ལེགས་ཤོམ་ཅིག་འབད་ནི་འདི་ང་བཅས་ཨ་ནི་བསད་ནི་འདི་གིས་རོགས་ལེགས་ཤོམ་ཨིན་ཟེར་ཏེ་ག་ར་ཨ་ནི་སྦེ་ད་བསད་ནི་འདི་གིས་ང་བཅས་ལུ་གནམ་མེད་ས་མེད་ཁོང་ལུ་ད་གནམ་མེད་ས་མེད་ཅིག་ད་གནོདཔ་བཀལ་དགོཔ་མེད་ལགས་ང་བཅས་ཀྱིས་ལགས། ཁོང་གིས་ང་བཅས་ལུ་གནོདཔ་མེད་ལགས། ད་ག་ཅི་སྨོ་ཟེར་བ་ཅིན་ལགས་སོ་སྦེ་ར་སྡོད་པས་ལགས་ང་བཅས་ལགས། སེམས་ཅན་ག་ཅི་ར་འབད་རུང་རང་རང་སོ་སོ་འཁྱམས་སའི་གི་ས་གོ་ངོས་འཛིན་འབད་དེ་འོངམ་ཨིན། ཏེ་སྤྱ་ཀ་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ཕྱི་རུ་མིག་ཏོ་མཐོང་མ་མཐོང་ཚུན་ཚོད་ར་ལྟོ་འཚོལ་ཏེ་ཁོང་གི་ས་ཁོངས་ནང་གི་ཚལ་མ་བཤལ་ཡི་ར་འགྱོ་ནི་འདུག། ཁོང་འཁྱམས་ས་དང་ལྟོ་འཚོལ་ཏེ་འགྱོ་ཐངས་ཚུ་ལུ་བལྟ་བའི་སྐབས་ཁོང་གི་ས་ཁོངས་ནང་སྐོར་ར་རྐྱབ་ཅི་ར་འགྱོ་ས་མཐོངམ་མས། དེ་སྦེ་འགྱོ་དགོ་མི་འདི་ཡང་ད་རེས་བཟའ་མི་གི་ཤིང་གི་འདབ་མ་དང་ཤིང་འབྲས་ཚུ་ལོག་སྐྱེ་ནི་གི་དུས་ཚོད་བྱིན་ཏེ་ས་གནས་སོ་སོ་ཅིག་ནང་འགྱོ་དོ་ཡོདཔ་ཨིན་མས། ཏེ་ཁོང་ཞག་ཉལ་ས་ཡང་ཏན་ཏན་ཅིག་མེད་པར་ག་ཏེ་ལུསཔ་ཅིག་དེ་ཁར་ཉལ་སྡོད་ནི་འདུག། ཨིན་རུང་ཁོང་གིས་དགྲ་ཚུ་ལས་འཛེམ་ཐབས་ཀྱི་དོན་ལུ་ཤིང་རིངམ་སྦེ་ཡོད་མི་ཚུ་གུ་འཛེགས་ཏེ་གཅིག་ཁར་ཉལ་དོ་ཡོདཔ་ཨིན། བྱའི་རིགས་ལ་ལུ་གིས་བྱའི་སྒོང་རྡོག་དང་སྦལཔ་ཀང་ཀུ་རུ་ལ་སོགས་པའི་སེམས་ཅན་གཞན་བཟའ་མི་ཡང་ཡོདཔ་ཨིན། ཨིན་རུང་སྤྱ་ཀ་གསེར་གྱི་མདོག་ཅན་ཚུ་གིས་འབད་བ་ཅིན་ད་ལྟོ་ཚུན་ཚོད་ཀྱི་རིང་ལུ་འབུཔ་དང་བྱའི་སྒོང་རྡོག་དེ་ལས་སེམས་ཅན་གཞན་བཟའ་བའི་ལོ་རྒྱུས་མིན་འདུག། ཨ་ནི་འབདཝ་ལས་བྱའི་རིགས་ཚུ་གིས་ཤིང་འབྲས་དང་ཤིང་གི་འདབ་མ་ལེ་ཤ་སྦེ་བཟའ་དགོ་མི་ཅིག་ཨིན་མས། ཏེ་ཁོང་གི་ཕོཝ་ནང་ཤིང་གི་འདབ་མ་དང་ཤིང་འབྲས་དེ་ལས་ཤིང་གི་ར་ཏོ་ག་ཅི་ར་བཟའ་རུང་དེ་ཚུ་བཞུ་ཚུགས་དོ་ཡོདཔ་ཨིན། དེ་ཡང་སྤྱ་ཀ་ཚུ་གི་ཕོཝ་ནང་འབུཔ་བེག་ཊི་རི་ཡ་ཟེར་མི་གི་རིགས་ལེ་ཤ་ཡོདཔ་ལས་དེ་ཚུ་གིས་ཕོཝ་ནང་གི་ལྟོ་ཚུ་ལེགས་ཤོམ་སྦེ་བཞུ་ནི་ལུ་ཆ་རོགས་འབད་དོ་ཡོདཔ་ཨིན་མས། སྤྱ་ཀ་ཚུ་གིས་ཆུ་ཡང་གནམ་མེད་ས་མེད་ཅིག་འཐུང་ནི་མེདཔ་ཨིན། དེ་ཡང་ཤིང་གི་འདབ་མ་དང་གཞན་ཤིང་འབྲས་ཚུ་བཟའ་བའི་སྐབས་དེ་ཚུ་ལས་ཆུ་ཐོན་དོ་ཡོདཔ་ལས་བརྟེན་དེ་གིས་སྦེ་ཆུ་གི་ཁྱད་ཆོད་དོ་ཡོདཔ་ཨིན། ཁོང་ཚུ་ལྟོ་འཚོལ་ནི་འགོ་བཙུགས་པའི་སྒང་ལས་ང་བཅས་རའི་ཡུལ་ནོར་ཚུ་གིས་རྩྭ་བཟའ་ནི་འགོ་བཙུགས་དོ་བཟུམ་སྦེ་ར་བརྩོན་ཤུགས་བསྐྱེད་ནི་འདུག། དེ་འབདཝ་ད་ག་ར་ལྟོ་འཚོལ་ནི་ལུ་སེམས་ཤུགས་བསྐྱེད་དེ་སྡོད་པ་ཅིན་དགྲ་བྱང་ཆེ་གི་ཉེན་ཁ་ཡོདཔ་ལས་ལ་ལུ་སེམས་མ་ཡེངས་པར་ གནོད་པ་རེ་རྐྱབ་མི་འོང་མི་འོང་ཚུ་བལྟ་སྟེ་སྡོད་ནི་འདུག། ཏེ་ཁོང་འཁྱམ་སའི་གི་ས་ཁོངས་ནང་བལྟ་བའི་སྐབས་ཧ་ལམ་ཤིང་ཡོད་མི་གི་རིགས་རྣམས་ག་ར་བཟའ་དོ་ཡོདཔ་ལས་ཁོང་གིས་མ་བཟའ་མི་གི་ཤིང་རེ་རེ་གཉིས་གཉིས་ལས་ལྷགཔ་མ་མཐོང་། གཞན་དེ་བཞིན་གྱི་སྤྱ་ཡི་རིགས་གཞན་ཚུ་ཨིན་པ་ཅིན་ལྟོ་གི་དོན་ལས་མ་འདྲིས་པར་བྱིའུ་ལེ་ཤ་ཅིག་ར་ལང་ནི་ཡོདཔ་ཨིན། ཨིན་རུང་ཨ་ནི་སྤྱ་དཀར་གསེར་གྱི་མདོག་ཅན་ཚུ་ལུ་འབད་བ་ཅིན་ལྟོ་འཚོལ་བའི་སྒང་དང་དུས་ནམ་ར་འབད་རུང་སྐད་རྐྱབ་ས་དང་བྱིའུ་ཟུབ་ས་ཅིག་མ་མཐོང་། ཏེ་ལྟོ་འཚོལ་བའི་སྒང་ར་འབད་རུང་གཅིག་གིས་གཅིག་ལུ་བརྩེ་གདུང་གི་ཐོག་ལས་ཉམས་དགའ་ཏོག་ཏོ་སྦེ་སྡོད་ས་མཐོང་ཅི། ཏེ་ཕྱུ་གུ་འདི་ཚུ་ཡང་ཁོང་རའི་ཨའི་གི་ཉེ་འདབས་ལས་ཕར་ལྟོ་འཚོལ་ནི་གི་སྦྱང་བ་འབད་ནི་འདུག། ཚལ་མ་ནང་གི་སེམས་ཅན་ག་ཅི་ར་འབད་རུང་ག་དེམ་ཅིག་སྦེ་ཨའི་གི་ཚེ་སྲོག་ལུ་ཉེན་ཁ་རེ་བྱུང་སྟེ་ཤི་སོང་པ་ཅིན་ཁོང་ར་གི་ཕོཝ་ཁོང་ར་གིས་བཀང་ཚུགསཔ་བཟོ་ནི་འདི་ཁག་ཆེ་ཤོས་ཅིག་ཨིན། ཏེ་ཆུང་ཀུའི་སྒང་ལས་ར་རང་གི་ཨའི་དང་གཞན་ཆ་རོགས་ཚུ་ལས་ག་ཅི་དང་ག་ཅི་ར་བཟའ་བཏུབ་ཨིན་ན་དང་ལྟོ་འཚོལ་ཐངས་ཚུ་ལྷབ་ནི་འདི་སེམས་ཅན་ཚུ་ལུ་ཐབས་ལམ་ཁག་ཆེ་ཤོས་ཅིག་ཨིན། ཏེ་སྤྱ་དཀར་གྱི་ཕྱུ་གུ་ཚུ་གིས་རང་གི་ཨའི་དང་གཅིག་ཁར་དུས་ཡུན་མཐོ་ཤོས་ར་ལོ་གཅིག་དང་ལ་ལུ་གིས་ལོ་གཅིག་དང་ཟླཝ་དག་པ་རེ་སྡོད་དོ་ཡོདཔ་ཨིན། ཕྱུ་གུ་ཡོད་པའི་ཁྱུ་བཟུམ་ཅིག་ནང་ཨིན་པ་ཅིན་ཉེན་ཁ་ཆེཝ་ལས་ཕྱུ་གུ་ཚུ་བདག་མེད་སྦེ་མ་བཞག་པར་ལ་ལུ་གིས་མིག་ཏོ་གཉིསཔ་འདི་ཕྱོགས་ག་ཏེ་ལུ་ར་ཁྱབ་སྦེ་བལྟ་ནི་འདུག། ཀྲོང་གསར་རྫོང་ཁག་ལས་གཞལམ་སྒང་ལུ་འགྱོ་སའི་ལམ་བདའ་འགྱོ་བ་ཅིན་སྤྱ་དཀར་ཚུ་སྣུམ་འཁོར་ལམ་གྱི་ཟུར་ཁར་ཉམས་དགའ་ཏོག་ཏོ་སྦེ་འཁྱམ་སྡོད་ས་མཐོངམ་ཨིན། ས་གནས་ཚུ་ང་བཅས་རའི་རྒྱལ་ཁབ་ཀྱི་སའི་ཆགས་ཚུལ་ལས་དཔྱད་དེ་བལྟ་བ་ཅིན་དབུས་ཕྱོགས་རྫོང་ཁག་སྦེ་བརྩི་དོ་ཡོདཔ་ལས་ལོ་ཐོག་ག་ཅི་ར་བཏབ་རུང་ལེགས་ཤོམ་སྦེ་འཚོ་བཏུབ་པའི་ས་གོ་ཅིག་ཨིན། ས་གནས་འདི་ཁར་སྡོད་མི་ཚུ་ལུ་ཨིན་པ་ཅིན་དུས་ཧེ་མ་ལས་ར་སྤྱ་དཀར་གསེར་གྱི་མདོག་ཅན་དང་མི་སེར་ཚུ་ཕན་ཚུན་གཅིག་གིས་གཅིག་ལུ་བརྟེན་སྡོད་པའི་གི་ལོ་རྒྱུས་འདུག། ཨིན་རུང་འཕྲལ་འཕྲལ་ར་ལྟོ་འཚོལ་ཏེ་འཁོར་ལམ་སྐེདཔ་བཏོག་སྟེ་འགྱོ་དོ་ཡོདཔ་ལས་ཁོང་གི་སྲོག་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་སྦེ་མཐོང་ཅི། སྤྱ་དཀར་འདི་ཚུ་གིས་ཕོཝ་འགྲངས་ཞིནམ་ལས་ཁུ་སིམ་སི་སྦེ་ཉལ་སྡོད་ནི་འདུག། ཆུ་ནང་ཡོད་པའི་སྡེ་ཚན་ཚུ་སྡུག་བསྔལ་ག་ནི་ཡང་མེདཔ་བཟུམ་སྦེ་ཉལ་སྡོདཔ་ཨིན་རུང་ལ་ལུ་འགན་ཁུར་ཐེབས་སྦེ་ར་འབག་ས་མཐོངམ་མས། ཨ་ནི་འདི་ཁོང་གི་སྡེ་ཚན་ནང་གི་འགོ་དཔོན་ཨིན་མས། གཞན་ཚུ་སེམས་ཁར་ཚ་གྱང་མེད་པར་སྐྱིད་ཏོང་ཏོ་སྦེ་ཉལ་སྡོདཔ་ཨིན་རུང་ཁོ་གི་འགན་ཁུར་འདི་ཕྱིའི་དགྲ་འོང་མི་འོང་ཚུ་བལྟ་ནི་གི་ཚ་གྱང་སྦོམ་སྦེ་ར་ཕོག་སྟེ་འདུག། སེམས་ཅན་ག་ཅི་ར་འབད་རུང་སྡེ་ཚན་རེ་རེ་ནང་འཁྱིད་མི་འགོ་དཔོན་རེ་འོངམ་ཨིནམ་ད་འདི་གི་འགན་ཁུར་འདི་ཕོ་ཚུ་གིས་འབགཔ་ཨིན་མས། སྤྱ་དཀར་གསེར་གྱི་མདོག་ཅན་གྱི་སྡེ་ཚན་ནང་ན་ལུ་ཡོདཔ་ཅིག་ཁོང་གི་ཏེ་ཕོ་འབད་བ་ཅིན་ཕོ་གསུམ་དང་བཞི་གི་ནང་ན་འདུག། ཨ་ནི་ནང་དུ་ལས་ཏེ་ཤུགས་ཅན་ཏེ་ཕོ་གནམ་མེད་ས་མེད་སྟོབས་ཤུགས་ཡོད་མི་འདི་གིས་ཏེ་ཨ་ནི་གི་སྡེ་ཚན་གྱི་ཏེ་ལག་ལེན་འཐབ་དོ་ཨིན་མས། གཞན་ཁ་གི་ཏེ་སེམས་ཅན་འདི་ཚུ་འོང་རུང་ ཏེ་ཁོང་གིས་ཏེ་སོ་སོ་གི་སྡེ་ཚན་གྱི་ཏེ་ཨ་ནི་གི་འོང་རོགས་ཁོ་གིས་རྒྱབ་སྐྱོར་འབད་ཏེ་ཕྱུ་གུ་དང་ཁོ་ར་གི་ཏེ་ཨ་ནི་བཟའ་ཚང་འདི་ཚུ་བདག་འཛིན་འཐབ་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཨིང་ལིཤ་འབད་བ་ཅིན་ཏེ་ཨལ་ཕ་མེལ་ཟེར་སླབ་མི་ཏེ་ཨ་ནི་འདི་འདུག་ཟེར་ཞུ་ནི་ལགས། ཏེ་འགོ་དཔོན་འདི་ཡང་ལུས་རྩལ་དང་སྟོབས་ཤུགས་དེ་ལས་བང་ག་ཆེ་མི་འདི་གིས་ལོ་དག་པ་རེ་འབད་དོ་ཡོདཔ་ཨིནམ་ད་ཤུལ་ལས་སྡེ་ཚན་ནང་ལས་བང་ག་ཆེ་མི་ཅིག་གིས་འགོ་དཔོན་གྱི་འགན་ཁུར་འབག་དོ་ཡོདཔ་ཨིན། ཨ་ནི་སྤྱ་ཡི་འགོ་དཔོན་འདི་ལུ་བལྟ་བ་ཅིན་ཁོ་ཡང་གཉིད་ཐལ་ནི་འདུག། ཨིན་རུང་ཁོང་ལུ་གནོད་པ་རྐྱབ་མི་འོང་མི་འོང་ཚུ་བལྟ་ནི་གི་འགན་ཁུར་འདི་ཁོ་ལུ་ཕོགཔ་ལས་བརྟེན་སེམས་བག་ཡངས་ལུ་མ་ཤོར་བར་རྩ་འགེངས་ཏེ་ར་བལྟ་ས་མཐོངམ་མས། ཏེ་ཉིནམ་གཅིག་ལུ་དྲོ་པ་ཚར་གཅིག་དང་ཉིན་མ་ཚར་གཅིག་ཉལ་དོ་ཡོདཔ་ད་དུས་ཚོད་འབད་བ་ཅིན་ཆུ་ཚོད་2་དེ་རེ་ཁུ་སིམ་སི་སྦེ་ར་ཉལ་མི་ལུ་བལྟ་བ་ཅིན་ཁོང་ལུ་སྡུག་བསྔལ་ཟེརཝ་ཅིག་ག་ནི་ཡང་མེདཔ་བཟུམ་སྦེ་མཐོངམ་ཨིན་མས། རྒྱ་གར་ཨ་སམ་གྱི་ཁ་ཐུག་ལུ་བལྟ་བ་ཅིན་དུས་ཨ་རྟག་ར་ས་སྨུག་གིས་གནམ་སྤུབ་ཡི་སྤུབ་ས་ར་སྡོད་ས་མཐོངམ་མ་ཚད་རྒྱལ་མཚམས་ཁར་ཡོད་པའི་ས་ཁོངས་ནང་ཆརཔ་རྒྱུན་མ་ཆད་པར་རྐྱབ་ནི་འདུག། ཏེ་འདི་སྒང་སྤྱ་ཀ་ཚུ་ཞག་ཉལ་རུང་ལྟོ་འཚོལ་རུང་ཉིམ་ཤར་རུང་ཆརཔ་རྐྱབ་རུང་ཐ་ན་ག་ཅི་ར་འབད་རུང་ནགས་ཚལ་འདི་ཁོང་ལུ་མེད་ཐབས་མེདཔ་ཅིག་ཨིན། གནམ་བྱཱར་ཆར་ཆུ་འབུ་བའི་སྒང་འབད་བ་ཅིན་ག་ཏེ་འགྱོ་རུང་བཟའ་འཐུང་གི་དཀའ་ངལ་མེད་པར་དགའ་བས། ཨིན་རུང་ས་གནས་མཐའ་ས་གཏིང་གཏིང་སྦེ་དང་མ་ནགས་ཚུ་ནང་ཨིན་པ་ཅིན་རྒྱལ་ཁབ་ནང་ཆར་ཆུ་མཐོ་སུ་ཅིག་འབབ་སའི་ས་ཁོངས་ཅིག་ཨིན། ཏེ་ཆརཔ་རྐྱབ་པའི་སྐབས་སྤྱ་ཀ་ཚུ་གིས་གནམ་མེད་ས་མེད་ཅིག་མ་འབག་པར་ཤིང་ཚང་ནང་འཛུལ་ཏེ་ཁུ་སིམ་སི་སྦེ་ར་སྡོད་ནི་འདུག། ཏེ་སེམས་ཅན་དང་བྱ་ཡི་རིགས་ག་ཅི་ར་འབད་རུང་ཁོང་གི་སྤུ་འདི་ཆརཔ་རྐྱབ་ད་ཆུ་ནང་ན་འཛུལ་ནི་ལས་བཀག་ཚུགསཔ་སྦེ་ཡོདཔ་ལས་དཀའ་ངལ་མི་འོང་ནི་བཟུམ་ཅིག་འདུག། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་གིས་དུས་ཚོད་མང་ཤོས་ར་མི་ཡོད་ས་དང་སྣུམ་འཁོར་ལམ་བདའ་སྟེ་སྡོད་དོ་ཡོདཔ་ལས་མི་དང་རོ་ཁྱི་ཚུ་ལས་གནམ་མེད་ས་མེད་ཅིག་འདྲོག་ས་མ་མཐོང་། འབྲུག་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་རྒྱ་སྦོམ་སྦེ་ཡོདཔ་ལས་རི་དྭགས་སེམས་ཅན་དང་འདབ་ཆགས་བྱ་ཡི་རིགས་ཚུ་གི་གྱངས་ཁ་ཡང་མཐོ་ཤོས་ཅིག་ཨིན་པའི་རྒྱལ་ཁབ་ཅིག་ཨིན། ཏེ་འདི་ཚུ་བདག་འཛིན་འཐབ་ནི་གི་དོན་ལུ་རྒྱལ་ཁབ་ནང་ཁྲིམས་ཡང་སྒྲིང་སྒྲི་སྦེ་ར་བཟོ་སྟེ་ཡོདཔ་མ་ཚད་རབས་ཆད་ནི་གི་ཉེན་ཁ་ཡོད་མི་ཚུ་ལུ་འབད་བ་ཅིན་ཁྲིམས་ཡང་དམ་དམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་ཡང་གྱངས་ཁ་ལས་དཔྱད་པ་ཅིན་རྒྱལ་ཁབ་ནང་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ལས་ནགས་ཚལ་གྱི་ཁ་ཐུག་ལས་ཁྲིམས་སྒྲིང་སྒྲི་སྦེ་ར་ཡོདཔ་ཨིན། སེམས་ཅན་ག་ཅི་ར་ཨིན་རུང་དུས་རྒྱུན་གྱི་ལྟོ་རྐྱངམ་གཅིག་གིས་མ་ཚད་པར་ཚྭ་ཡང་ཁོང་གི་གཟུགས་ཁར་ལུ་དགོ་པའི་རྫས་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་ཡང་འཕྲལ་འཕྲལ་ར་བྱག་དང་རྡོ་ཕུག་དེ་ལས་ཚྭ་ཁུག་ཡོད་སའི་ས་གོ་ཚུ་ནང་དུས་ཡུན་རིངམོ་སྦེ་ར་འཁྱམས་སྡོད་ནི་འདུག། ཨ་ནི་སྤྱ་ཀ་འདི་ཚུ་ག་ཅི་ར་འབད་རུང་ཕྱིའི་དགྲ་འོང་མི་ཚུ་བལྟ་ནི་འདི་ཁོང་གི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། ཏེ་ལ་ལུ་ཚྭའི་རོ་མྱོང་ནི་གི་དོན་ལུ་མགུ་ཏོ་ས་ཁར་བཙུགས་དགོ་ནི་འདི་གིས་ཉེན་ཁ་ཡོདཔ་ལས་ལ་ལུ་གིས་སེམས་མ་ཡེངས་པར་བལྟ་ཡུལ་བལྟ་ས་ར་སྡོད་ནི་འདུག། སྤྱ་ཀ་གསེར་གྱི་མདོག་ཅན་ཚུ་གི་ལོ་ཚད་འདི་ལོ་20་དེ་ཅིག་སྡོད་ཚུགས་དོ་ཡོདཔ་ཨིན། ཏེ་སྤྱ་ཀ་ཚུ་ལོ་ན་ཆུང་ཀུ་སྦེ་སྡོད་པའི་སྒང་ཨིན་པ་ཅིན་གཟུགས་ཀྱི་སྤུ་ཁ་ཡང་ཨ་ཙི་གནགཔོ་ཙམ་ཅིག་དང་སྦོམ་ཐལ་བའི་སྒང་ལས་དཀརཔོ་གི་ནང་ལས་སེརཔོ་གི་མདངས་ཅིག་ཡང་ཐོན་དོ་ཡོདཔ་ཨིན། སྤྱ་ཀ་ཚུ་གི་གྱངས་ཁ་ཡང་མར་ཕབ་འགྱོ་མི་འདི་གནད་དོན་ལེ་ཤ་ཅིག་འོང་སྲིད་ནི་ཨིན་མས། ཨིན་རུང་ མིག་མཐོང་ལག་བཟུང་སྦེ་ཡོད་མི་འདི་ང་བཅས་རའི་གོང་འཕེལ་གྱི་ལས་སྣ་ལས་བརྟེན་ཁོང་འཁྱམ་སའི་གི་ས་ཁོངས་ཚུ་མེདཔ་བཏང་མི་འདི་ར་ཨིན་མས། ང་བཅས་ཀྱི་ཏེ་སྤྱ་ཀ་གསད་ཀྱི་དོགས་ཅན་གྱི་ཨ་ནི་སྦེ་བལྟཝ་ད་ལུ་ཏེ་མ་པ་ཁོ་ལུ་འཇམ་རྩི་འདི་ཏེ་ག་ཅི་གི་ཏེ་ཨ་ནི་བཟུམ་ཅིག་མ་སོང་། ཏེ་ཨ་ནི་ཏེ་ང་བཅས་ཀྱི་སེམས་ཅན་གཟི་དང་ཨ་ནི་ཚུ་གིས་ཏེ་གནོདཔ་བཀལ་ནི་བཟུམ་ཅིག་འདུག། དེ་འབདཝ་ད་ང་བཅས་ཀྱིས་མཐོང་ར་མ་མཐོང་། ད་ཁོ་ལུ་ཏེ་མ་པ་ར་ད་ཁོ་གི་སྲུང་སྐྱོབ་ཀྱི་དཀའ་ངལ་འདི་ཁོ་ལུ་དཀའ་ངལ་ག་ཅི་འདུག་ཟེར་སླབ་པ་ཅིན་ཁོ་གཡུས་གདོང་ཁར་ཕར་སྡོད་ནི་འདི་གིས་ཏེ་ང་བཅས་ཀྱི་ད་རྒྱལ་ཁབ་ཡར་རྒྱས་འགྱོ་བསྟུན་ཏེ་ཏེ་ང་བཅས་ཀྱི་ད་བི་ཇི་ལི་གི་ཐགཔ་བསྒྲིག་ནི་དང་དེ་ལས་གར་ལམ་འདི་ཚུ་བཟོ་ནི་དེ་ལས་ང་བཅས་ཀྱི་ཁོ་གི་བཟའ་མི་ཤིང་འདི་ཚུ་གི་གནོད་སྐྱོན་ཏེ་ང་བཅས་བརྡབ་བཏངམ་ད་ལུ་ག་ར་ཏེ་ཨ་ནི་སྦེ་འགྱོ་ཉེན་ཁ་ཅན་འདུག། ད་ཉེན་ཅན་གྱི་ནང་ལས་ང་གིས་སྔོན་མ་ང་ར་གིས་མཐོང་མི་གི་མིག་གི་གདོང་ཁར་མཐོང་མི་འདི་ཡོདཔ་ཅིག། ད་ཨ་ནི་ང་བཅས་ཀྱི་བི་ཇི་ལི་གི་ཐགཔ་གིས་འབད་ཞིནམ་ལས་ཏེ་ཁོ་གི་ཏེ་གློག་ཐག་གིས་སྟབས་མ་བདེཝ་བྱུང་ཞིནམ་ལས་ཏེ་གཉིས་དེམ་ཅིག་བསད་ས་ང་ར་གི་མིག་གི་གདོང་ཁར་མཐོང་ཡི་ཟེར་ཞུ་ནི། རྒྱུ་མཚན་ནི་འབདཝ་ལས་གནད་དོན་ལེ་ཤ་ཅིག་ལས་བརྟེན་སྤྱ་ཀ་ཚུ་གི་བེ་ཤ་དང་རང་བཞིན་ཚུ་ལུ་ཡང་འགྱུར་བ་འགྱོ་ནི་གི་ཉེན་ཁ་འདུག། ཏེ་གཡུས་སྒོ་ལ་ལུ་ནང་གྲོང་གསེབ་ཀྱི་མི་སེར་ཚུ་གིས་དངུལ་ཐོག་ལྡུམ་ར་ནང་གི་ཤིང་འབྲས་ཚལ་ལུ་ཚུ་ལུ་ཨ་ཙི་རེ་གནོདཔ་རྐྱབ་ནི་འགོ་བཙུགས་པའི་སྐོར་ལས་ཡང་ལོ་རྒྱུས་བཤད་ནི་འདུག། ཨིན་རུང་འདི་ཐད་རི་བ་རི་སྤྱ་ཀ་གསད་ཀྱི་དོགས་ཅན་ཚུ་ཨིན་ན་མེན་ན་གི་སྐོར་ལས་ཞིབ་འཚོལ་འབད་དགོཔ་འདུག། སྤྱིར་བཏང་ལུ་རྒྱལ་ཁབ་ག་ཏེ་ར་འབད་རུང་སྤྱ་ཀ་ཚུ་གི་གྱངས་ཁ་འདི་ལོ་རན་ཆད་མེད་པར་མར་ཕབ་འགྱོ་བའི་སྐོར་ལས་སྙན་ཞུ་ཚུ་ལྷོད་དོ་ཡོདཔ་ལས་དུས་ནམ་ཅིག་གི་ཚེ་ང་བཅས་རའི་སྤྱ་ཀ་གསད་ཀྱི་དོགས་ཅན་ཟེར་མི་ཚུ་ཡང་རྣ་བར་ར་གོ་ནི་མེདཔ་ཅིག་ལུ་ཐལ་ནི་གི་ཉེན་ཁ་ཡོདཔ་ཨིན། སྤྱ་ཀ་གསད་ཀྱི་དོགས་ཅན་འདི་མང་ཤོས་ར་ང་བཅས་ཀྱི་ཏེ་གཡུས་ཀྱི་མཐའ་མ་ལས་ཕར་དང་ལམ་གྱི་མཐའ་མ་ལས་ཕར་མཛད་རྣམ་བརྟན་ཏོག་ཏོ་སྦེ་ང་བཅས་ཀྱིས་མཐོང་མི་མས། ང་བཅས་ཀྱི་མིག་གིས་འབྲེལ་བ་འཐབ་ཞིནམ་ལས་གནམ་མེད་ས་མེད་ཅིག་འགྱོ་ནི་མིན་འདུག། ང་བཅས་ཀྱིས་ད་ཨ་ནི་བཟུམ་གྱི་སྲུང་སྐྱོབ་འབད་ཞིནམ་ལས་ང་བཅས་ཀྱི་མ་འོངས་པ་ལུ་ད་ང་བཅས་ད་རེས་ནངས་པ་མང་ཤོས་ར་ལྟ་བཤལ་གྱི་ཏེ་འོང་འབབ་བཟོ་ནི་གི་དོན་ལས་ང་བཅས་རྒྱལ་ཡོངས་གླིང་ག་གི་མ་ཚད་ཏེ་ཕྱི་ཁ་ལས་ཕར་ང་བཅས་རྒྱལ་ཡོངས་གླིང་ག་གི་ཕྱི་ཁ་ལས་ཕར་ཡང་ཏེ་ཨ་ནི་སྤྱ་ཀ་གསད་ཀྱི་དོགས་ཅན་ཡོད་ས་གི་ཏེ་ས་གོ་ནང་ལས་ཕར་སྲུང་སྐྱོབ་འབད་གེ་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། ཏེ་ག་ཅི་སྦེ་ཟེར་བ་ཅིན་ཏེ་མི་མང་ཤོས་ཀྱིས་ར་ང་བཅས་ཀྱི་ཏེ་ད་ལྟ་བཤལ་འདི་ཚུ་འོངམ་ད་ལུ་ཁོ་གི་ཏེ་གདོང་ཁ་ལས་ཕར་ག་ཅི་འབད་དགོ་རུང་ཏེ་ཁོང་གིས་མཐོང་སྣང་ལེགས་ཤོམ་མཐོང་ནི་འདི་གིས་ཏེ་ང་བཅས་ཀྱི་ག་ར་གིས་ཏེ་ཨ་ནི་འདི་ཏེ་སྲུང་སྐྱོབ་འབད་བ་ཅིན་ཏེ་མ་དཀྲོག་པར་བཞག་པ་ཅིན་ཏེ་ང་བཅས་ཀྱི་ལྟ་བཤལ་པ་འདི་ཚུ་ནང་ཏེ་ང་བཅས་ཀྱི་ཏེ་བརྟན་ཏོག་པའི་གི་ཏེ་ཨ་ནི་དངུལ་སྒོར་ཅིག་མས། ཨ་ནི་འབད་ཞིནམ་བརྟེན་ཞིནམ་ལས་ང་བཅས་ཀྱི་ག་ར་གིས་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། སྤྱ་ཀ་གསད་ཀྱི་དོགས་ཅན་ཟེར་མི་འདི་ང་བཅས་རའི་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་རྒྱན་ཆ་ཁག་ཆེ་ཤོས་ཅིག་འབདཝ་ལས་ད་ལས་ཕར་ར་འབད་རུང་ང་བཅས་ག་ར་མཉམ་རུབ་ཀྱི་ཐོག་ལས་བདག་འཛིན་དང་འཛིན་སྐྱོང་འབད་ནི་ལུ་ཆ་རོགས་འབད་གེ་ཟེར་ཞུ་ནི་དང་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ནོར་སེམས་ཅན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིན་ཟེར་མས། ཁ་གསལ་གྱི་དོན་ལུ་www.cnr.edu.bt གི་ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་ཕའིལ་སར་ཝར་ཌེལ་HP རེཀ་མའུནཊ་སར་ཝར་བཀྲམ་སྤེལ་འབད་ནི་གི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རེ་འདུན་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་7དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་བི་ཊེ་རེ་ཝལ་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་24ཚུན་ཉིན་གྲངས་10གྱི་རིང་སྤ་རོ་ཨུཏྤལ་ཇུ་ནི་ཡར་ནང་ལུ་སྦེ་སྐྱེས་ལོ་10ལས་16འབད་མི་ཚུ་གི་དོན་ལུ་ཀེམཔ་གིརིན་ཧོརན་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ནང་ལུ་མི་མང་ལུ་གསལ་བཤད་འབད་ཐངས་གཡོག་གི་དོན་ལུ་ལམ་སྟོན་དང་བསླབ་བྱ་རྩེད་རིགས་ཞབས་ཁྲ་བཞེས་སྒོ་གི་སྐོར་ལས་དང་གཞན་ཡང་སྐད་ཅན་མིང་ཅན་གྱི་མི་ངོམ་ཚུ་དང་གཅིག་ཁར་འབྲེལ་བ་འཐབ་ནི་ཚུ་འགོ་འདྲེན་འཐབ་འོང་ཟེར་མས། ལས་རིམ་འདི་གི་དོན་ལུ་སློབ་སྟོན་པ་ཚུ་ཡང་མཁས་མཆོག་ཚུ་ངོས་འཛིན་འབད་དེ་ཡོདཔ་ལས་ཨ་ལོ་རེ་ལུ་ཉིནམ་རེའི་ནང་ལུ་ཏི་རུ་དངུལ་ཀྲམ་600རེ་སྤྲོད་དེ་གིས་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17675555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་USB-C 6-in-1 multi-port adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་གོང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གོངམ་གཅིག་དང་བཟོ་རིག་འགོ་དཔོན་གོངམ་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་ http://ims.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་13ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་འགྲུལ་འཁོར་བཱས་ཀྱི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་དང་པའི་གི་སྤྱི་ཚེས་21ལུ་རྙིང་མའི་སྨོན་ལམ་ཆེན་མོ་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དོ་རུང་སོ་སོ་སྦེ་ཏི་རུ་དངུལ་ཀྲམ་18500སྦེ་ཉིནམ་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་ 17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གིས་ཕྱིར་ཚོང་གི་དོན་ལུ་ས་ཐོ་བསྡུ་ལེན་དང་ཨར་བི་ཨེམ་ཌེ་རེ་ཇིང་ས་ཧོ་ཚུ་རིན་བསྡུར་ཚོང་སྒྱུར་གྱི་དོན་ལུ་ཁྱབ་བསྒྲགས་འབདཝ་ཨིནམ་ད་ཏེ་དེ་ཡང་ཕྱིར་ཚོང་གི་དོན་ལུ་ས་ཐོ་བསྡུ་ལེན་དང་ཨར་བི་ཨེམ་ཌེ་རེ་ཇིང་2021གི་བཀའ་རྒྱ་དང་འཁྲིལ་སྤྱི་ཟླ་དང་པའི་སྤྱི་ཚེས་11ལུ་དར་དཀར་ན་ཡན་ལག་ནགས་ཚལ་ཡིག་ཚང་གི་ས་ཧོ་ཚུ་གི་དོན་ལུ་ལྷ་མོ་རྫིང་ཁ་ནགས་ཚལ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་སྦེ་འགོ་འདྲེན་འཐབ་ནི་དང་སྤྱི་ཟླ་དང་པའི་སྤྱི་ཚེས་13ལུ་དགེ་འདུ་ཡན་ལག་ནགས་ཚལ་ཡིག་ཚང་གི་ས་ཧོ་གི་དོན་ལུ་ཕུན་ཚོགས་གླིང་ནགས་ཚལ་གཙོ་འཛིན་འགོ་དཔོན་ཡིག་ཚང་ནང་ལུ་འགོ་འདྲེན་འཐབ་ནི་ཟེར་མས། དེ་བཟུམ་སྦེ་སྤྱི་ཟླ་དང་པའི་གི་སྤྱི་ཚེས་16ལུ་བསམ་རྩེ་ཡན་ལག་ནགས་ཚལ་ཡིག་ཚང་གི་འོག་ལུ་ཡོད་པའི་ས་ཧོ་ཚུ་གི་དོན་ལུ་བསམ་རྩེ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཟླ་དང་པའི་གི་སྤྱི་ཚེས་18ལུ་གསར་སྤང་ཡན་ལག་ནགས་ཚལ་ཡིག་ཚང་གི་ས་ཧོ་ཚུ་གསར་སྤང་ཡན་ལག་ནགས་ཚལ་ཡིག་ཚང་ནང་ལུ་འགོ་འདྲེན་འཐབ་ནི་ཟེར་ཨིནམ་མ་ཚད་པདྨ་དགའ་ཚལ་ཡན་ལག་ནགས་ཚལ་ཡིག་ཚང་འོག་གི་ས་ཧོ་གི་དོན་ལུ་འབད་བ་ཅིན་སྤྱི་ཟླ་དང་པའི་སྤྱི་ཚེས་21ལུ་པདྨ་དགའ་ཚལ་རྫོང་ཁག་གི་ཞལ་འཛོམས་ཁང་ནང་ལུ་དང་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ཀྱི་ས་ཧོ་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་23ལུ་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རིན་བསྡུར་མ་འབད་བའི་ཉིནམ་གཅིག་གི་ཧེ་མ་ལས་འབྲེལ་ཡོད་ནགས་ཚལ་གཙོ་འཛིན་འགོ་དཔོན་ཚུ་དང་གཅིག་ཁར་ཐོ་བཀོད་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་དཔེ་སྒྲོན་གྱི་གནས་ཚུལ་ཞུ་གེ། དང་པ་ར་གཙོ་དོན། སློབ་དཔོན་ལ་ལུ་ཅིག་གིས་འབད་བ་ཅིན་སློབ་རིམ་བརྒྱད་པ་དང་10པ་དེ་ལས་12པའི་གི་ཆོས་རྒྱུགས་ཚུ་དབྱེ་ཞིབ་འབད་བར་འགྱོ་ནི་གི་དོན་ལས་ཏེ་གདམ་ཁ་རྐྱབ་ནི་གི་ལམ་ལུགས་འདི་དྲང་བདེན་མིན་ནུག་ཟེར་ཨིན་མས། ཨ་ལུ་ཚུ་གིས་ཡུ་ཊུབ་ནང་ལུ་ག་ཚུད་བལྟ་མི་དེ་གིས་ཏེ་ཁོང་ར་གི་ལོ་ཚད་དང་འཁྲིལ་བའི་གི་ལག་བརྙན་ཚུ་འབད་ནི་ནང་ལུ་ལང་ཤོར་ཐོན་ནི་གི་ཉེན་ཁ་ཡོདཔ་ཨིན་མས། གནས་ཚུལ་ཁ་གསལ། རྒྱལ་ཁབ་ནང་ལུ་སློབ་དཔོན་ཚུ་གིས་འབྲུག་གི་སློབ་གྲྭ་གི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་ཏེ་འགོ་འདྲེན་འཐབ་མི་སློབ་རིམ་བརྒྱད་པ་དང་10པ་དེ་ལས་12པའི་གི་ཆོས་རྒྱུགས་ཚུ་དབྱེ་ཞིབ་འབད་བར་འགྱོ་ནི་ལུ་དང་འདོད་བསྐྱེད་དོ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་གནམ་དགུན་གྱི་ངལ་གསོ་གི་སྐབས་ལུ་ཏེ་དུས་ཚོད་འདི་དོན་དག་ཡོདཔ་སྦེ་ལག་ལེན་འཐབ་ཚུགས་ནི་གི་དོན་ལུ་ཨིན་མས། ཨིན་རུང་སློབ་དཔོན་ལ་ལུ་ཅིག་གིས་འབད་བ་ཅིན་ཏེ་ལས་རིམ་འདི་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་འདི་སློབ་དཔོན་ག་ར་གིས་མི་ཐོབ་པས་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་སླབ་མི་ནང་ལུ་སློབ་དཔོན་ལ་ལུ་ཅིག་གིས་ཏེ་ལས་རིམ་འདི་ནང་ལུ་ལོ་ཨ་རྟག་ར་གྲལ་ཁར་གཏོགས་ནི་གི་གོ་སྐབས་ཐོབ་དོ་ཡོད་རུང་ལ་ལུ་ཅིག་སློབ་དཔོན་སྦེ་ཕྱག་ཞུ་སྟེ་ལོ་ངོ་10ལྷག་སོང་རུང་གོ་སྐབས་འདི་མི་ཐོབ་པས་ཟེར་ཨིན་མས། ཆོས་རྒྱུགས་ཚུ་དབྱེ་ཞིབ་འབད་ནི་གི་དོན་ལས་ལོ་ཨ་རྟག་ར་རྒྱལ་ཁབ་ནང་འཁོད་ལས་སློབ་དཔོན་སྟོང་ཕྲག་ལྷགཔ་རེ་གདམ་ཁ་རྐྱབ་དོ་ཡོདཔ་ཨིན་མས། ཏེ་སློབ་དཔོན་ཚུ་གིས་ལས་རིམ་འདི་ནང་གྲལ་ཁར་གཏོགས་ནི་གི་དོན་ལས་རང་སོའི་སློབ་གྲྭ་ཚུ་གིས་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེའི་ཡོངས་འབྲེལ་ལམ་ལུགས་ནང་ཐོ་བཀོད་འབདཝ་ཨིན་མས། མ་གཞི་གདམ་ཁ་འདི་སློབ་གྲྭའི་གནས་ཚད་ཁར་འབད་དོ་ཡོད་རུང་ཕྱི་སེལ་འདི་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་རྐྱབ་དོ་ཡོདཔ་ཨིན་མས། དུས་ཅི་ལས་རིམ་འདི་གི་དོན་ལུ་རྒྱལ་ཁབ་ནང་འཁོད་ལས་སློབ་དཔོན་སྟོང་ཕྲག་ལྷགཔ་ཅིག་གདམ་ཁ་རྐྱབ་སྟེ་འདུག། ཨིན་རུང་འབྲུག་རྒྱང་བསྒྲགས་ཀྱིས་སློབ་དཔོན་དག་པ་ཅིག་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་ཆ་ཁྱབ་ལས་རིམ་འདི་ནང་གྲལ་ཁར་གཏོགས་ནི་གི་གོ་སྐབས་མ་ཐོབ་མི་ལུ་སེམས་དང་མ་ལྡན་ཟེར་ཨིན་མས། ད་རུང་ཁོང་ལ་ལུ་ཅིག་གིས་ངོ་མ་བསྟན་པར་སྦེ་སླབ་མི་ནང་གདམ་ཁ་རྐྱབ་ནི་གི་བྱ་སྒོའི་ལམ་ལུགས་འདི་མགུ་འཐོམ་སི་སི་ཅིག་འདུག་ཟེར་བཤད་ཅི། གཅིག་ཁ་ཐུག་ལས་འབད་བ་ཅིན་ཏེ་ཨི་ཝེ་ལུ་ཨེ་ཤཱན་གྱི་ཀྲའི་ཊི་རི་ཡ་འདི་ཏེ་ཉུང་ཤོས་ལོ་གསུམ་འགྱོ་དགོཔ་སྦེ་ཨིན། ཏེ་ཨིན་ཏེ་ར་འབད་རུང་ལ་ལུ་ཧ་ལམ་ལོ་10་དེ་ཅིག་འགྱོ་རུང་ར་མ་ཐོབ་མི་ཡང་འདུག། ཏེ་ལ་ལུ་སྦེ་འབད་བ་ཅིན་ཏེ་ལོ་གསུམ་ལངམ་ཅིག་ཐོབ་མི་ཡང་འདུག། ཏེ་ཨ་ནི་འདི་ག་དེ་སྦེ་ཨིན་ན་ཏེ་གདམ་འཐུ་འདི་ག་དེ་སྦེ་རྐྱབ་དོ་ཨིན་ན་ཏེ་ང་བཅས་ཏན་ཏན་སྦེ་རྩ་ལས་ར་ཧ་གོ་མི་ཚུགས་པས་ཟེར་ཞུ་ནི། པེ་པར་ཨི་ཝེ་ལུ་ཨེ་ཤཱན་གྱི་སེ་ལེག་ཤཱན་གྱི་ཐད་ཁར་ལྷོདཔ་ད་ལུ་འདི་འདྲ་མཉམ་དང་དྲང་བདེན་འདི་མ་པ་ལས་མིན་འདུག་ཟེར་མནོཝ་མས་ལགས། ད་ག་དེ་སྦེ་ཟེར་བ་ཅིན་སློབ་དཔོན་ལ་ལུ་ཅིག་ལོ་10་དེ་རེ་ཕྱག་ཞུ་སྟེ་འབད་རུང་ལ་ལུ་ཅིག་ལོ་དྲུག་བདུན་བརྒྱད་ཕྱག་ཞུ་མི་འདི་ཚུ་གོ་སྐབས་ཚར་གཅིག་ཡང་མི་ཐོབ་པས། ལ་ལུ་འདི་སློབ་དཔོན་སྦེ་གཟིགས་ལོ་གཉིས་གསུམ་དེ་ཅིག་ནང་ར་གོ་སྐབས་ཐོབ་པས། ཏེ་ཐོབ་མི་འདི་ཚུ་འདི་ལོ་གཅིག་ལོ་གཅིག་ར་ཐོབ་པས། མ་ཐོབ་མི་འདི་ཚུ་ཚར་གཅིག་ཡང་མི་ཐོབ་པས་ལགས། ཏེ་ངེའི་གོ་དོ་བཟུམ་འབད་བ་ཅིན་འདི་ཏེ་ལ་ལུ་རོགས་པིག་སི་ནང་ངོ་ཤེས་མི་རེ་ཡོད་འབད་བ་ཅིན་འདི་རི་ཀུ་ཨེསཊ་ནང་སྦེ་ཀོལ་རྐྱབ་སྦེ་ཏེ་ཨེབ་རི་ཡར་འགྱོ་དོ་ཟེར་མི་ཅིག་ཡང་གོ་ཡི་ལགས། ཏེ་མོར་ཨོ་ཝར་ཏེ་དིས་ཡར་འབད་བ་ཅིན་འདི་ཏེ་ཨ་ནི་སྦེ་སབ་ཇེཀཊ་ཊི་ཅརསི་ལགས། བོརཌ་ཨེག་ཛམ་ཨེ་པི་ཨར་འབད་མི་གི་ཨ་ནི་བོརཌ་ཨེག་ཛམ་ཨེ་པི་ཨར་འབད་མི་ཀི་ལཱསི་8 10 12 འདི་ཚུ་གི་ལགས། ཨ་ནི་སི་པེ་ཤལ་ཨ་ནི་འདི་ཚུ་བཀོད་མི་སབ་ཇེཀཊ་ཊི་ཅར་གྱི་མིང་འདི་ཚུ་ག་ར་ཨ་ནི་སབ་མིཊ་འབད་ས་མཐོང་ཡི་ལགས། དེ་འབདཝ་ད་ལུ་ཐོབ་ནི་གི་རེམ་ད་འདི་ལ་ལུ་ཅིག་འདི་ཐོབ་མས། ལ་ལུ་ཅིག་མི་ཐོབ་པས། ཏེ་འདི་ཡང་བེསཊ་ཨོན་ག་ཅི་གི་ལྟ་སྦེ་ཨ་ནི་སྦེ་ཐོབ་དོ་ག་ཏེ་ཨ་ནི་ཡང་མ་ཤེས་ཟེར་ཞུ་ནི་ཨིན་ལགས། ཨིན་རུང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་བཀོད་མི་ནང་ཕྱི་སེལ་འདི་ཡང་ཁོང་རའི་གདམ་ཁ་གི་ཁྱད་ཚད་དང་འཁྲིལ་ཏེ་རྐྱབ་དོ་ཟེར་ཨིན་མས། ཏེ་འདི་གི་དོན་ལས་ཁྱད་ཚད་བཞི་ཡོདཔ་ད་འདི་ཡང་སློབ་དཔོན་འདི་ལུ་ཉུང་ཤོས་ར་སློབ་སྟོན་གྱི་ཉམས་མྱོང་འདི་ལོ་གསུམ་དགོ་པའི་ཁར་ད་རེས་སློབ་རིམ་བརྒྱད་པ་དང་10པ་དེ་ལས་12པའི་ནང་སློབ་སྟོན་འབད་མི་ཚུ་དགོཔ་ཨིན་མས། དེ་བཟུམ་སྦེ་སློབ་དཔོན་འདི་ལུ་ངེས་ཐོག་ཚུ་ཡང་མེདཔ་སྦེ་དགོ་ནི་ཨིན་མས། སློབ་རིམ་10པ་ནང་འབད་བ་ཅིན་འདི་ལོ་ངོ་གསུམ་གྱི་རིང་ང་བཅས་ཀྱིས་འཕྲོ་མཐུད་སྦེ་ར་བྱིན་ཏེ་ཟེར་ཞུ་ནི་ལགས། དེ་ལས་ལོ་ངོ་གསུམ་ཚངམ་ཅིག་དེ་ལས་ང་བཅས་ཀྱིས་གསོ་བའི་འདི་བྱིན་ཏེ་ཟེར་ཞུ་ནི་ལགས། ཨིང་སྐད་དང་རྫོང་ཁ་འབད་བ་ཅིན་སློབ་དཔོན་གྱི་གྱངས་ཁ་ར་གནམ་མེད་ས་མེད་མངམ་དགོ་ནི་འདི་གིས་ལགས། མི་160་དེ་ཅིག་དགོ་པས་ལགས་ཁོང་གཉིས་ལགས། ཨ་ནི་འབད་ནི་འདི་གིས་ད་མི་མངམ་སྦེ་དགོ་ནི་འདི་གིས་ལ་ལུ་ཅིག་འདི་ཚད་གཞི་ནང་མ་ཚུད་རུང་ར་ང་བཅས་ཀྱིས་གདམ་འཐུ་རྐྱབ་ཨིན་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་སློབ་དཔོན་ཚུ་ཚར་གསུམ་ལས་ལྷག་སྟེ་གདམ་ཁ་རྐྱབ་མི་འདི་ཡང་དམིགས་བསལ་གྱིས་ར་སློབ་རིམ་12པའི་ནང་སློབ་སྟོན་འབད་མི་སློབ་དཔོན་ཚུ་མ་ལང་པའི་སྐབས་རྐྱངམ་ཅིག་རྐྱབ་ཨིན་ཟེར་བཤད་ཅི། ད་སློབ་གྲྭ་ག་ར་ནང་ལུ་ཐོབ་སྦེ་འབད་ནི་གི་དོན་ལུ་ང་བཅས་ཀྱིས་ད་དཔེ་ཞུ་བ་ཅིན་ད་སློབ་གྲྭ་གཅིག་ནང་ལུ་སློབ་དཔོན་གཉིས་ཀྱིས་ཨོན་ལའིན་འབད་དེ་ཡོད་པ་ཅིན་གཉིས་ཆ་ར་ལུ་གོ་སྐབས་ཕུལ་ནི་མེད་ལགས། གཅིག་ལུ་རྐྱངམ་ཅིག་གོ་སྐབས་ཕུལ་ཡི་ཟེར་ཞུ་ནི་ལགས། སློབ་རིམ་བརྒྱད་པ་དང་10པ་དེ་ལས་12པ་དང་སྐད་ཡིག་དང་ལམ་སྲོལ་གྱི་ཆོས་རྒྱུགས་ཚུ་ཡང་དགེ་ལེགས་ཕུག་ལུ་སྦེ་ད་རེས་དབྱེ་ཞིབ་འབད་ནི་འགོ་བཙུགས་ཡོདཔ་ད་དབྱེ་ཞིབ་འདི་ཡང་རྫོང་ཁག་འདི་ནང་གི་སློབ་གྲྭ་ཁག་གསུམ་ནང་འབད་ནི་ཨིན་མས། ཏེ་སློབ་རིམ་བརྒྱད་པ་དང་12པའི་ཆོས་རྒྱུགས་ཀྱི་གྲུབ་འབྲས་འདི་ད་རེས་ཀྱི་ཟླཝ་མཇུག་ཁར་གསལ་བསྒྲགས་འབད་ནི་ཨིནམ་ད་སློབ་རིམ་10པའི་གྲུབ་འབྲས་འདི་ཤུལ་མའི་ཟླཝ་ནང་གསལ་བསྒྲགས་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་སྒྲིག་འབདཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་མགྱོགས་པ་ར་འགོ་འདྲེན་འཐབ་ནི་ཨིན་མི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་ཏེ་མི་མང་དང་བཙག་འཐུའི་ཤེས་ཡོན་ལས་རིམ་འདི་འགོ་འདྲེན་འཐབ་ཚར་ཏེ་འདུག། དེ་བཟུམ་སྦེ་ལྷན་ཚོགས་འདི་གིས་ད་རེས་བཙག་འཐུའི་ཐོ་ཡིག་འདི་དུས་མཐུན་འབད་བའི་བསྒང་ཡོདཔ་མ་ཚད་དེ་རྩོད་རྙོག་སེལ་ཐབས་ཀྱི་སྦྱོང་བརྡར་ཚུ་ཡང་ཐེབས་ཆེན་པོའི་བསྒང་ར་ཡོདཔ་ཨིན་མས། ང་བཅས་མི་མང་དང་བཙག་འཐུ་ཤེས་ཡོན་གྱི་ལས་རིམ་འགོ་འདྲེན་འཐབ་ཅི་ཞུ་ནི་སྦེ་ལགས། བཙག་འཐུ་གི་ཐོ་ཡིག་བཟོ་ནི་འདི་ཏེ་གི་སྦྱོང་བརྡར་འབད་ཡི་ཟེར། ཏེ་བཙག་འཐུ་འདི་རང་མོས་དང་རྣམ་དག་སྦེ་ཡིད་ཆེས་ཏོག་ཏོ་སྦེ་འགྱོ་དགོ་པ་ཅིན་ཁག་ཆེ་ཤོས་ཀྱི་ཡིག་ཆ་ཅིག་བཙག་འཐུའི་ཐོ་ཡིག་ནང་ལུ་ཚུད་དགོ་མི་ཚུ་ངེས་ཏིག་ཚུད་ཚུད་མ་དགོ་མི་ཚུ་ཕར་བཏོན་ཕྱི་སེལ་ནང་སེལ་རྐྱབ་སྟེ་ཧིང་སངས་ས་བཟོ་དགོཔ་འདི་གལ་ཆེ་ཟེར། ཨ་ནི་འབདཝ་ལས་བརྟེན་ཏེ་སྦེ་ཨ་ནི་སྦྱོང་བརྡར་འདི་ལས་རིགས་སྒྲིག་སྟེ་སྦེ་བཙག་འཐུ་གི་ཐོ་བཀོད་འགོ་དཔོན་ཚུ་ཨ་ནི་གུ་ལུ་གཙོ་བོ་བཏོན་དོ་ཞུ་ནི་སྦེ་ཨིན་ལགས། རྫོང་ཁག་ནང་ལུ་ང་བཅས་ཀྱི་ཏེ་རྫོང་ཁག་གི་རྩོད་རྙོག་སེལ་ཐབས་ལས་སྡེ་འདི་གི་དོན་ལུ་ད་རེས་ནངས་པ་ཏེ་ང་བཅས་སྡེ་ཚན་གསུམ་སྦེ་བཟོ་སྟེ་སྦེ་ཏེ་འབད་དོ་ཞུ་ནི་སྦེ་ཨིན་ལགས། རྒྱལ་ཁབ་ནང་ལུ་ཨ་ལུ་ཚུ་རྒྱང་མཐོང་ལྟ་ནི་དང་དེ་བཞིན་མི་རྩེདམོ་ཚུ་གི་ཚབ་སྦེ་ཏེ་ཡུ་ཊུབ་ཟེར་མི་ཡོངས་འབྲེལ་འདི་ལྟ་ནི་ནང་ལུ་གདམ་ཁ་རྐྱབ་དོ་ཡོདཔ་ཨིན་མས། ཨིན་རུང་ཡོངས་འབྲེལ་འདི་ནང་ལས་ཏེ་ཨ་ལུ་ཚུ་ལུ་དགོ་པའི་གི་བརྡ་དོན་ཚུ་ཐོབ་ཚུགས་དོ་ཡོད་རུང་ཁོང་ལུ་གནོད་པའི་གི་གནད་དོན་ཚུ་ཡང་ཏེ་ལེ་ཤ་ཅིག་ར་ཚུད་དེ་ཡོདཔ་ཨིན་མས། ཏེ་ཡུ་ཊུབ་ནང་ལུ་ག་ཚུད་ལྟ་མི་འདི་གིས་ཨ་ལུ་ཚུ་ཁོང་ར་གི་ལོ་ཚད་དང་འཁྲིལ་བའི་གི་ལཱ་ངན་ཚུ་འབད་ནི་ནང་ལུ་ལང་ཤོར་ཐོན་ནི་གི་ཉེན་ཁ་ཡོདཔ་ཨིན་མས། ཐད་ཁམས་ཅིག་ཁར་ཡུ་ཊུབ་ཡོངས་འབྲེལ་ནང་ལུ་ཚུལ་དང་མ་མཐུན་པའི་གནད་དོན་ཚུ་བཙུགས་ཏེ་ཡོད་མི་ལུ་བརྟེན་ཨ་ལུ་ཆུང་ཀུའི་ཕམ་ཚུ་ལུ་ཚ་གྱང་ལང་དགོཔ་ཐོན་ཏེ་འདུག། དེ་ཡང་ཡོངས་འབྲེལ་དེ་ནང་ལུ་ཨ་ལུ་ཚུ་གིས་དགའ་མི་པེ་པ་པིག་དང་པོ་པེ་ཊོལ་དེ་ལས་ཌིས་ནིས་ཕྲོ་ཛེན་དང་མི་ཀི་མའུསི་ཚུ་ནང་ལུ་ཐོན་དོ་ཡོདཔ་སྦེ་ཨིན་མས། གློག་བརྙན་དེ་ཚུ་བལྟཝ་ད་གནོད་པ་ག་ནི་ཡང་མེདཔ་བཟུམ་སྦེ་ཡོད་རུང་གློག་བརྙན་བཟོ་མི་ལ་ལུ་ཅིག་གིས་ཨ་ལུ་གིས་དགའ་མི་འཁྲབ་རྩེདཔ་ཚུ་དང་འབྲེལ་བའི་ཚུལ་མིན་གྱི་གློག་བརྙན་ཚུ་བཙུགས་ཏེ་ཡོདཔ་ཨིན་མས། ཏེ་རྒྱལ་སྤྱིའི་སྙན་ཞུ་ཚུ་ནང་གློག་བརྙན་བཟོ་མི་ཚུ་ངོ་མ་ཤེས་པའི་ཁར་ཁོང་གིས་དེ་སྦེ་བཟོ་མི་དེ་དོན་ཆེ་ར་ཨ་ལུ་ཚུ་ལུ་གནོད་བཅུག་ནིའི་དོན་ལུ་ཨིནམ་སྦེ་ཧ་གོ་ཡོདཔ་སྦེ་བཀོད་ནུག། དེ་བཟུམ་སྦེ་ད་རེས་རྒྱལ་ཁབ་ནང་ལུ་ཡོད་མི་ཨོསི་ཊྲེ་ལི་ཡ་ལས་ཨ་ལུའི་སེམས་ཁམས་མཁས་ཅན་ཌོག་ཊར་བྲེནཊ་ཝ་ཊརསི་གིས་སླབ་མི་ནང་གནད་དོན་དེ་ཚུ་གིས་ཨ་ལུའི་ཀླདཔ་གོང་འཕེལ་བཏང་ནི་ནང་གནོད་པ་ཡོད་ཟེར་བཤད་ཅི། So if you've got a child who's watching, is on a smartphone, for instance, ད་རེས་ནངས་པའི་ཨ་ལུ་ཚུ་གིས་བརྡ་བརྒྱུད་དང་རྒྱང་མཐོང་དེ་ལས་འགྲུལ་འཕྲིན་ནང་ལས་ཐོན་མི་ཚུ་དཔེ་བལྟཝ་མས། Spending their time with their parents for that amount of time. སྙན་ཞུ་དང་འཁྲིལ་བ་ཅིན་ཨ་ལུ་ཚུ་ལུ་གནོད་པའི་གློག་བརྙན་ཚུ་བལྟ་མ་ཚུགསཔ་སྦེ་བཟོ་ནི་གི་གདམ་ཁ་ཡོདཔ་སྦེ་ཨིནམ་ད་དེ་ཡང་ཨ་ལུའི་ཕམ་ཚུ་གིས་ཨ་ལུ་ལུ་གནོད་པ་མེད་པའི་རིམ་ལུགས་ཚུ་བཙུགས་དགོཔ་སྦེ་ཨིན་མས། ཏེ་ད་རེས་ཨ་ལུ་ཚུ་གིས་ཡུ་ཊུབ་ཀྱི་ཡོངས་འབྲེལ་བལྟ་ནི་དེ་ལང་ཤོར་ཐལ་དོ་ཡོདཔ་ད་ཕམ་ཚུ་གིས་ཨ་ལུ་ཚུ་འགྲུལ་འཕྲིན་དང་གློག་རིག་ཚུ་བལྟ་མ་བཅུག་པར་བཞག་ནི་ནང་ལཱ་ཁག་བཏང་དོ་ཡོདཔ་སྦེ་ཨིན་མས། ཨ་ལུ་ཚུ་ག་ར་ཕོན་བལྟ་དེ་ལས་ཕོན་ཡང་མི་ཐོབ་པས་ཞུ་དོ་ལགས། ང་བཅས་ཕམ་གྱིས་སླབ་ཁར། ཏེ་ཁོང་འདི་ཚུ་ཁྲལ་སྐབས་ཡུ་ཊུབ་བལྟ་དེ་ལས་ཁྲལ་སྐབས་འདྲེ་འཐེན་ཨ་ནི་འབད་དོ་བྱ་ཡང་ཉན་མི་བཏུབ་པས། དེ་ལས་ཁྲལ་སྐབས་ཏེ་ཁོང་ལུ་ཡོན་ཏན་ཡང་ཐོབ་པས་ཞུ་དོ་ལགས། ཏེ་ཨ་ནི་ཁོང་ཕོན་བལྟ་སྟེ་འབད་ན་ར་དེ་ལས་ཁྲལ་སྐབས་ཨ་ནི་ཨིང་ལིཤ་རྐྱངམ་ཅིག་མེན་པར་ད་རུང་སོ་སོ་ཁ་སྐད་ནང་ལས་འཐེན་འདུག་ལགས། ཏེ་ཨ་ནི་འདི་ཚུ་འབདཝ་ད་ཏེ་ང་བཅས་ཕོན་ཆོག་བཞག་དོ་ཟེར་ཞུ་དོ་ལགས། ང་རའི་ཨ་ལུ་འབད་བ་ཅིན་ལོ་3་དང་ཟླཝ་4་དེ་ཅིག་ཡར་སོ་ཡི་པ་ལགས། ཏེ་ད་རེས་ནངས་པ་ཨ་ལུ་ཚུ་པུ་ར་ཕོན་གུ་ཡེངས་ཏེ་ཨིན་མས་ལགས། བརྒྱུད་འཕྲིན་མོ་བཱའིལ་གུ་ཡ་ལགས། ཏེ་ང་ར་གི་ཨ་ལུ་ཡང་ད་རེས་ནངས་པ་ཕོན་ཉིནམ་གཅིག་ར་ཕོན་བྱིན་པ་ཅིན་འདི་ཉིནམ་གཅིག་ར་བལྟ་སྟེ་ཨིན་མས་ལགས། ཏེ་ང་ར་གིས་ཨ་ནི་ཚད་དང་ལྡནམ་སྦེ་ཁོང་ལུ་བལྟ་བཅུག་དོ་པ་ལགས། ཨ་ལུ་ཚུ་ལུ་ཕན་ཐོགས་འདི་འདུག་ལགས། ཁོང་ར་དགོ་མི་ཤེས་ཡོན་འདི་ཚུ་མ་ཤེས་མི་འདི་ཚུ་ག་ར་དེ་ནང་ཐོནམ་མས་པ་ལགས། ཏེ་ད་རུང་འདི་ཁར་ལུ་གནོད་པ་ཅིག་འདུག་ལགས། གནོད་པ་འདི་ག་ཅི་སྨོ་སླབ་པ་ཅིན་ཨ་ནི་ལས་ཕར་ཁོང་བལྟ་བཏུབ་མ་བཏུབ་བི་ཌིའོ་འདི་ཚུ་ལེ་ཤ་ཐོནམ་མས་པ་ལགས། དེ་དང་གཅིག་ཁར་སེམས་ཁམས་མཁས་མཆོག་ཚུ་གིས་ཡོངས་འབྲེལ་ནང་ལུ་གནད་དོན་ག་ཅི་བཟུམ་བཙུགས་ཏེ་ཡོད་རུང་ཨ་ལུ་ཚུའི་ཕམ་གྱིས་ལྟ་རྟོག་འབད་དགོཔ་འདི་ཁག་ཆེ་ཟེར་ཨིན་མས། Children are learning things from that technology. ད་རེས་ནངས་པའི་གནས་སྟངས་དང་བསྟུན་འཕྲུལ་རིག་འདི་ཁག་ཆེཝ་ཅིག་སྦེ་ཐོན་ཏེ་ཡོདཔ་ད་དེ་ཡང་ཨ་ལུ་ཚུ་གིས་དུས་ཚོད་མང་ཤོས་ཅིག་འཕྲུལ་རིག་ཚུ་ནང་ལུ་བལྟ་སྟེ་ཡོན་ཏན་ཡང་ལེ་ཤ་ཅིག་ར་ལྷབཔ་ཨིན་མས། ཨིན་རུང་ཕམ་ཚུ་གིས་ཨ་ལུ་ཚུ་ལུ་བལྟ་བཏུབ་དང་མ་བཏུབ་ཚུ་གི་སྐོར་ལས་བཤད་དེ་བྱིན་དགོཔ་ཨིན། Needs to be the person who's driving the car. The child should not be driving the car. ཏེ་ཡུ་ཨེསི་ལུ་ཨ་ལུའི་སྨན་བཅོས་ཀྱི་ཤེས་ཡོན་གཙུག་སྡེ་དང་འཁྲིལཝ་ད་ཨ་ལུ་ལོ་1་དང་ཟླཝ་6་འོག་འཇུག་འབད་མི་ཚུ་གིས་རྒྱང་མཐོང་དང་འབྲེལ་བའི་རིགས་བལྟ་ནི་གི་དུས་ཚོད་བྱིན་མ་ཆོགཔ་སྦེ་ཨིན་མས། ཨིན་རུང་ཨ་ལུ་ལོ་1་དང་ཟླཝ་6་ལས་ལོ་2་ཀྱི་བར་ན་འབད་མི་ཚུ་ཨ་ལུའི་ཕམ་དང་ཡང་ཅིན་ཨ་ལུ་བདག་འཛིན་འཐབ་མི་ཚུ་གིས་དུས་ཚོད་དུམ་གྲ་རེ་བྱིན་ནི་དང་ལོ་2་དང་3་འགྱོ་བའི་སྒང་ལས་ཉིནམ་རེ་ནང་དུས་ཡུན་ཆུ་ཚོད་1་དེ་ཅིག་ཤེས་ཡོན་དང་འབྲེལ་བའི་ལས་རིམ་ཚུ་བལྟ་ཆོགཔ་སྦེ་ཨིན་མས། ཏེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་འཁྲིལཝ་ད་རྒྱལ་ཁབ་ནང་ལུ་འབྲུག་བརྒྱུད་འཕྲིན་དང་བཀྲ་ཤིས་ཀྱི་བརྒྱུད་འཕྲིན་ལག་ལེན་འཐབ་མི་780,000་ལྷགཔ་ཅིག་ཡོད་ས་ལས་ཡོངས་འབྲེལ་ཡོད་མི་འགྲུལ་འཕྲིན་7,000་ལྷགཔ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཉི་མ་རྡོ་རྗེ་དང་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་སྒྲིག་འབདཝ་ཨིན། དུས་སྟོན་དང་ལས་རིམ་སྦོམ་ཚུ་འགོ་འདྲེན་འཐབ་ཚར་བའི་གི་ཤུལ་མ་ཕྱགས་སྙིགས་ཚུ་ག་ལྷོད་སྦེ་བཀོ་ས་མཐོང་དོ་ཡོད་རུང་ཏེ་ད་རེས་གྲོལ་ཡོད་མི་བསམ་གྲུབ་ལྗོངས་མཁར་ཚེས་བཅུ་གི་སྐབས་འབད་བ་ཅིན་ཏེ་གནས་སྟངས་འདི་སོ་སོ་སྦེ་ཐོན་ཏེ་འདུག། ཏེ་དེ་ཡང་ཚེས་བཅུའི་སྐབས་ལུ་སྡེ་སྲིད་ཚུ་གིས་མི་འཛིན་སྐྱོང་འཐབ་ནི་གིས་མ་དོ་བར་ཏེ་ཕྱགས་སྙིགས་འཐུ་ནི་གི་འགན་ཁུར་ཚུ་ཡང་འབག་སྟེ་ཡོདཔ་ལས་ཧེ་མ་བཟུམ་སྦེ་མེན་པར་ཏེ་ད་རེས་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ལུ་ཕན་ཐོགས་ཏེ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་གྱི་ལོ་ལྟར་ཚེས་བཅུ་འདི་མི་མང་ལུ་མཇལ་ཁ་མ་གནང་བར་ལོ་གཉིས་འགྱོ་བའི་ཤུལ་མ་དུས་ཅི་མི་མང་ལུ་མཇལ་ཁ་གནང་མི་དང་བསྟུན་མི་སྟོང་ཕྲག་ལྔ་ལྷགཔ་ཅིག་འཛོམས་ནུག། ཏེ་དེ་བཟུམ་གྱི་དུས་སྟོན་ཚུ་ནང་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་གི་དོན་ལས་ད་རེས་སྡེ་སྲིད་ཚུ་གིས་ཐབས་ལམ་སོ་སོ་ཅིག་བཏོན་ཡོདཔ་ད་དེ་ཡང་ཁོང་ཆ་ཁྱབ་ཀྱིས་ས་གོ་ཁག་ཚུ་ནང་འགྱོ་སྟེ་མི་ཚུ་ལས་ཕྱགས་སྙིགས་ཚུ་བསྡུ་ཡོདཔ་ཨིན་མས། མ་པ་མི་ཨ་ཙི་ཅིག་མངམ་སྦེ་སོང་ནི་དེ་གིས་ལགས། ཏེ་ཨ་ཙི་ཅིག་ང་བཅས་འབད་ཚུགས་པ་ཅིན་འདི་ང་བཅས་ཀྱིས་ར་ཨ་ཙི་ཅིག་སྟབས་བདེ་ནི་བཟུམ་ཅིག་འདུག་ཟེར་ཏེ་སྨོ་ལགས། ཏེ་ང་བཅས་ཀྱིས་ར་ཕད་ཙི་དང་འདི་ཚུ་ལེན་འབག་སྟེ་གིས་སྦེ་ང་བཅས་ཀྱིས་ར་ཏེ་ཁོང་འདི་ཚུ་མི་འདི་ཚུ་གཅིག་ཁར་བུ་ད་ལས་ཕར་འགྱོ། དེ་ལས་ཨ་ཙི་མི་འཐུ་ཡར་མར་བཀལ་སྦེ་ང་བཅས་ཀྱིས་ཨ་ཙི་ཅིག་ཆ་རོགས་འབད་ཚུགས་པ་ཅིན་ཨ་ནེམ་ཅིག་འབད་ནི་བཟུམ་ཅིག་འདུག་ཟེར་ཏེ་ང་བཅས་ཨ་ཙི་སྦེ་ཆ་རོགས་ཅིག་འབད་དོ་ཟེར་ཞུ་ཡི་ལགས། ད་མི་མང་འཛོམས་པའི་སྒང་ལས་ཨ་ལོ་ལེ་ཤ་འོང་། ཨ་ལོ་ལེ་ཤ་འོང་པའི་སྒང་ལས་པ་ལཱསི་ཊིཀ་དང་ནི་ལེ་ཤ་ཐོནམ་མས་ལགས། ཏེ་ང་བཅས་ར་ནམ་ནང་ལུ་བློ་སླབ་ད་དེ་སྦེ་མི་བཏུབ་པས་ཟེར་ནམ། ཏེ་ང་བཅས་ར་གིས་རུབ་ཅིག་བཟོ་ལགས། ཏེ་ལ་ལུ་ཅིག་ཌིའུ་ཊི་རྐྱབ། ང་བཅས་ར་གིས་སྦེ་ཏེ་པ་ལཱསི་ཊིཀ་འདི་ཚུ་ང་བཅས་ར་འབོ་ར་འབག་མི་གདོང་ཁར་འགྱོ་མི་ག་སླབ་ཐུབ་པས། ད་ལྟོ་ཨ་ནི་སྦེ་མེ་ནེཇ་འབད་དོ་ལགས། ང་བཅས་ཁ་ཐུག་ལས་གྷན་ཊ་གཉིས་ཀྱི་བར་ན་ཚར་གཅིག་འབག་པ་ཅིན་སྟབས་བདེ་ལགས། ཏེ་དེ་མེན་མཇུག་མཐའ་མཇུག་ལུ་འཐུ་གེ་ཟེར་མནོ་བཀོ་བཞག་པ་ཅིན་མི་འདི་ཚུ་འགྱོ་བའི་སྒང་ལས་ག་ཧེ་བཀོ་བཞག་འདི་འཐུཝ་ད་ལུ་དུས་ཚོད་ཡང་མངམ་འགོར། ག་ཧེ་བཀོ་བཏང་འབད་ནི་གིས་གནམ་མེད་ས་མེད་ད་ལྟོ་ང་བཅས་ཀྱི་ཕི་རི་ཀུ་ཨེན་སི་དང་འཁྲིལ་ཏེ་ང་བཅས་ཀྱིས་ལཱ་འབད་མི་འདི་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། བདེ་སྲུངཔ་ཚུ་གིས་ཕྱགས་སྙིགས་ཚུ་འཐུ་མི་དེ་གིས་ཚེས་བཅུ་གྲོལ་བའི་ཤུལ་མ་ས་གོ་ཚུ་ཧིང་སངས་ས་སྦེ་བཞག་ནི་ནང་ཕན་ཐོགས་ཏེ་འདུག། ཏེ་ཚེས་བཅུ་དེ་ཡང་ད་རེས་གུ་རུ་མཚན་བརྒྱད་ཀྱི་མཐོང་གྲོལ་དེ་མི་མང་ལུ་མཇལ་ཁ་གནང་སྟེ་གྲོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། མོང་སྒར་བ་ལམ་རྒེད་འོག་གི་མི་སེར་ཚུ་ཏེ་ས་གཞི་འཛིན་སྐྱོང་གི་ལས་འགུལ་ལུ་བལྟ་སྟེ་སེམས་དགའ་སྟེ་ཡོདཔ་ད་ཏེ་དེ་ཡང་ཁོང་ཆ་ཁྱབ་ཀྱིས་མགྱོགས་པ་ར་འཕྲུལ་གླང་པ་ཝར་ཊི་ལར་ཚུ་ལག་ལེན་འཐབ་ཚུགས་ནི་ཨིན་མས། ཏེ་ད་ལྟོ་ཚུན་ཚོད་ཞིང་ལཱ་འབད་མི་ཚུ་གིས་ཁོང་ར་གི་ས་གཞི་ནང་ལུ་རྡོ་སྦོམ་ཚུ་ཡོདཔ་ལས་འཕྲུལ་གླང་ཚུ་ལག་ལེན་འཐབ་མ་ཚུགས་པར་ཏེ་གླང་རྨོ་དགོཔ་ཐོན་ཏེ་སྦེ་འདུག། ཁེ་བི་ཤིང་དང་བ་ག་ཕ་ཡི་གི་སྤྱི་འོག་ནང་ཨ་ནི་ས་བརྐོ་ནི་གི་འཕྲུལ་ཆས་ཀྱིས་རྡོ་སྦོམ་ཚུ་ཁོང་རའི་ཞིང་ནང་ལས་བཏོན་བཀོ་དོ་ཡོདཔ་ད་རྡོ་བཏོན་བཀོ་ནི་གི་ལཱ་དེ་ཡང་ཤུལ་མའི་ཟླ་མཇུག་ཚུན་ཚོད་འབད་ནི་ཨིན་མས། ཏེ་ས་གཞི་འཛིན་སྐྱོང་གི་ལཱ་ཚུ་མཇུག་བསྡུ་ཅི་ར་ཞིང་ལཱ་འབད་མི་ཚུ་གིས་འཕྲུལ་གླང་ཚུ་ལག་ལེན་འཐབ་སྟེ་གེ་ཛ་དང་ཨེ་མ་དེ་ལས་ཀེ་བ་བཙུགས་ནི་གི་ལཱ་ཚུ་འབད་ནི་ཨིན་མས། རྡོ་ཚུ་ར་བཏོན་བཀོ་བ་ཅིན་གླང་དང་འཕྲུལ་གླང་གཉིས་ཆ་ར་ལག་ལེན་འཐབ་ཚུགས་ནི་ཨིན་མས། གཞན་མི་གཡུས་ཚན་ཚུ་ནང་འབད་བ་ཅིན་འཕྲུལ་གླང་ཚུ་འཇམ་ཏོང་ཏོ་སྦེ་ལག་ལེན་འཐབ་ཚུགས་པས། ཨིན་རུང་ད་ལྟོ་ཚུན་ཚོད་ང་བཅས་ནཱ་ལུ་ལག་ལེན་འཐབ་མ་ཚུགས། ཏེ་མི་ཚུ་གིས་ལཱ་ཚུ་འཕྲུལ་ཆས་བཟུམ་ཅིག་འབད་མི་ཚུགས་པས། དེ་བཟུམ་གྱི་ལས་རིམ་ཅིག་འགོ་འདྲེན་འཐབ་གནང་མི་ལུ་རྒེད་འོག་བདག་སྐྱོང་ལུ་བཀའ་དྲིན་དགའ་ཚོར་སྦོམ་ཡོད། རྡོ་ཚུ་བཏོན་བཀོ་བའི་ཤུལ་མ་ང་བཅས་ཀྱིས་འཕྲུལ་གླང་ཚུ་ལག་ལེན་འཐབ་ཚུགས་ནི་མས། རྒེད་འོག་གི་ཁ་ཐུག་ལས་དེ་བཟུམ་གྱི་ལས་རིམ་ཚུ་བརྒྱུད་དེ་རྡོ་ཚུ་བཏོན་བཀོ་བ་ཅིན་ང་བཅས་ཀྱིས་གླང་གི་ཚབ་ལུ་འཕྲུལ་གླང་ཚུ་ལག་ལེན་འཐབ་ཚུགས་ནི་ཨིནམ་ལས་སྟབས་བདེ་ཏོག་ཏོ་འགྱོ་ནི་ཨིན་མས། ལས་སྣ་འདི་གིས་ཏེ་ང་བཅས་ཀྱི་ས་ཡི་གི་རྒྱ་ཚད་འདི་ཡང་ཏེ་ད་ཨ་ཙི་ཅིག་སྦོམ་སྦེ་འགྱོ་ནི་གི་གོ་སྐབས་དང་དེ་ལས་ང་བཅས་ར་གི་མི་སེར་གྱི་ད་འོང་འབབ་འདི་ཚུ་ཡང་ཏེ་ཡར་འཕེལ་འགྱོ་ནི་གི་ཏེ་གོ་སྐབས་ཅིག་སྦོམ་སྦེ་ར་མཇལཝ་མས་ཟེར་ཞུ་ནི། ཏེ་དངུལ་ཀྲམ་ས་ཡ་1,200,000་གནས་པའི་ལས་འགུལ་དེ་གི་དོན་ལུ་མ་དངུལ་རྒྱབ་སྐྱོར་དེ་ཡང་རྒེད་འོག་གི་འཆར་དངུལ་གྱིས་འབད་དོ་ཡོདཔ་ད་ལས་འགུལ་དེ་གིས་ཁྱིམ་གུང་པ་70་དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་གཅིག་ཁར་གཙོ་དོན་ཚུ་ཚར་ཅིག་ཕུལ་གེ། སློབ་དཔོན་ལ་ལུ་ཅིག་གིས་འབད་བ་ཅིན་སློབ་རིམ་བརྒྱད་པ་དང་10པ་དེ་ལས་12པའི་གི་ཆོས་རྒྱུགས་ཚུ་དབྱེ་ཞིབ་འབད་བར་འགྱོ་ནི་གི་དོན་ལས་གདམ་ཁ་རྐྱབ་ནི་གི་ལམ་ལུགས་དེ་དྲང་བདེན་མིན་ནུག་ཟེར་ཨིན་མས། ཨ་ལུ་ཚུ་གིས་ཡུ་ཊུབ་ནང་ལུ་ག་ཅི་བལྟ་མི་དེ་གིས་ཁོང་ར་གི་ལོ་ཚད་དང་འཁྲིལ་བའི་གི་ལཱ་ངན་ཚུ་འབད་ནི་ནང་ལུ་ལང་ཤོར་ཐོན་ནི་གི་ཉེན་ཁ་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ར་ཏེ་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་11པའི་གི་ཚེས་16་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཁང་གསར་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་དར་འཕྱར་ནི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་གི་ཚེས་17་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཨིན། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་ག་འདྲ་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། སྤུ་ན་ཁ་རྫོང་ཁག་འཇུ་མི་རྒེད་འོག་གཡུས་ཤེལ་རྔ་ནང་ལས་སྐྱེས་ལོ་26་ཁྲག་སྡེ་བི་པོ་ཟི་ཊིབ་འབད་མི་ངོམ་རྣམ་རྒྱལ་སྒྲོལམ་འདི་སྤྱི་ལོ་2022་སྤྱི་ཟླ་11པའི་གི་སྤྱི་ཚེས་24ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་58ཀྱི་བར་ན་འབད་བའི་ཁར་ཁྲག་སྡེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་གི་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17417963དང་ཡང་ན་17470405ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་གི་རྒྱལ་བློན་འབངས་གསུམ་དགའ་སྐྱིད་དང་ཞི་བདེ་འབྱུང་ཐབས་ལུ་དམིགས་ཏེ་ལྷུན་རྩེ་རྫོང་ཁག་སྐུར་སྟོད་རྒེད་འོག་སྐུར་སྟོད་ཀུན་བཟང་གླིང་དགོན་པ་ལུ་སྤྱི་ཟླ་དང་པའི་གི་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་འབྲེལ་གསུང་སྤྲུལ་རིན་པོ་ཆེ་གིས་མི་མང་ལུ་བཀའ་དབང་གནང་ནི་ཨིནམ་ལས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་དད་ཅན་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀར་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17705དང་179884677937657 གྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཐེངས་གཉིས་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་9192790187གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འདས་པའི་གི་ལོ་ཚུ་ནང་ལུ་སློབ་རིམ་12པའི་གི་སློབ་ཕྲུག་ཡང་ཅིན་ཕྱི་རྒྱལ་གྱི་སློབ་གྲྭ་ཚུ་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་མ་བརྩི་བར་གཞན་མི་མཐོ་རིམ་སློབ་གྲྭ་ནང་སློབ་སྦྱོང་ལས་རིམ་ཚུ་ནང་འཛུལ་ཞུགས་འབད་ནི་གི་དང་འདོད་ཡོད་པ་ཅིན་སྤྱི་ཟླ་དང་པའི་གི་སྤྱི་ཚེས་31གི་ནང་འཁོད་རང་སོའི་སྐུ་ཤོག་དང་མཐར་འཁྱོལ་གྱི་ལག་ཁྱེར་དེ་ལས་མི་ཁུངས་ངོ་སྤྲོད་ལག་ཁྱེར་གྱི་འདྲ་ཚུ་པི་ཌི་ཨེཕ་དང་ཇེ་པེག་དེ་ལས་ཡང་ཅིན་པི་ཨེན་ཇི་གི་ཐོག་ལས་ཡོངས་འབྲེལ་འཆར་སྒོ་http://register.rub.edu.bt ནང་ལུ་བཙུགས་གནང་ཟེར་མས། དེ་བཟུམ་སྦེ་ར་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་སློབ་དཔོན་སློབ་སྦྱོང་གི་ནང་གཙུག་ལག་གཞི་རིམ་ཤེས་ཡོན་ལས་རིམ་ནང་འཛུལ་ཞུགས་འབད་ནི་དང་འདོད་རེ་ཡོད་པ་ཅིན་རང་སོའི་ཞུ་ཡིག་ཚུ་ཐད་ཀར་དུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་བཙུགས་དགོཔ་ད་དེའི་ཞུ་ཡིག་བཙུགས་ནི་གི་ཚེས་གྲངས་དེ་ཤུལ་ལས་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་ཁྱབ་བསྒྲགས་འབད་འོང་ཟེར་མས། དེ་དང་གཅིག་ཁར་ཧེ་མ་གི་ལོ་ནང་གདམ་འཐུ་གྲུབ་ཡོད་མི་སློབ་ཕྲུག་ཚུ་གིས་འཛུལ་ཞུགས་ཀྱི་དོན་ལུ་སྙན་ཞུ་མ་འབད་མི་དང་ཡང་ན་ཕྱིས་ཐོན་སྡོད་མི་སློབ་ཕྲུག་ཚུ་གིས་འཛུལ་ཞུགས་དང་པའི་ནང་ལུ་ཁྱད་ཚད་མི་འགྲུབ་ནི་ཨིན་རུང་ག་དེ་ཅིག་སྦེ་ས་སྟོང་ལྷག་ལུས་རེ་ཡོད་པ་ཅིན་འཛུལ་ཞུགས་འགོ་ཐོག་གཉིས་པའི་ནང་ཟད་འགྲོ་རང་གིས་བཏང་ཐོག་ལས་སློབ་སྦྱོང་གི་དོན་ལུ་ཞུ་ཡིག་བཙུགས་ནི་གི་གོ་སྐབས་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2336454ནང་ལུ་འབྲེལ་བ་འཐབ་གནང་ཟེར་མས། མཆོད་རྟེན་སྐོར་ར་བཤགས་བཟོ་སྡེ་ཚན་འདི་མཆོད་རྟེན་སྐོར་ར་གི་གདོང་ཁར་ སྤྱི་ལོ་2015ལུ་ཨེ་པིག་དང་མོང་སྒར་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ཡིག་ཚང་གི་རྒྱབ་སྐྱོར་ཐོག་ཁོང་འཐུས་མི་15དེ་ཅིག་མཉམ་འབྲེལ་ཐོག་ལས་འགོ་བཙུགས་གནང་ནུག། རང་ལུགས་བཟོ་རིག་ལག་ཤེས་ཀྱི་གྲས་ལས་གཅིག་ཤ་བཟོ་འདི་ཨིན། ཤ་བཟོ་ཟེར་མི་འདི་སྦོམ་སྦེ་སྐྱེ་མི་ཚུ་ཤཝ་ཚུ་གི་སྤོ་འདི་དང་ཕུ་འབད་བ་ཅིན་དང་པ་ར་ཤ་གུ་ལ་ཆུ་ལག་ལེན་འཐབ་སྟེ་སྦོམ་འདི་སྒྲིང་སྒྲི་སྦེ་ཨོ་ལོ་གུ་མེ་བཏང་སྟེ་བཞག། དེ་ལས་ཆ་རོགས་གཅིག་གིས་རྐང་ཤིང་གུ་འཛེགས་ཏེ་རྐང་ཁྲ་འཁྲབ། གཅིག་གིས་ལག་ཆ་ལྕགས་ཆུང་ཚུ་ལག་ལེན་འཐབ་སྟེ་དག་པ་དང་ཕོརཔ་ཚུ་གི་བཟོ་རྣམ་ག་ནི་བ་འཇའ་ཆི་ཆི་སྦེ་བཟོཝ་ཨིན་པས། ཨིན་རུང་དེང་སང་དུས་ཀྱི་འགྱུར་བ་དང་བསྟུན། ཨ་ནི་ལུ་ད་མོ་ཊར་ཟེར་སླབ་མས། ཏེ་དང་ཕུ་འབདན་ང་བཅས་རྐངམ་གིས་སྦེ་རྐང་ཁྲ་རྐྱབ་དགོ་ལགས། ཏེ་ད་རེས་ནངས་པ་ད་གཞུང་བཀའ་དྲིན་ཆེ་ནི་དེ་གིས་མེ་ཅིག་རུང་ང་བཅས་འབྲུག་རྒྱལ་ཁབ་ནང་དེ་སྦེ་ཨ་ནི་ཅིག་སྦེ་དེ་ལས་ཏེ་མོ་ཊར་ཟེར་མི་ཅིག་ཐོན་སྦེ་འཇམ་ཏོང་ཏོ་འདུག་ལགས་ཁོ། ཏེ་གཞན་དེ་ཅིག་སྦེ་ང་བཅས་མི་ལུ་ཉིནམ་རེ་ནང་ལུ་700 800སྤྲོད་དགོ་ལགས། ཁོ་འབད་དགོ་ལས་དམ་ཁྲལ་ཅིག་ལས་བཏབ་མི་དགོ་ལགས། གནམ་མེད་ས་མེད་བདེ་ཏོག་ཏོ་ཡོད་ཟེར་ཞུ་ནི་ལགས། དེ་ཡང་དང་པ་ར་ཤཝ་འདི་གིས་ཤིང་གི་སྦོམ་འདི་ལ་ཆུ་མེ་བཏང་སྟེ་འཕྲུལ་འདི་གུ་གཙང་རུབ་རྐྱབ་ནི་གི་དོན་ལུ་བཞག། དེ་གུ་ཆུ་ཁྱོམ་ཨ་ཙི་ཙི་བླུགས། དེ་ལས་ལག་ཆ་ཞབས་ཅན་ཚུ་བདའ་དོ་གིས་ལེགས་ཤོམ་སྦེ་བདའ་ཞིནམ་ལས་གཙང་རུབ་རྐྱབ་ཨིན་པས། དེ་གི་ཤུལ་ལས་དག་པ་འདི་ཧུམ་ཆི་ཆི་བཟོ་ནི་གི་དོན་ལུ་སོ་གསུམ་ཟེར་ཧམ་པ་གཉིས་རྐྱབ་སྲོལ་འདུག། དེ་ཡང་དང་པ་ར་རྒྱ་གར་ལས་ཐོན་པའི་སོ་གསུམ་འདི་གིས་ཧུམ་ཆི་ཆི་བཟོ། དེ་ལས་མཇུག་ར་ང་བཅས་ར་འབྲུག་ལས་ཐོན་མི་ཤིང་གི་དར་ལེབ་ཀྱི་སོ་གསུམ་འདི་རྐྱབ་སྟེ་ཧུམ་ཆི་ཆི་བཟོ། དེ་གུ་ཚོན་ཁྲ་བཏོན་ནི་གི་དོན་ལུ་ཚོན་གསར་འདི་ཆུ་ནང་སླ་བསྲེ་སྟེ་དབུར། དེ་ལས་གསེར་བཏང་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། ད་ཨ་ནི་བཟོ་ཚར་ཞིནམ་ལས་ཏེ་གསེར་བཏང་བར་བསྐྱལ་ནི་ཨིན་ལགས། ཏེ་བཟོ་ཐངས་འདི་ང་བཅས་དགེ་སློང་བཞེས་ཆ་ལས་འགོ་བཙུགས། དེ་ལས་རྩམ་རྡོག་སྦོམ་པ་དག་པ་ཟེར་མི་ཚུ་ག་ར་བཟོ་ཐངས་ཅོག་ར་འཐད་ལགས། ཏེ་ཚད་སྦོམ་མི་གི་ཁྱད་པར་ཙམ་ཅིག་ར་ཨིན། དེ་གུ་ཤིང་གི་ཚོན་ཁྲ་དང་མཛེས་པའི་མདངས་བཏོན་ནི་གི་དོན་ལུ་གསེར་ཤིང་གི་རྡོག་མ་ཚུ་བརྩིས་ཏེ་བཏོན་མི་གསེར་གྱི་ཁོག་ཚུ་ལན་ཐེངས་13གྱི་རིང་ལུ་ལོག་ཅི་ལོག་ཅི་ར་དབུར་ཏེ་བཟོཝ་ཨིན་པས། སྡེ་ཚན་འདི་ནང་འཐུས་མི་16དེ་ཅིག་ཡོདཔ་ད་དེ་ཡང་ཕོ་སྐྱེས་11དང་ཨམ་སྲུ་ལྔ་ཡོདཔ་ཨིན་པས། ད་རེས་བཟུམ་ཅིག་འབད་བ་ཅིན་ཤ་བཟོ་གི་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་སྟེ་ཡོདཔ་ཨིན་པས། ང་བཅས་ཤ་བཟོའི་མཉམ་ལས་སྡེ་ཚན་འདི་ཨ་ཙི་ཅིག་ད་ཡར་རྒྱས་འགྱོ་མི་འདི་གཅིག་ཨེ་པིག་དང་རེམ་ཀོ་གི་དོན་ལས་ཏེ་ཁོང་གི་བཀའ་དྲིན་ལས་འགྱོ་འགྱོཝ་ཨིན་ཞུ་ནི། ཏེ་ཨ་ནཱ་ད་ལྟོ་ནཱ་ཚོང་བཙོང་ནི་ཨིན་ས་ཅིག་སྦེ་ང་བཅས་ཤ་བཟོའི་མཉམ་ལས་སྡེ་ཚན་གྱིས་སྦེ་མི་ག་ར་གིས་ཏེ་བཟོ་སྟེ་ནཱ་བསྐྱལ། ནཱ་བསྐྱལ་ཞིནམ་ལས་ཚུར་ཏེ་ནཱ་གི་ཚོང་པ་གིས་བཙོང་། བཙོང་ཞིནམ་བརྒྱ་ཆ་5ཏེ་ནཱ་བཏོག་བཞག་དོ་ཟེར་ཞུ་ནི་ལགས། ཏེ་བརྒྱ་ཆ་5པོ་འདི་གིས་སྦེ་བཏོག་བཞག་མི་འདི་ཁོང་ངོ་མ་ར་ང་བཅས་ནཱ་ཁྱིམ་རྐྱབ་བཞག་མི་འདི་ལོག་ཉམས་བཅོས་རེ་འབད་དགོ་པས་ཐོན་པ་ཅིན་ཨ་ནི་གི་ཁག་ཆེ་འོང་མནོ་སྟེ་ཏེ་འདི་ག་བཏོག་བཞག་དོ་ཟེར་ཞུ་ནི། ཏེ་ཨ་ནི་ནཱ་མཉམ་ལས་སྡེ་ཚན་ནང་ཡང་ང་བཅས་ཚོང་རྐྱབ་ནཱ་བཙུགས་འབད་དགོ་ལས་ཏེ་ཁེ་ཕན་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི། ཏེ་ཤ་བཟོ་གི་ཐོན་སྐྱེད་ཚུ་ཡང་མང་ཆེ་བ་ཅིག་བཀྲ་ཤིས་གཡང་རྩེ་ཁྲོམ་ཁ་ལས་ཐོབ་ཚུགསཔ་ད་ད་རེས་བཟུམ་ཅིག་འབད་བ་ཅིན་ཚོང་འབྲེལ་ཡང་ལེགས་ཤོམ་སྦེ་འགྱོ་དོ་ཡོདཔ་ཨིན་པས། རྩི་རང་རྫོང་ཁག་སེམས་ལྗོངས་རྒེད་འོག་ནང་ཆགས་ཏེ་ཡོད་མི་སེམས་ལྗོངས་ཡོངས་ཁྱབ་མཉམ་ལས་ཚོགས་སྡེ་འདི་སྤྱི་ལོ་2018ལུ་ཁོང་འཐུས་མི་དྲུག་གིས་འགོ་བཙུགས་གནང་ནུག། སྡེ་ཚན་འདི་གིས་དང་པ་ར་ཡོངས་ཁ་ཚུ་མ་བཏུབ་བཏུབ་སྦེ་འཁྱུ། དེ་ལས་པགས་ཀོ་བཤུབས་ཏེ་བུམ་ཆུ་རན་ཏོག་ཏོ་སྦེ་བཏུ། འཕྲུལ་ཆས་འདི་ནང་བཙུགས་ཏེ་ཆ་རུག་རུག་སྦེ་བཏོགཔ་ཨིན་པས། དེ་གི་ཤུལ་ལས་ཡོངས་ཁ་ཆ་རུག་རུག་སྦེ་བཏོག་བཏོགཔ་སྟེ་མཚོ་ཁེམ་གྱི་འཕྲུལ་ཆས་ནང་བཙུགས་ཏེ་དུས་ཡུན་ཆུ་ཚོད་24གི་རིང་ལུ་སྐམ་བཞག། དུས་ཡུན་ཆུ་ཚོད་24གི་རྒྱབ་ལས་ཡོངས་ཁ་སྐམ་སྐམ་འདི་བཏོན་ཞིནམ་ལས་ཕྱེ་སྦེ་འདྲེན་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། དེ་ལས་ར་རོ་ཚུ་བཏོན་བཏང་ནི་གི་དོན་ལུ་བསིལ་ར་ནང་བླུགས་ཏེ་མ་བཏུབ་བཏུབ་སྦེ་བསིལ་བཏང་། དེ་གི་ཤུལ་ལས་ ཨ་ནི་འཕྲུལ་ཆས་འདི་ནང་བཙུགས་ཞིནམ་ལས་དེ་ལས་མི་ནིཊ་10དེམ་ཅིག་བཞག་དགོ་ཟེར་ཞུ་ནི་ལགས། After 10 minutes ང་བཅས་ཀྱི་ཨ་ནི་པོརོ་སེ་སིང་གི་སི་ཊཱཊ་འབད་འོང་པ་ལགས། པེ་ཀེ་ཇིང་སི་ཊཱཊ་འབད་འོང་ཟེར་ཞུ་ནི་ལགས། སེམས་ལྗོངས་ཡོངས་ཁ་ཚོང་ལས་སྡེ་ཚན་འདི་གིས་ཡོངས་ཁའི་ཕྱེ་རྐྱངམ་གཅིག་གིས་མ་དོ་བར་ས་གའི་ཕྱེ་དང་ལྕགས་སྒོགཔ་གི་ཕྱེ་ཚུ་ཡང་ཚོང་འབྲེལ་འཐབ་སྟེ་འདུག། ང་བཅས་ཀྱི་པོརོ་ཌག་འདི་ག་ཏེ་ལས་ཕར་ཡོད་ཟེར་ཞུ་བ་ཅིན་ལགས། ཕརསཊ་ནཱ་རྩི་རང་ལས་རྩི་རང་ནང་ལས་ཕར་དེ་ལས་ཡར་ཐིམ་ཕུ་ཐིམ་ཕུ་ནང་འབད་བ་ཅིན་CSI མར་ཀེཊ་དེ་ལས་BLDC ནང་ལས་ཕར་དེ་ལས་གཞན་ཚོང་ཁང་ནང་ཡོད་ཟེར་ཞུ་ནི་ལགས། དེ་ལས་ཕར་སྤ་རོ་དེ་ལས་མར་དབང་འདུས་སྤུ་ན་ཁ་ནང་ལས་ཕར་ཡོད་ཟེར་ཞུ་ནི་ལགས། སྡེ་ཚན་འདི་གིས་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་བྱིན་ཚུགསཔ་མ་ཚད་རང་རང་སོ་སོའི་མི་ཚེ་སྐྱོང་ནི་ལུ་ཡང་ཕན་སྦོམ་སྦེ་ར་ཐོགས་ཏེ་འདུག། ང་བཅས་ནཱ་སེམས་ལྗོངས་ཡོངས་ཁ་ཐོན་སྐྱེད་སྡེ་ཚན་ནང་ལུ་ལཱ་འབད་འབད་ང་ལུ་ཕན་པ་ལེ་ཤ་ར་འགྱོ་ཡི་ལགས། དང་པ་ར་ལཱ་འཚོལ་སྦེ་ག་ཏེ་གུ་ཏེ་འགྱོ་མི་དགོ་པས། ག་ཅི་སླབ་ད་ང་ཨིན་ནཱ་ར་ཨིན། ཏེ་ང་བཅས་ཀྱིས་ནཱ་ཡོངས་ཁ་ནཱ་ར་འབད་ནི་དེ་ནཱ་ར་ལཱ་འབད་ནི་དེ་གིས་ང་ལུ་ནཱ་ཨ་ཙི་ལེགས་ཤོམ་བྱུང་མས་ལགས། དེ་ལས་ང་བཅས་ནཱ་གུ་རུབ་ནང་ལུ་ལཱ་འབད་འབད་ཧིན་དེ་མ་དོ་ལེ་ཤ་ར་ཐོབ་ཅི་ཟེར་ཞུ་ནི་ཨིན་ལགས། སེམས་ལྗོངས་ཡོངས་ཁ་ཚོང་ལས་སྡེ་ཚན་འདི་གཞི་བཙུགས་འབད་བའི་སྐབས་སེམས་ལྗོངས་རྒེད་འོག་བདག་སྐྱོང་དང་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་གྱིས་མ་དངུལ་གྱི་རྒྱབ་སྐྱོར་ཚུ་གནང་བ་གིས་མ་ཚད་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གིས་སྡེ་ཚན་འདི་ནང་འཕྲུལ་ཆས་ཀྱི་རྒྱབ་སྐྱོར་ཚུ་གནང་བ་གིས་མ་ཚད་འཐུས་མི་ཚུ་ལུ་ཡིག་ཚང་འཛིན་སྐྱོང་གི་སྦྱོང་བརྡར་ཚུ་ཡང་གནང་སྟེ་འདུག། ད་མ་འོངས་པ་ནང་ང་བཅས་ཀྱིས་ཨ་ནི་གསུམ་ཙམ་ཅིག་མེན་པར་དེ་ལས་གཞན་འདི་ང་བཅས་ཀྱི་ཨ་ནི་གར་ལིཀ་པེསཊ་དེ་ལས་ཇིན་ཇར་པེསཊ་ཨ་ནི་ཚུ་ཡོད་ཟེར་ཞུ་ནི་ཨིན་ལགས། ད་ལྟོ་འདི་འཕྲུལ་ཆས་གནམ་མེད་ས་མེད་ཏེ་ལེགས་ཤོམ་མེད་པ་ལས་བརྟེན་ཏེ་གིས་སྦེ་ནངས་པ་གནངས་ཚེ་ང་བཅས་ཀྱི་འཕྲུལ་ཆས་ཨ་ཙི་ཅིག་སྦོམ་སྦེ་འོངམ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཨ་ནཱ་ལས་ཨ་ཙི་ཅིག་པོརོ་ཌག་འདི་ཡར་རྒྱས་གཏང་ནི་གི་འཆར་གཞི་ཅིག་བརྩམ་དོ་ཟེར་ཞུ་ནི་ཨིན་ལགས། སེམས་ལྗོངས་ཡོངས་ཁ་ཚོང་ལས་སྡེ་ཚན་ལས་ཐོན་པའི་ཐོན་སྐྱེད་ཚུ་ད་ལྟོ་བཟུམ་ཅིག་འབད་བ་ཅིན་རྒྱལ་ཁབ་ནང་འཁོད་ལུ་ག་ཏེ་ར་འབད་རུང་དགོས་མཁོ་ཚུ་སྒྲུབ་ཚུགས་ཏེ་ར་འདུག། ཆུ་ཁ་སོ་ནམ་མཉམ་ལས་ཚོགས་སྡེ་འདི་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་ཁར་རྒྱལ་དུ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཚོགས་སྡེ་འདི་གཞི་བཙུགས་འབད་བའི་སྐབས་རྒྱབ་སྐྱོར་གཙོ་བོ་ཆུ་ཁ་རྫོང་ཁག་དང་དེ་ལས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གཉིས་ཀྱི་རྒྱབ་སྐྱོར་ཐོག་གནམ་ལོ་2018ལུ་ཆུ་ཁ་རྫོང་ཁག་རྒེད་འོག་11ལས་ཁོངས་འཐུས་མི་30གིས་འགོ་བཙུགས་ནུག། དེ་བཟུམ་མའི་ཚོགས་སྡེ་གཞི་བཙུགས་འབད་དགོ་མི་དེ་ཡང་གཙོ་བོ་ར་ཆུ་ཁ་རྫོང་ཁག་ནང་ཡོད་མི་རྒེད་འོག་11གི་མི་སེར་ལས་ཐོན་པའི་ཐོན་སྐྱེད་རཱཇ་མ་དཱལ། ཀིན་ཝང། ས་ག། ཇ་གི་ཨམ། མོ་རི་གར་ཊི་ལ་སོགས་པ་ཚུ་བསྡུ་ལེན་འབད་དེ་ཚོང་འབྲེལ་འཐབ་ཨིན་པས། ཆུ་ཁ་ཕར་མརསི་ཀོ་ཨོ་པ་རེ་ཊིབ་ཀྱི་དོན་ལུ་རྒྱབ་སྐྱོར་ག་ཏེ་ལས་ཐོབ་ཅི་ཟེར་བ་ཅིན་ལགས། ང་བཅས་ཀྱིས་ཨེབ་ས་གི་ཁ་ཐུག་ལས་སྦེ་ཁྱིམ་རྐྱབ་ནི་ཨིན། དེ་ལས་ང་བཅས་ར་གི་ནང་འཁོད་ནང་གི་ཅ་ཆས་ཅ་ལ་འབད་བ་ཅིན་དང་དེ་ལས་སྦྱོང་བརྡར་གྱི་ཁ་ཐུག་ལས་འབད་བ་ཅིན་སྦྱོང་བརྡར་འབད་བ་ཅིན་ང་བཅས་ར་DAMCགི་ཁ་ཐུག་ལས་སྦེ་རྒྱབ་སྐྱོར་གནང་སྟེ་གི་ཡོད་ལགས། ཆུ་ཁ་སོ་ནམ་མཉམ་ལས་ཚོགས་སྡེ་འདི་ནང་ཐོན་སྐྱེད་འདི་ཚུ་གིས་མ་དོ་བར་ཨིན་མའི་འབྱོར་རྫས། ས་གའི་ཕྱེ་དང་རང་བཞིན་གྱིས་གནས་པའི་ཤིང་ཏོག་གི་ཤ་མུ་ལ་སོགས་པ་ཚུ་དང་། ཨ་ནི་བཟུམ་ཅིག་གི་ཐོན་ཁུངས་འདི་འབད་བ་ཅིན་ལགས་རྒྱབ་སྐྱོར་གྱི་འོག་ནང་ལས་བྱང་ཆུབ་ཤིང་ཨོར་གེ་ནིཀ་མཤ་རུམ་ཕཱརམ་ནང་ལས་ཐོན་མི་གི་གེ་ནོ་ཌར་མ་རྫོང་ཁ་ནང་ལས་འབད་བ་ཅིན་ང་བི་ཀམ་ཤ་མུ་གི་ཊི་འདི་ཨིན་ལགས། དེ་ལས་ཀི་ནུ་ཝ་ཡོད་ལགས་པ་གློག་མེ་ཁ་གི་ཨིན་ལགས་ནི་དེ། དེ་མ་ཚད་དེ་ལས་ནི་ས་ག་དེ་ལས་སྒོང་རྡོག་ང་བཅས་བ་མོ་གི་འོག་ནང་ལས་འབད་བ་ཅིན་སྒོང་རྡོག་ས་ག། དེ་ལས་ནི་མ་བསམ་འཕེལ་གླིང་གི་འོག་ནང་ལས་འབད་བ་ཅིན་མོ་རིང་ག་ཊི་ཟེར་ལགས། གི་རིན་ཊི་ཨིན་པས་ལགས། ཧིན་ལིཤ་ནང་ལས་འབད་བ་ཅིན་མོ་རིང་ག་ཊི། དེ་ལས་ནི་དཱ་ལ་གི་འོག་ནང་ལས་འབད་བ་ཅིན་ཧོ་ནི། ཏེ་ང་བཅས་ཀྱི་ངོ་མ་ར་ནི་ལྗོངས་ཀྱི་གནམ་འདི་ཚུ་ཏེ་ཨ་ནི་ཚུ་ཡང་ང་བཅས་ཀྱིས་པེ་ཀིང་རྐྱབ་སྦེ་ཏེ་ནཱ་ལུ་ཕུལཝ་ཨིན་ལགས། དེ་བཟུམ་མའི་ཚོགས་སྡེ་གཞི་བཙུགས་འབད་མི་དེ་གིས་ཆུ་ཁ་རྫོང་ཁག་ནང་རྒེད་འོག་11གི་མི་སེར་ཚུ་རང་རང་སོ་སོ་གི་མཐུན་རྐྱེན་ཚུ་བཙོང་ནི་ལུ་ཕན་ཐོགས་ཏེ་ཡོདཔ་མ་ཚད་ཁོང་འཐུས་མི་ཚུ་གི་འཚོ་བ་ལུ་ཡང་ཕན་ཐོགས་ཏེ་འདུག། ཏེ་ང་བཅས་ར་བ་མོ་རྒེད་འོག་ནང་ད་ཏེ་མི་སེར་ལུ་གནམ་མེད་ས་མེད་ཕན་ཐོགས་ཏེ་ཡོད་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་ཏེ་ང་ར་ཡང་ཏེ་ཚོང་གི་ལཱ་འབད་ནི་ལུ་སྟབས་བདེ་ཏོག་ཏོ་ཏེ་ཚོང་འདི་ཚུ་མི་སེར་དང་གཅིག་ཁར་ཏེ་མཐུན་འབྲེལ་འབད་དེ་གིས་སྦེ་མི་སེར་གྱིས་བཙོང་མ་ཚུགས་མི་འདི་ང་བཅས་ཀྱིས་ཏེ་མར་མི་སེར་གཡུས་ཁ་ལུ་མར་འགྱོ་སྟེ་གིས་སྦེ་ཉོ་སྟེ་གིས་སྦེ་ནཱ་རྒྱལ་སྲིད་ནང་ཕུལ་དོ་ཟེར་ཞུ་ནི། ཆུ་ཁ་སོ་ནམ་མཉམ་ལས་ཚོགས་སྡེ་འདི་ནང་བཟའ་འཐུང་གི་མཐུན་རྐྱེན་ཚུ་ཚོང་འབྲེལ་འཐབ་ནི་རྐྱངམ་གཅིག་གིས་མ་དོ་བར་ཟ་ཁང་ཅིག་ཡང་སྒོ་ཕྱེ་སྟེ་ཡོདཔ་ལས་འདི་ནང་ང་བཅས་ར་ནང་འཁོད་ལས་ཐོན་པའི་རང་བཞིན་གྱིས་གནས་པའི་ཟས་བཅུད་ལྡན་པའི་བཞེས་སྒོ་ཚུ་ཡང་ག་ནི་བ་ཞིམ་ཏོག་ཏོ་སྦེ་ཐོབ་ཚུགསཔ་ཨིན་པས། འབྲུག་རྒྱལ་ཁབ་ནང་ལུ་རོ་ཁྱི་འདི་མི་ཚུ་གི་ཆ་རོགས་དགའ་ཏོག་ཏོ་ཅིག་ཨིན་རུང་འཇིགས་སྣང་ཅན་གྱི་སྤྱང་ཁྱི་ལུ་ཡང་འགྱུར་ཏེ་ཡོདཔ་ཨིན། སྤྱི་ལོ་2021སྤྱི་ཟླ་12པའི་ནང་ལུ་རྒྱལ་ཁབ་མཐའ་དབུས་མེད་པར་སྤྱང་ཁྱིའི་གྱངས་ཁ་འདི་ལྟ་ཞིབ་འབད་བའི་སྐབས་ལུ་སྤྱང་ཁྱི་ཡོངས་བསྡོམས་72621ཡོད་པའི་ཤེས་རྟོགས་བྱུང་ཡོདཔ་ད་གྱངས་ཁ་འདི་ཡར་སེང་འགྱོ་བའི་བསྒང་ཡོདཔ་ཨིན། བརྟག་ཞིབ་ཀྱི་སྐབས་ལུ་རོ་ཁྱི་རྐྱང་འཁྱམས་སྡོད་ས་ལས་བརྒྱ་ཆ་37འདི་ཇོ་བདག་ཡོད་མི་ཚུ་གི་རོ་ཁྱི་ཕྱི་ཁ་ལས་ཕར་རྐྱང་འཁྱམས་སྡོད་མི་ཚུ་ཨིནམ་ད་བརྒྱ་ཆ་63འདི་ཇོ་བདག་མེད་པའི་སྤྱང་ཁྱི་ཚུ་ཨིནམ་སྦེ་བཀོད་དེ་འདུག། རྫོང་ཁག་གཞན་མི་ཚུ་དང་ཕྱདཔ་ད་ལུ་སྤྱང་ཁྱིའི་གྱངས་ཁ་འདི་མང་ཤོས་ར་སྤ་རོ་བསམ་རྩེ་ཐིམ་ཕུག་དང་ཆུ་ཁ་ལུ་མཐོ་ཤོས་ཡོདཔ་སྦེ་ཤེས་རྟོགས་བྱུང་ནུག། ལོ་ལྟར་བཞིན་དུ་རོ་ཁྱིའི་གྱངས་ཁ་འདི་ཡར་སེང་འགྱོ་མི་དང་འཁྲིལ་ཏེ་རོ་ཁྱི་སོ་བཏབ་ནི་དང་མཆེད་ནད་ཀྱི་ནད་ཡམས་ཡང་ཡར་སེང་འགྱོཝ་ཨིན། རི་ཁར་རྐྱང་འཁྱམས་སྡོད་མི་རོ་ཁྱི་ཚུ་གིས་རི་དྭགས་སེམས་ཅན་སྒོ་ནོར་སེམས་ཅན་ལྟ་བཤལ་པ་དང་ལམ་འགྲུལ་པ་དེ་ལས་མི་སྡེ་ལུ་གནོདཔ་བཀལ་མིའི་གནད་དོན་འདི་ཡར་སེང་འགྱོ་བའི་བསྒང་ར་ཡོདཔ་ཨིན། མི་རློབས་ཡར་སེང་འགྱོ་མི་དང་གཅིག་ཁར་ཁྲོམ་ཚོགས་ལུ་འགྱུར་ཏེ་འདི་དང་འབྲེལ་བའི་ཆག་ཉེས་མངམ་ཐོན་མི་དང་ཆག་ཉེས་འཛིན་སྐྱོང་མར་ཉམས་འགྱོ་མི་ལས་བརྟེན་ཏེ་རོ་ཁྱིའི་གྱངས་ཁ་འཛིན་སྐྱོང་འབད་དགོཔ་འདི་ཡང་ཁག་ཆེ་ཏོག་ཏོ་ཅིག་ལུ་འགྱུར་ཏེ་ཡོད། མི་མང་གི་འཆར་སྣང་དང་སྤྱང་ཁྱི་ཚུ་གི་ཕན་བདེ་དང་འཕྲོད་བསྟེན་ཚུ་བརྩི་འཇོག་འབད་བའི་ཐོག་ལས་སྤྱང་ཁྱི་ཚུ་གཤག་བཅོས་འབད་དེ་རོ་ཁྱིའི་ཇོ་བདག་ཚུ་གི་འགན་ཁག་སྒྲིང་སྒྲི་བཟོ་ནིའི་དོན་ལུ་སྤྱི་ལོ་2021སྤྱི་ཟླ་གསུམ་པའི་ནང་ལུ་རྒྱལ་ཡོངས་ཆག་ཉེས་འཛིན་སྐྱོང་དང་སྤྱང་ཁྱིའི་གྱངས་ཁ་བཀག་འཛིན་གྱི་ལས་རིམ་གཙོ་བོ་འགོ་བཙུགས་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་ཤོས་འདི་ར་ཏེ་ང་བཅས་རའི་སྤྱང་ཁྱི་ལས་བརྟེན་ཏེ་གི་དཀའ་ངལ་ལེ་ཤ་ཅིག་ར་ཏེ་སོང་ཡི་ཟེར་ཞུ་ནི་ལགས། རོ་ཁྱི་ལས་ང་བཅས་མི་ལུ་འབུ་ནི་གི་ནད་གཞི་བཀྲམ་སྤེལ་འགྱོ་ནི་གི་ཉེན་ཁ་སྦོམ་འདུག་ཟེར། གཉིས་པ་སོངམ་ད་ད་ལོ་གཅིག་འོག་ལོ་གཅིག་ང་བཅས་མི་ཚུ་རོ་ཁྱི་གིས་སོ་བཏབ་སྟེ་ལགས། ཨ་ནི་གི་གྱངས་ཁ་འདི་ཡར་འགྱོ། ཏེ་ཨ་ནི་ལས་མི་སེར་ཚུ་ལུ་སོ་བཏབ་ད་ལུ་ཁོང་གིས་འགན་འཁྲི་འབག་མ་བཏུབ་པའི་དཀའ་ངལ། ད་གལ་སྲིད་ག་དེམ་ཅིག་སྦེ་རོ་ཁྱི་གིས་འདི་སོ་བཏབ་དོ་བ་ཅིན་ཁོང་གི་རོ་ཁྱི་མེན་ཟེར། ཏེ་ང་བཅས་གཞུང་གིས་ནི་ལུ་ཐབས་ལམ་ཅིག་བསྟན་གཤག་བཅོས་འབད་ནི་གི་འབད་བ་ཅིན་བཟུང་པ་ཅིན་བཟུང་མ་སྟེར། ནི་ང་བཅས་རའི་རོ་ཁྱི་ཨིན་ཟེར། དཀའ་ངལ་གཅིག་འདི་ང་བཅས་རའི་གི་སྒོ་ནོར་ལས་ཁུངས་ཀྱི་བཅའ་ཁྲིམས་ར་སྒྲིག་གཞི་འདུག་ལགས། སྒྲིག་གཞི་ཡོད་རུང་ལག་ལེན་ཅིག་ལེགས་ཤོམ་འཐབ་མ་ཚུགསཔ་ལས་བརྟེན་ཏེ་གི་དཀའ་ངལ་ལགས། རྒྱལ་ཡོངས་ཆག་ཉེས་འཛིན་སྐྱོང་དང་སྤྱང་ཁྱིའི་གྱངས་ཁ་བཀག་འཛིན་གཉིས་ཀྱིས་བདེ་སྲུང་གཞུང་གཡོག་ས་གནས་གཞུང་དང་མི་མང་གཅིག་ཁར་མཉམ་འབྲེལ་འབད་བའི་ཐོག་ལས་བདུན་ཕྲག་གཉིས་ཀྱི་ནང་འཁོད་སྤྱང་ཁྱི་བརྒྱ་ཆ་ལས་བརྒྱ་ར་གཤག་བཅོས་འབད་ནིའི་དམིགས་པ་བསྐྱེདཔ་ཨིན། རོ་ཁྱིའི་ཇོ་བདག་ཚུ་གིས་ཨིན་ཅི་མིན་ཅི་ཐོ་བཀོད་འབད་དགོཔ་དང་གློག་ཐོག་ངོས་འཛིན་འབད་ཐོག་ལས་འགན་ཁུར་ཧྲིལ་བུམ་སྦེ་བཀལ་ནི། རི་ཁར་རྐྱང་འཁྱམས་སྡོད་མི་རོ་ཁྱི་ཚུ་མེདཔ་བཟོ་སྟེ་རི་དྭགས་ཀྱི་སྲོག་ཆགས་ཚུ་ཉེན་སྲུང་འབད་ནི། མཆེད་ནད་བཀག་ཐབས་ཀྱི་དོན་ལུ་སྨན་ཁབ་ཀྱི་སྐྱེལ་བསྒྲགས་རྒྱ་ཆེཝ་སྦེ་འབད་དེ་རྒྱལ་སྤྱི་གི་དམིགས་པ་ སྤྱི་ལོ་2030གི་ནང་འཁོད་མཆེད་ནད་རྩ་མེད་བཏང་ནི་འདི་འགྲུབ་ཚུགསཔ་སྦེ་འབད་ནི། ངོ་མ་འདི་ར་ཏེ་གཤག་བཅོས་འབདཝ་འབད་ནི་མས་ལགས། ད་གཤག་བཅོས་འདི་འབདཝ་ད་ལུ་ཁོང་གིས་ཨིང་སྐད་ནང་འབད་བ་ཅིན་CNVR ཟེར། ད་ང་བཅས་འབད་བ་ཅིན་Catch, Neuter, Vaccinate, Release ཟེར། ད་ང་བཅས་རའི་རྫོང་ཁ་ནང་འབད་བ་ཅིན་བཟུང་། བཟུང་ཞིནམ་ལས་དེ་ལས་གཤག་བཅོས་འདི་འབད། དེ་ལས་མ་ཆོད་ནི་གི་ཁབ་འདི་རྐྱབ། ཏེ་ད་རུང་ལོག་སྟེ་ར་ཁོ་རའི་ས་གོ་ནང་ར་གཏོང་ནི་གི་ཏེ་ཐབས་ཤེས་ཅིག་ཨིན་མས་ཟེར་ཞུ་ནི་ལགས། ཏེ་མི་སྡེ་ནང་ལུ་ཏེ་མི་སེམས་ཅན་འདི་ཚུ་ལུ་ཏེ་སོ་བཏབ་ཞིནམ་ལས་ཏེ་རྨ་སྐྱོན་གྱི་སྐྱོན་འདི་ཚུ་ཏེ་གཅིག་དེ་ཁ་ཐུག་ལས། ཏེ་གཉིས་པ་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་སྨན་བཅོས་འདི་འབད་བའི་སྐབས་ལུ་ཏེ་གཞུང་གི་ཁ་ཐུག་ལས་གསོ་བ་གི་ཁ་ཐུག་ལས་ཏེ་དེ་ནང་ཁབ་བཙུགས་ཏེ་སྨན་འདི་ཚུ་བཏང་སྟེ་སྨན་བཅོས་རྐྱབ་འབདཝ་ད་གི་ཟད་འགྲོ་གི་ཁ་ཐུག་ལས། གསུམ་པ་ཐད་ཁར་ལྷོདཔ་ད་ང་བཅས་ར་ཏེ་ད་ཁྱི་ལས་བརྟེན་ཏེ་སྦེ་ཏེ་ལྟ་བཤལ་འོངམ་ད་ལྟ་བཤལ་གྱི་ཁ་ཐུག་ལས་དེ་ནང་ལུ་ཏེ་འབྲུག་རྒྱལ་ཁབ་ནང་ལུ་བཤལ་འོངམ་ད་གི་མཐོང་སྣང་གི་དཀའ་ངལ་འདི་ཚུ་ཁ་ཐུག་ལས་ཏེ་དཀའ་ངལ་སྦོམ་ཤོས་དེ་ར་གཅིག་འདི་ཏེ་གནམ་ནུབ་མོ་ཉལ་སྡོདཔ་ད་ལུ་རོ་ཁྱི་ཧ་པའི་གི་ཏེ་འུར་སྒྲ་གི་སྐོར་ལས། གཉིས་པ་འདི་ཕར་དང་ཚུར་འགྱོཝ་ད་ཏེ་སོ་བཏབ་ནི་ཉེན་ཁ་དང་འཇིགས་སྣང་ཡོད་པའི་སྐོར་ལས་འབདཝ་ད་ཏེ་བཞི་པ་འདི་ང་བཅས་ར་ཏེ་འཚོ་བ་འདི་ཏེ་སྒོ་ནོར་ལུ་བརྟེན་སྡོད་མི་འདི་ཚུ་གིས་ཏེ་ང་བཅས་རའི་མི་སེར་ཆ་ཁྱབ་ལུ་འདི་ཏེ་ཁྱི་ཏེ་ད་སྨན་བཅོས་མ་འབད་བ་ཅིན་ཏེ་ནད་གཞི་འདྲཝ་མ་ཞུ་ཐོབ། ཏེ་ཁོང་ནད་གཞི་ཡོདཔ་ལས་བརྟེན་ཏེ་སྒོ་ནོར་གུ་གསོ་རས་བཏབ་འབདཝ་ད་ཏེ་ནད་གཞི་ཕར་དང་ཚུར་སྤེལ་ཏེ་སྦེ་ཏེ་སྒོ་ནོར་གྱི་ལཱ་འབད་མི་འདི་ཚུ་ལས་ཏེ་དེ་ལས་བརྟེན་ཏེ་སྦེ་གྱོང་གུད་འདི་ཚུ་ཕོག་འབདཝ་ལས་བརྟེན་ཏེ་འདི་ཚུ་ག་ར་གཞི་བཞག་སྟེ་འབདཝ་ད་ཏེ་ད་རོ་ཁྱི་གི་གྲངས་རློབ་འདི་ཏེ་ཚར་གཅིག་བ་ཚར་གཅིག་ཡར་འཛེགས་འགྱོ་འབདཝ་ད་ཏེ་སྟབས་མ་བདེཝ་འདི་ཚར་གཅིག་བ་ཚར་གཅིག་མང་སུ་སྦེ་ཐོན། ཟད་འགྲོ་འདི་མང་སུ་འགྱོ་འབདཝ་ད་ཏེ་རྩ་བ་ར་ཏེ་དཀའ་ངལ་སེལ་ནི་གི་དོན་ལས་ཏེ་ལོ་མང་ཧེ་ཟེབ་ཅིག་ཏེ་དེ་ནང་ཏེ་ལྷན་ཁག་ཁ་ཐུག་ལས་ཏེ་ལས་ཁུངས་ཁ་ཐུག་ལས་ཕྱག་ལཱ་འདི་ལེ་ཤ་གནང་ནུག་ལགས། ཨིན་རུང་ཏེ་དེ་ནང་མི་རློབས་ཀྱི་རྒྱབ་སྐྱོར་ཅིག་སྒྲིང་སྒྲིང་སྦེ་མ་ཐོབ་ནི་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་མི་རློབས་ཀྱི་རྒྱབ་སྐྱོར་ཚུ་དང་དམ་ཅིག་ཏེ་ཁྱད་ཆོས་འདི་ཏེ་རོགས་གཤག་བཅོས་འབད་ནི་གི་འདི་དྲུང་འཚོ་དང་སྨན་པ་འདི་ཚུ་འདི་ཏེ་རོགས་ལས་ཁུངས་ཁ་ཐུག་ལས་འདུག་ཟེར་ཞུ་ནི་ལགས། ཏེ་དེ་ནང་གཤག་བཅོས་དང་སྨན་བཅོས་འབད་ནི་ཧེ་མ་རྩ་བ་ར་ཏེ་ཁྱི་འདི་ཚུ་བཟུང་དགོ་པས། ཏེ་ཁྱི་བཟུང་ནི་ནང་ལུ་ཏེ་ད་ལཱ་ཁག་ཤོས་འདི་ར་ཏེ་འགན་ཁུར་ཅིག་དེ་ནང་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་དེ་ནང་ལུ་ཏེ་ང་བཅས་ར་མངའ་བདག་རིན་པོ་ཆེ་གི་ཏེ་བཀའ་བཞིན་དུ་ཏེ་བདེ་སྲུང་གི་གཙུག་སྡེ་ཁ་ཐུག་ལས་ཏེ་ཁས་བླངས་པ་འདི་ཚུ་འཛུལ་ཏེ་སྦེ་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། དེ་འབདཝ་ལས་སྒོ་ནོར་ལས་ཁུངས་ཀྱི་འགོ་འདྲེན་ཐོག་ལུ་བདེ་སྲུང་ཡིག་ཚང་རྫོང་ཁག་དང་ས་གནས་གཞུང་གི་བདག་སྐྱོང་ཁྲོམ་སྡེ་ཡིག་ཚང་དང་འབྲེལ་ཡོད་ཡིག་ཚང་དེ་ལས་ང་བཅས་མི་སེར་ཚུ་གི་རྒྱབ་སྐྱོར་གྱི་ཐོག་ལས་ད་རེས་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་མཆེད་ནད་བཀག་འཛིན་ལས་རིམ་NEDPMRCP ཟེར་མི་འདི་འགོ་འདྲེན་འཐབ་ཡོདཔ་ཨིན། ང་བཅས་ར་རོ་ཁྱི་བཟུང་པར་འགྱོཝ་ད་ལུ་སྤྱང་ཁྱི་འདི་ཚུ་བཟུང་མ་ཚུགས། ཏེ་ཚལ་མ་ནང་ལས་ཕར་འགྱོ་འགྱོ། ཨ་ནི་འབདཝ་ད་ལུ་རོ་ཁྱི་ང་བཅས་ཀྱིས་མནོ་མནོ་ས་ག་ར་བཟུང་མི་ཚུགས་པས་ལགས། གཅིག་འདི་ང་བཅས་ཀྱི་མི་སྡེ་ནང་ལས་རྒྱབ་སྐྱོར་ཅིག་དགོ་པས་ཟེར་ཞུ་དོ་ལགས། མ་པ་རྒྱབ་སྐྱོར་འདི་གནམ་མེད་ས་མེད་ར་ཡོད་ལགས། ཨིན་དེ་ར་འབད་རུང་རྒྱབ་སྐྱོར་ཨ་ཙི་ཅིག་ཧེ་མ་བ་ལྷགཔ་སྦེ་གནང་པ་ཅིན་ང་བཅས་ཀྱི་རོ་ཁྱི་སྤྱང་ཁྱི་འདི་ཚུ་ག་ཏེ་ལས་ཕར་སྤྱང་འཁྱམས་ཏེ་ག་ག་ཏེ་ལས་ཕར་འདུག་ག་ཏེ་ནཱ་ང་བཅས་ལུ་ཉེན་བརྡ་བཀལ་བ་ཅིན་ང་བཅས་ཀྱིས་དེ་འཕྲལ་ལས་རོ་ཁྱི་འདི་ཨ་ནཱ་འདུག་ཁོང་གིས་ཨ་ནི་སླབ་ཅི། ང་བཅས་ཀྱིས་བཟུང་པར་འགྱོཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་དོ་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་མི་སྡེ་ནང་ལུ་སྡོད་མི་ཆ་ཁྱབ་ཀྱིས་རྐྱངམ་ཅིག་ཤེས་པས་ལགས། ཏེ་སྤྱང་ཁྱི་འདི་ཏེ་ག་ཏེ་ལས་ཕར་ཡོད་ག་ཨ་ནི་འབད་ནི་གི་ད་མི་སྡེ་གི་རྒྱབ་སྐྱོར་འདི་གནམ་མེད་ས་མེད་དགོཔ་འདི་གལ་ཆེ་བས་ཟེར་ཞུ་དོ་ལགས། ད་རོ་ཁྱི་གནམ་མེད་ས་མེད་ད་བཟུང་མ་ཚུགས་མི་ད་ཨིང་སྐད་ནང་ལས་འབད་བ་ཅིན་གནམ་མེད་ས་མེད་སེན་སི་ཊིབ་ཨ་ནི་རྐྱངམ་ཅིག་ལུས་ཏེ་ཡོད་ལགས། དེ་མེན་ང་བཅས་ཀྱིས་རོ་ཁྱི་གཅིག་གཉིས་ཅིག་ལུས་པ་ཅིན་ཏེ་ཨ་ནི་གི་ལས་རིམ་འདི་རྐྱབ་མ་རྐྱབ་ཁུངས་མིན་འདུག་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་རོ་ཁྱི་སྤྱང་ཁྱི་ཕོ་གཅིག་དང་མོ་གཅིག་ཏེ་གཤག་བཅོས་མ་འབད་བར་དེ་སྦེ་ར་བཏང་བཞག་པ་ཅིན་ད་ཁོང་གཉིས་ཀྱིས་ལོ་ལྔ་དེ་ཅིག་གི་ནང་ན་ལུ་རོ་ཁྱི་ཕྱུ་གུ་60,000་དེ་ཅིག་ཚང་ནི་གི་འོས་འབབ་ཡོད་ཟེར་ཨིན་མས་པ། ཨ་ནི་འབདཝ་ད་ལུ་ཕོ་འབད་རུང་མོ་འབད་རུང་ཅིག་ཡང་མ་བཞག་པར་ང་བཅས་ཀྱིས་གཤག་བཅོས་འབད་ནི་གི་དོན་ལུ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རོ་ཁྱི་སྤྱང་ཁྱི་འདི་ཚུ་གི་དཀའ་ངལ་འདི་མ་པ་ལས་ར་སེལ་ཚུགས་ཟེར་ཞུ་དོ་ལགས། སི་ཊི་རེ་ཌོག་གི་པོ་པུ་ལེ་ཤཱན་འདི་ཀོན་ཊོལ་འབད་ཚུགས་པ་ཅིན་ང་བཅས་ར་མི་ཡར་དང་མར་འགྱོ་མི་གི་དོན་ལས་ཨ་ཙི་སེཕ་འདུག་ལགས། དེ་ལས་སི་ཊི་རེ་ཌོག་མང་ཤོས་ལྟོ་མ་ཐོབ་པར་སྡོདཔ་མས་སྨོ་ལགས། སོ་ཨ་ནི་སི་ཊར་ཝིང་སི་ཊི་རེ་ཌོག་ཟེར་མནོ་བསམ་མི་འོང་ནི་ཨིན་པས་ལགས། ང་རའི་གི་ཁྱིམ་སྒོ་ཁའི་རོ་ཁྱི་གསུམ་དེ་ཅིག་ཡོད་ལགས། ཏེ་ཁོང་ཡང་ག་ར་གཤག་བཅོས་འབད་དེ་ར་བཞག་པས་ལགས། ང་བཅས་གནམ་ལོ་2006 7ལས་ཕར་ལུ་ཏེ་རོ་ཁྱི་འདི་ཚུ་གནམ་མེད་ས་མེད་མེད། ཏེ་ད་རུང་ཡོད་རུང་རེ་རེ་གཉིས་གཉིས་ཏེ་རང་རང་སོའི་སྒོ་ཁ་ལུ་རེ་རེ་གཉིས་གཉིས་བ་གིས་མིན་ནུག་ལགས་ཟེར་ཞུ་ནི་ལགས། ད་ད་རིས་ནངས་པ་འབད་བའི་སྒང་ལས་ཏེ་ད་ག་ཏེ་འགྱོ་རུང་ཐིམ་ཕུག་ཟེར་ནི་མིན་ནུག། ག་ཏེ་རྫོང་ཁག་ག་ཏེ་ལས་ཕར་འགྱོ་རུང་ཏེ་གནམ་མེད་ས་མེད་ཀྱི་རོ་ཁྱི་ཏེ་རྒྱ་ཆེ་བ་ལས་ཡོད་རྒྱུ་ལས་བརྟེན་ཏེ་སྦེ་ཏེ་ཨ་ནི་འབད་ནི་འདི་གིས་ད་ད་རེས་ང་བཅས་གཞུང་གིས་ཏེ་ཟད་འགྲོ་ལུ་ཕངམ་མ་བལྟ་བར་སྦེ་ལགས། ཏེ་གཤག་བཅོས་འདི་ཚུ་མ་བཏུབ་བཏུབ་སྦེ་འབད་གནང་མི་འདི་ལུ་ ང་བཅས་མི་སེར་གྱི་ཁ་ཐུག་ལུ་གནམ་མེད་ས་མེད་ཕན་པ་འདུག་ཟེར་ཞུ་ནི་ལགས། ད་རེས་རྒྱལ་ཡོངས་ཀྱི་ལས་རིམ་དེ་བཟུམ་ཅིག་འགོ་འདྲེན་འཐབ་ད་ང་བཅས་རའི་སྤྱང་ཁྱི་ཚུའི་ཕན་བདེ་དང་བདེ་སྐྱིད་ལུ་གནམ་མེད་ས་མེད་གཙོ་བོ་བཏོནམ་ཨིན། དེ་ཡང་སྤྱང་ཁྱི་བཟུང་ནི་ལས་འགོ་བཙུགས་ཏེ་གཤག་བཅོས་དང་གཤག་བཅོས་འབད་ཚར་བའི་ཤུལ་ལུ་རོ་ཁྱི་ཚུ་བྱམས་སྐྱོང་གི་ཐོག་ལས་བདག་འཛིན་འབདཝ་ཨིན། ད་རེས་ཀྱི་ལས་རིམ་གྱི་དམིགས་ཡུལ་གཙོ་བོ་ཅིག་ང་བཅས་རའི་སྤྱང་ཁྱི་འདི་རབས་མ་ཆད་པར་བཞག་ནིའི་དོན་ལུ་ཡུལ་སྲིད་དཔང་ལུ་རོ་ཁྱི་བཞག་སའི་ཁྱིམ་ཅིག་མཐུན་རྐྱེན་ག་ར་ཚངམ་སྦེ་ཡོད་མི་ཅིག་རྐྱབ་ནི་ཨིན། ལྷག་པར་དུ་ད་རེས་ཀྱི་ལས་རིམ་འདི་མཐར་འཁྱོལ་ཅན་ཅིག་བཟོ་ནིའི་དོན་ལས་ང་བཅས་མི་སེར་ག་ར་གིས་སྤྱང་ཁྱི་ག་དེ་དྲག་དྲག་གསོ་སྐྱོང་འབད་ནིའི་དོན་ལུ་ཁས་བླངས་མཛད་གནང་ཟེར་ཞུ་ནི་ཨིན། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་འདི་ར་ནམ་ཅིག་ཚེ་ང་བཅས་སྤྱང་ཁྱི་འདི་རབས་མི་ཆད་ག་ཟེར། ཅིག་གི་བརྒྱ་ཆ་ལས་བརྒྱ་ཆ་གཤག་བཅོས་འབད་དོ་བ་ཅིན་ལོ་10 11 12 ཟེར་བ་ལས་ཏེ་དང་པ་སྤྱང་ཁྱི་ཅིག་མེདཔ་འགྱོ་ནི་གི་ཉེན་ཁ་འདུག་ཟེར་ཏེ་བཀའ་གནང་བཞིན་དུ་ཏེ་ང་བཅས་ཀྱིས་ཨ་ནི་སྤྱང་ཁྱི་ཀོན་སར་ཝེ་ཤཱན་ཕཱམ་ཟེར་ལགས། ཨ་ནི་སྤྱང་ཁྱི་ཚུ་བདག་འཛིན་འབད་བཞག་ནི་གི་ང་བཅས་ཀྱིས་ཕཱམ་ཅིག་ཡར་ཡུལ་སྲིད་དཔང་ལུ་སྦེ་རྐྱབ་ནི་འབད་དོ་ཟེར་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་གི་སྤྱང་ཁྱི་འདི་མ་འདྲཝ་ཅིག་ཡོད་ནི་འདི་གིས་ཨ་ནི་འདི་ང་བཅས་ཀྱིས་བདག་འཛིན་འབད་དགོཔ་འདི་ཁག་ཆེ། སྤྱང་ཁྱི་ཚུ་རྒྱུན་མ་ཆད་པར་བཞག་པ་ཅིན་ཏེ་ནམ་ཅིག་ཚེ་ང་བཅས་ར་ནཱ་རྒྱལ་ཁབ་ནང་ང་བཅས་ར་གི་འབྲུག་པའི་སྤྱང་ཁྱི་དགོ་པས་ཟེར་རུང་ཨ་ནཱ་ལས་བཏོན་བཏུབ་པས་ལགས། ཏེ་ལེགས་ཤོམ་མེད་མི་ཚུ་གཤག་བཅོས་མ་རྐྱབ་པར་འབད་ཞིན་ན་ཏེ་ཕྱི་གུ་བཏོན་ཡི་ར་འགྱོ། ཕུགས་ལུ་ང་བཅས་ར་མི་གིས་ཨ་ནི་བཟུམ་རོ་ཁྱི་བཞག་དགོཔ་གི་ནེམ་རེ་ཐོན་པ་ཅིན་ཕཱམ་ནང་ལས་བྱིན་ཆོག་ཆོག་སྦེ་འདུག་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་བཀའ་ག་ཅི་གནང་ཡི་ཟེར་བ་ཅིན་རོ་ཁྱི་འདི་ང་བཅས་གཤག་བཅོས་འབད་རུང་འདྲ་བཟུང་རུང་འདྲ་གཏོརམ་ད་འདྲ་ག་ཅི་ར་འབད་རུང་ཏེ་ང་བཅས་ར་གི་ཨིང་སྐད་ནང་འབད་བ་ཅིན་ཝེལ་ཕེར་ཟེར་ཞུཝ་མས་ལགས། ད་ང་བཅས་ར་གི་རྫོང་ཁ་ནང་འབད་བ་ཅིན་རོ་ཁྱི་གི་ཕན་བདེ། ཨ་ནི་འདི་ཨིན་ཅི་མིན་ཅི་ལེགས་ཤོམ་སྦེ་ང་བཅས་ཀྱིས་ལག་ལེན་འཐབ་ཟེར། ཨ་ནི་འབདཝ་ད་བཟུང་མི་ནང་ལས་འགོ་བཙུགས་ཏེ་གཤག་བཅོས་འབད་ཕར་བཞག་ས་ཚུ་པུ་ར་མ་བཏུབ་བཏུབ་སྦེ་བཟོ་དོ་ལགས། ཏེ་ཁོང་སྡོད་ས་འདི་ང་བཅས་ཀྱིས་ཨ་ནི་ཕར་གཤག་བཅོས་འབད་ས་ད་ཧེ་མ་ད་ཅི་དྲན་མེད་ཡར་འགྱོ་ལགས། གཤག་བཅོས་འབདཝ་ད་ཨ་ནི་དྲནམ་ཁོང་ར་ལོག་ལྷོདཔ་ཅིག་ང་བཅས་ཀྱིས་བཞེས་སྒོ་བྱིན་ནི་ཨ་ནི་ཚུ་ཡང་པུ་ར་ཏེ་ང་བཅས་ཀྱིས་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། མ་པ་ང་བཅས་ཀྱིས་ལེགས་ཤོམ་སྦེ་བལྟ་བ་ཅིན་སྤྱང་ཁྱི་འདི་ཁ་གིས་སྤྱང་ཁྱི་སྤྱང་ཁྱི་ཟེར་སླབ་ཨིན། སྤྱང་ཁྱི་བ་གསལ་དྲགས་མེད་ལགས། ད་ང་བཅས་རའི་སྒོ་ཁ་ལུ་ཅིག་བཞག་པ་ཅིན་མི་ཅིག་འོང་རུང་སེམས་ཅན་ཅིག་འོང་རུང་ཀྲིག་ཀྲི་བརྡབ་འོང་ལགས། རོ་ཁྱི་གི་དབྱེ་བ་འདི་རུང་ཕར་ཕྱིའི་རྒྱལ་ཁབ་ལས་བཏོན་མི་ར་ནཱ་རྒྱལ་ཁབ་ཀྱི་དབྱེ་བ་འདི་མིན་ནུག་ཟེར་ཞུ་ནི་ལགས། ཆུང་ཀུ་གུ་ལས་རང་གིས་ལེགས་ཤོམ་སྦེ་བདག་འཛིན་འབད་དེ་ནང་ལས་སྦྱོང་བརྡར་རེ་བྱིན། ཁོང་གིས་ཨ་ནི་འབད་ཨ་ནི་འབད་མ་བཏུབ་པའི་ཚུ་འབད་བ་ཅིན་ཁོང་གིས་སྦྱང་ཚུགས་པས་ཟེར་ཞུ་ནི་ལགས། ད་ལྟོ་ང་བཅས་སྦྱོང་བརྡར་འབད་སའི་ས་གོ་ཡང་ལེ་ཤ་ཅིག་ར་ཡོད་ལགས། རོགས་བདེ་སྲུངཔ་ཚུ་གིས་རྒྱུ་རོ་ཁྱི་བཟུང་འབག་འོང་། ང་བཅས་ཀྱི་སྒོ་ནོར་གྱི་ལས་རོགསཔ་ཚུ་གིས་ཏེ་གཤག་བཅོས་འབད་འབདཝ་ད་ལུ་ཏེ་རོ་ཁྱི་རྣམ་པ་སྣ་ཚོགས་སྦེ་འོང་མས་ལགས། ཨིན་ན་རུང་རོ་ཁྱི་ལ་ལུ་སྦོམ་སྦེ་འོང་མས། ལ་ལུ་ཆུང་ཀུ་སྦེ་འོང་མས། ཏེ་ཨ་ནི་ཚུ་ང་བཅས་འབད་བ་ཅིན་མི་རེ་རེ་གིས་རེ་རེ་བདག་འཛིན་འབད་ཚུགས་པ་ཅིན་ལགས། རང་གི་ཨ་ལུ་ར་སྤུན་ཆ་བཟུམ་སྦེ་ར་ཁྱིམ་ནང་བཞག་ཚུགས་པ་ཅིན་ཏེ་དཀའ་ངལ་ཅིག་ནི་གིས་སེལ་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རོ་ཁྱི་འདི་བདག་འཛིན་འབད་ད་པ་ཅིན་མར་ཕྱི་ཁ་ལས་མར་གནམ་མེད་ས་མེད་ཅིག་འོང་དགོཔ་མིན་ནུག་པ་ལགས། ཏེ་གཤག་བཅོས་འབད་བའི་སྐབས་ལུ་རོ་ཁྱི་རེ་དགོཔ་རེ་ཐོན་བདག་འཛིན་འབད་ཚུགས་ཟེར་ཐོན་པ་ཅིན་ཏེ་བྱོན་ཟེར་ཞུ་ནི་ལགས། ག་སྨོ་ཟེར་གནམ་མེད་ས་མེད་ཕན་ཐབས་སྦོམ་འདུག་ཟེར་ཞུ་ནི་ལགས། དང་པ་ཅིག་ལུ་སེམས་ཅན་འདི་ལྟོ་མ་ཐོབ་པའི་སྡུག་བསྔལ་མིན་ནུག། གཉིས་པ་བཟུམ་ད་རང་དགའ་མི་འདི་རོ་ཁྱི་མས། རོ་ཁྱི་འདི་ཐོབ་ཆི་བ་ཅིན་ཏེ་རང་གི་སྒོ་ཁ་ལས་ནི་ཡང་ཕན་ཐོགས། ཨ་ནི་འབདཝ་ད་ཏེ་གལ་སྲིད་ག་དེམ་ཅིག་སྦེ་ཏེ་ག་ར་རོ་ཁྱི་རང་གི་ང་གིས་གསོ་ནི་ཟེར་ཐོན་པ་ཅིན་ཏེ་ཨ་ནི་བྱོན་སྦེ་ཏེ་ཐོ་བཀོད་ཅིག་མཛད་གནང་ཟེར་ཞུ་ནི་ལགས། ཐོ་བཀོད་ཅིག་མཛད་དེ་ནང་ལས་ངོ་རྟགས་ཅིག་བཀལ་ད་པ་ཅིན་ཏེ་མ་བཏུབ་མིན་ནུག་ཟེར། RSPCA གིས་ད་ལྟོ་ཚུན་ཚོད་གཞུང་དང་གཅིག་ཁར་ལུ་ as a welfare གི་པཱརཊ་ནར་སྦེ་ཞབས་ཏོག་ཞུ་སྟེ་ང་བཅས་ཀྱིས་ཝེལ་ཕེར་ར་བལྟ་དོ་ལགས། RSPCA as a welfare partner སྦེ། ཏེ་ཨ་ནི་ནང་འདི་ we are saying that ཨ་ནི་ཨེ་ནི་མཱལ་གྱི་སེམས་ཅན་ཚུ་གི་གཤག་བཅོས་རྐྱབ་པ་ཅིན་ that is the best ཟེར་ར་ལགས། ཏེ་ཨ་ནི་ནང་ལུ་ད་སེམས་ཅན་ལུ་ང་བཅས་ཀྱིས་ཆ་གིས་གཤག་བཅོས་རྐྱབ་ཨིན་ཟེར་ཁོང་ལུ་བཤད་དེ་སླབ་ནི་གི་ལཱ་ཁག་འདུག་ལགས། ཐིམ་ཕུག་སི་ཊི་ནང་ལུ་འབད་རུང་མི་ལེ་ཤ་འདུག་ལགས། རོ་ཁྱི་ལུ་ལྟོ་བྱིན་ཨ་ནི་སྙིང་རྗེ་སྐྱེ་མི་ལགས། ང་བཅས་འདི་ as a welfare organization སྦེ་ཤེས་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱི་ appeal to them is རོགས་ཁོང་གིས་རོ་ཁྱི་བཟུང་མི་ཚུ་འོངམ་ད་ལུ་ How about you try to help them ཟེར་ལགས། ཁྱོད་ཀྱིས་ཁོང་ལུ་རོ་ཁྱི་ཚུ་བི་ཀོཛ་ཁོང་གི་རོ་ཐི་རི་མེ་ཐོཌསི་འདུག་པ་ལགས། གཅིག་འདི་ཁོང་གིས་དོམ་འདི་ཁོང་གིས་རོ་ཁྱི་ལུ་བིས་ཀེཊ་རེ་བྱིན་སྦེ་ཆ་རོགས་བཟོ་སྦེ་ལགཔ་གིས་བཟུང་སྦེ་བཟུང་ནི་ཊའི་འབདཝ་མས་ལགས། ཏེ་དེ་ལས་སེ་ཀེནཌ་འདི་ཁོང་གིས་ནེཊ་ནང་བཙུགསཔ་མས་ལགས། ཏེ་ཐརཌ་འདི་དེ་ལས་ཨ་ནི་སྨན་དྲན་མེད་བརྒྱལ་ནི་གི་སྨན་ཅིག་བྱིནམ་མས་ལགས། དེ་ལས་ལཱསཊ་ནང་ལུ་བཟུང་ར་མ་ཐོབ་ད་ལུ་ཨ་ནི་ཏེ་ཨེག་རེ་སིབ་ཡོད་ཨ་ཙི་ཅིག་ཨ་ནི་ཚུ་འབདཝ་ད་ལུ་ཏེ་ཁོང་གིས་ཨ་ནི་ཌཱརཊ་རྐྱབ་མས་པ་ལགས། My request to the public is ཨ་ནི་པོརོ་གརམ་ནང་ལུ་རོགས་ང་བཅས་ཀྱིས་བདེ་སྲུངཔ་འདི་ཚུ་བཅའ་མར་གཏོགས་ད་ལགས་རོ་ཁྱི་བཟུང་ནི་གི་དོན་ལས། ཨ་ནི་འབདཝ་ད་ལུ་ཏེ་འོངམ་ད་ལུ་རོགས་ཁོང་རའི་རོ་ཁྱི་ངོ་ཤེས་པ་ཅིན་འདི་ཁོང་ར་གིས་ར་ཧེལཔ་འབད་དེ་བྱིན་པ་ཅིན་འདི་ཌཱརཊ་འབད་མ་དགོ་པས། རོ་ཁྱི་སྲོག་ཡང་བཅད་མ་དགོ་པས་ཟེར་མནོ་ཡི་ལགས། ཨ་ནི་གི་པཱརཊ་འབདཝ་ད་ལུ་ཨེ་ནི་མཱལ་ཝེལ་ཕེར་འདི་ཨ་ཙི་ཅིག་ཀོན་ཊོལ་འབད་ཚུགས་པས་ཟེར་མནོ་ཡི་ལགས། ཏེ་རོགས་ང་བཅས་འདི་ཨ་ནི་པཱརཊ་ནར་སྦེ་ཝེལ་ཕེར་གྱི་པཱརཊ་ནར་སྦེ་RSPCA འདི་ཨ་ནི་NADPM པོརོ་གརམ་ནང་བཅའ་མར་གཏོགས་ད་ལུ་ཌོག་ཊརསི་རོགས་ཊེཀ་ནི་ཀཱལ་team is very clear ལགས། རོ་ཁྱི་ཨ་ནི་ཨེཌ་ཝཱནསི་པེརེག་ནེནཊ་འགྱོ་མི་རོ་ཁྱི་ནདཔ་དེ་ལས་པ་པི་འདི་ཚུ་ཟླཝ་གསུམ་སྨོ་འདི་ཆུང་ཀུ་ཨ་ཙི་ཅིག་ཝིཀ་ཡོད་མི་ཚུ་གཤག་བཅོས་མ་རྐྱབ་པར་དོ་རུང་བཟུང་ནི་ལཱ་ཁག་འདུག་པ་ལགས། རོ་ཁྱི་ཚུ་གནམ་མེད་ས་མེད་རྣམ་རྟོག་ལངམ་མས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཤེལ་ཊར་ནང་ལུ་བཞག་པས་ལགས། Till that they are ready, they are healthy to be operated ལགས། Spearheaded by the Department of Livestock. ཏེ་ཨ་ནི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་རོགས་ཝེལ་ཕེར་འདི་as much as possible compromise མ་འབད་ནི་གི་འདི་ཊའི་འབད་དེ་ལགས་ཊིམ་གྱིས། All over Bhutan འབད་དོ་ལགས། སོ་རོགས་ནངས་པ་གནངས་ཚེ་29ལས་འགོ་བཙུགས་དོ་ལགས། ཨ་ནི་འབདཝ་ད་ལུ་རོགས་པབ་ལིཀ་ཁྱོད་ར་གིས་ར་ཨིན་ཊར་ཨེཀ་ཤཱན་འབད་སྦེ་ཨ་ནི་སྦེ་བལྟ་འབད་བ་ཅིན། How can we help? རོ་ཁྱི་ཨ་ནི་ཡོད་གཤག་བཅོས་མ་རྐྱབ། ཨ་ནི་ཡོད་ཆུ་གུ་ནང་སོང་ཚར་བའི། ཨ་ནི་ཡོད་ནདཔ་ཟེར་སླབ་པ་ཅིན་ཨ་ནི་ཚུ་འབདཝ་ད་ལུ་གནམ་མེད་ས་མེད་ཕན་མས་ཟེར་མནོ་ཡི་ལགས། This is the only way that together ང་བཅས་པོ་ག་ར་all stakeholders join འབད་སྦེ་that we can all join hands ལགས, so that 10 years down Bhutan will not have this issue of welfare compromise, stray dog problem out on the streets. ཨ་ནི་བཟུམ་གྱི་ཏེ་རྨི་ལམ་ཅིག་ཡོད་ལགས། That only then we can move forward ལགས། ལྷག་པར་དུ་ང་བཅས་རེ་རེ་བཞིན་དུ་གིས་གདོང་ཁར་འཐོན་ཏེ་རོ་ཁྱི་སྤྱང་འཁྱམས་སྡོད་མི་ཚུ་གསོ་ཞིནམ་ལས་འཛིན་སྐྱོང་འབད་དེ་ལས་རིམ་འདི་ལུ་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་ཨིན། དེ་སྦེ་ང་བཅས་ཚུ་གིས་ལས་རིམ་འདི་ལུ་རྒྱབ་སྐྱོར་འབད་མི་གི་མི་དང་མི་སྡེ་དེ་ལས་གཞན་སྲོག་ཆགས་སེམས་ཅན་ཚུ་ལུ་ཉེན་སྲུང་བྱིནམ་མ་ཚད་རོ་ཁྱི་སྦྱིན་བདག་ཚུ་ཡང་འགན་ཁུར་ཅན་ཅིག་བཟོ་ནི་ནང་ཕན་པ་ཡོདཔ་ཨིན། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ནོར་སེམས་ཅན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིན་ཟེར་མས། ཁ་གསལ་གྱི་དོན་ལུ་www.cnr.edu.bt གི་ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་ཕའིལ་སར་ཝར་ཌེལ་ HP Rack Mount Server བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། AB ཊེ་ཝེལ་གྱིས་སྤྱི་ཟླ་དང་པའི་གི་སྤྱི་ཚེས་15ལས་24ཚུན་ཉིན་གྲངས་10གི་རིང་སྤ་རོ་ཨུཏྤལ་ཇུ་ནི་ཡར་ནང་ལུ་སྦེ་སྐྱེས་ལོ་10ལས་16འབད་མི་ཚུ་གི་དོན་ལུ་ཀེམཔ་གིརིན་ཧོརན་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ནང་ལུ་མི་མང་ལུ་གསལ་བཤད་འབད་ཐངས་གཡོག་གི་དོན་ལུ་ལམ་སྟོན་དང་བསླབ་བྱ་རྩེད་རིགས་ཞབས་ཁྲ་བཞེས་སྒོ་གི་སྐོར་ལས་དང་གཞན་ཡང་སྐད་ཅན་མིང་ཅན་གྱི་མི་ངོམ་ཚུ་དང་གཅིག་ཁར་འབྲེལ་བ་འཐབ་ནི་ཚུ་འགོ་འདྲེན་འཐབ་འོང་ཟེར་མས། ལས་རིམ་འདི་གི་དོན་ལུ་སློབ་སྟོན་པ་ཚུ་ཡང་མཁས་མཆོག་ཚུ་ངོས་འཛིན་འབད་དེ་ཡོདཔ་ལས་ཨ་ལོ་རེ་ལུ་ཉིནམ་རེའི་ནང་ལུ་ཏི་རུ་དངུལ་ཀྲམ་600རེ་སྤྲོད་དེ་གིས་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17675555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་USB-C 6-in-1 Multiport Adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གོངམ་གཅིག་དང་བཟོ་རིག་འགོ་དཔོན་གོངམ་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་http://ims.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་13་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་336523ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་འགྲུལ་འཁོར་བཱས་ཀྱི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་དང་པའི་གི་སྤྱི་ཚེས་20ལུ་རྙིང་མའི་སྨོན་ལམ་ཆེན་མོ་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དོ་རུང་སོ་སོ་སྦེ་འཐུས་དངུལ་ཀྲམ་18500སྦེ་ཉིནམ་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གིས་ཕྱིར་ཚོང་གི་དོན་ལུ་ས་ཐོ་བསྡུ་ལེན་དང་RBM་dredging ས་ཧོ་ཚུ་རིན་བསྡུར་ཚོང་སྒྱུར་གྱི་དོན་ལུ་ཁྱབ་བསྒྲགས་འབདཝ་ཨིནམ་ད་ཏེ་དེ་ཡང་ཕྱིར་ཚོང་གི་དོན་ལུ་ས་ཐོ་བསྡུ་ལེན་དང་RBM་dredging་2021གི་བཀའ་རྒྱ་དང་འཁྲིལ་སྤྱི་ཟླ་དང་པའི་སྤྱི་ཚེས་11ལུ་དར་དཀར་ན་ཡན་ལག་ནགས་ཚལ་ཡིག་ཚང་གི་ས་ཧོ་ཚུ་གི་དོན་ལུ་ལྷ་མོ་རྫིང་ཁ་ནགས་ཚལ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་སྦེ་འགོ་འདྲེན་འཐབ་ནི་དང་སྤྱི་ཟླ་དང་པའི་སྤྱི་ཚེས་13ལུ་དགེ་འདུ་ཡན་ལག་ནགས་ཚལ་ཡིག་ཚང་གི་ས་ཧོ་གི་དོན་ལུ་ཕུན་ཚོགས་གླིང་ནགས་ཚལ་གཙོ་འཛིན་འགོ་དཔོན་ཡིག་ཚང་ནང་ལུ་འགོ་འདྲེན་འཐབ་ནི་ཟེར་མས། དེ་བཟུམ་སྦེ་སྤྱི་ཟླ་དང་པའི་གི་སྤྱི་ཚེས་16ལུ་བསམ་རྩེ་ཡན་ལག་ནགས་ཚལ་ཡིག་ཚང་གི་འོག་ལུ་ཡོད་པའི་ས་ཧོ་ཚུ་གི་དོན་ལུ་བསམ་རྩེ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཟླ་དང་པའི་གི་སྤྱི་ཚེས་18ལུ་གསར་སྤང་ཡན་ལག་ནགས་ཚལ་ཡིག་ཚང་གི་ས་ཧོ་ཚུ་གསར་སྤང་ཡན་ལག་ནགས་ཚལ་ཡིག་ཚང་ནང་ལུ་འགོ་འདྲེན་འཐབ་ནི་ཟེར་ཨིནམ་མ་ཚད་པདྨ་དགའ་ཚལ་ཡན་ལག་ནགས་ཚལ་ཡིག་ཚང་འོག་གི་ས་ཧོ་གི་དོན་ལུ་འབད་བ་ཅིན་སྤྱི་ཟླ་དང་པའི་སྤྱི་ཚེས་20ལུ་པདྨ་དགའ་ཚལ་རྫོང་ཁག་གི་ཞལ་འཛོམས་ཁང་ནང་ལུ་དང་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ཀྱི་ས་ཧོ་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་23ལུ་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རིན་བསྡུར་མ་འབད་བའི་ཉིནམ་གཅིག་གི་ཧེ་མ་ལས་འབྲེལ་ཡོད་ནགས་ཚལ་གཙོ་འཛིན་འགོ་དཔོན་ཚུ་དང་གཅིག་ཁར་ཐོ་བཀོད་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ནོར་སེམས་ཅན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིན་ཟེར་མས། ཁ་གསལ་གྱི་དོན་ལུ་www.cnr.edu.bt གི་ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་file server, Dell, HP rack mount server བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་བི་ཊེ་རེ་ཝེལ་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་24ཚུན་ཉིན་གྲངས་10གི་རིང་སྤ་རོ་ཨུཏྤལ་ཇུ་ནི་ཡར་ནང་ལུ་སྦེ་སྐྱེས་ལོ་10ལས་16འབད་མི་ཚུ་གི་དོན་ལུ་Camp Greenhorn ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ནང་ལུ་མི་མང་ལུ་གསལ་བཤད་འབད་ཐངས་གཡོག་གི་དོན་ལུ་ལམ་སྟོན་དང་བསླབ་བྱ་རྩེད་རིགས་ཞབས་ཁྲ་བཞེས་སྒོ་གི་སྐོར་ལས་དང་གཞན་ཡང་སྐད་ཅན་མིང་ཅན་གྱི་མི་ངོམ་ཚུ་དང་གཅིག་ཁར་འབྲེལ་བ་འཐབ་ནི་ཚུ་འགོ་འདྲེན་འཐབ་འོང་ཟེར་མས། ལས་རིམ་འདི་གི་དོན་ལུ་སློབ་སྟོན་པ་ཚུ་ཡང་མཁས་མཆོག་ཚུ་ངོས་འཛིན་འབད་དེ་ཡོདཔ་ལས་ཨ་ལོ་རེ་ལུ་ཉིནམ་རེའི་ནང་ལུ་འཐུས་དངུལ་ཀྲམ་600རེ་སྤྲོད་དེ་གིས་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17675555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་USB C 6-in-1 multi-port adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་7དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་གོང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གོངམ་གཅིག་དང་བཟོ་རིག་འགོ་དཔོན་གོངམ་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་ http://ims.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་13ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་འགྲུལ་འཁོར་བཱསི་གི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་དང་པའི་གི་སྤྱི་ཚེས་21ལུ་རྙིང་མའི་སྨོན་ལམ་ཆེན་མོ་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དོ་རུང་སོ་སོ་སྦེ་འཐུས་དངུལ་ཀྲམ་18500སྦེ་ཉིནམ་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གིས་ཕྱིར་ཚོང་གི་དོན་ལུ་ས་ཐོ་བསྡུ་ལེན་དང་RBM ཌེ་རེ་ཇིང་ས་ཧོ་ཚུ་རིན་བསྡུར་ཚོང་སྒྱུར་གྱི་དོན་ལུ་ཁྱབ་བསྒྲགས་འབདཝ་ཨིནམ་ད་ཏེ་དེ་ཡང་ཕྱིར་ཚོང་གི་དོན་ལུ་ས་ཐོ་བསྡུ་ལེན་དང་RBM ཌེ་རེ་ཇིང་2021གི་བཀའ་རྒྱ་དང་འཁྲིལ་སྤྱི་ཟླ་དང་པའི་སྤྱི་ཚེས་11ལུ་དར་དཀར་ན་ཡན་ལག་ནགས་ཚལ་ཡིག་ཚང་གི་ས་ཧོ་ཚུ་གི་དོན་ལུ་ལྷ་མོ་རྫིང་ཁ་ནགས་ཚལ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་སྦེ་འགོ་འདྲེན་འཐབ་ནི་དང་སྤྱི་ཟླ་དང་པའི་སྤྱི་ཚེས་13ལུ་དགེ་འདུ་ཡན་ལག་ནགས་ཚལ་ཡིག་ཚང་གི་ས་ཧོ་གི་དོན་ལུ་ཕུན་ཚོགས་གླིང་ནགས་ཚལ་གཙོ་འཛིན་འགོ་དཔོན་ཡིག་ཚང་ནང་ལུ་འགོ་འདྲེན་འཐབ་ནི་ཟེར་མས། དེ་བཟུམ་སྦེ་སྤྱི་ཟླ་དང་པའི་གི་སྤྱི་ཚེས་16ལུ་བསམ་རྩེ་ཡན་ལག་ནགས་ཚལ་ཡིག་ཚང་གི་འོག་ལུ་ཡོད་པའི་ས་ཧོ་ཚུ་གི་དོན་ལུ་བསམ་རྩེ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཟླ་དང་པའི་གི་སྤྱི་ཚེས་18ལུ་གསར་སྤང་ཡན་ལག་ནགས་ཚལ་ཡིག་ཚང་གི་ས་ཧོ་ཚུ་གསར་སྤང་ཡན་ལག་ནགས་ཚལ་ཡིག་ཚང་ནང་ལུ་འགོ་འདྲེན་འཐབ་ནི་ཟེར་ཨིནམ་མ་ཚད་པདྨ་དགའ་ཚལ་ཡན་ལག་ནགས་ཚལ་ཡིག་ཚང་འོག་གི་ས་ཧོ་གི་དོན་ལུ་འབད་བ་ཅིན་སྤྱི་ཟླ་དང་པའི་སྤྱི་ཚེས་21ལུ་པདྨ་དགའ་ཚལ་རྫོང་ཁག་གི་ཞལ་འཛོམས་ཁང་ནང་ལུ་དང་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ཀྱི་ས་ཧོ་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་23ལུ་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རིན་བསྡུར་མ་འབད་བའི་ཉིནམ་གཅིག་གི་ཧེ་མ་ལས་འབྲེལ་ཡོད་ནགས་ཚལ་གཙོ་འཛིན་འགོ་དཔོན་ཚུ་དང་གཅིག་ཁར་ཐོ་བཀོད་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་མས། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གཙོ་དོན། སློབ་དཔོན་ལ་ལུ་ཅིག་གིས་འབད་བ་ཅིན་སློབ་རིམ་བརྒྱད་པ་དང་10པ་དེ་ལས་12པའི་གི་ཆོས་རྒྱུགས་ཚུ་དབྱེ་ཞིབ་འབད་བར་འགྱོ་ནི་གི་དོན་ལས་གདམ་ཁ་རྐྱབ་ནི་གི་ལམ་ལུགས་འདི་དྲང་བདེན་མིན་ནུག་ཟེར་ཨིན་མས། ཨ་ལུ་ཚུ་གིས་ཡུ་ཊུབ་ནང་ལུ་ག་ཚོད་བལྟ་མི་དེ་གིས་ཁོང་ར་གི་ལོ་ཚད་དང་འཁྲིལ་བའི་གི་ལཱ་ངན་ཚུ་འབད་ནི་ནང་ལུ་ལང་ཤོར་ཐོན་ནི་གི་ཉེན་ཁ་ཡོདཔ་ཨིན་མས། སྤྱི་ལོ་2022ལོའི་BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལས་སྤ་རོ་FCགིས་རྒྱལ་ཁ་ཐོབ་ཅི། ད་གནས་ཚུལ་ཁ་གསལ་དེ་ཞུ་གེ། རྒྱལ་ཁབ་ནང་ལུ་སློབ་དཔོན་ཚུ་གིས་འབྲུག་གི་སློབ་གྲྭ་གི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་འགོ་འདྲེན་འཐབ་མི་སློབ་རིམ་བརྒྱད་པ་དང་10པ་དེ་ལས་12པའི་གི་ཆོས་རྒྱུགས་ཚུ་དབྱེ་ཞིབ་འབད་བར་འགྱོ་ནི་ལུ་དང་འདོད་བསྐྱེད་དོ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་གནམ་དགུན་གྱི་ངལ་འཚོ་གི་སྐབས་ལུ་དུས་ཚོད་འདི་དོན་དག་ཡོདཔ་སྦེ་ལག་ལེན་འཐབ་ཚུགས་ནི་གི་དོན་ལུ་ཨིན་མས། ཨིན་རུང་སློབ་དཔོན་ལ་ལུ་ཅིག་གིས་འབད་བ་ཅིན་ཏེ་ལས་རིམ་འདི་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་འདི་སློབ་དཔོན་ག་ར་གིས་མི་ཐོབ་པས་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་སླབ་མི་ནང་ལུ་སློབ་དཔོན་ལ་ལུ་ཅིག་གིས་ལས་རིམ་འདི་ནང་ལུ་ལོ་ཨ་རྟག་ར་གྲལ་ཁར་གཏོགས་ནི་གི་གོ་སྐབས་ཐོབ་དོ་ཡོད་རུང་ལ་ལུ་ཅིག་སློབ་དཔོན་སྦེ་ཕྱག་ཞུ་སྟེ་ལོ་ངོ་10་ལྷག་སོང་རུང་གོ་སྐབས་འདི་མི་ཐོབ་པས་ཟེར་ཨིན་མས། ཆོས་རྒྱུགས་ཚུ་དབྱེ་ཞིབ་འབད་ནི་གི་དོན་ལས་ལོ་ཨ་རྟག་ར་རྒྱལ་ཁབ་ནང་འཁོད་ལས་སློབ་དཔོན་སྟོང་ཕྲག་ལྷགཔ་རེ་གདམ་ཁ་རྐྱབ་དོ་ཡོདཔ་ཨིན་མས། ཏེ་སློབ་དཔོན་ཚུ་གིས་ལས་རིམ་འདི་ནང་གྲལ་ཁར་གཏོགས་ནི་གི་དོན་ལས་རང་སོའི་སློབ་གྲྭ་ཚུ་གིས་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེའི་ཡོངས་འབྲེལ་ལམ་ལུགས་ནང་ཐོ་བཀོད་འབདཝ་ཨིན་མས། མ་གཞི་གདམ་ཁ་འདི་སློབ་གྲྭའི་གནས་ཚད་ཁར་འབད་དོ་ཡོད་རུང་ཕྱི་སེལ་འདི་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་རྐྱབ་དོ་ཡོདཔ་ཨིན་མས། དུས་ཅི་ལས་རིམ་འདི་གི་དོན་ལུ་རྒྱལ་ཁབ་ནང་འཁོད་ལས་སློབ་དཔོན་སྟོང་ཕྲག་ལྷགཔ་ཅིག་གདམ་ཁ་རྐྱབ་སྟེ་འདུག། ཨིན་རུང་འབྲུག་རྒྱང་བསྒྲགས་ཀྱིས་སློབ་དཔོན་དག་པ་ཅིག་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་ཆ་ཁྱབ་ལས་རིམ་འདི་ནང་གྲལ་ཁར་གཏོགས་ནི་གི་གོ་སྐབས་མ་ཐོབ་མི་ལུ་སེམས་དང་མ་ལྡན་ཟེར་ཨིན་མས། ད་རུང་ཁོང་ལ་ལུ་ཅིག་གིས་ངོ་མ་བསྟན་པར་སྦེ་སླབ་མི་ནང་གདམ་ཁ་རྐྱབ་ནི་གི་བྱ་སྒོའི་ལམ་ལུགས་འདི་མགུ་འཐོམ་སི་སི་ཅིག་འདུག་ཟེར་བཤད་ཅི། གཅིག་ཁ་ཐུག་ལས་འབད་བ་ཅིན་ཏེ་ཨི་ཝེ་ལུ་ཨེ་ཤཱན་གྱི་ཀྲའི་ཊི་རི་ཡ་འདི་ཏེ་ཉུང་ཤོས་ལོ་3་འགྱོ་དགོཔ་སྦེ་ཨིན། ཏེ་ཨིན་དེ་ར་འབད་རུང་ལ་ལུ་ཧ་ལམ་ལོ་10་དེ་ཅིག་འགྱོ་རུང་ར་མ་ཐོབ་མི་ཡང་འདུག། ཏེ་ལ་ལུ་འབད་བ་ཅིན་ཏེ་ལོ་3་ལངམ་ཅིག་ཐོབ་མི་ཡང་འདུག། ཏེ་ཨ་ནི་འདི་ག་དེ་སྦེ་ཨིན་ན་ཏེ་གདམ་འཐུ་འདི་ག་དེ་སྦེ་རྐྱབ་དོ་ཨིན་ན་ཏེ་ང་བཅས་ཏན་ཏན་སྦེ་རྩ་ལས་ར་ཧ་གོ་མི་ཚུགས་པས་ཟེར་ཞུ་ནི། པེ་པར་ཨི་ཝེ་ལུ་ཨེ་ཤཱན་གྱི་སི་ལེཀ་ཤཱན་གྱི་ཐད་ཁར་ལྷོདཔ་ད་ལུ་འདི་འདྲ་མཉམ་དང་དྲང་བདེན་འདི་མ་པ་ལས་མིན་འདུག་ཟེར་མནོཝ་མས་ལགས། ད་ག་དེ་སྦེ་ཟེར་བ་ཅིན་སློབ་དཔོན་ལ་ལུ་ཅིག་ལོ་10་དེ་རེ་ཕྱག་ཞུ་སྟེ་འབད་རུང་ལ་ལུ་ཅིག་ལོ་དྲུག་བདུན་བརྒྱད་ཕྱག་ཞུ་མི་འདི་ཚུ་གོ་སྐབས་ཚར་གཅིག་ཡང་མི་ཐོབ་པས། ལ་ལུ་འདི་སློབ་དཔོན་སྦེ་གཟིགས་ལོ་གཉིས་གསུམ་དེ་ཅིག་ནང་ར་གོ་སྐབས་ཐོབ་པས། ཏེ་ཐོབ་མི་འདི་ཚུ་འདི་ལོ་གཅིག་ལོ་གཅིག་ར་ཐོབ་པས། མ་ཐོབ་མི་འདི་ཚུ་ཚར་གཅིག་ཡང་མི་ཐོབ་པས་ལགས། ཏེ་ངེའི་གོ་དོན་བཟུམ་འབད་བ་ཅིན་འདི་ཏེ་ལ་ལུ་རོགས་པིག་སི་ནང་ངོ་ཤེས་མི་རེ་ཡོད་འབད་བ་ཅིན་འདི་རི་ཀུ་ཨེསཊ་ནང་སྦེ་ཀོལ་རྐྱབ་སྦེ་ཏེ་ཨེབ་རི་ཡར་འགྱོ་དོ་ཟེར་མི་ཅིག་ཡང་གོ་ཡི་ལགས། ཏེ་མོར་ཨོ་ཝར་ཏེ་དིས་ཡར་འབད་བ་ཅིན་འདི་ཏེ་ཨ་ནི་སྦེ་སབ་ཇེཀཊ་ཊི་ཅརསི་ལགས། བོརཌ་ཨེག་ཛམ་ཨེ་པི་ཨར་འབད་མི་གི་ཨ་ནི་བོརཌ་ཨེག་ཛམ་ཨེ་པི་ཨར་འབད་མི་ཀི་ལཱསི་8 10 12་འདི་ཚུ་གི་ལགས། ཨ་ནི་སི་པེ་ཤལ་ཨ་ནི་འདི་ཚུ་སྟོན་མི་སབ་ཇེཀཊ་ཊི་ཅར་གྱི་མིང་འདི་ཚུ་ག་ར་ཨ་ནི་སབ་མིཊ་འབད་ས་མཐོང་ཡི་ལགས། དེ་འབདཝ་ད་ལུ་ཐོབ་ནི་གི་རེམ་ད་འདི་ལ་ལུ་ཅིག་འདི་ཐོབ་མས། ལ་ལུ་ཅིག་མི་ཐོབ་པས། ཏེ་འདི་ཡང་བེསཊ་ཨོན་ག་ཅི་གི་ལྟ་སྦེ་ཨ་ནི་སྦེ་ཐོབ་དོ་ག་ཏེ་ཨ་ནི་ཡང་མ་ཤེས་ཟེར་ཞུ་ནི་ཨིན་ལགས། ཨིན་རུང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་བཀོད་མི་ནང་ཕྱི་སེལ་འདི་ཡང་ཁོང་རའི་གདམ་ཁ་གི་ཁྱད་ཚད་དང་འཁྲིལ་ཏེ་རྐྱབ་དོ་ཟེར་ཨིན་མས། ཏེ་དེ་གི་དོན་ལས་ཁྱད་ཚད་བཞི་ཡོདཔ་ད་དེ་ཡང་སློབ་དཔོན་འདི་ལུ་ཉུང་ཤོས་ར་སློབ་སྟོན་གྱི་ཉམས་མྱོང་འདི་ལོ་3་དགོ་པའི་ཁར་ད་རེས་སློབ་རིམ་བརྒྱད་པ་དང་10་པ་དེ་ལས་12་པའི་ནང་སློབ་སྟོན་འབད་མི་ཚུ་དགོཔ་ཨིན་མས། དེ་བཟུམ་སྦེ་སློབ་དཔོན་འདི་ལུ་ངེས་ཐོ་ཚུ་ཡང་མེདཔ་སྦེ་དགོ་ནི་ཨིན་མས། སློབ་རིམ་10་པ་ནང་འབད་བ་ཅིན་འདི་ལོ་ངོ་3་གྱི་རིང་ང་བཅས་ཀྱིས་འཕྲོ་མཐུད་སྦེ་ར་བྱིན་པས་ཟེར་ཞུ་ནི་ལགས། དེ་ལས་ལོ་ངོ་3་ཚངམ་ཅིག་དེ་ལས་ང་བཅས་ཀྱིས་གསོ་ཡི་གསོ་ཡི་སྦེ་བྱིན་པས་ཟེར་ཞུ་ནི་ལགས། ཨིང་སྐད་དང་རྫོང་ཁ་འབད་བ་ཅིན་སློབ་དཔོན་གྱི་གྱངས་ཁ་ར་གནམ་མེད་ས་མེད་མངམ་དགོ་ནི་འདི་གིས་ལགས། མི་160་དེ་ཅིག་དགོ་པས་ལགས་ཁོང་གཉིས་ལགས། ཨ་ནི་འབད་ནི་འདི་གིས་ད་མི་མངམ་སྦེ་དགོ་ནི་འདི་གིས་ལ་ལུ་ཅིག་འདི་ཚད་ཅིག་ནང་མ་ཚུད་རུང་ར་ང་བཅས་ཀྱིས་གདམ་འཐུ་རྐྱབ་ཨིན་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་སློབ་དཔོན་ཚུ་ཚར་གསུམ་ལས་ལྷག་སྟེ་གདམ་ཁ་རྐྱབ་མི་དེ་ཡང་དམིགས་བསལ་གྱིས་ར་སློབ་རིམ་12་པའི་ནང་སློབ་སྟོན་འབད་མི་སློབ་དཔོན་ཚུ་མ་ལང་པའི་སྐབས་རྐྱངམ་ཅིག་རྐྱབ་ཨིན་ཟེར་བཤད་ཅི། ད་སློབ་གྲྭ་ག་ར་ནང་ལུ་ཐོབ་སྦེ་འབད་ནི་གི་དོན་ལུ་ང་བཅས་ཀྱིས་ད་དཔེ་ཞུ་བ་ཅིན་ད་སློབ་གྲྭ་གཅིག་ནང་ལུ་སློབ་དཔོན་གཉིས་ཀྱིས་ཨོན་ལའིན་འབད་དེ་ཡོད་པ་ཅིན་གཉིས་ཆ་ར་ལུ་གོ་སྐབས་ཕུལ་ནི་མེད་ལགས། གཅིག་ལུ་རྐྱངམ་ཅིག་གོ་སྐབས་ཕུལ་ཡི་ཟེར་ཞུ་ནི་ལགས། སློབ་རིམ་བརྒྱད་པ་དང་10་པ་དེ་ལས་12་པ་དང་སྐད་ཡིག་དང་ལམ་སྲོལ་གྱི་ཆོས་རྒྱུགས་ཚུ་ཡང་དགེ་ལེགས་ཕུག་ལུ་སྦེ་ད་རེས་དབྱེ་ཞིབ་འབད་ནི་འགོ་བཙུགས་ཡོདཔ་ད་དབྱེ་ཞིབ་དེ་ཡང་རྫོང་ཁག་དེ་ནང་གི་སློབ་གྲྭ་ཁག་གསུམ་ནང་འབད་ནི་ཨིན་མས། ཏེ་སློབ་རིམ་བརྒྱད་པ་དང་12་པའི་ཆོས་རྒྱུགས་ཀྱི་གྲུབ་འབྲས་དེ་ད་རེས་ཀྱི་ཟླཝ་མཇུག་ཁར་གསལ་བསྒྲགས་འབད་ནི་ཨིནམ་ད་སློབ་རིམ་10་པའི་གྲུབ་འབྲས་དེ་ཤུལ་མའི་ཟླཝ་ནང་གསལ་བསྒྲགས་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་དེ་བཀྲ་ཤིས་དབྱངས་སྒྲོན་གྱིས་བསྡུ་སྒྲིག་འབདཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་མགྱོགས་པ་ར་འགོ་འདྲེན་འཐབ་ནི་ཨིན་མི་དེ་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་མི་མང་དང་བཙག་འཐུའི་ཤེས་ཡོན་ལས་རིམ་དེ་འགོ་འདྲེན་འཐབ་ཚར་ཏེ་འདུག། དེ་བཟུམ་སྦེ་ལྷན་ཚོགས་དེ་གིས་ད་རེས་བཙག་འཐུའི་ཐོ་ཡིག་དེ་དུས་མཐུན་འབད་བའི་བསྒང་ཡོདཔ་མ་ཚད་རྩོད་རྙོག་སེལ་ཐབས་ཀྱི་སྦྱོང་བརྡར་ཚུ་ཡང་བྱིན་པའི་བསྒང་ར་ཡོདཔ་ཨིན་མས། ང་བཅས་མི་མང་དང་བཙག་འཐུ་ཤེས་ཡོན་གྱི་ལས་རིམ་འགོ་འདྲེན་འཐབ་ཅི་ཞུ་ནི་སྦེ་ཨིན་ལགས། བཙག་འཐུ་གི་ཐོ་ཡིག་བཟོ་ནི་འདི་དེ་གི་སྦྱོང་བརྡར་འབད་ཡི་ཟེར། ཏེ་བཙག་འཐུ་འདི་རང་མོས་དང་རྣམ་དག་སྦེ་ཡིད་ཆེས་ཏོག་ཏོ་སྦེ་འགྱོ་དགོ་པ་ཅིན་ཁག་ཆེ་ཤོས་ཀྱི་ཡིག་ཆ་ཅིག་བཙག་འཐུའི་ཐོ་ཡིག་ནང་ལུ་ཚུད་དགོ་མི་ཚུ་ངེས་ཏིག་ཚུད་ཚུད་མ་དགོ་མི་ཚུ་ཕར་བཏོན་ཕྱི་སེལ་ནང་སེལ་རྐྱབ་སྟེ་ཧིང་སངས་ས་བཟོ་དགོཔ་འདི་གལ་ཆེ་ཨིན་ཟེར། ཨ་ནི་འབདཝ་ལས་བརྟེན་ཏེ་སྦེ་ཨ་ནི་སྦྱོང་བརྡར་འདི་ལས་རིགས་སྒྲིག་སྟེ་སྦེ་བཙག་འཐུ་གི་ཐོ་བཀོད་འགོ་དཔོན་ཚུ་ཨ་ནི་གུ་ལུ་གཙོ་བོ་བཏོན་དོ་ཞུ་ནི་སྦེ་ཨིན་ལགས། རྫོང་ཁག་ནང་ལུ་ང་བཅས་ཀྱི་ཏེ་རྫོང་ཁག་གི་རྩོད་རྙོག་སེལ་ཐབས་ལས་སྡེ་འདི་གི་དོན་ལུ་ད་རེས་ནངས་པ་ཏེ་ང་བཅས་སྡེ་ཚན་གསུམ་སྦེ་བཟོ་སྟེ་སྦེ་ཏེ་འབད་དོ་ཞུ་ནི་སྦེ་ཨིན་ལགས། ད་རེས་ངང་ལམ་ལུ་སྐྱེས་ལོ་28ལང་མི་ཕོ་རྒྱས་ཅིག་ཏེ་གློག་མེ་ལུ་བརྟེན་ཏེ་ཤི་རྐྱེན་བྱུང་ཡོདཔ་ད་ཚེ་འདས་འདི་ངང་ལམ་ལུ་འབྲུག་གློག་མེ་ལས་འཛིན་ནང་ལུ་འཕྲུལ་རིག་པའི་ལཱ་འབད་མི་ཅིག་མས། གནས་ཚུལ་འབྱུང་ཁུངས་དང་འཁྲིལཝ་ད་བསམ་རྩེ་རྡོ་རུ་ཁ་ལས་ཨིན་མི་ཚེ་འདས་ཕོ་རྒྱས་འདི་ཏེ་ཤིང་འགྱེལ་འོང་སྟེ་གློག་ཐག་མེདཔ་བཏང་ཡོད་མི་འདི་ཉམས་བཅོས་འབད་བའི་སྐབས་ལུ་གློག་ཐག་གུ་རེག་པའི་གི་ཤུལ་མ་ཤི་རྐྱེན་བྱུང་ནུག་ཟེར་ཨིན་མས། ཏེ་གསོ་བའི་སྙན་ཞུ་ནང་ལུ་ཡང་ཚེ་འདས་འདི་གློག་ཤུགས་ལུ་བརྟེན་ཏེ་ཤི་རྐྱེན་བྱུང་ཡོད་པའི་སྙན་ཞུ་འབད་ནུག། རྒྱལ་ཁབ་ནང་ལུ་ཨ་ལུ་ཚུ་རྒྱང་མཐོང་ལྟ་ནི་དང་དེ་བཞིན་མི་རྩེདམོ་ཚུ་གི་ཚབ་སྦེ་ཡུ་ཊུབ་ཟེར་མི་ཡོངས་འབྲེལ་འདི་ལྟ་ནི་ནང་ལུ་གདམ་ཁ་རྐྱབ་དོ་ཡོདཔ་ཨིན་མས། ཨིན་རུང་ཡོངས་འབྲེལ་འདི་ནང་ལས་ཏེ་ཨ་ལུ་ཚུ་ལུ་དགོ་པའི་གི་བརྡ་དོན་ཚུ་ཐོབ་ཚུགས་དོ་ཡོད་རུང་ཁོང་ལུ་གནོད་པའི་གི་གནད་དོན་ཡང་ལེ་ཤ་ཅིག་ར་ཚུད་དོ་ཡོདཔ་ཨིན་མས། ཏེ་ཡུ་ཊུབ་ནང་ལུ་ག་ཚུ་ལྟ་མི་དེ་གིས་ཨ་ལུ་ཚུ་ཁོང་ར་གི་ལོ་ཚད་དང་འཁྲིལ་བའི་གི་ལཱ་ངན་ཚུ་འབད་ནི་ནང་ལུ་ལང་ཤོར་ཐོན་ནི་གི་ཉེན་ཁ་ཡོདཔ་ཨིན་མས། ཐད་ཁམས་ཅིག་ཁར་ཡུ་ཊུབ་ཡོངས་འབྲེལ་ནང་ལུ་ཚུལ་དང་མ་མཐུན་པའི་གནད་དོན་ཚུ་བཙུགས་ཏེ་ཡོད་མི་ལུ་བརྟེན་ཨ་ལུ་ཆུང་ཀུའི་ཕམ་ཚུ་ལུ་ཚ་གྱང་ལང་དགོཔ་ཐོན་ཏེ་འདུག། དེ་ཡང་ཡོངས་འབྲེལ་དེ་ནང་ལུ་ཨ་ལུ་ཚུའི་དགའ་མི་པེ་པ་པིག་དང་པོ་པེ་ཊོལ་དེ་ལས་ཌིས་ནིས་ཕོ་རོ་ཛན་དང་མི་ཀི་མའུསི་ཚུ་ནང་ལུ་ཐོན་དོ་ཡོདཔ་ཨིན་མས། གློག་བརྙན་དེ་ཚུ་ལྟཝ་ད་གནོད་པ་ག་ནི་ཡང་མེདཔ་བཟུམ་སྦེ་ཡོད་རུང་གློག་བརྙན་བཟོ་མི་ལ་ལུ་ཅིག་གིས་ཨ་ལུའི་དགའ་མི་འཁྲབ་རྩེདཔ་ཚུ་དང་འབྲེལ་བའི་ཚུལ་མིན་གྱི་གློག་བརྙན་ཚུ་བཙུགས་ཏེ་ཡོདཔ་ཨིན་མས། ཏེ་རྒྱལ་སྤྱིའི་སྙན་ཞུ་ཚུ་ནང་གློག་བརྙན་བཟོ་མི་ཚུ་ངོ་མ་ཤེས་པའི་ཁར་ཁོང་གིས་དེ་སྦེ་བཟོ་མི་དེ་དོན་ཆེ་ར་ཨ་ལུ་ཚུ་ལུ་གནོད་བཅུག་ནིའི་དོན་ལུ་ཨིནམ་སྦེ་ཧ་གོ་ཡོདཔ་སྦེ་བཀོད་ནུག། དེ་བཟུམ་མའི་ད་རེས་རྒྱལ་ཁབ་ནང་ལུ་ཡོད་མི་ཨོསི་ཊེ་ལི་ཡ་ལས་ཨ་ལུའི་སེམས་ཁམས་མཁས་ཅན་ཌོག་ཊར་བྲེནཊ་ཝ་ཊརསི་གིས་སླབ་མི་ནང་གནད་དོན་འདི་ཚུ་གིས་ཨ་ལུའི་ཀླདཔ་གོང་འཕེལ་བཏང་ནི་ནང་གནོད་པ་ཡོད་ཟེར་བཤད་ཅི། So if you've got a child who's on a smartphone, for instance, ད་རེས་ནངས་པའི་ཨ་ལུ་ཚུ་གིས་བརྡ་བརྒྱུད་དང་རྒྱང་མཐོང་དེ་ལས་འགྲུལ་འཕྲིན་ནང་ལས་ཐོན་མི་ཚུ་དཔེ་བལྟཝ་མས། Spending their time with their parents for that amount of time. སྙན་ཞུ་དང་འཁྲིལ་བ་ཅིན་ཨ་ལུ་ཚུ་ལུ་གནོད་པའི་གློག་བརྙན་ཚུ་བལྟ་མ་ཚུགསཔ་སྦེ་བཟོ་ནི་གི་གདམ་ཁ་ཡོདཔ་སྦེ་ཨིནམ་ད་དེ་ཡང་ཨ་ལུའི་ཕམ་ཚུ་གིས་ཨ་ལུ་ལུ་གནོད་པ་མེད་པའི་རིམ་ལུགས་ཚུ་བཙུགས་དགོཔ་སྦེ་ཨིན་མས། ཏེ་ད་རེས་ཨ་ལུ་ཚུ་གིས་ཡུ་ཊུབ་ཀྱི་ཡོངས་འབྲེལ་བལྟ་ནི་དེ་ལང་ཤོར་ཐལ་དོ་ཡོདཔ་ད་ཕམ་ཚུ་གིས་ཨ་ལུ་ཚུ་འགྲུལ་འཕྲིན་དང་གློག་རིག་ཚུ་བལྟ་མ་བཅུག་པར་བཞག་ནི་ནང་ལཱ་ཁག་བཏང་དོ་ཡོདཔ་སྦེ་ཨིན་མས། ཨ་ལུ་ཚུ་ག་ར་ཕོན་བལྟ་དེ་ལས་ཕོན་ཡང་མི་ཐོབ་པས་ཞུ་དོ་ལགས། ང་བཅས་ཕམ་གྱིས་སླབ་ཁར། ཏེ་ཁོང་འདི་ཚུ་ཁྲེལ་སྐབས་ཡུ་ཊུབ་བལྟ་དེ་ལས་ཁྲེལ་སྐབས་འདྲེ་འཐེན་ནང་འབད་དོ་བྱ་ཡང་ཉན་མི་བཏུབ་པས། དེ་ལས་ཁྲེལ་སྐབས་ཏེ་ཁོང་ལུ་ཡོན་ཏན་ཡང་ཐོབ་པས་ཞུ་དོ་ལགས། ཏེ་ཨ་ནི་ཁོང་ཕོན་བལྟ་སྟེ་འབད་ནི་དེ་ལས་ཁྲེལ་སྐབས་ཨ་ནི་ཨིང་ལིཤ་རྐྱངམ་ཅིག་མེན་པར་ད་རུང་སོ་སོ་ཁ་སྐད་ནང་ལས་འཐེན་འདུག་ལགས། ཏེ་ཨ་ནི་འདི་ཚུ་འབདཝ་ད་ཏེ་ང་བཅས་ཕོན་ཆོག་བཞག་དོ་ཟེར་ཞུ་དོ་ལགས། ང་རའི་ཨ་ལུ་འབད་བ་ཅིན་ལོ་3་དང་ཟླཝ་4་དེ་ཅིག་ཡར་སོང་པ་ལགས། ཏེ་ད་རེས་ནངས་པ་ཨ་ལུ་ཚུ་པུ་ར་ཕོན་གུ་ཡེངས་ཏེ་ཨིན་མས་ལགས། བརྒྱུད་འཕྲིན་མོ་བཱའིལ་གུ་ཡ་ལགས། ཏེ་ང་ར་གི་ཨ་ལུ་ཡང་ད་རེས་ནངས་པ་ཕོན་ཉིནམ་གཅིག་ར་ཕོན་བྱིན་པ་ཅིན་འདི་ཉིནམ་གཅིག་ར་བལྟ་སྟེ་ཨིན་མས་ལགས། ཏེ་ང་ར་གིས་ཨ་ནི་ཚད་དང་ལྡནམ་སྦེ་ཁོང་ལུ་བལྟ་བཅུག་དོ་བ་ལགས། ཨ་ལུ་ཚུ་ལུ་ཕན་ཐོགས་འདི་འདུག་ལགས། ཁོང་ར་དགོ་མི་ཤེས་ཡོན་འདི་ཚུ་མ་ཤེས་མི་འདི་ཚུ་ག་ར་འདི་ནང་ཐོནམ་མས་པ་ལགས། ཏེ་ད་རུང་འདི་ཁར་ལུ་གནོད་པ་ཅིག་འདུག་ལགས། གནོད་པ་འདི་ག་ཅི་སྨོ་སླབ་པ་ཅིན་ཨ་ནི་ལས་ཕར་ཁོང་བལྟ་བཏུབ་མ་བཏུབ་བི་ཌིའོ་འདི་ཚུ་ལེ་ཤ་ཐོནམ་མས་པ་ལགས། དེ་དང་གཅིག་ཁར་སེམས་ཁམས་མཁས་མཆོག་ཚུ་གིས་ཡོངས་འབྲེལ་ནང་ལུ་གནད་དོན་ག་ཅི་བཟུམ་བཙུགས་ཏེ་ཡོད་རུང་ཨ་ལུ་ཚུའི་ཕམ་གྱིས་ལྟ་རྟོག་འབད་དགོཔ་འདི་ཁག་ཆེ་ཟེར་ཨིན་མས། Children are learning things from that technology. ད་རེས་ནངས་པའི་གནས་སྟངས་དང་བསྟུན་འཕྲུལ་རིག་འདི་ཁག་ཆེཝ་ཅིག་སྦེ་ཐོན་ཏེ་ཡོདཔ་ད་དེ་ཡང་ཨ་ལུ་ཚུ་གིས་དུས་ཚོད་མང་ཤོས་ཅིག་འཕྲུལ་རིག་ཚུ་ནང་ལུ་བལྟ་སྟེ་ཡོན་ཏན་ཡང་ལེ་ཤ་ཅིག་ར་ལྷགཔ་ཨིན་མས། ཨིན་རུང་ཕམ་ཚུ་གིས་ཨ་ལུ་ཚུ་ལུ་བལྟ་བཏུབ་དང་མ་བཏུབ་ཚུ་གི་སྐོར་ལས་བཤད་དེ་བྱིན་དགོཔ་ཨིན། Needs to be the person who's driving the car. The child should not be driving the car. ཏེ་ཡུ་ཨེསི་ལུ་ཨ་ལུའི་སྨན་བཅོས་ཀྱི་ཤེས་ཡོན་གཙུག་སྡེ་དང་འཁྲིལཝ་ད་ཨ་ལུ་ལོ་1་དང་ཟླཝ་6་འོག་འཇུག་འབད་མི་ཚུ་གིས་རྒྱང་མཐོང་དང་འབྲེལ་བའི་རིགས་བལྟ་ནི་གི་དུས་ཚོད་བྱིན་མ་ཆོགཔ་སྦེ་ཨིན་མས། ཨིན་རུང་ཨ་ལུ་ལོ་1་དང་ཟླཝ་6་ལས་ལོ་2་ཀྱི་བར་ན་འབད་མི་ཚུ་ཨ་ལུའི་ཕམ་དང་ཡང་ཅིན་ཨ་ལུ་བདག་འཛིན་འཐབ་མི་ཚུ་གིས་དུས་ཚོད་དུམ་གྲ་རེ་བྱིན་ནི་དང་ལོ་2་དང་3་འགྱོ་བའི་སྒང་ལས་ཉིནམ་རེ་ནང་དུས་ཡུན་ཆུ་ཚོད་1་དེ་ཅིག་ཤེས་ཡོན་དང་འབྲེལ་བའི་ལས་རིམ་ཚུ་བལྟ་ཆོགཔ་སྦེ་ཨིན་མས། ཏེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་འཁྲིལཝ་ད་རྒྱལ་ཁབ་ནང་ལུ་འབྲུག་བརྒྱུད་འཕྲིན་དང་བཀྲ་ཤིས་ཀྱི་བརྒྱུད་འཕྲིན་ལག་ལེན་འཐབ་མི་780,000་ལྷགཔ་ཅིག་ཡོད་ས་ལས་ཡོངས་འབྲེལ་ཡོད་མི་འགྲུལ་འཕྲིན་700,000་ལྷགཔ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཉི་མ་རྡོ་རྗེ་དང་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་སྒྲིག་འབདཝ་ཨིན། དུས་སྟོན་དང་ལས་རིམ་སྦོམ་ཚུ་འགོ་འདྲེན་འཐབ་ཚར་བའི་གི་ཤུལ་མ་ཕྱགས་སྙིགས་ཚུ་ག་ལྷོད་སྦེ་བཀོ་བཞག་ས་མཐོང་དོ་ཡོད་རུང་ད་རེས་གྲོལ་ཡོད་མི་བསམ་གྲུབ་ལྗོངས་མཁར་ཚེས་བཅུ་གི་སྐབས་འབད་བ་ཅིན་གནས་སྟངས་འདི་སོ་སོ་སྦེ་ཐོན་ཏེ་འདུག། ཏེ་དེ་ཡང་ཚེས་བཅུའི་སྐབས་བདེ་སྲུངཔ་ཚུ་གིས་མི་འཛིན་སྐྱོང་འཐབ་ནི་གིས་མ་དོ་བར་ཕྱགས་སྙིགས་འཐུ་ནི་གི་འགན་ཁུར་ཚུ་ཡང་འབག་སྟེ་ཡོདཔ་ལས་ཧེ་མ་བཟུམ་སྦེ་མེན་པར་ད་རེས་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ཕན་ཐོགས་ཏེ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་གྱིས་ལོ་ལྟར་ཚེས་བཅུ་འདི་མི་མང་ལུ་མཇལ་ཁ་མ་གནང་པར་ལོ་གཉིས་འགྱོ་བའི་ཤུལ་མ་དུས་ཅི་མི་མང་ལུ་མཇལ་ཁ་གནང་མི་དང་བསྟུན་མི་སྟོང་ཕྲག་ལྔ་ལྷགཔ་ཅིག་འཛོམས་ནུག། ཏེ་དེ་བཟུམ་གྱི་དུས་སྟོན་ཚུ་ནང་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་གི་དོན་ལས་ད་རེས་བདེ་སྲུངཔ་ཚུ་གིས་ཐབས་ལམ་སོ་སོ་ཅིག་བཏོན་ཡོདཔ་ད་དེ་ཡང་ཁོང་ཆ་ཁྱབ་ཀྱིས་ས་གོ་ཁག་ཚུ་ནང་འགྱོ་སྟེ་མི་ཚུ་ལས་ཕྱགས་སྙིགས་ཚུ་བསྡུ་ཡོདཔ་ཨིན་མས། མ་པ་མི་ཨ་ཙི་ཅིག་མངམ་སྦེ་སོང་ནི་དེ་གིས་ལགས། ཏེ་ཨ་ཙི་ཅིག་ང་བཅས་འབད་ཚུགས་པ་ཅིན་འདི་ང་བཅས་ཀྱིས་ར་ཨ་ཙི་ཅིག་སྟབས་བདེ་ནི་བཟུམ་ཅིག་འདུག་ཟེར་ཏེ་སྨོ་ལགས། ཏེ་ང་བཅས་ཀྱིས་ར་ཕད་ཙི་དང་འདི་ཚུ་ལེན་འབག་སྟེ་གིས་སྦེ་ང་བཅས་ཀྱིས་ར་ཏེ་ཁོང་འདི་ཚུ་མི་འདི་ཚུ་གཅིག་ཁར་བུང་ད་ལས་ཕར་འགྱོ། དེ་ལས་ཨ་ཙི་མི་འཐུ་ཡར་མར་བཀལ་སྦེ་ང་བཅས་ཀྱིས་ཨ་ཙི་ཅིག་ཆ་རོགས་འབད་ཚུགས་པ་ཅིན་ཨ་ནེམ་ཅིག་འབད་ནི་བཟུམ་ཅིག་འདུག་ཟེར་ཏེ་ང་བཅས་ཨ་ཙི་སྦེ་ཆ་རོགས་ཅིག་འབད་དོ་ཟེར་ཞུ་ཡི་ལགས། ད་མི་མང་འཛོམས་པའི་སྒང་ལས་ཨ་ལོ་ལེ་ཤ་འོང་། ཨ་ལོ་ལེ་ཤ་འོང་པའི་སྒང་ལས་པ་ལཱསི་ཊིཀ་དང་ནི་ལེ་ཤ་ཐོནམ་མས་ལགས། ཏེ་ང་བཅས་ར་ནམ་ནང་ལུ་བློ་སླབ་ད་དེ་སྦེ་མི་བཏུབ་པས་ཟེར་ནམ། ཏེ་ང་བཅས་ར་གིས་གུ་རུབ་ཅིག་བཟོ་ལགས། ཏེ་ལ་ལུ་ཅིག་འགྲུལ་ཅིག་རྐྱབ། ང་བཅས་ར་གིས་སྦེ་ཏེ་པ་ལཱསི་ཊིཀ་འདི་ཚུ་ང་བཅས་ར་བོ་ར་འབག་མི་གདོང་ཁར་འགྱོ་མི་ག་སླབ་འཐུ་སྦེ་ད་ལྟོ་ཨ་ནེ་སྦེ་མེ་ནེཇ་འབད་དོ་ལགས། ང་བཅས་ཁ་ཐུག་ལས་ག་ནི་གཉིས་ཀྱི་བར་ན་ཚར་གཅིག་འབག་པ་ཅིན་སྟབས་བདེ་ལགས། ཏེ་དེ་མེན་མཇུག་མཐའ་མཇུག་ལུ་འཐུ་གེ་ཟེར་མནོ་བཀོ་བཞག་པ་ཅིན་མི་འདི་ཚུ་འགྱོ་བའི་སྒང་ལས་ག་ཧེ་བཀོ་བཞག། འདི་འཐུ་ད་ལུ་དུས་ཚོད་ཡང་མངམ་དགོ། ག་ཧེ་བཀོ་བཏང་འབད་ནི་གི་གནམ་མེད་ས་མེད་ད་ལྟོ་ང་བཅས་ཀྱི་ཕི་རི་ཀུ་ཨེན་སི་དང་འཁྲིལ་ཏེ་ང་བཅས་ཀྱིས་ལཱ་འབད་མི་འདི་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། བདེ་སྲུངཔ་ཚུ་གིས་ཕྱགས་སྙིགས་ཚུ་འཐུ་མི་དེ་གིས་ཚེས་བཅུ་གྲོལ་བའི་ཤུལ་མ་ས་གོ་ཚུ་ཧིང་སངས་ས་སྦེ་བཞག་ནི་ནང་ཕན་ཐོགས་ཏེ་འདུག། ཏེ་ཚེས་བཅུ་དེ་ཡང་ད་རེས་གུ་རུ་མཚན་བརྒྱད་ཀྱི་མཐོང་གྲོལ་དེ་མི་མང་ལུ་མཇལ་ཁ་གནང་སྟེ་གྲོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་ཁོ་ཐག་པ་དང་ཚེ་གླིང་སྒོར་གྱི་བར་ན་ལུ་ཏེ་འགྲོ་འགྲུལ་འབད་མི་ཚུ་གིས་དུས་ཅི་ལས་ལམ་གྱི་གནས་སྟངས་ལེགས་ཤོམ་བལྟ་སྟེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། ཏེ་དེ་ཡང་གཞུང་ལམ་དེ་ལཱ་གོ་རིམ་གསུམ་སྦེ་རྒྱ་སྐྱེད་བཏང་ཞིནམ་ལས་རྩི་ནག་བཏང་ནི་གི་ལཱ་ཚུ་འབད་བའི་བསྒང་ཡོད་མི་ལུ་བརྟེན་ཏེ་ཨིན་མས། ཏེ་ལཱ་གོ་རིམ་གཉིས་དེ་ཤུལ་མ་གི་ཟླཝ་ནང་མཇུག་བསྡུ་ནི་ཨིནམ་ད་གཞན་མི་གཅིག་དེ་སྤྱི་ཟླ་ལྔ་པའི་ནང་ལུ་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། ས་གནས་ཝ་གོམ་བྲག་ལས་ཁོ་ཐག་པ་ཚུན་ཚོད་ལམ་རྒྱ་སྐྱེད་བཏང་ནི་གི་ལཱ་ཚུ་འབད་ཚར་ཏེ་ཡོད་མི་དང་བསྟུན་ས་གོ་ལ་ལུ་ཅིག་ནང་རྩི་ནག་བཏང་ཚར་ཏེ་ཡོདཔ་མ་ཚད་ལ་ལུ་ཅིག་ནང་བཏང་མི་གང་ར་ཡོདཔ་ཨིན་མས། དེ་གིས་སྦེ་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། གི་ད་ལྟོ་རྩི་ནག་འདི་བཏང་ཚར་བའི་སྒང་ལས་འདི་ཨ་ཙི་ཅིག་ང་བཅས་ཀྱི་ནཱ་ལུ་འབད་རུང་གཡུས་ཚན་གྱི་སྦུག་ན་འབད་དེ་འབད་རུང་འདི་ཁྲོམ་ཁར་ལྷོད་ཀྱི་གནས་སྟངས་ཅིག་བཟུམ་སྦེ་ཤར་ནི་མས་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ཡར་ཐིམ་ཕུག་དང་ཕུན་ཚོགས་གླིང་གི་ལམ་བཟུམ་སྦེ་ཏེ་གནས་སྟངས་འདི་ཨ་ནི་བཟུམ་ནང་ལུ་ཚུད་དོ། ང་བཅས་ག་རི་ཆུང་ཀུ་འདི་ཚུ་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ད་ལྟོ་ཚུན་ཚོད་ད་ད་རིས་འབདཝ་ད་ལུ་ག་རི་ཆུང་ཀུ་འདི་ཚུ་འདི་ཨལ་ག་ད་ལུ་སྦེ་ཧིང་སངས་ས་ད་ནཱ་ལས་ཡར་ད་པདྨ་དགའ་ཚལ་འགྱོ་དེ་ཡང་མི་ནིཊ་15་དང་20་གི་བར་ན་ར་ལྷོད་ཚུགསཔ་ཅིག་བཟོ་ཡི། ལམ་རྒྱ་སྐྱེད་ཕི་ལ་ཁ་ཕྱེ་ད་ཚུ། ལམ་རྒྱ་སྐྱེད་བཏང་པའི་སྐབས་ང་བཅས་ལུ་ཐལཝ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ཡི། ཨིན་རུང་ད་རེས་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་ཡོད། ད་ལེགས་པོ་རེ་འདི་མེན་རེ་བ་རྐྱབ་དགོ་ལགས། མ་གཞི་ལཱ་ཚུ་ན་ཧིང་མཇུག་བསྡུ་དགོཔ་ཅིག་ཨིན་རུང་ནད་ཡམས་ཀྱི་གནས་སྟངས་དང་ཆརཔ་ཤུགས་སྦེ་རྐྱབ་མི་དེ་གིས་ལཱ་གི་གྲུབ་འབྲས་ལུ་ཐོ་ཕོག་སྟེ་འདུག། དེ་འབདཝ་ལས་ཁག་འབག་གཉིས་ལུ་བཞག་སྟེ་འདི་ཟླཝ་བདུན་གྱི་ཕར་འགྱངས་འབད་དེ་བྱིན་ནུག། ཏེ་ཁག་འབགཔ་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་ལཱ་ཚུ་སྤྱི་ཟླ་གསུམ་པའི་ནང་བཞག་སྟེ་གི་ཧེ་མ་ལས་མཇུག་བསྡུ་ཚུགསཔ་སྦེ་འབད་ནི་ལུ་རྩ་འགེངས་དོ་ཟེར་བཤད་ཅི། ཏེ་ང་བཅས་ནཱ་ལམ་བཟོ་འབདཝ་ད་ལུ་ལགས། ཏེ་ཐལཝ་གིས་སྦེ་གནམ་མེད་ས་མེད་དཀའ་ངལ་ཏེ་ཐོན་མས་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ང་བཅས་མགྱོགས་པ་ར་ཏེ་སྤུས་ཚད་ཅན་ཅིག་སྦེ་ང་བཅས་ཀྱི་ལམ་འདི་ཏེ་མཇུག་བསྡུ་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི། ཊར་གེཊ་འབད་བ་ཅིན་ལགས་ཏེ་ཤུལ་མ་གི་ཟླཝ་འདི་ནང་ལུ་ང་བཅས་མཇུག་བསྡུ་ནི་གི་ཏེ་གནམ་མེད་ས་མེད་རེ་ཆེ་ཡོད་ཟེར་ཞུ་ནི་ལགས། ཨིན་རུང་ཚེ་གླིང་སྒོ་ལས་ཝ་གོམ་བྲག་ཚུན་ཚོད་འཁོར་ལམ་རྩི་ནག་བཏང་ནི་འདི་ལཱ་གོ་རིམ་དང་པའི་ནང་ཚུད་དོ་ཡོདཔ་ལས་ལཱ་ཚུ་སྤྱི་ཟླ་ལྔ་པའི་ནང་འབད་ཚར་བའི་རེ་བ་འདུག། ད་རེས་ཁག་འབགཔ་དེ་གིས་ལམ་རྒྱ་སྐྱེད་བཏང་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་པདྨ་དགའ་ཚལ་དང་ཚེ་གླིང་སྒོ་གི་བར་ན་གཞུང་ལམ་རྒྱ་སྐྱེད་བཏང་ནི་གི་ལཱ་དེ་ཡང་སྤྱི་ལོ་2021ལུ་འགོ་བཙུགས་ཡོདཔ་ད་དེ་གི་དོན་ལུ་དངུལ་ཀྲམ་ས་ཡ་400ལྷགཔ་ཅིག་བགོ་བཀྲམ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་སྒྲིག་འབདཝ་ཨིན། མོང་སྒར་བར་ལམ་རྒེད་འོག་གི་མི་སེར་ཚུ་ས་གཞི་འཛིན་སྐྱོང་གི་ལས་འགུལ་ལུ་བལྟ་སྟེ་སེམས་དགའ་སྟེ་ཡོདཔ་ད་ཏེ་དེ་ཡང་ཁོང་ཆ་ཁྱབ་ཀྱིས་མགྱོགས་པ་ར་འཕྲུལ་གླང་པ་ཝར་ཊི་ལར་ཚུ་ལག་ལེན་འཐབ་ཚུགས་ནི་མས། ཏེ་ད་ལྟོ་ཚུན་ཚོད་ཞིང་ལཱ་འབད་མི་ཚུ་གིས་ཁོང་ར་གི་ས་གཞི་ནང་ལུ་རྡོ་སྦོམ་ཚུ་ཡོདཔ་ལས་འཕྲུལ་གླང་ཚུ་ལག་ལེན་འཐབ་མ་ཚུགས་པར་གླང་མ་དགོཔ་ཐོན་ཏེ་འདུག། ཁེ་བི་ཤིང་དང་བ་ག་ཕའི་གི་སྤྱི་འོག་ནང་ཨ་ནི་ས་བརྐོ་ནི་གི་འཕྲུལ་ཆས་ཀྱིས་རྡོ་སྦོམ་ཚུ་ཁོང་རའི་ཞིང་ནང་ལས་བཏོན་བཀོ་དོ་ཡོདཔ་ད་རྡོ་བཏོན་བཀོ་ནི་གི་ལཱ་དེ་ཡང་ཤུལ་མའི་ཟླ་མཇུག་ཚུན་ཚོད་འབད་ནི་ཨིན་མས། ཏེ་ས་གཞི་འཛིན་སྐྱོང་གི་ལཱ་ཚུ་མཇུག་བསྡུ་ཅི་ར་ཞིང་ལཱ་འབད་མི་ཚུ་གིས་འཕྲུལ་གླང་ཚུ་ལག་ལེན་འཐབ་སྟེ་གེ་ཛ་དང་ཨེ་མ་དེ་ལས་ཀེ་བ་བཙུགས་ནི་གི་ལཱ་ཚུ་འབད་ནི་ཨིན་མས། རྡོ་ཚུ་ར་བཏོན་བཀོ་བ་ཅིན་གླང་དང་འཕྲུལ་གླང་གཉིས་ཆ་ར་ལག་ལེན་འཐབ་ཚུགས་ནི་ཨིན་མས། གཞན་མི་གཡུས་ཚན་ཚུ་ནང་འབད་བ་ཅིན་འཕྲུལ་གླང་ཚུ་འཇམ་ཏོང་ཏོ་སྦེ་ལག་ལེན་འཐབ་ཚུགས་པས། ཨིན་རུང་ད་ལྟོ་ཚུན་ཚོད་ང་བཅས་ནཱ་ལུ་ལག་ལེན་འཐབ་མ་ཚུགས། ཏེ་མི་ཚུ་གིས་ལཱ་ཚུ་འཕྲུལ་ཆས་བཟུམ་ཅིག་འབད་མི་ཚུགས་པས། དེ་བཟུམ་གྱི་ལས་རིམ་ཅིག་འགོ་འདྲེན་འཐབ་གནང་མི་ལུ་རྒེད་འོག་བདག་སྐྱོང་ལུ་བཀའ་དྲིན་དགའ་ཚོར་སྦོམ་ཡོད། རྡོ་ཚུ་བཏོན་བཀོ་བའི་ཤུལ་མ་ང་བཅས་ཀྱིས་འཕྲུལ་གླང་ཚུ་ལག་ལེན་འཐབ་ཚུགས་ནི་མས། རྒེད་འོག་གི་ཁ་ཐུག་ལས་དེ་བཟུམ་གྱི་ལས་རིམ་ཚུ་བརྒྱུད་དེ་རྡོ་ཚུ་བཏོན་བཀོ་བ་ཅིན་ང་བཅས་ཀྱིས་གླང་གི་ཚབ་ལུ་འཕྲུལ་གླང་ཚུ་ལག་ལེན་འཐབ་ཚུགས་ནི་ཨིནམ་ལས་སྟབས་བདེ་ཏོག་ཏོ་འགྱོ་ནི་ཨིན་མས། ལས་སྣ་འདི་གིས་ཏེ་ང་བཅས་ཀྱི་སའི་གི་རྒྱ་ཚད་འདི་ཡང་ཏེ་ད་ཨ་ཙི་ཅིག་སྦོམ་སྦེ་འགྱོ་ནི་གི་གོ་སྐབས་དང་དེ་ལས་ང་བཅས་ར་གི་མི་སེར་གྱི་ད་འོང་འབབ་འདི་ཚུ་ཡང་ཏེ་ཡར་འཕེལ་འགྱོ་ནི་གི་ཏེ་གོ་སྐབས་ཅིག་སྦོམ་སྦེ་ར་མཇལཝ་མས་ཟེར་ཞུ་ནི། ཏེ་དངུལ་ཀྲམ་ས་ཡ་གཅིག་དང་འབུམ་གཉིས་གནས་པའི་ལས་འགུལ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་རྒེད་འོག་གི་འཆར་དངུལ་གྱིས་འབད་དོ་ཡོདཔ་ད་ལས་འགུལ་འདི་གིས་ཁྱིམ་གུང་པ་70་དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2022ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཏེ་སྤ་རོ་ཨེཕ་སི་གིས་རྒྱལ་ཁ་ཐོབ་ཡོདཔ་ད་ན་ཧིང་ཡང་སྡེ་ཚན་འདི་གིས་རྒྱལ་ཁ་ཐོབ་སྟེ་ཡོདཔ་ཨིན། ཏེ་ཁ་ཙ་ཐིམ་ཕུག་ལྕང་གླིང་མའི་ཐང་ནང་སྦེ་མཐའ་དཔྱད་རྩེད་འགྲན་འབད་བའི་གི་སྐབས་ལུ་ཏེ་སྡེ་ཚན་འདི་གིས་ཐིམ་ཕུག་སི་ཊི་ཨེཕ་སི་འདི་གོལ་2དང་1སྦེ་ཕམ་བཏང་ནུག། ཏེ་རྒྱལ་ཁབ་ནང་ལུ་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་འདི་ཏེ་སྤྱི་ལོ་2012ལུ་འགོ་བཙུགས་མི་ལས་ཚུར་ད་རེས་སྤ་རོ་ཨེཕ་སི་གིས་རྒྱལ་ཁ་ཐོབ་མི་འདི་ཐེངས་གསུམ་པ་ཨིན་མས། ལྕང་གླིང་མའི་ཐང་ནང་མཐའ་དཔྱད་འགྲན་བསྡུར་འདི་བལྟ་བར་མི་ལེ་ཤ་སྦེ་འཛོམས་ཡོདཔ་ད་མཐའ་དཔྱད་འགྲན་བསྡུར་ནང་ལྷོད་མི་སྡེ་ཚན་གཉིས་ཆ་ར་ད་རེས་ཀྱི་འགྲན་བསྡུར་ནང་ཚར་གཅིག་ར་མ་ཕམ་ཨིན་མས། དེ་ཡང་ཐིམ་ཕུག་སི་ཊི་ཨེཕ་སི་གིས་རྩེད་འགྲན་ཁག་བཞི་ནང་ལས་འགྲན་ཟླ་སོང་ཡོདཔ་མ་གཏོགས་གཞན་མི་རྩེད་འགྲན་ག་ར་ནང་ལས་རྒྱལ་ཁ་ཐོབ་སྟེ་སྦེ་འདུག། དེ་བཟུམ་སྦེ་སྤ་རོ་ཨེཕ་སི་གིས་ཡང་རྩེད་འགྲན་ཁག་གསུམ་ནང་འགྲན་ཟླ་སོང་ཡོདཔ་ཨིན་མས། ཏེ་ཁ་ཙ་མཐའ་དཔྱད་འགྲན་བསྡུར་ནང་བར་མཚམས་མ་ལེན་པའི་ཧེ་མ་དུས་ཡུན་སྐར་མ་37དུམ་དང་བཙན་སྐྱོགས་རྒྱལ་མཚན་གྱིས་གོལ་གཅིག་བཙུགས་ཡོདཔ་མ་ཚད་བར་མཚམས་ལེན་ཏེ་སྐར་མ་9ལངམ་ད་ཀ་ཟུ་ཧོ་མ་གིས་ད་རུང་གོལ་གཅིག་བཙུགས་ནུག། སྡེ་ཚན་དེ་གིས་རྒྱལ་རྟགས་དང་གཅིག་ཁར་དངུལ་རྐྱང་གི་གསོལ་རས་དངུལ་ཀྲམ་ས་ཡ་2ལྷགཔ་ཅིག་དང་ཨང་གཉིས་པ་ཐོན་མི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་ས་ཡ་1བྱིན་ནུག། དེ་བཟུམ་སྦེ་ཨང་གསུམ་པ་ཐོན་མི་འབྲུག་ལྷ་ཡུལ་ཨེཕ་སི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་ཕྱེད་དང་བདུན་བྱིན་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་བདུན་པའི་ནང་སྤ་རོ་ཨེཕ་སི་གི་སྡེ་ཚན་ནང་འཛུལ་མི་ཀ་ཟུ་ཧོ་མ་ལུ་གོལ་མཐོ་ཤོས་བཙུགས་མི་དང་རྩེད་འགྲན་པ་དྲག་ཤོས་ཀྱི་གསོལ་རས་བྱིན་ནུག། དེ་ཡང་ཁོ་གིས་ད་རེས་འགྲན་བསྡུར་ནང་གོལ་34བཙུགས་ཏེ་ཡོདཔ་ཨིན་མས། ད་ལྟོ་ཚུན་ཚོད་འགྲན་བསྡུར་འདི་ནང་ལས་སྤ་རོ་ཨེཕ་སི་གིས་ཚར་གསུམ་དང་ཐིམ་ཕུག་སི་ཊི་ཨེཕ་སི་གིས་ཚར་གཉིས་རྒྱལ་ཁ་ཐོབ་སྟེ་ཡོདཔ་ཨིན། ཏེ་འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་ད་ལས་ཕར་སྤ་རོ་ཨེཕ་སི་གིས་ཨེ་ཨེཕ་སི་གི་འགྲན་བསྡུར་ནང་དོ་འགྲན་འབད་འོང་ཟེར་བཤད་ཅི། དེ་དང་གཅིག་ཁར་ཤུལ་མའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་འདི་དུས་ཅི་སྤྱི་ཟླ་བདུན་པའི་ནང་ལས་འགོ་བཙུགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྕང་ང་ཟླ་བ་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ཚར་གཅིག་ཕུལ་གེ། སློབ་དཔོན་ལ་ལུ་ཅིག་གིས་འབད་བ་ཅིན་སློབ་རིམ་བརྒྱད་པ་དང་10པ་དེ་ལས་12པའི་གི་ཆོས་རྒྱུགས་ཚུ་དབྱེ་ཞིབ་འབད་བར་འགྱོ་ནི་གི་དོན་ལས་གདམ་ཁ་རྐྱབ་ནི་གི་ལམ་ལུགས་འདི་དྲང་བདེན་མིན་ནུག་ཟེར་ཨིན་མས། ཨ་ལུ་ཚུ་གིས་ཡུ་ཊུབ་ནང་ལུ་ཏེ་ག་ཅི་བལྟ་མི་དེ་གིས་ཁོང་ར་གི་ལོ་ཚད་དང་འཁྲིལ་བའི་གི་ལཱ་ངན་ཚུ་འབད་ནི་ནང་ལང་ཤོར་ཐོན་ནི་གི་ཉེན་ཁ་ཡོདཔ་ཨིན་མས། སྤྱི་ལོ་2022ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལས་ཏེ་སྤ་རོ་ཨེཕ་སི་གིས་རྒྱལ་ཁ་ཐོབ་ཅི། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་11པའི་གི་ཚེས་16གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཁང་བཟང་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་དར་འཕྱར་ནི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་གི་ཚེས་17གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་དེ་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་ར་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ནོར་སེམས་ཅན་ཚུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིན་ཟེར་མས། ཁ་གསལ་གྱི་དོན་ལུ་www.cnr.edu.bt གི་ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་ཕའིལ་སར་ཝར་ཌེལ་HP རེཀ་མའུནཊ་སར་ཝར་བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་གི་སྤྱི་ཚེས་7་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨེ་བི་ཊེ་ཝེལ་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་24ཚུན་ཉིན་གྲངས་10གྱི་རིང་སྤ་རོ་ཨུཏྤལ་ཇུ་ནི་ཡར་ནང་ལུ་སྦེ་སྐྱེས་ལོ་10ལས་16འབད་མི་ཚུ་གི་དོན་ལུ་ཀེམཔ་གིརིན་ཧོརན་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། ལས་རིམ་འདི་ནང་ལུ་མི་མང་ལུ་གསལ་བཤད་འབད་ཐངས་གཡོག་གི་དོན་ལུ་ལམ་སྟོན་དང་བསླབ་བྱ་རྩེད་རིགས་ཞབས་ཁྲ་བཞེས་སྒོ་གི་སྐོར་ལས་དང་གཞན་ཡང་སྐད་ཅན་མིང་ཅན་གྱི་མི་ངོམ་ཚུ་དང་གཅིག་ཁར་འབྲེལ་བ་འཐབ་ནི་ཚུ་འགོ་འདྲེན་འཐབ་འོང་ཟེར་མས། ལས་རིམ་འདི་གི་དོན་ལུ་སློབ་སྟོན་པ་ཚུ་ཡང་མཁས་མཆོག་ཚུ་ངོས་འཛིན་འབད་དེ་ཡོདཔ་ལས་ཨ་ལོ་རེ་ལུ་ཉིནམ་རེའི་ནང་ལུ་ཏི་རུ་དངུལ་ཀྲམ་600རེ་སྤྲོད་དེ་གིས་བཅའ་མར་གཏོགས་གནང་ཟེར་མས། ཁ་གསལ་གྱི་དོན་ལུ་17675555གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་USB C 6-in-1 multi-port adapter བཀྲམ་སྤེལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་གི་སྤྱི་ཚེས་7་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་གོང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གོངམ་གཅིག་དང་བཟོ་རིག་འགོ་དཔོན་གོངམ་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་http://ims.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་13་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་འགྲུལ་འཁོར་བཱས་ཀྱི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་དང་པའི་གི་སྤྱི་ཚེས་21ལུ་རྙིང་མའི་སྨོན་ལམ་ཆེན་མོ་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དོ་རུང་སོ་སོ་སྦེ་ཏི་རུ་དངུལ་ཀྲམ་18,500 སྦེ་ཉིནམ་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གིས་ཕྱིར་ཚོང་གི་དོན་ལུ་ས་མཐོ་བསྡུ་ལེན་དང་RBM ཌེ་རེ་ཇིང་ས་ཧོ་ཚུ་རིན་བསྡུར་ཚོང་སྒྱུར་གྱི་དོན་ལུ་ཁྱབ་བསྒྲགས་འབདཝ་ཨིནམ་ད་ཏེ་དེ་ཡང་ཕྱིར་ཚོང་གི་དོན་ལུ་ས་མཐོ་བསྡུ་ལེན་དང་RBM ཌེ་རེ་ཇིང་2021གི་བཀའ་རྒྱ་དང་འཁྲིལ་སྤྱི་ཟླ་དང་པའི་སྤྱི་ཚེས་11ལུ་དར་དཀར་ན་ཡན་ལག་ནགས་ཚལ་ཡིག་ཚང་གི་ས་ཧོ་ཚུ་གི་དོན་ལུ་ལྷ་མོ་རྫིང་ཁ་ནགས་ཚལ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་སྦེ་འགོ་འདྲེན་འཐབ་ནི་དང་སྤྱི་ཟླ་དང་པའི་སྤྱི་ཚེས་13ལུ་དགེ་འདུ་ཡན་ལག་ནགས་ཚལ་ཡིག་ཚང་གི་ས་ཧོ་གི་དོན་ལུ་ཕུན་ཚོགས་གླིང་ནགས་ཚལ་གཙོ་འཛིན་འགོ་དཔོན་ཡིག་ཚང་ནང་ལུ་འགོ་འདྲེན་འཐབ་ནི་ཟེར་མས། དེ་བཟུམ་སྦེ་སྤྱི་ཟླ་དང་པའི་གི་སྤྱི་ཚེས་16ལུ་བསམ་རྩེ་ཡན་ལག་ནགས་ཚལ་ཡིག་ཚང་གི་འོག་ལུ་ཡོད་པའི་ས་ཧོ་ཚུ་གི་དོན་ལུ་བསམ་རྩེ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཟླ་དང་པའི་གི་སྤྱི་ཚེས་18ལུ་གསར་སྤང་ཡན་ལག་ནགས་ཚལ་ཡིག་ཚང་གི་ས་ཧོ་ཚུ་གསར་སྤང་ཡན་ལག་ནགས་ཚལ་ཡིག་ཚང་ནང་ལུ་འགོ་འདྲེན་འཐབ་ནི་ཟེར་ཨིནམ་མ་ཚད་པདྨ་དགའ་ཚལ་ཡན་ལག་ནགས་ཚལ་ཡིག་ཚང་འོག་གི་ས་ཧོ་གི་དོན་ལུ་འབད་བ་ཅིན་སྤྱི་ཟླ་དང་པའི་སྤྱི་ཚེས་21ལུ་པདྨ་དགའ་ཚལ་རྫོང་ཁག་གི་ཞལ་འཛོམས་ཁང་ནང་ལུ་དང་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ཀྱི་ས་ཧོ་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་23ལུ་ཇོ་མོ་གཙང་ཁ་རི་དྭགས་སྲུང་སྐྱོབ་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རིན་བསྡུར་མ་འབད་བའི་ཉིནམ་གཅིག་གི་ཧེ་མ་ལས་འབྲེལ་ཡོད་ནགས་ཚལ་གཙོ་འཛིན་འགོ་དཔོན་ཚུ་དང་གཅིག་ཁར་ཐོ་བཀོད་འབད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་རིས་ཀྱི་དོན་ཚན་འདི་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ཡར་རྒྱས་འགྱོཝ་དང་བསྟུན་ཏེ་གིས་སྦེ་ང་བཅས་ར་གནས་ཚུལ་འདི་ཚུ་འབད་བ་ཅིན་ཏེ་ག་ཏེ་ལས་གོ་ས་གི་ས་གོ་ཏེ་མཐུན་རྐྱེན་གྱི་ཐད་ཁ་ལས་འབད་དེ་འབད་ས་ཅི་རུང་ཏེ་ད་འཇམ་ཏོང་ཏོ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདྲཝ་མ་འདྲཝ་གི་གནས་ཚུལ་ཏེ་གནས་ཚུལ་ལེགས་ཉེས་ཀྱི་ཁྱད་པར་ལུ་མ་བལྟ་བར་ཏེ་ག་ར་ཏེ་ག་ཏེ་ལས་ཐོབ་ཚུགསཔ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ད་ཁག་ཆེ་བ་ར་ཏེ་གནས་ཚུལ་འདི་ཚུ་རྫུན་པ་ཨིན་ན་ངོ་མ་ཨིན་ན་ཏེ་འདི་ཚུ་དབྱེ་བ་དཔྱད་ནི་གི་ཏེ་དུས་ཚོད་འདི་ཏེ་ནཱ་ཏེ་ར་རན་ཆི་ནུག་ཟེར། ཏེ་ག་ར་གིས་མ་མཁྱེན་མི་འཕྲལ་ཁམས་ཅིག་ཁར་ལུ་ཏེ་འབྲུག་བརྡ་བརྒྱུད་མཐུན་ཚོགས་ཀྱི་ཁ་ཐུག་ལས་སྦེ་འགོ་འདྲེན་འཐབ་སྟེ་གིས་སྦེ་ཏེ་ད་ང་བཅས་ར་སྤྱི་ཚོགས་ཀྱི་འཐུས་མི་ཏེ་དེ་བཟུམ་སྦེ་གཞུང་གཡོགཔ་རྐྱབ་མི་དང་བརྡ་བརྒྱུདཔ་འདི་ཚུ་ལུ་ཏེ་ཁོང་རའི་ཁ་ཐུག་ལས་ཏེ་སྦྱོང་བརྡར་ཅིག་འགོ་འདྲེན་འཐབ་སྟེ་གིས་སྦེ་འདུག། ཏེ་ཨ་ནི་ཚུ་གི་སྐོར་ལས་སྦེ་འབད་ཞིནམ་ད་ལུ་ཏེ་ད་རིས་གྲོས་བསྡུར་གྱི་ལས་རིམ་ཅིག་དེ་སྦེ་ཕུལ་ནི་ཨིན་ཟེར་ཞུ་ནི། ཏེ་དེ་གི་དོན་ལུ་ཏེ་ང་རའི་སྐུ་མགྲོན་གྱི་ངོ་སྤྲོད་ཕུལ་བ་ཅིན་ཏེ་དང་པ་ར་ཏེ་འབྲུག་བརྡ་བརྒྱུད་མཐུན་ཚོགས་ནང་ལུ་ཏེ་ཕྱག་ལཱ་གནང་མི་ལས་རིམ་འགོ་དཔོན་ཏེ་སངས་རྒྱས་ཆོས་སྒྲོན་སངས་རྒྱས་ཆོས་སྐྱིད་ཡོད་ཟེར་ཞུ་ནི་ཨིན་ལགས། དེ་ལས་དེ་བཟུམ་སྦེ་ར་ཏེ་སྒེར་གྱི་ལས་སྡེ་ཅིག་ནང་ལུ་ཏེ་ཕྱག་ལཱ་གནང་མི་བཀོད་ཁྱབ་གཙོ་འཛིན་འགོ་དཔོན་ཨིན། ཏེ་ཁོ་ར་སྙིང་ནོར་ཟེར་མི་གི་ཏེ་སྒེར་གྱི་ལས་སྡེ་ཅིག་ནང་ལུ་ཏེ་ཕྱག་ལཱ་གནང་མི་ཏེ་ཕུརབ་རྡོ་རྗེ་ཡོད་ཟེར་ཞུ་ནི་ཨིན་ལགས། ནཱ་གཉིས་ཆ་ར་ལུ་ད་རིས་ལས་རིམ་ནང་ལུ་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར་ལགས། ད་དང་པ་ར་ད་དྲི་བ་འདི་ནཱ་ལས་སྦེ་ཞུ་ད་གེ། ད་འབྲུག་བརྡ་བརྒྱུད་ཏེ་མཐུན་ཚོགས་ཀྱི་ཁ་ཐུག་ལས་ཏེ་ད་རེས་དེ་བཟུམ་མའི་གི་ཏེ་སྦྱོང་བརྡར་བྱིན་པ་གིས་མ་ཚད་ཏེ་ལམ་སྟོན་གྱི་དཔེ་དེབ་ཅིག་ཏེ་པར་སྐྲུན་འབད་དེ་གིས་སྦེ་འདུག། ཏེ་ཨ་ནི་གཙོ་བོ་ར་ལམ་སྟོན་གྱི་དཔེ་དེབ་འདི་ནང་འབད་བ་ཅིན་ཏེ་ག་ཅི་གི་སྐོར་ལས་ཚུད་དེ་གིས་སྦེ་ཡོདཔ་ཨིན་ན། དེ་གི་བཅུད་ངོ་མ་འདི་ཏེ་ག་ཅི་ཨིན་ན་ཨ་ནི་ཅིག་གུ་ལས་འགོ་བཙུགས་གནང་ཟེར། སྐུ་གཟུགས་བཟང་པོ་ལགས། ང་བཅས་འབྲུག་བརྡ་བརྒྱུད་མཐུན་ཚོགས་ཀྱི་ད་ཨ་ནི་ལམ་སྟོན་གྱི་དེབ་འདི་རྩོམ་མི་འདི་གནད་དོན་ངོ་མ་ར་སྨོ་ལགས། ད་ནད་ཡམས་ཀོ་བིཌ་འདི་ཐོན་ཞིནམ་ལས་ལགས་གནས་ཚུལ་འདྲཝ་མ་འདྲཝ་ལེ་ཤ་ད་ཨ་ནི་བརྡ་བརྒྱུད་ནང་ལས་ཕར་མི་སྡེ་བརྡ་བརྒྱུད་ནང་ལས་ཕར་བཀྲམ་སྤེལ་འབད་འགྱོཝ་མས་པ་ལགས། ཏེ་ཨ་ནི་འབདཝ་ད་ལུ་མི་སེར་ཚུ་གིས་ལགས་འདི་གནས་ཚུལ་ངོ་མ་ཨིན་ན་རྫུན་པ་ཨིན་ན་འདི་བརྟག་དཔྱད་འབད་མི་ཚུགས་པས་པ་ལགས། ཏེ་ཨ་ནི་ནད་ཡམས་འདི་ཐོན་ཞིནམ་ལས་ཚུར་ད་ང་བཅས་ཀྱིས་ད་དེ་བཟུམ་མའི་གི་ལམ་སྟོན་གྱི་ཀི་དེབ་འདི་ཁག་ཆེ་ཟེར་མནོ་སྟེ་གིས་སྦེ་ལགས། ཏེ་ཨ་ནི་ཀི་དེབ་འདི་བརྩམས་གནང་ཡི་ཟེར་ཞུ་ནི་ལགས། ཏེ་ཨ་ནི་ཀི་དེབ་འདི་བརྩམས་ཞིནམ་ལས་འདི་དང་རིགས་བསྒྲེས་ཏེ་གིས་སྦེ་སྦྱོང་བརྡར་ད་དང་པ་ར་བརྡ་བརྒྱུདཔ་ཚུ་ལུ་ལགས། དེ་ལས་སྦེ་སི་ཨེསི་ཨོསི་སླབ་མས་སྨོ་ལགས། མི་སྡེ་བརྡ་བརྒྱུད་མཐུན་ཚོགས་ལུ། དེ་ལས་ད་ང་བཅས་ར་ཨེམ་པིསི་དང་གོ་ཝར་མེནཊ་ཨོ་ཕི་ཤལསི་ཟེར་ཁོང་འདི་ཚུ་ལས་ཨ་ནི་བརྡ་བརྒྱུད་ཀྱི་ག་ཅི་སླབ་ག། སྦྱོང་བརྡར་ཅིག་སྨོ། སྦྱོང་བརྡར་ཅིག་ཟེར་ཞུ་ནི་ལགས། ལགས། ད་གཙོ་བོ་ར་ཨ་ནི་ཁར་ལུ་ད་གནད་དོན་ལེ་ཤ་ཡོད་པའི་གི་ནང་ལས་བཅུད་ངོ་མ་འདི་ར་ཏེ་ག་ཅིའི་སྐོར་ལས་ཡོད་ལགས་ཨ་ནི། ཏེ་ཨ་ནི་ཀི་དེབ་འདི་ནང་ལུ་སྨོ་ལགས་མི་གིས་ད་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་མིསི་ཨིན་ཕོར་མེ་ཤཱན་ཌིསི་ཨིན་ཕོར་མེ་ཤཱན་མཱལ་ཨིན་ཕོར་མེ་ཤཱན་ཟེར་འདུག་པ་ལགས། ད་ཕེཀ་ནིའུསི་ཟེར་སྨོ་ལགས། ག་ར་གིས་ཕེཀ་ནིའུསི་སླབ་ད་ཌིསི་ཨིན་ཕོར་མེ་ཤཱན་ཕེཀ་ནིའུསི་ག་ར་གཅིག་སྦེ་མནོཝ་མས་པ་ལགས། ད་ནང་ན་ལུ་དབྱེ་བ་ཕྱེ་སྟེ་བལྟ་བ་ཅིན་ད་ཌིསི་ཨིན་ཕོར་མེ་ཤཱན་སླབ་མི་གི་ཁུངས་ག་དེ་སྦེ་ཨིན་ན་སྨོ་ལགས། འདི་ཌིསི་ཨིན་ཕོར་མེ་ཤཱན་ཟེར་མི་འདི་ག་བཟུམ་ཅིག་ཨིན་ན། མིསི་ཨིན་ཕོར་མེ་ཤཱན་སླབ་མི་འདི་ག་བཟུམ་ཅིག་ཨིན་ན། ཏེ་མཱལ་ཨིན་ཕོར་མེ་ཤཱན་ག་དེ་སྦེ་ཨིན་ན་ག་ར་ནང་ལུ་རིམ་པ་བཞིན་དུ་སྦེ་བཤད་དེ་ཡོད་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་ལུ་ད་ང་བཅས་ར་འབྲུག་ལུ་འབད་བ་ཅིན་གནས་ཚུལ་རྫུན་པ་འདི་ཚུ་ཏེ་ག་ཅི་ལས་བརྟེན་ཏེ་གིས་སྦེ་ག་དེ་སྦེ་ཐོན་དོ་ག་ཟེར། ཏེ་དེ་བཟུམ་སྦེ་ཏེ་གནས་ཚུལ་རྫུན་པ་འདི་ཚུ་ཐོན་སྦེ་འབདཝ་ད་ལུ་དེ་གི་ཉེན་ཁ་དང་ཏེ་གནོད་པ་ཅིག་ག་དེ་སྦེ་ར་མཐོངམ་ག་ཨ་ནི་ཅིག་ལགས། ལགས། བཀའ་དྲིན་ཆེ་ལགས། དང་པ་ར་ཨ་ནི་ངེའི་ཆ་རོགས་ཀྱིས་ད་ལྟོ་ཞུ་དོ་བཟུམ་སྦེ་ལགས། ཨ་ནི་ཕེཀ་ནིའུསི་འདི་ལུ་རྣམ་པ་མ་འདྲཝ་གསུམ་སྦེ་ཨ་ནི་དབྱེ་བ་ཕྱེ་སྟེ་འདུག་པ་ལགས། གཅིག་འདི་མིསི་ཨིན་ཕོར་མེ་ཤཱན་ཟེར། གཅིག་ཌིསི་ཨིན་ཕོར་མེ་ཤཱན། གཅིག་མཱལ་ཨིན་ཕོར་མེ་ཤཱན་ཟེར་སྨོ་ལགས། ད་ཁྱད་པར་འདི་ག་དེ་སྦེ་འདུག་ཟེར་བ་ཅིན་ཨ་ནི་ད་མིསི་ཨིན་ཕོར་མེ་ཤཱན་ཟེར་མི་འདི་ང་བཅས་བློ་འགྱུར་ར་དོན་དག་བཟོ་སླབ་ནི་ཡོད་པ་ལགས། ཁྲིད་སྐབས་ཏེ་ཨིན་ནི་འདི་ཤོབ་སྦེ་ཏེ་དེ་འབདཝ་ད་ལུ་འགྱུར་ར་ས་ཅིག་སྦེ་བཟོ་ཕར་ལུ་འདི་ལུ་གནོད་པ་ཡང་མེད་པས་སྨོ་ལགས། འབད་བ་ཅིན་ཏེ་ད་ངེའི་ཆ་རོགས་འདི་ཕྱད་ཟེར་ཅིག་ཡོད་ཟེར་བ་ཅིན་སྨོ་ལགས། ཡང་ཨའུ་ཟེར་ཅིག་ཡོད་ཟེར་སླབ་ཨ་ཁེ་ཅིག་ཡོད་ཟེར་སླབ་སྦེ་འབད་ད་བ་ཅིན་ཨ་ནི་འདི་འགྱུར་ར་དོན་དག་བཟོ་སྦེ་སླབ་མི་འདི་གིས་ཨིན་ནི་འདི་ཤོབ་མས་པ་ལགས། ཨ་ནི་ལུ་མིསི་ཨིན་ཕོར་མེ་ཤཱན་ཟེར་མས་ལགས། ད་ཨ་ནི་འདི་ལུ་འདི་ད་ཨིན་ནི་འདི་ཨ་ནི་ཨིན་ནི་འདི་ཤོབ་མས། ཨིན་ཏེ་འབད་དེ་འབད་རུང་ཨ་ནི་ལུ་ཨ་ནི་ཉེན་ཁ་གང་མིན་ནུག་པ་ལགས། ཏེ་འདི་ཚུ་ལུ་འདི། ད་ཉེན་ཁ་ཆེཝ་འདི་ག་ཅི་ནང་འདུག་ཟེར་བ་ཅིན་ཌིས་ཨིན་ཕོར་མེ་ཤཱན་དང་མཱལ་ཨིན་ཕོར་མེ་ཤཱན་འདི་གུ་འདུག་པ་ལགས། ད་ཌིས་ཨིན་ཕོར་མེ་ཤཱན་ཟེར་མི་འདི་ཤོབ་ཏེ་ཐུབ་ལ་རང་ཨ་ནི་ཁེབ་ས་ཅིག་ཐོབ་ནི་དོན་ལས་ཤོབ་རྐྱབ་ནི་ཡོད་པ་ལགས། དཔེ་འབད་བ་ཅིན་ངེའི་ཆ་རོགས་འདི་ཨ་ནི་ག་ཅི་ལོ་ད་ནཱ་སང་ཕོད་ང་བཅས་ཨ་ནི་བཙག་འཐུ་འབད་ནི་འབད་དོ་སྨོ་ལགས། ཨ་ནི་འབད་འབདཝ་ད་འཐུས་མི་གཉིས་ཐོན་འབད་འབད་འཐུས་མི་གཅིག་གིས་པ་ངེའི་ཨ་ནི་ག་ཅི་ལོ་ངེའི་བྱམས་ཆེ་འདི་ཨ་ཁེ་ཅིག་ཨིན། ཁོ་ལུ་ཚོགས་རྒྱན་བཙུགས་མ་ད་ཟེར་སླབ་ད་པ་ཅིན་ཨ་ནི་འདི་ནང་ལུ་ཨིན་ནི་ཤོབ་མས། ཏེ་ཤོབ་ཨིནམ་གིས་མ་དོ་ཁོ་ཁེབ་ས་ཅིག་དོན་ལུ་ཤོབ་རྐྱབ་མས་པ་ལགས། ཨ་ནི་འདི་ལུ་ཌིས་ཨིན་ཕོར་མེ་ཤཱན་ཟེར་གཅིག་ལགས། ཏེ་དེ་ལས་མཱལ་ཨིན་ཕོར་མེ་ཤཱན་ཟེར་མི་འདི་ད་ཨ་ནི་ག་ཅི་ལོ་ཌིས་ཨིན་ཕོར་མེ་ཤཱན་གུ་མི་ཨ་ནི་གུ་རུབ་ཅིག་ལུ་སྦེ་ལགས། མི་སྡེ་ཚན་ཅིག་ལུ་སྦེ་ཤོབ་རྐྱབ། ཁོང་གི་སྐོར་ལས་ཤོབ་རྐྱབ་སྨོ་ལགས། དཔེ་འབད་བ་ཅིན་གཡུས་ཅིག་གི་མི་ག་ར་དུག་བཏང་མི་ཨིན་ལོ་ཟེར། ཨ་ནི་བཟུམ་སྦེ་དང་ཕུ་ང་བཅས་ནཱ་ལས་ཕར་སྲུང་ལེ་ཤ་འདུག་པ་ཏེ་སྨོ་ལགས། ཨ་ནི་བཟུམ་གྱི་སྲུང་འདི་ཚུ་ལུ་མཱལ་ཨིན་ཕོར་མེ་ཤཱན་ཟེར་སྨོ་པ་ལགས། ད་ཨ་ནི་མཱལ་ཨིན་ཕོར་མེ་ཤཱན་ཟེར་མི་འདི་ཉེན་ཁ་གནམ་མེད་ས་མེད་ཆེཝ་སྦེ་འདུག་པ་ལགས། ག་ཅི་སྨོ་ཟེར་བ་ཅིན་རུང་ཕར་ཨིན་མི་འདི་ལུ་གནོད་པ་སྦོམ་སྦེ་བཀལ་ཚུགས་པའི་གི་ཨ་ནི་ཉེན་ཁ་ཅིག་འདུག་ལགས། སོ་ཨ་ནི་སྦེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་འདི་ད་ཨ་ནི་གནས་ཚུལ་རྫུན་པ་འདི་ཚུ་ག་ཏེ་ལས་ར་བྱུངམ་མས་ཟེར་བ་ཅིན་ཨ་ནི་ཧམ་པ་མ་འདྲཝ་མ་འདྲཝ་འདུག་ལགས། ལ་ལུ་འདི་ཨ་ནི་སྦེ་བརྒྱུད་སྒྲོག་དོན་དག་བཟོ་སྦེ་སླབ་མི་འདུག་པ་ལགས། ཨ་ནི་འདི་ཚུ་ང་བཅས་ཨ་ནི་ང་ཡང་ཨ་ནི་མཇལཝ་ད་གཅིག་ཁར་ལུ་2021ནང་ལས་ཨ་ནི་ང་བཅས་ནད་ཡམས་ཀྱི་ཨ་ནི་ལོག་ཌའུན་འདི་ཚུ་ཨ་ནི་འགོ་བཙུགས་སྨོ་ལགས། ཨ་ནི་འདི་ཚུ་འགོ་བཙུགསཔ་ཅིག་གནས་ཚུལ་རྫུན་པ་ལེ་ཤ་ཐོན་སྦེ་ཨ་ནཱ་ལས་ང་བཅས་ཆ་རོགས་འབད་འབད་འགོ་བཙུགས་བཙུགསཔ་ཨིན་པ་ལགས། ཨ་ནི་སྦེ་འབདཝ་ད་ང་བཅས་ག་དེ་སྦེ་ཨ་ནི་མཐོངམ་མས་ཟེར་བ་ཅིན་གནས་ཚུལ་རྫུན་པ་ལ་ལུ་གནམ་མེད་ས་མེད་བརྒྱུད་བསྒྲགས་ཟེར་འདུག་ལགས། དཔེ་འབད་བ་ཅིན་ཨ་ནི་ནད་ཡམས་འདི་འགོ་བཙུགསཔ་ཅིག་ཁར་ལུ་སྲུང་ཅིག་འདུག་པ་ལགས། ཨ་ནི་དགོཔ་ཅིག་ཕྱེད་ཀ་སྦེ་བཏོག་སྦེ་སྦེ་རང་གི་ཧང་གུ་བཞག་སྦེ་སྦེ་བཞག་ཉལ་བ་ཅིན་ཀོ་བིཌ་ཀྱིས་མ་པ་ལས་ར་གནོད་མི་ཚུགས་ཟེར་མས། ཨ་ནི་བཟུམ་འདི་ཉེན་ཁ་ག་ཆེཝ་མིན་འདུག་པ་ལགས། ཏེ་དེ་འབདཝ་ད་ལུ་ཏེ་སྐབས་ག་དེ་སྦེ་འོངམ་མས་ཟེར་བ་ཅིན་ཨ་ནི་སྨན་མར་ཁུ་འདི་ཚུ་འཐུང་ད་པ་ཅིན་ཀོ་བིཌ་ཀྱིས་ཨ་ནི་གཟུགས་ཁ་ལུ་གནོད་མི་ཚུགས་ཟེར་མི་ཨ་ནི་བཟུམ་འདི་ཚུ་འདྲོག་སི་འདུག་པ་ལགས། ཨ་ནི་སྦེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་གནས་ཚུལ་རྫུན་པ་ག་ཏེ་ལས་འོངམ་མས་ཟེར་བ་ཅིན་ང་གིས་ཨ་ནི་སྦེ་བལྟ་སྦེ་འབདཝ་ད་ལུ་བཞི་འདུག་ལགས། ཨ་ནི་འབྱུང་ཁུངས་འདི་ཨ་ནི་བྱུང་ས་བཞི་འདུག། དང་པམ་འདི་གཅིག་འདི་ང་བཅས་ཨ་ནི་གཞུང་དང་ཨ་ནི་མི་ཨ་ནི་གོ་ས་ཡོད་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་འོངམ་མས་ཟེར་བ་ཅིན་ཁོང་གི་སེམས་ཁ་ལས་འདི་ཨ་ནི་སྦེ་ང་བཅས་གནས་ཚུལ་རྫུན་པ་སྦེ་བཏང་གེ་ཟེར་མནོ་སྦེ་མི་བཏང་མས་པ་ལགས། ཏེ་དེ་འབདཝ་ད་ག་དེ་སྦེ་འགྱོཝ་མས་ཟེར་བ་ཅིན་དཔེ་འབད་བ་ཅིན་ན་ཧིང་གཞེས་ནིང་ང་བཅས་ད་ལོ་གཉིས་དེ་ཅིག་དུས་སྦེ་འབདཝ་ད་ལུ་ཏེ་སྐབས་ར་ལོག་ཌའུན་འོང་དོ་ཟེར་སྨོ་ལགས། ལོག་ཌའུན་འོང་དོ་ཟེརཝ་ད་ར་ང་བཅས་ག་ཅི་ལོ་ཚོང་ཁང་ནང་ལས་ཕར་འགྱོ་ཅ་ལ་འདི་ཚུ་གནམ་མེད་ས་མེད་ཉོ་ད་ཡི་པ་ཏེ་ལགས། ཨ་ནི་ནང་ལུ་ག་དེ་སྦེ་མས་ཟེར་བ་ཅིན་མི་འདི་ཚུ་གིས་གོཝ་མས་པ་ལགས། ལོག་ཌའུན་འོང་ནི་བཟུམ་ཅིག་འདུག་མས་ཟེར། ཏེ་ད་ཨ་ནི་ལོག་ཌའུན་འོང་ནི་བཟུམ་ཅིག་འདུག་མས་ཟེར་གོ་སྦེ་སྦེ་སྡོད་སྡོད་པ་ར་གཞུང་འདི་ཚུ་གཞུང་ནང་ལས་ཡོད་ག་མེད་ག་ཅིག་སྒྲིང་སྒྲིང་སྦེ་གསུང་མ་ཚུགས་ནི་འདི་གིས་མི་འདི་ཚུ་གིས་ཏེ་ད་ཨིནམ་སྦེ་མནོ་སྡོདཔ་མས་པ་ལགས། ཨ་ནི་ལོག་ཌའུན་འོང་དོ་ཟེར་མི་གི་ཨ་ནི་གནས་ཚུལ་འདི་རྫུན་པ་མས་པ་ལགས། ཨིན་ནི་འདི། ཏེ་དེ་འབདཝ་ད་ཨ་ནི་བྱུང་ཚུལ་འདི་གཞུང་གིས་ག་ནི་ཡང་མ་སླབ་ནི་མས་པ་ལགས། ཨ་ནི་འདི་ང་བཅས་ཨིང་ལིཤ་ནང་འབདཝ་ད་ཨིན་ཕོར་མེ་ཤཱན་ཝེ་ཀིའུམ་ཟེར་སླབ་ཡོད་པ་ལགས། སོ་ཨ་ནི་ཕར་སླབ་དགོ་མི་གི་གནས་ཚུལ་ཡོད་མི་འདི་ཚུ་གིས་ཁོང་སླབ་དགོ་མི་འདི་ཚུ་སླབ་མ་ཚུགསཔ་ད་ལུ་ང་བཅས་མི་སེར་འདི་ཚུ་གིས་ཏེ་སེམས་བག་ཡངས་ཐལ་སྨོ་ལགས། གནས་ཚུལ་ག་ཐོབ་རང་གི་སེམས་ཁར་བཟོ་སྦེ་སྦེ་བྱུང་མི་འདི་ལུ་ཨིན་ཕོར་མེ་ཤཱན་ཝེ་ཀིའུམ་ཟེར་ལགས། བྱུང་ཁུངས་གཅིག་ཨ་ནི་ཡོད་ལགས། ཏེ་གཅིག་འདི་ག་དེ་སྦེ་སྨོ་ཟེར་བ་ཅིན་ཨ་ནི་ང་བཅས་ཨ་ནི་བརྡ་བརྒྱུདཔ་དང་ག་ཅི་ལོ་རི་པོར་ཊརསི་ཇར་ནལ་ལིསཊ་འདི་ཚུ་མི་ཌི་ཡ་ཧའུ་སེསི་གིས་ཨ་ནི་གི་ཏེ་སྐབས་གནས་ཚུལ་རྫུན་པ་ཨ་ནི་སྦེ་ཐོན་ཡོད་པ་ལགས། སོ་ཤལ་མི་ཌི་ཡ་དང་གཅིག་ཁར་ལཱ་འབད་འབད་ལྟཝ་ད་ག་དེ་སྦེ་བྱུངམ་མས་ཟེར་བ་ཅིན་དང་པ་འདི་ང་བཅས་འདི་ཚུ་གིས་ཕར་གྱི་གནས་ཚུལ་འདི་རང་གིས་གོཝ་ཅིག་སྨོ་ལགས། ཝ་གནས་ཚུལ་འདི་ང་མནོ་མི་ཅིག་ཨིན་པས་ཟེར་མནོ་སྦེ་སྦེ་བདེན་རྫུན་བལྟ་ར་མི་བལྟ་ཡ་པ་ལགས། ཏེ་དེ་ལས་ཤེར་འབད་བཏང་སྨོ་ལགས། ཏེ་ཤེར་འབད་སྦེ་བཏང་མི་ག་ལས་ད་ང་ཤེར་འབད་བཏང་ད་པ་ཅིན་ངེའི་ཆ་རོགས་འདི་ཚུ་གིས་ཝ་ངེའི་ཆ་རོགས་ཕུབ་རྡོ་རྗེ་ཤེར་འབད་ད་ནུག། ཁོ་བདེན་རྫུན་རིག་ཚུགས་མི་མི་ཅིག་ཨིན་ཟེར་སྨོ་ལགས། ཆ་བཞག་ཚུགསཔ་ཅིག་ཨིན་ཟེར། ཁོ་སླབ་མི་འདི་བདེན་པ་འོང་ཟེར་མནོ་སྦེ་སྦེ་ངེའི་ཆ་རོགས་འདི་ཚུ་གིས་ད་གནས་ཚུལ་རྫུན་པ་འདི་ང་སླབ་འདི་ཁོང་གིས་བདེན་རྫུན་རིག་སྡོད་ཡོད་པ་ལགས། ཨ་ནི་ཅིག་འདུག་ལགས། བྱུང་ཁུངས་གསུམ་པ་འདི། ད་མཇུག་མཇུག་ར་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་མི་འབད་སྦེ་སྡོད་པའི་སྒང་ལས་ཨ་ནི་ཨིང་ལིཤ་ནང་འབད་བ་ཅིན་ཀོག་ནི་ཊིབ་བའི་ཡ་སིས་ཟེར་འདུག་པ་ལགས། ཨ་ནི་ཀོག་ནི་ཊིབ་བའི་ཡ་སིས་ལེ་ཤ་ཡོད་པས། ཨ་ནི་གིས་བྱུངམ་མས་ལགས། དཔེ་འབད་བ་ཅིན་དང་པམ་འདི་ཀོན་ཕོར་མེ་ཤཱན་བའི་ཡ་སིས་ཟེར་མི་འདི་ལགས། ཏེ་ད་ང་མནོ་སྡོདཔ་མས་སྨོ་ལགས། ཨ་ནི་མི་འདི་ལྟས་ངན་ཅིག་ཨིན་ཟེར་མནོ་སྦེ་སྦེ་སྡོད་སྡོད་པ་ར་རོགས་ཏེ་ཨ་ནི་མི་འདི་གིས་ང་བཅས་གདོང་ཁ་ལུ་ལཱ་ལེགས་ཤོམ་བརྒྱ་ལྷགཔ་སྦེ་འབད་ད་ར་མ་མཐོངམ་སྡོད་འོང་མས་ལགས། ཏེ་དེ་འབདཝ་ད་ལུ་རྫུན་པ་ཅིག་འབདཝ་ཅིན་ཏེ་ངེའི་སེམས་ཁར་ཨ་ཨིན་ཟེར་ཁོ་ཏེ་གནམ་མེད་ས་མེད་མི་ལྟས་ངན་ཨིན་ཟེར་ཨ་ནི་མནོ་སྦེ་སྦེ་སྡོད་མི་འདི་ཨ་ནི་གིས་གནས་ཚུལ་རྫུན་པ་འོངམ་མས་ལགས། གནས་ཚུལ་རྫུན་པ་འདི་ཚུ་ད་བཀག་དགོཔ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་འབད་དགོཔ་འདུག་ཟེར། ད་ལྟོ་འབད་བ་ཅིན་ཏེ་གནས་ཚུལ་ག་ཏེ་ལས་ཐོབ་པས་པ་སྨོ་ལགས། ད་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་འབད་རུང་ཝི་ཅེཊ་གུ་རུབ་འདི་ཚུ་ནང་ལས་ཕར་ཡང་ཏེ་བློ་སླབ་མི་ཏེ་ལེ་ཤ་སྦེ་ཐོན་མི་ག་ལས་མི་རེ་རེ་རེ་སླབ་ད་འགྱོ་འོང་ལགས། ཏེ་ཨ་ནི་འདི་ཚུ་ཏེ་བཀག་དགོ་པ་ཅིན་ཏེ་ཐབས་ལམ་ག་ཅི་འདུག། ལགས། ཞིབ་འཚོལ་ཅིག་ནང་ལས་འབད་བ་ཅིན་སྨོ་ལགས། བརྒྱ་ཆ་90་དེ་ཅིག་གིས་མི་འདི་ཚུ་གིས་ད་བརྒྱུད་འཕྲིན་མོ་བཱའིལ་འདི་ལག་ལེན་འཐབ་དོ་ཟེར་འདུག་ལགས། ཏེ་ཨ་ནི་མོ་བཱའིལ་ད་བརྒྱུད་འཕྲིན་མོ་བཱའིལ་འདི་ར་ཡོདཔ་འདྲཝ་ཅིག་འབད་བ་ཅིན་ད་གནས་ཚུལ་འདྲཝ་མ་འདྲཝ་ག་དེ་སྦེ་ད་ཨ་ནི་ང་བཅས་ཀྱི་ཕོན་ནང་ལུ་ཐོབ་ཚུགས་པས་སྨོ་ལགས། ཨ་ནི་འབདཝ་ད་ལུ་ད་ཁོང་གིས་ཨིན་ན་མེན་ན་གནས་ཚུལ་རྫུན་པ་ཨིན་ན་བདེན་པ་ཨིན་ན་འདི་བརྟག་དཔྱད་འབད་མི་ཚུགས་པས་ལགས། ཏེ་གཅིག་འདི་ག་ཅི་འབད་དགོཔ་འདུག་ཟེར་སླབ་པ་ཅིན་ཁོང་ལུ་གོ་བ་བརྡ་སྤྲོད་འབད་དགོཔ་འདུག་ལགས། གནས་ཚུལ་རྫུན་མ་ག་ཅི་ཨིན་ན་སྨོ་ལགས། གནས་ཚུལ་བདེན་མ་ག་ཅི་ཨིན་ན། ད་ང་བཅས་ཀྱིས་གནས་ཚུལ་འདི་མཐོངམ་ད་ལུ་སྨོ་ལགས། མི་འདི་ད་ཅི་ན་ཕེསི་བུཀ་དང་ཕེསི་བུཀ་དེ་ལས་ཝི་ཅེཊ་ཝཊསི་ཨེཔ་འདི་ཚུ་ནང་ལུ་གནས་ཚུལ་མཐོང་སྦེ་འབདཝ་ད་ལུ་ད་ཕྲང་ཕྲང་ས་ད་རང་གི་ཕམ་སྤུན་ཆ་ལྟ་རྟོག་ས་འདི་ཚུ་ལུ་ད་ཤེར་ཟེར་སྨོ་ལགས། ཕར་དང་ཚུར་སྤེལ་ནི་མེན་པར་འདི་ཨིན་ན་མེན་ན་བརྟག་དཔྱད་ཅིག་འབད་དགོཔ་འདུག་ཟེར་ཞུ་ནི་ལགས། དེ་མ་འབད་གི་ཧེ་མ་མི་སེར་འདི་ཚུ་ལུ་ད་གོ་བ་བརྡ་སྤྲོད་འབད་དགོཔ་འདུག་ལགས། ཁོང་གིས་ཤེས་དགོཔ་ཅིག་འདུག་པ་ལགས། ད་ང་གིས་འདི་གནས་ཚུལ་ཨ་ནི་བཟུམ་ཅིག་ང་གིས་སོ་སོ་ལུ་བཀྲམ་སྤེལ་འབད་འབད་བ་ཅིན་འདི་གི་གནོད་པ་དང་ཕན་པ་ག་ཅི་འདུག་ག་སྨོ་ལགས། ཏེ་གནས་ཚུལ་རྫུན་པ་སྤེལ་བ་ཅིན་ང་བཅས་ཀྱིས་འདི་དང་བསྟུན་ཏེ་སྦེ་གི་ཁྲིམས་དང་ཉེས་བྱ་ཡོད་ཟེར་འདུག་སྨོ་ལགས། འདི་མི་མང་ཤོས་ཅིག་གིས་ར་མི་ཤེས་པས་མི་མཁྱེན་མས་པ་ལགས། ཏེ་ཨ་ནི་འབདཝ་ད་ཨ་ནི་འདི་ཚུ་ཤེས་དགོཔ་ཅིག་ཁག་ཆེ་ཟེར་ཞུ་ནི། དེ་ལས་ད་གནས་ཚུལ་རྫུན་མ་འདི་ཚུ་འབད་དེ་བརྡ་བརྒྱུད་འདི་ཚུ་ནང་ལུ་ཕར་བཀྲམ་སྤེལ་འབད་འབད་འགྱོཝ་ད་ལུ་ད་ང་བཅས་བཟུམ་ཅིག་སྨོ་ལགས། འབྲུག་བརྡ་བརྒྱུད་མཐུན་ཚོགས་ཀྱི་ཁ་ཐུག་ལས་འབད་རུང་འདི་གནས་ཚུལ་རྫུན་མ་ཨིན་ན་མེན་ན་ང་བཅས་ཀྱིས་བརྟག་དཔྱད་འབད་དོ་ཟེར་ཞུ་ནི་ལགས། ཏེ་ང་བཅས་ར་གི་ཕེསི་བུཀ་གི་པེཇ་ཡོད་ལགས། བྷུ་ཊཱན་ཕེཀཊ་ཅེཀ་ཟེར་ལགས། ཏེ་ཨ་ནི་ནང་ལུ་གནས་ཚུལ་རྫུན་མ་འདི་ཚུ་ཐོན་འབད་བ་ཅིན་ང་བཅས་ཀྱིས་འདི་རྫུན་མ་ཨིན་ཟེར་ང་བཅས་ཀྱིས་ཤེས་ཤེསཔ་ཅིག་ང་བཅས་ཀྱིས་འབད་ཚུགསཔ་ཅིག་མཐོངམ་ད་ལུ་འདི་ང་བཅས་ཀྱིས་འདི་ནང་ལུ་ཡང་རྫུན་མ་དང་བདེན་མ་གི་སྐོར་ལས་གནས་ཚུལ་འདི་ཚུ་ཡང་ཤེར་འབད་དོ་ཟེར་ཞུ་ནི། ལགས་སོ་ལགས། ད་ཅི་ད་ནཱ་ལུ་ད་ད་རེས་ཀྱི་གནས་སྟངས་ནང་འབད་བ་ཅིན་མི་སྡེ་བརྡ་བརྒྱུད་འདི་ཚུ་ནང་ལུ་ཕར་ལུ་རང་གི་ངོ་པར་ཟེར་རང་གི་པར་དང་གདོང་མ་སྟོནམ་འབད་ཞིནམ་ད་ལུ་ཏེ་ཡི་གུ་གི་ཐོག་ལས་འབད་རུང་འདྲ་ཏེ་གློག་གི་ཐོག་ལས་འདི་ཏེ་ད་སྐད་མ་འདྲཝ་བཟོ་སྟེ་གིས་སྦེ་ཨ་ནི་སྦེ་བཏང་མི་འདུག། ཏེ་ཨ་ནི་བཟུམ་མའི་ཐད་ཁར་ལུ་ཏེ་ཐུགས་བཞེད་ཅིག་ག་དེ་སྦེ་གནངམ་མས་ལགས། དེ་ཚུ་གི་གནོད་པ་འདི་ཚུ་གི་སྐོར་ལས་ཡང་དེ་ཚུ་ཏེ་དེ་སྦེ་དྲི་བ་ལུ་ཁྱད་མེདཔ་སྦེ་ཏེ་མནོ་བསམ་བཏངམ་མས་ག་ཨ་ནི་ཅིག་ལགས། ད་ཨ་ནི་འདི་ཨ་ནི་ལན་འདི་ཨ་ཙི་ཅིག་ལཱ་ཁག་ཡོད་པ་ལགས། ད་ག་དེ་སྦེ་སྨོ་ཟེར་བ་ཅིན་གཅིག་ཁ་ཐུག་ལས་བལྟ་སྦེ་འབད་བ་ཅིན་ཨ་ནི་ད་ང་བཅས་2016གི་སྐབས་ལུ་ཕར་ཡུ་ཨེསི་གི་ག་ཅི་ལོ་སི་ཛན་གྱི་ཚོགས་རྒྱན་གྱི་སྐབས་ལུ་སྨོ་ལགས། ག་ར་གིས་སླབ་མས་པ་ལགས། ཌོ་ནལ་ཊམཕ་འདི་ར་ཤི་ཡ་གི་ཆ་རོགས་འབད་སྦེ་རྒྱལ་སོ་ཡི་ཟེར་སླབ་མས་པ་ལགས། ད་ཨ་ནི་རྒྱལ་སོ་ཡི་ཟེར་སླབ་སྦེ་འབད་དོ་ལུ་ང་བཅས་འདི་ཚུ་གིས་མི་འདི་ཚུ་ད་ཅི་ལོག་སླབ་སྦེ་སྦེ་བལྟ་སྦེ་འབདཝ་ད་ག་ཅི་མནོཝ་སྨོ་ཟེར་བ་ཅིན་ཁོང་འདི་ཚུ་གིས་ཧེ་ཀར་འདི་ཚུ་ཟེར་སྨོ་ལགས། ཨ་ནི་སྦེ་ཀམ་པིའུ་ཊར་ནང་ལུ་འཛུལ་སྦེ་སྦེ་གནམ་མེད་ས་མེད་འདྲོག་སི་སི་སྦེ་ནང་འཛུལ་ཅིག་ནང་འཛུལ་སྦེ་སྦེ་རོགས་ག་ཅི་ལོ་ཕར་ཚོགས་རྒྱན་བཙུགས་ས་གི་མེ་ཤིན་འདི་ཧེཀ་འབད་ཏེ་དེ་ལས་ཚོགས་རྒྱན་གཅིག་ཨིན་ས་ལྔ་བཙུགས་ཨ་ནི་སྦེ་གི་འབདཝ་ཨིན་ཟེར་མནོཝ་མས་པ་ལགས། ཏེ་དེ་འབདཝ་ད་ལུ་རོགས་ཞིབ་འཚོལ་གྱིས་བལྟ་སྦེ་འབད་དོ་དེ་སྦེ་མེན་མས་པ་ལགས། ག་དེ་སྦེ་འགྱོ་ནུག་ཟེར་བ་ཅིན་ངོ་མ་ངོ་མ་ར་འདི་ཕར་གྱི་མི་འདི་ཚུ་ལུ་ཁོང་འདི་ཚུ་གིས་ཨ་ནི་སོ་ཤལ་མི་ཌི་ཡ་གི་ཐོག་ཨ་ནི་ཁ་ཐུག་ལས་ར་འགྱོ་ནུག་པ་ལགས། ཁོང་འདི་ཚུ་ལུ་སླབ་སྨོ་ལགས། གཅིག་གིས་གཅིག་ལུ་ཌོ་ནལ་ཊམཕ་གནམ་མེད་ས་མེད་ལེགས་ཤོམ་ཡོད་ཟེར། ཧི་ལ་རི་ཀི་ལིན་ཊོན་གནམ་མེད་ས་མེད་སོབ་ཨིན་ཟེར། ཏེ་དེ་ལས་གཅིག་གིས་གཅིག་ལུ་ཨིན་ནི་འདི་གནས་ཚུལ་རྫུན་པ་ཙང་ཙང་མས་པ་ལགས། དཔེ་འབད་བ་ཅིན་ཚར་གཅིག་མི་གཅིག་གིས་ཕར་ལུ་པི་ཛ་གེཊ་སི་ཀེན་ཌལ་ཟེར་སླབ་མས་པ་ལགས། ཨ་ནི་ལུ་ག་དེ་སྦེ་ཨིན་ཟེར་བ་ཅིན་ཨ་ནི་ཕྱི་གླིངཔ་ཅིག་གིས་ཁོ་གནམ་མེད་ས་མེད་གནས་ཚུལ་རྫུན་པ་ཉན་སྦེ་སྦེ་བདེན་འཛིན་རིག་སྦེ་སྦེ་དཀྲོག་གཏམ་འབག་སྦེ་སྦེ་ཕར་ཨ་ནི་པི་ཛ་བཙོང་སའི་ཚོང་ཁང་ཅིག་ནང་ལྷོད་སོ་ནུག་ལགས། ག་ཅི་སྨོ་ཟེར་བ་ཅིན་གནས་ཚུལ་རྫུན་པ་འདི་ག་ཅི་སླབ་ནུག་ཟེར་བ་ཅིན་ཨ་ནི་པི་ཛ་བཙོང་སའི་ཚོང་ཁང་འདི་ནང་ལུ་ཧི་ལ་རི་ཀི་ལིན་ཊོན་དང་མོ་གི་ཨ་ནི་ཆ་རོགས་འདི་ཚུ་གིས་སྦེ་ཨ་ལུ་བསད་པས་ཟེར། ད་ཨ་ནི་གནས་ཚུལ་རྫུན་པ་ཨ་ནི་བཟུམ་འོང་སྦེ་སྦེ་སྡོད་པའི་སྒང་ལས་མི་འདི་ཚུ་ག་ར་ཧི་ལ་རི་ཀི་ལིན་ཊོན་འདི་ལྟས་ངན་སྦེ་སྨོ་ལགས། ཌོ་ནལ་ཊམཕ་འདི་གནམ་མེད་ས་མེད་ལེགས་ཤོམ་སྦེ་སྦེ་སྡོད་པའི་སྒང་ལས་ཁོ་རྒྱལ་སོ་ནུག་པ་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་འབད་དེ་འབད་རུང་ད་ཨ་ནི་ཚོགས་རྒྱན་འདི་ཚུ་འོང་དོ་སྨོ་ལགས། བཙག་འཐུ་རྐྱབ་ནི་འབད་དོ། ཨ་ནི་སྦེ་སྦེ་སྡོདཔ་ད་ལུ་ཨ་ནི་བཟུམ་ཕེཀ་པོ་རོ་ཕའིལ་ཟེར་སྨོ་ལགས། ད་ལྟོ་སློབ་དཔོན་གསུངས་དོ་བཟུམ་ཨ་ནི་ཕེཀ་པོ་རོ་ཕའིལ་འདི་ཚུ་གིས་བཟོ་སྦེ་སྦེ་གནས་ཚུལ་བཏང་མི་འདི་གཅིག་ཁ་ཐུག་ལས་བལྟ་བ་ཅིན་གནམ་མེད་ས་མེད་སྐྱོན་འདུག་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ལུ་ཉེན་ཁ་ཨ་ནི་བཟུམ་ཅིག་འདུག་པ་ལགས་སང་ཕོད། ཏེ་དེ་འབདཝ་ད་ལུ་སོ་སོ་ཁ་ཐུག་ལས་བལྟ་སྦེ་སྦེ་སྡོད་པ་ཅིན་ཏེ་ཨ་ནི་སོ་ཤལ་མི་ཌི་ཡ་ནང་རང་པར་བཙུགས་ན་མ་བཙུགས་ན་ཡི་གུ་ག་དེ་སྦེ་བྲིས་ན་ཨ་ནི་འདི་རང་གི་ཨ་ནི་དབང་ཆ་མས་པ་ལགས། ཨ་ནི་སྦེ་འབདཝ་ད་རུང་ཁོང་ར་ག་དགའཝ་སྦེ་འབད་བཅུག་པས་ལགས། ཏེ་དེ་ལས་ཨ་ནི་ཁོང་ར་ག་དགའཝ་སྦེ་འབད་བཅུགཔ་ད་ལུ་ཏེ་དེ་ལས་གནས་ཚུལ་རྫུན་པ་འདི་སྤེལ་བཅུག་ཟེར་སླབ་མེན་ལགས། ག་ཅི་སྨོ་ཟེར་བ་ཅིན་ང་བཅས་མི་འདི་ཚུ་ང་བཅས་ར་ཨིན་པ་ཅིན་ཨ་ནི་རང་གིས་ར་ཤེསཔ་སྦེ་སྡོད་དགོ་པས་པ་ལགས། རོགས་ཕར་གྱི་འདི་གིས་བལྟཝ་ཅིན་ཝའི་མི་འདི་གིས་བློ་གནམ་མེད་ས་མེད་འདྲོག་སི་སི་སླབ་སྟེ་ཏེ་དེ་ལས་མི་གནམ་མེད་ས་མེད་བློ་འདྲོག་སི་སི་སླབ་པའི་སྒང་ལས་བདེན་པ་ཨིན་ན་མེན་ན་བལྟ་ནི་གི་དོན་ལས་ཕར་བློ་སླབ་མི་འདི་ངོ་མ་ཨིན་ན་མེན་ན་བལྟ་དགོཔ་ཁག་ཆེ་བས་ལགས། ཨ་ནི་སྦེ་ཡོད་ལགས། ད་ཅི་ད་ནཱ་ལུ་ར་ཞུ་ད་གེ་ལགས། ད་ད་རེས་ང་བཅས་ར་མི་སྡེ་བརྡ་བརྒྱུད་ཀྱི་ནང་ལུ་འབད་བ་ཅིན་ད་ཕེསི་བུཀ་གི་ནང་ལུ་འབད་རུང་གནས་ཚུལ་རྫུན་པ་འདི་ཚུ་བཙུགསཔ་འདྲཝ་ཅིག་འབད་བ་ཅིན་དེ་འཕྲོ་ལས་ར་བཀག་ནི་གི་ཐབས་ལམ་ཅིག་མི་མཐོང་མས་ག། ཏེ་དེ་བཟུམ་སྦེ་ར་ཏེ་ད་ཝི་ཅེཊ་གི་ཐོག་ལས་འབད་བ་ཅིན་ཏེ་ད་སྡེ་ཚན་བཟོ་སྦེ་སྦེ་དེ་ནང་ལུ་བློ་སླབ་སྦེ་འབདཝ་ད་ལུ་གནས་ཚུལ་རྫུན་པ་སྤེལ་བ་ཅིན་དེ་ནང་ལུ་ཡང་བཀག་དགོ་པའི་གི་ཏེ་ཐབས་ལམ་ཅིག་གཞན་ག་ནི་མི་མཐོང་མས་ག་ལགས། ཡོད་ལགས། རོགས་2016གི་ཕར་གྱི་ཨ་ནི་ཡུ་ཨེསི་གི་འདི་ཚར་སྦེ་འབད་རུང་ཁོང་ར་གིས་ར་ཕེསི་བུཀ་ཊུའི་ཊར་འདི་ཚུ་ག་ར་ཁོང་ར་གིས་ར་རོགས་ཨ་ནི་གནས་ཚུལ་རྫུན་པ་ཁོང་ར་གིས་ར་དག་སུམ་སྦེ་བཟོ་སྟེ་ཡོད་པ་ལགས། ཏེ་ད་ང་བཅས་འབྲུག་རྒྱལ་ཁབ་ནང་ལུ་སྐྱོན་འདི་ག་ཅི་སྨོ་ཟེར་བ་ཅིན་ད་ཨ་ནི་འདི་ག་དེ་སྦེ་ལཱ་འབདཝ་སྨོ་ཟེར་བ་ཅིན་ གནས་ཚུལ་རྫུན་མ་འདི་ཚུ་མི་འདི་ཚུ་གིས་གཅིག་གཅིག་ལུ་བཏང་ནི་འགོ་བཙུགས་པའི་སྒང་ལས་ཕེསི་བུཀ་འདི་གིས་རུང་ཕར་གྱི་ཨ་ནི་ཁོང་གིས་ང་བཅས་བཟུམ་མའི་ཨ་ནི་ཕེཀཊ་ཅེཀ་འབད་མི་ལགས། བདེན་པ་བདེན་རྫུན་བལྟ་མི་འདི་ཚུ་ལུ་བཀལ་སྦེ་སྦེ་བདེན་པ་ག་རྫུན་མ་ག་བལྟ་གནང་ཟེར་སླབ་སྦེ་བཏང་འོང་པ་ལགས། ཏེ་དེ་ལས་ཨ་ནི་འབད་ཚར་བའི་སྒང་ལས་མི་འདི་ཚུ་གིས་གཅིག་གཅིག་ལུ་བཀལ་ནི་འབད་བའི་སྒང་ལས་མར་ལས་གུ་བཀལ་བཏང་འོང་པ་ལགས། ཨ་ནི་གནས་ཚུལ་འདི་རྫུན་པ་ཨིན་མས་མས་ཟེར། ཏེ་ད་ང་བཅས་འབྲུག་རྒྱལ་ཁབ་ནང་ལུ་འབད་འབདཝ་ད་ལུ་ཕེསི་བུཀ་གིས་དེ་སྦེ་འབད་ནི་མིན་འདུག་པ་ལགས། ད་ལྟོ་ང་བཅས་གནས་ཚུལ་འདི་ཚུ་གུ། སོང་ཨ་ནི་འབད་འབདཝ་ད་ལུ་སང་ཕོད་ཀྱི་ནང་ལུ་འབད་འབད་ང་བཅས་ར་གི་ཨ་ནི་ཁོང་གིས་རུང་ཨ་ནི་ཕི་ཅར་འདི་ང་བཅས་ལུ་བྱིན་མ་བཏུབ་འདི་གིས་ད་ལྟོ་ང་བཅས་ར་གིས་འབད་དགོཔ་ཁག་ཆེ་བས་ལགས། ཏེ་ད་ཨ་ནི་འབད་འབདཝ་ད་ལུ་ང་བཅས་ནི་ད་ཅི་ངེའི་ཆ་རོགས་ཀྱིས་ཨ་ནི་ཞུ་དོ་བཟུམ་སྦེ་ལགས། ང་བཅས་བྷུ་ཊཱན་ཕེཀཊ་ཅེཀ་ཟེར་ཕེསི་བུཀ་ནང་ཡོད། ཨིནསི་ཊ་གརམ་ནང་ཡོད། ཊུ་ཝི་ཊར་ནང་ཡོད། དེ་ལས་ང་བཅས་ར་ཝེབ་སའིཊ་ཡང་ཆུང་ཀུ་ཅིག་ཡོད་ལགས། ད་ཨ་ནི་འབད་འབདཝ་ད་ལུ་ནཱ་བུ་གིས་གནས་ཚུལ་ཅིག་མཐོང་ཅིན་ཨ་ནི་གནས་ཚུལ་འདི་བདེན་པ་ཨིན་ན་རྫུན་པ་ཨིན་ན་ཨ་ནི་དོགས་པ་ཅིག་ཡོད་པ་ཅིན་ལགས། ཨ་ནི་གནས་ཚུལ་འདི་ང་བཅས་ལུ་བཀལ་བཏང་ད་པ་ཅིན་དེ་ལས་ང་བཅས་ཀྱིས་ཞིབ་འཚོལ་ང་བཅས་ཀྱིས་འབད་འབད་འབད་དེ་ལས་ཕེསི་བུཀ་ནང་ལས་ཕར་བཏང་ཡི་ར་འགྱོ་འོང་ལགས། ལགས་ལགས་ལགས། ད་ཅི་ནཱ་ལུ་ད་ད་རེས་ཀྱི་ད་ཨ་ནི་བཟུམ་མའི་གི་ཏེ་ལམ་སྟོན་གྱི་དཔེ་དེབ་ཅིག་བཟོ་སྦེ་ཏེ་དེ་གི་ཤུལ་ལས་ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་དེ་ལས་གཞུང་གི་ནང་ལུ་ཕྱག་ལཱ་གནང་མི་དང་དེ་ལས་བརྡ་བརྒྱུད་འདི་ཚུ་ལུ་སྦྱོང་བརྡར་བྱིན་སྦེ་འབདཝ་ད་ལུ་ད་སྤྱི་ཚོགས་ནང་ལུ་ཕྱག་ལཱ་གནང་མི་དང་གཞུང་དེ་ལས་བརྡ་བརྒྱུད་ཚུ་ལུ་རྐྱངམ་ཅིག་ཏེ་སྦྱོང་བརྡར་འདི་བྱིན་དགོ་མི་འདི་ག་ཅི་ལས་བརྟེན་ཏེ་གིས་སྦེ་ཨིན་ན་ཟེར་ལགས། ང་བཅས་ཀྱིས་ད་ཨ་ནི་སྨོ་ལགས། པོརོ་པོ་ཟལ་འདི་འབྲིཝ་ད་ལུ་ལགས་པྲོ་ཇེཀཊ་ཀྱི་ད་ང་བཅས་ཀྱིས་ཨ་ནི་འདི་མ་དངུལ་རྒྱབ་སྐྱོར་འདི་ཨེ་ཤི་ཡ་ཕའུན་ཌེ་ཤཱན་གྱི་ཐོག་ལས་སྦེ་བརྩམས་བརྩམསཔ་ཨིན་ལགས། ཨ་ནི་ཀི་དེབ་འདི་དང་དེ་ལས་འདི་དང་འདྲཝ་སྦེ་སྦྱོང་བརྡར་འདི་ཚུ་ཨ་ནི་མ་དངུལ་རྒྱབ་སྐྱོར་ད་ཨ་ནི་ཨེ་ཤི་ཡ་ཕའུན་ཌེ་ཤཱན་གྱི་ཐོག་ལས་སྦེ་འབདཝ་ལགས། ཏེ་ཨ་ནི་འདི་ང་བཅས་པོརོ་པོ་ཟལ་བཙུགས་སྦེ་འབདཝ་ད་ལུ་ལགས། ཏེ་ང་བཅས་ཀྱིས་ཨ་ནི་སྡེ་ཚན་བཞི་སྦེ་བཟོ་ཡི་ལགས། ཁག་བཞི་སྦེ། ཨ་ནི་ཁག་དང་པམ་ནང་ལུ་ད་ཡུཐ་ཟེར་ལགས། ཡུཐ་འདི་ཚུ་ཡོད་ལགས། ཏེ་གཉིས་པ་ལུ་ཇར་ནལ་ལིསཊ་སྨོ་ལགས། ཏེ་ཨ་ནི་འབདཝ་ཇར་ནལ་ལིསཊ་དེ་ལས་སི་ཨེསི་ཨོསི་ལགས། མི་སྡེ་བརྡ་བརྒྱུད་མཐུན་ཚོགས་འདི་ཚུ་དེ་ལས་ཨ་ནི་པར་ལི་མེནཊ་སྤྱི་ཚོགས་ཀྱི་འཐུས་མི་འདི་ཚུ་ལགས། ཏེ་ཨ་ནི་བཞི་སྦེ་འབདཝ་ད་ལུ་ང་བཅས་ཀྱི་མི་ཚངམ་སྦེ་ཡོད་པ་ལགས། མ་པ་འདི་ད་གོ་ཝར་མེནཊ་ཨོ་ཕི་ཤལ་ཟེར་སླབ་ད་ཨ་ནཱ་ལུ་ད་ལོ་ཀལ་གོ་ཝར་མེནཊ་གིས་ཚུདཔ་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་འབད་བ་ཅིན་ད་མི་ག་ར་ཚངམ་སྦེ་ཨ་ནི་སྦེ་ཚུདཔ་སྦེ་སྦེ་པོརོ་པོ་ཟལ་འདི་ཨ་ནི་སྦེ་བཙུགས་བཙུགསཔ་ཨིན་ལགས་ཧེ་མ། ཏེ་ཨ་ནི་སྦེ་བཙུགས་འབད་ཞིནམ་ལས་ད་སྦྱོང་བརྡར་འདི་ཨ་ནི་སྦེ་གནང་གནངམ་ཨིན་ལགས། འགོ་འདྲེན་འཐབ་ཅི་ཟེར་སྨོ་ལགས། ལགས། ད་ཅི་ནཱ་ལུ་ཞུ་གེ་ལགས། ད་ང་བཅས་ར་ད་གནས་ཚུལ་འདི་ཏེ་ངོ་མ་ཨིན་ན་རྫུན་པ་ཨིན་ན་དབྱེ་བ་འདི་ག་དེ་སྦེ་ཅིག་དགོཔ་སྨོ་ལགས། ད་ཨ་ནི་ཅིག་ཏེ་ནཱ་ལུ་ད་ལྟོ་ཞུ་ཚུགས་པ་ཅིན་ལགས། ལགས། ཨ་ནི་ཨིན་ནི་འདི་ད་དྲང་སྟེ་ར་ཞུ་བ་ཅིན་སྨོ་ལགས། ཨ་ནི་སྦྱོང་བརྡར་འདི་འབད་འབདཝ་ལས་ཉིནམ་གཉིས་འགོརཝ་མས་པ་ལགས། ཏེ་དེ་འབདཝ་ད་མདོར་བསྡུས་ཅིག་འབད་འབད་ནཱ་ལུ་སླབ་པ་ཅིན་ཨ་ནི་ང་བཅས་ཨིང་ལིཤ་ནང་ལུ་འབདཝ་ད་ལུ་ཀྲེབ་ཊེསཊ་ཟེར་ཅིག་འབད་ནི་ཡོད་ལགས། ང་ཨ་ནི་ཁོང་འདི་ཚུ་ལུ་སྦྱོང་བརྡར་བྱིན་ཏེ་དེ་ལས་ང་བཅས་ར་བྷུ་ཊཱན་ཕེཀཊ་ཅེཀ་ནང་ལུ་ཨ་ནི་སྦེ་བདེན་རྫུན་བལྟ་སྦེ་འབདཝ་ད་ལུ་ཨ་ནི་དྲག་ཤོས་འདི་ར་ཀྲེབ་ཊེསཊ་འདི་སྦེ་འདུག་ལགས། ང་འབད་བ་ཅིན་ད་ཀྲེབ་ཊེསཊ་འབདཝ་ད་ལུ་ཨིང་ལིཤ་ནང་འབད་བ་ཅིན་CRAAP སྦེ་མས་པ་ལགས། ཨ་ནི་སྦེ་འབདཝ་ད་ལུ་ག་ཅི་བལྟ་དགོཔ་འདུག་ཟེར་བ་ཅིན་གནས་ཚུལ་ཅིག་མཐོངམ་ཅིག་སྨོ་ལགས། དང་པ་འདི་ར་གནས་ཚུལ་ཅིག་མཐོངམ་ཅིག་ཨ་ནི་རང་སེམས་ཀྱི་ནང་ལས་ཚོར་བ་ཅིག་འོང་དགོ་པས་ལགས། ཝའེ་ཨ་ནི་གནས་ཚུལ་འདི་འབདན་རྫུན་མ་ཨིན་མས་མས་ཟེར་ཨ་ནི་སྦེ་ཚ་གྱང་ཅིག་འབག་དགོ་པས་ལགས། ད་ཨ་ནི་ཚ་གྱང་འབག་ཚར་བའི་སྒང་ལས་ཏེ་དེ་ལས་ག་ཅི་བལྟ་དགོཔ་འདུག་ཟེར་བ་ཅིན་དང་པ་དང་པ་ང་བཅས་འབྲུག་རྒྱལ་ཁབ་ནང་ལུ་གནས་ཚུལ་རྫུན་པ་ཅིག་འདི་མངམ་འདི་ར་ཨ་ནི་ཝཊསི་ཨེཔ་ནང་ལས་ཕར་སི་ཀེམ་འདི་ཚུ་འོང་འདུག་པ་ལགས། ཕར་ཅིག་ལོ་ཊ་རི་རྒྱལ་སྲིད་ཟེར་ཨོསི་ཊྲེ་ལི་ཡ་ལུ་འགྱོ་བ་ཅིན་100%སྦེ་ཐོབ་ཟེར། ཨ་ནི་བཟུམ་སྦེ་སྦེ་ཡོད་མི་གི་སི་ཀེམ་འདི་ཚུ་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་དང་པ་འདི་ར་ག་ཅི་བལྟ་དགོཔ་འདུག་ཟེར་བ་ཅིན་ཨ་ནི་སླབ་མི་གནས་ཚུལ་འདི་གནམ་མེད་ས་མེད་གནམ་མེད་ས་མེད་ལེགས་ཤོམ་ཡོད་པ་ཅིན་འདི་ཚར་གཅིག་ཚ་གྱང་ལང་དགོཔ་འདུག་པ་ལགས། ཝའེ་ནཱ་ལས་ཕར་ཏི་རུ་ཤི་གི་ཅིག་ཚུད་ཚུདཔ་མེད་པས་སྨོ་ལགས། ལོ་ཊ་རི་ཨ་ནི་ཕུད་རྡོག་ཅིག་ཉོ་ཉོཝ་མེད་པས། ཕར་ལས་ནཱ་ཏི་རུ་ས་ཡ་ས་ཡ་སྦེ་རྒྱལ་སོང་ཟེར་ག་ལགས་ཟེར་མནོ་བསམ་ཅིག་བཏང་དགོ་པས་ལགས། དང་པ་འདི་ཨ་ནི་ལགས། ཏེ་དེ་ལས་ཀྲེབ་ཊེསཊ་འབད་འབདཝ་ད་ལུ་དང་པ་འདི་སི་འདི་ཀ་རེན་སི་ཟེར་ལགས། ཀ་རེན་སི་ཟེར་བ་ཅིན་གནས་ཚུལ་འདི་ད་ལྟོ་གི་ཨིན་མས་ག་ཟེར་ལགས། དཔེ་འབད་བ་ཅིན་ང་བཅས་ན་ཧིང་ཅིག་ཁར་ལུ་མི་འདི་ཚུ་འབྲུགཔ་འདི་ཚུ་མངམ་གིས་ར་ཝཊསི་ཨེཔ་བཀོ་བཞག་སྦེ་སྦེ་ཊེ་ལི་གརམ་ནང་འགྱོ་ཡི་པ་ཏེ་སྨོ་ལགས། ཨ་ནི་འགྱོ་མི་འདི་ག་ཅི་སྨོ་ཟེར་བ་ཅིན་ཝཊསི་ཨེཔ་འདི་ང་བཅས་ཀྱིས་ང་བཅས་ཁོང་དང་ལུ་བྱིན་མི་གི་ཨིན་ཕོར་མེ་ཤཱན་འདི་ཕེསི་བུཀ་ལུ་བྱིན་ནི་མས་ཟེར་ཚ་གྱང་ལང་སྟེ་མས་པ་ལགས། ཏེ་དེ་འབདཝ་ད་ལུ་ཨ་ནི་གནས་ཚུལ་འདི་ལེགས་ཤོམ་སྦེ་བལྟ་སྦེ་འབད་བ་ཅིན་2016གི་གནས་ཚུལ་ཨིན་པ་ལགས། ཏེ་དེ་འབདཝ་ད་ང་བཅས་འབྲུག་མི་འདི་ཚུ་ཡང་2021ནང་བལྟ་སྦེ་སྦེ་ཏེ་དེ་ལས་འདྲོག་སྦེ་སྦེ་ཨིན་ནི་འདི་གནས་ཚུལ་རྫུན་པ་ཨིན་ལགས། ཨིན་ནི་འདི་སོ་ཨ་ནི་སྦེ་འདྲོག་སྦེ་སྦེ་ཝཊསི་ཨེཔ་བཀོ་བཞག་ཊེ་ལི་གརམ་ནང་ཡར་སོང་པ་ལགས། སོ་དང་པ་དང་པ་འདི་ར་ཀ་རེན་སི་ཟེར་མི་འདི་ཨིན་ལགས། ནམ་གཉིས་པ་འདི་རེ་ལི་ཝེནསི་ཟེར་མི་འདི་ཨིན་ལགས། སོ་རེ་ལི་ཝེནསི་ཟེར་མི་འདི་འབད་འབདཝ་ད་ལུ་གནས་ཚུལ་འདི་བདེན་མས་ག་ཟེར་མས་པ་ལགས། དཔེ་འབད་བ་ཅིན་སྨོ་ལགས། ད་ང་བཅས་ད་ལྟོ་ཕར་ཝརལཌ་ཀཔ་མཇུག་བསྡུ་ཅིག་འབད་འབདཝ་ད་ལུ་དཔེ་འབད་བ་ཅིན་ཨ་ནི་མི་སྦོམ་ཅིག་ལགས། རོ་ཇར་ཕེ་ཌ་རར་བཟུམ་ཅིག་སྨོ་ལགས། ཨ་ནི་ཊེ་ནིས་རྩེད་མི་ཁོ་བཟུམ་ཅིག་I don't like Qatar ཟེར་སླབ་སྦེ་ང་ཀ་ཊར་མི་དགའ་ཟེར་སླབ་སྦེ་སྦེ་ཁོ་གིས་ཨ་ནི་གནས་ཚུལ་ཅིག་ཐོན་ད་པ་ཅིན་སྨོ་ལགས། ཏེ་ད་ཨ་ནི་འདི་གནས་ཚུལ་འདི་ང་བཅས་ཝརལཌ་ཀཔ་འདི་ཚུ་ཨ་ནི་འོང་སྦེ་སྦེ་སྡོད་པའི་སྐབས་ལུ་འབད་འབད་བ་ཅིན་ང་བཅས་ག་ཅི་མནོ་ལགས། ཁོ་ཀ་ཊར་འདི་རྒྱལ་ཁབ་སྦེ་མི་དགའ་ཟེར་མནོ་སྟེ་འོང་པ་ཏེ་སྨོ་ལགས། ཏེ་དེ་འབདཝ་ད་ལུ་ལེགས་ཤོམ་སྦེ་བལྟ་སྦེ་འབད་བ་ཅིན་ཁོ་ར་དེ་འདི་ག་ཅི་ནང་སླབ་ཅི་ག་འདི་ཚུ་བལྟ་སྦེ་འབད་བ་ཅིན་དཔེ་འབད་བ་ཅིན་ཡང་ཅིན་ཁོ་ ཕར་ལུ་རྩེདམོ་རྩེ་དགོ་མིན་ནུག་ཟེར་གླང་དང་བུམོ་འདི་སྨོ་ལགས། I don't like ཀ་ཏྲ་ཟེརཝ་ད་ཁོ་ཕར་ལུ་ཨ་ནི་ཊེ་ནིས་རྩེ་དགོ་མིན་ནུག་ཟེར་ཕར་གྲོས་ཀྱིས་འབད་མི་ཚུགས་པས་ཟེར་སླབ་སླབ་འོང་མས་པ་ལགས། ཏེ་དེ་འབདཝ་ད་ང་བཅས་འདི་ཚུ་གིས་གནས་ཚུལ་འདི་ཚུ་ཨ་ནི་གནས་ཚུལ་རྫུན་མ་སྤེལ་མི་འདི་ཚུ་གིས་ག་དེ་འབད་དཔ་མས་ཟེར་བ་ཅིན་ཨ་ནི་རེ་ལི་ཝེནསི་འདི་བཏོན་བཏང་དཔ་མས་པ་ལགས། ཀོན་ཊེགསི་འདི་ལགས། ཨ་ནི་གཉིས་པ་འདི་ཨ་ནི་ལགས། དེ་ལས་ཨེ་ཀུ་རེ་སི་ཟེར་ལགས། བདེན་མས་ག་ཟེར། ཁོ་སླབ་མི་འདི་བདེན་མས་ག་ཟེར། དཔེ་འབད་བ་ཅིན་ད་ལྟོ་རོ་ཇར་ཕེ་ཌེ་རར་གྱིས་ང་ཀ་ཏྲར་མི་དགའ་ཟེར་སླབ་པ་ཅིན་ཨ་ནི་འདི་ཁོ་སླབ་ནུག་ག་མ་སླབ་ནུག་ག་བལྟ་མི་འདི་ཨེ་ཀུ་རེ་སི་ཟེར་སླབ་ཨིན་ལགས། ཏེ་དེ་ལས་ལཱསཊ་པི་འདི་ཨ་ནི་པར་པོསི་ཟེར་མི་འདི་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་ལུ་འབད་སྡོད་པ་ཅིན་གནས་ཚུལ་རྫུན་མ་མངམ་ར་ཨ་ནཱ་ལས་དར་སོང་མས་ལགས། ང་འབད་བ་ཅིན་པར་པོསི་ཟེར་མི་འདི་ག་ཅི་སྦེ་སླབ་ཨིན་ན་ཟེར་མི་འདི་ཧ་གོ་དགོ་པས་པ་ལགས། དཔེ་འབད་བ་ཅིན་སྨོ་ལགས། ང་བཅས་རྒྱ་མིའི་གུ་ལས་བློ་གང་ངམ་ཅིག་སླབ་སྦེ་སྡོད་པ་ཅིན་ད་ནཱ་ལས་བློ་གང་ངམ་སླབ་མི་འདི་ག་ཨིན་ན་བུ་ཚ་སྦེ་བལྟ་དགོཔ་ཁག་ཆེ་བས་ལགས། ཏེ་རུང་ཡང་རྒྱ་མི་མ་པ་ལས་མ་དགའ་མི་མི་ཅིག་འོང་སྨོ་ལགས། ཡང་མ་རྒྱ་གར་གཞུང་མ་དགའ་མི་མི་ཅིག་འོང་། ཁོང་གུ་ལས་བློ་གང་ངམ་ཅིག་སླབ་སྦེ་སྡོད་པ་ལགས། ང་བཅས་ཝའེ་ཨ་ནི་མི་འདི་གིས་བློ་ཨ་ནི་སྦེ་སླབ་ད་ལུ་ག་ཅི་སྦེ་སླབ་ཨིན་ན། ཁོ་ལུ་ཕན་པ་ཨ་ནི་ཁེབ་ས་ག་ཅི་འདུག་ག་ཨ་ནི་བལྟ་དགོཔ་ཁག་ཆེ་བས་ལགས། ཨ་ནི་ཀྲེབ་ཊེསཊ་འདི་ང་བཅས་ཀྱིས་གནས་ཚུལ་རྫུན་མ་ཨིན་མས་ཟེར་མནོ་མི་དོགས་པ་ཡོད་མི་མཐོང་རེ་མཐོང་ཚད་ཨ་ནི་ཀྲེབ་ཊེསཊ་འདི་འབད་ད་པ་ཅིན་གནས་ཚུལ་རྫུན་མ་ཨིན་ཟེར་དར་སོང་མས་ལགས། ཏེ་ད་ལྟོ་ནཱ་ལས་ཏེ་ཞུ་དོ་བཟུམ་འབད་བ་ཅིན་ད་ཨ་ནི་བཟུམ་མའི་གི་དབྱེ་བ་ཕྱེ་ཚུགས་དགོཔ་འདྲཝ་ཅིག་འབད་བ་ཅིན་མི་འདི་ཡོན་ཏན་དང་ཁྱད་ཆོས་ཅིག་ར་ཚང་དགོཔ་བཟུམ་སྦེ་ང་ར་གིས་ཨ་ནི་སྦེ་མནོ་བསམ་བཏངམ་ཨིན་པས་ལགས། ཨ་ནི་འབད་བ་ཅིན་ད་མི་སྤྱིར་བཏང་གི་ང་བཅས་ར་ཡོན་ཏན་མེད་མི་ཏེ་གཡུས་ཁ་ལས་ཕར་སོ་ནམ་གྱི་འཚོ་བ་སྐྱོང་སྡོད་མི་ཏེ་ཆོས་ཡོན་ཏན་མ་དར་མི་ཚུ་གིས་འབད་བ་ཅིན་ཏེ་དབྱེ་བ་ཕྱེ་མི་ཚུགས་ནི་བཟུམ་ཅིག་མི་མཐོང་མས་ལགས། དེ་སྦེ་མེན་ལགས། ག་དེ་སྨོ་ཟེར་བ་ཅིན་ད་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་70%དེ་ཅིག་ད་ཨ་ནི་དཔེ་ཆ་ཤེས་མི་མས་སྨོ་ལགས། ཨ་ནི་སྦེ་འབདཝ་ད་ལུ་ཁོང་ར་གིས་ཧ་ཚུགས་པས་པ་ལགས། གཅིག་འདི། ཏེ་ད་གཉིས་པ་འདི་ག་ཅི་སྨོ་ཟེར་བ་ཅིན་ཨ་ནི་རང་གིས་འབད་ཚུགས་མི་འདི་རང་གིས་འབད་སྨོ་ལགས། རང་གིས་འབད་མ་ཚུགས་མི་འདི་རོགས་ལུ་འབད་བཅུག་པ་ཁྱད་ར་མིན་ནུག་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ནཱ་བུ་གིས་འབད་དེ་འབད་རུང་གནས་ཚུལ་བདེན་རྫུན་འདི་ཁྱོད་ར་གིས་བལྟ་མི་ཚུགས་པས་ཟེར་མནོ་སྦེ་སྦེ་ཚ་གྱང་ཅིག་ཡོད་པས་འབད་བ་ཅིན་གནས་ཚུལ་བདེན་རྫུན་འདི་མཐོངམ་ཅིག་ཨིན་ན་མེན་ན་དོགས་པ་ཅིག་ཡོད་མི་འདི་མཐོངམ་ཅིག་ང་བཅས་བཟུམ་ཅིག་ལུ་སྨོ་ལགས། ཡང་རོགས་ཤེས་མི་ཅིག་ལུ་བཀལ་ད་པ་ཅིན་ཁྱད་ར་མིན་ནུག་པ་ལགས། ཨ་ནི་འདི་ཨིན་ལགས། རང་གིས་འབད་ཚུགས་པ་ཅིན་རང་གིས་འབད་ནི། དེ་མེན་པ་ཅིན་རོགས་ལུ་འབད་བཅུག་ནི་ལགས། ད་ནཱ་ལུ་ད་ང་བཅས་ར་འབྲུག་པའི་གི་ཏེ་གནས་ཚུལ་གྱི་ཏེ་བསྡུ་ལེན་པ་འདི་ཚུ་འབད་རུང་འདྲ། ཏེ་དེ་བཟུམ་སྦེ་ཏེ་ང་བཅས་ར་གནས་ཚུལ་ག་ཏེ་ལས་ལེན་དགོ་དེ་འབད་ས་ཅིག་རུང་གནས་ཚུལ་གྱི་ཏེ་ཐོབ་ནི་ནང་ལུ་ལཱ་ཁག་བཏང་ཧིང་ག་དེ་སྦེ་འདུག་ག་ཟེར། འཇམ་ཏོང་ཏོ་སྦེ་ཐོབ་ཚུགས་པས་ག་ཟེར། ད་ལ་ལུ་ཅིག་གིས་ད་ང་བཅས་ར་བརྡ་བརྒྱུད་འདི་ཚུ་ལུ་ཏེ་དབང་ཆ་ཡོད་ཟེར། ཏེ་གནས་ཚུལ་གྱི་ཐོབ་དབང་ཡོད་ཟེར། ཏེ་ཁྲིམས་ནང་ལས་ཕར་ཡང་དེ་སྦེ་ར་ཡོད། ཨིན་དེ་འབད་ས་ཅིག་རུང་ཏེ་ད་དེ་གི་སྐོར་ལས་ཏེ་གནད་དོན་ཅིག་སྐོར་ལས་སྟབས་མ་བདེཝ་ཅིག་ཐོན་སྦེ་སྦེ་ཏེ་ཕར་ཞུ་བར་འགྱོ་བ་ཅིན་ག་ར་གིས་ཏེ་བློ་སླབ་ནི་འདི་ཏེ་སྣང་མེད་རྒྱབ་བཅུག་ཚར་ཅིག་ར་ཨ་ནི་སྦེ་འགྱོཝ་ཨིན་པས། དེ་ཚུ་གི་ཐད་ཁར་ལུ་ག་དེ་སྦེ་ར་གཟིགས་མས་གོ་ལགས། ད་འདི་གནས་ཚུལ་བསྡུ་ལེན་པ་ཚུ་གིས་སྨོ་ལགས། ད་ང་བཅས་ཁོང་གིས་གནས་ཚུལ་བསྡུ་ལེན་འབད་བར་འགྱོ་འབདཝ་ད་ལ་ལུ་ཅིག་གིས་གནས་ཚུལ་ཐོབ་ཚུགས་པས་ལགས་སྨོ། ཏེ་ལ་ལུ་ཅིག་གིས་འབད་བ་ཅིན་ད་གནས་ཚུལ་ཐོབ་མ་ཚུགས་པའི་དཀའ་ངལ་ད་ལྟོ་ཡང་འདུག་ལགས། ལ་ལུ་གིས་འདི་ཨ་ནི་ནཱ་ཨ་ནི་སྦེ་ནཱ་སྦེ་བཞག་སྦེ་ནངས་པ་ལས་ཨ་ནི་སྦེ་ག་ཅི་ལོ་ཨེ་པོའིནཊ་མེནཊ་སླབ་མས་སྨོ་ལགས། ཨ་ནི་སྦེ་བཟོ་བཞག། དེ་ལས་ཨ་ནི་སྦེ་གནས་ཚུལ་དྲི་བར་འགྱོ་འབདཝ་ད་མ་ཐོབ་པའི་དཀའ་ངལ་འདུག། ཏེ་ལ་ལུ་ཅིག་གིས་ཏེ་གནས་ཚུལ་ད་ཀི་རི་ཊི་ཀལ་སི་ཊོ་རིས་སླབ་མས་སྨོ་ལགས། ཨ་ནི་བཟུམ་གྱི་ཐད་ཁར་ལུ་འབད་བ་ཅིན་ཁོང་གིས་ད་ཨིན་ཊར་བིའུ་འདི་ཚུ་སྨོ་ལགས། ཨ་ནི་ཐོབ་ནི་གི་ལཱ་ཁག་འདུག་ཟེར་ཨ་ནི་ཤེར་འབད་ནི་འདུག་ལགས། ལགས། ད་ཨ་ནི་བཟུམ་མའི་དཀའ་ངལ་འདི་ཡོདཔ་འདྲཝ་ཅིག་འབད་བ་ཅིན་ད་ནཱ་བུ་གི་ཡིག་ཚང་གིས་ཏེ་ད་འབྲུག་བརྡ་བརྒྱུད་མཐུན་ཚོགས་ཟེར་སྦེ་འབདཝ་ད་ལུ་ཏེ་བརྡ་བརྒྱུད་ཚུ་ལུ་རྒྱབ་སྐྱོར་བྱིན་ནི་འདི་ཨིན་པས། ཏེ་དེ་ཚུ་གི་ཐད་ཁར་ལུ་ཏེ་ཡིག་ཚང་གི་ཁ་ཐུག་ལས་སེལ་ཐབས་ཀྱི་ཐབས་ལམ་ཅིག་མི་མཐོང་མས་ག་ལགས། ད་ང་བཅས་ཀྱིས་སྨོ་ལགས། མདང་ཞག་ཁམས་ཅིག་ཁར་མས་ལགས། ད་ན་ཧིང་དེ་ཅིག་འོང་ནི་མས། ཨ་ནི་ནང་ལུ་ལགས་ཀྱི་གཞུང་གི་ཡིག་ཚང་ཚུ་གིས་སྨོ་ལགས། ད་བརྡ་བརྒྱུད་ཚུ་ལུ་གནས་ཚུལ་མི་བྱིན་ཟེར་ཨ་ནི་བཟུམ་ཅིག་མ་པ་ཡི་གུ་སྦེ་འདི་ཨ་ནི་སྦེ་ཨོ་ཕི་ཤལ་ལེ་ཊར་སྦེ་འདི་མ་ལྷོད་པ་ལགས། ཨ་ནི་བཟུམ་གྱི་རུ་མར་ཟེར་སླབ་མས་ལགས། ཨ་ནི་ཨ་ནི་བཟུམ་ཅིག་གོ་སྟེ་གིས་སྦེ་བརྡ་བརྒྱུད་འདི་ཚུ་ལགས་ཞལ་འཛོམས་ཅིག་ཚོགས་ཡི་ལགས། ཨ་ནི་སྦེ་འབདཝ་ད་ལུ་ད་ག་ཅི་བསྟུན་གྲོས་འབད་ཡི་ཟེར་སླབ་པ་ཅིན་ད་གནས་ཚུལ་ཨ་ནི་གཞུང་གི་ཡིག་ཚང་ཟེར་སླབ་སྦེ་ད་ཨ་ནི་ཁོ་ར་གཅིག་སྦེ་ཨ་ནི་མིན་འདུག་ལགས། ཡིག་ཚང་གཅིག་སྦེ་ང་གིས་མིང་སྦེ་མི་སྟོན་ལགས། ཏེ་ཡིག་ཚང་འདི་ཚུ་ཟེར་ཨ་ནི་སྦེ་སླབ་དེས་པ་ལགས། དེ་ཁར་ཨ་ནི་སྦེ་ཡིག་ཚང་འདི་ཚུ་གིས་ད་བརྡ་བརྒྱུད་ཚུ་ལུ་གནས་ཚུལ་འདི་ཨ་ནི་སྦེ་མི་བྱིན་ཟེར། ཏེ་ཨ་ནི་ཡོད་ཞིནམ་ལས་ད་ཨ་ནི་ཞལ་འཛོམས་འདི་འབད་འབད་ཞིནམ་ལས་ག་ཅི་འབད་ཡི་ཟེར་སླབ་པ་ཅིན་ད་ག་ར་འཛོམས་ཞིནམ་སྨོ་ལགས། ཨེ་ཌི་ཊརསི་འདི་ཚུ་མས་པ་ལགས། འཛོམས་སྦེ་ང་བཅས་ཀྱིས་ད་ཨ་ནི་གཞུང་ལུ་ཡི་གུ་ཅིག་ཨ་ནི་སྦེ་བཙུགས་ནི་གི་སྦེ་ལགས། ད་ཡི་གུ་ཟེར་སླབ་ཡི་གུ་ཟེར་བཙུགས་ཡི་ལགས། ཡི་གུ་ཅིག་བཙུགས་ཡི། ཏེ་ཡི་གུ་ཟེར་བཙུགསཔ་ད་ལུ་ད་ཕར་ལུ་མཐའམ་ཚུད་དེ་གིས་ཨ་ནི་སྦེ་མེན་མས་སྨོ་ལགས། ད་ཨ་ནི་བཟུམ་ཅིག་མས། ག་དེ་སྦེ་ཨིན་ན་སེལ་ནི་གི་ཅིག་ལགས། ཨ་ནི་བཟུམ་ཅིག་བྲིས་སྦེ་འབདཝ་ད་ལུ་རུང་ད་གཞུང་གི་ཡིག་ཚང་གིས་འབད་རུང་ཁོང་གིས་ད་ལྟོ་ཨ་ནི་སྦེ་ཨོ་ཕི་ཤལ་སྦེ་ལགས་ཨ་ནི་ཡི་གུ་འདི་མ་བཏང་ཟེར་ཨ་ནི་སྦེ་མ་གསུངས་ཟེར་མས་པ་ལགས། ཏེ་དཀའ་ངལ་ལས་མི་ཐོན་ཟེར་ཨིན་པས་ལགས། དེ་འབདཝ་ད་ལུ་ད་རི་ཡ་ལི་ཊི་ཟེར་སླབ་མས་སྨོ་ལགས། ངོ་མ་ནང་འདི་ཏེ་ད་ཨ་ཙི་ཞུ་མི་ཤེས་པས་ལགས། ད་ད་ལྟོ་དཀའ་ངལ་འདི་འབྱུང་འབྱུང་ས་ར་འདུག་ལགས། ད་ཨ་ནི་སེལ་ནི་གི་དོན་ལུ་ཐབས་ལམ་ཟེར་སླབ་རུང་སྨོ་ལགས། ད་ང་བཅས་ཨ་ནི་ པོརོ་སེསི་ནང་སྦེ་ཡོད་པ་ལགས། ཏེ་ད་ལྟོ་ང་བཅས་ཀྱིས་ཏན་ཏན་ཅིག་སྦེ་ཨ་ནི་སྦེ་འབད་ནི་ཟེར་སླབ་རུང་དེ་སྦེ་འགྱོ་མི་བཏུབ་པས་ལགས། ཏེ་ཨ་ནི་འདི་ཚུ་ང་བཅས་ཀྱིས་འཆར་གཞི་འདི་ཚུ་བརྩམས་ཏེ་ར་ཡོད་ཟེར། ལགས་ལགས། ད་ག་ཅི་ར་ཨིན་རུང་ཏེ་མགྱོགས་པ་ར་ཏེ་ད་ལམ་ལུགས་འདི་ཚུ་ཡང་ཏེ་ད་ལྟོ་བ་དྲག་སྦེ་ཡར་རྒྱས་འགྱོ་འོང་མནོ་བའི་རེ་བ་ཡོད། ད་ནཱ་ལུ་ཅིག་ལགས་ད་རུང་ད་ཨ་ནི་བཟུམ་སྦེ་གནས་ཚུལ་རྫུན་པ་བཀག་ནི་གི་དོན་ལུ་འབད་བ་ཅིན་ཏེ་གོ་བ་བརྡ་སྤྲོད་རྐྱངམ་ཅིག་མེན་པར་འབད་ཞིནམ་ད་ལུ་ཁྲིམས་ཀྱི་ཐོག་ལས་སྦེ་འབད་ཐངས་ཀྱི་ཐོག་ལས་ད་ཅི་ཞུ་དོ་བཟུམ་སྦེ་ར་ད་མི་སྡེ་བརྡ་བརྒྱུད་འབད་བ་ཅིན་ཨ་ནི་བརྡ་བརྒྱུད་ད་ང་བཅས་ར་མི་སྡེ་བརྡ་བརྒྱུད་ནང་ལུ་ཨེཔ་ཟེར་སླབ་ཨིན་པས། ཏེ་ད་ཝི་ཅེཊ་འབད་བ་ཅིན་ཝི་ཅེཊ་གི་ཁ་ཐུག་ལས་ར་ཏེ་གནས་ཚུལ་འདི་ཚུ་བཀག་ནི་གི་ལམ་ལུགས་ཏེ་ཨ་ནི་ནང་ལུ་བརྩོན་ཤུགས་བསྐྱེད་དགོཔ་ཅིག་ག་དེ་སྦེ་ར་མཐོངམ་ག་ཨ་ནི་ཅིག་ལགས། ད་ཨ་ནི་ནང་ལུ་འབད་བ་ཅིན་ད་ཅི་ཨ་ནི་ཞུ་དོ་བཟུམ་སྦེ་ལགས་ཨ་ནི་སོ་ཤལ་མི་ཌི་ཡ་ནང་ལུ་སྨོ་ལགས། རང་པར་བཙུགས་ན་མ་བཙུགས་ན་ཡི་གུ་ག་དེ་སྦེ་བྲིས་ན་ཨ་ནི་འདི་ཨ་ནི་ང་འབད་དེ་འབད་རུང་འགྲོ་བ་མིའི་དབང་ཆ་སྦེ་ར་བརྩི་བས་ལགས། རང་གི་རང་གི་ལག་པར་སྦེ་སྨོ་ལགས། ཏེ་ད་ང་བཅས་གཞུང་གི་ཁ་ཐུག་ལས་འབད་བ་ཅིན་ཨ་ནི་ཁྲིམས་གནམ་མེད་ས་མེད་ཨ་ནི་ཉེས་བྱ་དང་ཁྲིམས་འདི་ཚུ་བཀལ་སྦེ་མེན་པར་ཨ་ནི་གི་དོན་ལས་དང་པ་དང་པ་དེ་ར་ང་བཅས་གོ་བ་བརྡ་སྤྲོད་སྨོ་ལགས། མི་འདི་ཚུ་ལུ་མི་འདི་ཚུ་གིས་གནས་ཚུལ་རྫུན་པ་འདི་མཐོངམ་ཅིག་རྫུན་པ་ཨིན་མས་ཟེར་ཆ་མ་བཞག་ནི་གི་བློ་འདི་རང་གི་སེམས་ཁ་ལས་ར་འོང་ཚུགསཔ་སྦེ་ཨ་ནི་འདི་ཨིན་ལགས། དང་པ་དང་པ་འདི་ཨ་ནི་རབ་རུབ་སྦེ་འབད་བ་ཅིན་ཨ་ནི་འདི་ཨིན་ལགས། ཏེ་དེ་འབདཝ་ད་ལུ་ཨ་ནི་ད་དཔངམ་དང་དྲིང་སྦེ་སྟོན་དགོ་པ་ཅིན་གཞུང་གི་ཁ་ཐུག་ལས་ཨ་ནི་ངོ་མ་འདི་ར་འདི་ད་ཨ་ནི་ང་བཅས་བཙག་འཐུ་གི་ལོ་ནང་འགྱོ་ནི་འབད་དོ་སྨོ་ལགས། ཨ་ནི་འབདཝ་ད་བཙག་འཐུ་གི་སྐབས་ལུ་བཙག་འཐུ་གི་ཨི་ལེག་ཤཱན་ཀོ་མི་ཤཱན་འབད་དེ་འབད་རུང་ལགས། ག་ར་ཨིན་ཏེ་འབད་དེ་འབད་རུང་གཅིག་ཁར་ལཱ་འབད་འབད་ལགས། གནས་ཚུལ་ཨ་ནི་བཙག་འཐུ་གི་སྐོར་ལས་ཡོད་མི་གི་གནས་ཚུལ་འདི་གོཝ་ཅིན་ང་བཅས་ཀྱིས་ཨ་ནི་བྷུ་ཊཱན་ཕེཀཊ་ཅེཀ་འདི་ཚུ་ནང་ལས་ཕར་གནས་ཚུལ་ཨ་ནི་བདེན་རྫུན་འདི་བཏང་ནི་ཡོདཔ་ཅིག་སྦེ་སྨོ་ལགས། ཕེཀཊ་ཅེཀ་འདི་བཏང་ནི་ཡོདཔ་ཅིག་སྦེ། ཏེ་དེ་ལས་ང་བཅས་མི་སྡེ་འདི་ཚུ་ག་ར་གཅིག་ཁར་བསྡོམས་སྦེ་སྦེ་ལགས། ཨ་ནི་ད་མི་སྡེ་བརྡ་བརྒྱུད་འདི་ཚུ་ག་ར་གཅིག་ཁར་བསྡོམས་སྦེ་སོ་ཤལ་མི་ཌི་ཡ་ཨིན་རུང་BBS ཀུན་གསལ་ལོ་ག་ར་ཨིན་མི་འདི་ཚུ་གཅིག་ཁར་བསྡོམས་སྦེ་སྦེ་གནས་ཚུལ་རྫུན་པ་ཨ་ནི་བཟུམ་ཅིག་ད་ག་ར་གིས་གོ་གོ་འོང་། ཨ་ནི་འདི་མི་བདེན་པས་ཟེར་ང་བཅས་ཀྱིས་ཨ་ནི་ཞིབ་འཚོལ་འབད་དེ་ཡི་ཟེར། ཨ་ནི་བཟུམ་ཅིག་སྟོན་ཚུགསཔ་ཅིག་འབད་དགོ་ལགས། ད་ཨ་ནི་ཁྲིམས་དང་ཉེས་བྱ་འདི་གཞུང་གི་ཁ་ཐུག་ལས་བཀལ་དགོཔ་མིན་ནུག་པ་ལགས། ངོ་མ་འདི་གཞུང་གི་ཁ་ཐུག་ལས་འབད་དགོཔ་འདི་ང་བཅས་ཨ་ནི་སྒེར་ཨ་ནི་CSOs སྨོ་ལགས། ཏེ་དེ་ལས་ང་བཅས་ཀྱི་བརྡ་བརྒྱུད་འདི་ཚུ་ག་ར་གཅིག་ཁར་བསྡོམས་སྦེ་སྦེ་འཆར་གཞི་ཅིག་བཟོ་དགོཔ་འདི་ཁག་ཆེ་ལགས། གཞུང་གིས་འབད་ཚུགས་ཚུགས་རང་ཅིག་ར་ཨིན་ལགས། ལགས་ལགས། ད་དུས་ཚོད་དང་འཁྲིལཝ་ད་ལུ་ཏེ་དྲི་བ་ཅིག་ལས་ཞུ་མི་ཚུགས་ནི་མས། ད་ཨ་ནི་འབདཝ་ད་ལུ་ད་མཇུག་ར་ད་ཅི་ནཱ་ལས་ཞུ་དོ་བཟུམ་སྦེ་ར་ད་ང་བཅས་ར་མཇུག་བར་ར་ཏེ་བཙག་འཐུ་གི་ཏེ་འདི་ཚུ་འགོ་འདྲེན་འཐབ་ནི་ཨིན་པས། ཨ་ནི་འབདཝ་ད་ལུ་བཙག་འཐུ་གི་སྐབས་ལུ་འབད་བ་ཅིན་ད་གནས་ཚུལ་འདྲ་མི་འདྲ་ཏེ་ཁྱབ་སྤེལ་འགྱོ་ནི་གི་ཏེ་ཉེན་ཁ་ཡང་འདུག། ཨ་ནི་འབདཝ་ད་ལུ་ང་བཅས་ར་འབྲུག་མི་རེ་རེ་བཞིན་དུ་གིས་བཙག་འཐུ་གི་སྐབས་ལུ་གནས་ཚུལ་འདི་ཚུ་ལྷག་པའི་སྐབས་ལུ་འགན་ཁུར་ཅིག་ག་ཅི་མཐོངམ་ག་ཟེར། ལགས། ད་བཙག་འཐུ་འདི་རན་འབད་ཞིནམ་ལས་སྨོ་ལགས། ད་མི་སྡེ་བརྡ་བརྒྱུད་ནང་ལས་ཕར་ད་གནས་ཚུལ་འདྲ་མ་འདྲཝ་སྤེལ་ནི་གི་འོས་འབབ་སྦོམ་འདུག་པ་ལགས། འོས་འབབ། ཏེ་ཨ་ནི་ཉེན་ཁ་སྦོམ་འདུག་ལགས། ཨ་ནི་གནས་ཚུལ་རྫུན་མ་འདི་ཚུ་སྤེལ་ནི་གི། ཏེ་ཨ་ནི་གི་སྐབས་ལུ་མི་སེར་འདི་ཚུ་གིས་ག་ཅི་འབད་དགོཔ་ཁག་ཆེ་ཟེར་བ་ཅིན་ད་གནས་ཚུལ་རྫུན་མ་ཨིནམ་འདྲཝ་ཅིག་འབད་བ་ཅིན་སྨོ་ལགས། རོགས་ལུ་ད་ཅི་ཞུ་དོ་བཟུམ་སྦེ་མིས་ཨིན་ཕོར་མེ་ཤཱན་ཟེར་སྨོ་ལགས། རོགས་ལུ་གོ་བ་བརྡ་སྤྲོད་ཆུང་ཆུང་སྦེ་སྤེལ་ནི་འདི་ཁག་མི་ཆེ་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་ད་རུང་གནས་ཚུལ་རོགས་ལུ་སྨོ་ལགས། རང་ཁེ་ཕན་ཐོབ་ནི་གི་དོན་ལུ་རོགས་ལུ་གནོད་པ་བཟུམ་ཅིག་མེད་པ་ལགས། ཨ་ནི་འབད་ནི་གི་དོན་ལུ་ཏེ་ད་གནས་ཚུལ་འདྲ་མ་འདྲཝ་འདི་ཚུ་དེ་སྦེ་ཝི་ཅེཊ་དང་མི་སྡེ་བརྡ་བརྒྱུད་ཀྱི་པི་ལེཊ་ཕོརམསི་ལས་མེན་སྨོ་ལགས། སོ་ཤལ་མི་ཌི་ཡ་པི་ལེཊ་ཕོརམསི་ཚུ་ལས་ཕར་ད་ཤེར་ད་རོགས་ལུ་བཀྲམ་སྤེལ་འབད་ནི་འདི་འཛེམ་གནང་ཟེར་ཞུ་ནི། ཏེ་ག་དེམ་ཅིག་འབད་ནི་གནས་ཚུལ་རྫུན་མ་འདི་ཚུ་ད་མཐོང་སྦེ་ཁོང་གིས་བདེན་རྫུན་བལྟ་མ་ཚུགས་པ་ཅིན་སྨོ་ལགས། ད་ཨ་ནི་འདི་ཊུལ་ཀིཊ་བཟུམ་ཅིག་ཨིན་པ་ལགས། ཏེ་ད་འདི་ཨ་ནི་འདི་ད་ཡུཐ་སེལ་ཨ་ནི་ན་གཞོན་རྐྱངམ་ཅིག་མེན་ལགས། ཡང་གཞུང་གཡོགཔ་རྐྱངམ་ཅིག་གིས་མེན་པར་ད་མི་སེར་ཆེ་འབྲིང་ཆུང་གསུམ་ག་གིས་འབད་རུང་ཨ་ནི་འདི་ཊུལ་ཀིཊ་བཟུམ་ཅིག་སྦེ་འདི་ལག་ལེན་འཐབ་སྦེ་འབད་བ་ཅིན་ཨ་ནཱ་ལས་ཤེས་ཚུགས་ཟེར་ཞུ་ནི་ལགས། ཏེ་མཇུག་ར་གནས་ཚུལ་རྫུན་མ་ལས་སྤེལ་ནི་འདི་ཨ་ཙི་འཛེམ་གནང་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་རེས་ནཱ་ངེ་གི་ཏེ་ནཱ་བྱོན་ཏེ་གིས་སྦེ་གཙོ་བོ་ར་ཏེ་གནས་ཚུལ་རྫུན་པ་འདི་ག་དེ་སྦེ་འབད་དགོཔ་ཨིན་ན་ག་དེ་སྦེ་བཀག་དགོཔ་ཨིན་ན་གི་སྐོར་ལས་གོ་བ་མ་ཐོབ་པར་ནཱ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ར་ལས་རིམ་གཟིགས་མི་ག་ར་གིས་ཏེ་ད་ང་བཅས་ར་རྒྱལ་ཁབ་ཡར་རྒྱས་དང་བསྟུན་ཏེ་གིས་སྦེ་གནས་ཚུལ་ག་ཏེ་ལས་ཐོབ་ཨིན་པས། ཏེ་ཨ་ནི་ཚུ་ཏེ་གཙོ་བོ་ར་ཏེ་གནས་ཚུལ་རྫུན་པ་འདི་སྤེལ་བ་ཅིན་དེ་གི་གནོད་པ་ག་དེ་སྦེ་ཡོད་ག་འདི་ག་ར་མ་མཁྱེནམ་མེད་ལགས། གནོད་པ་གི་ཐད་ཁར་ལས་འབད་བ་ཅིན་ཏེ་མི་གི་ལཱ་འབད་ནི་ནང་ལུ་གནོདཔ་ཨིན་པས། དང་པ་ཅིག། དེ་ལས་གཉིས་པ་ཟེརཝ་ད་ལུ་སེམས་ཁམས་ནང་ལུ་གནོདཔ་ཨིན་པས། དེ་བཟུམ་སྦེ་གནོད་པ་ལེ་ཤ་ར་འདུག། ཏེ་ཨ་ནི་འབདཝ་ད་ལུ་གནས་ཚུལ་རྫུན་པ་འདི་ཚུ་སྤེལ་ནི་ལས་བཀག་དགོ་པའི་ཁར་ལུ་གཙོ་བོ་ར་ཏེ་གནས་ཚུལ་ལྷག་མི་ཆ་ཁྱབ་ཀྱིས་ཏེ་གནས་ཚུལ་འདི་ལྷགཔ་ད་ལུ་ཏེ་ངོ་མ་ཨིན་ན་རྫུན་པ་ཨིན་ན་ཡང་རང་གིས་དབྱེ་བ་དཔྱད་དགོ་པས། རང་གིས་དཔྱད་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་དང་བསྟུན་མི་གི་ཡིག་ཚང་འདུག། དེ་དང་བསྟུན་མི་རང་གི་ངོ་ཤེས་འདྲིས་ཤེས་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་ཏེ་མཛད་དགོཔ་འདི་ག་ནི་བ་ཁག་ཆེ་ནི་མས་ཟེར་ཞུ་ནི་ལགས། གནས་ཚུལ་ལེགས་ཤོམ་འདི་ཚུ་ཏེ་ལེགས་ཤོམ་ངོ་མ་སྦེ་ཏེ་ག་ཨིན་ན་ཏེ་ལེགས་ཤོམ་སྦེ་དབྱེ་བ་དཔྱད་དེ་གིས་སྦེ་འབད་ཞིནམ་ད་ལུ་དེ་གིས་ཁེ་ཕན་འབྱུང་ཚུགས་པའི་གི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་གཏན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། སྤུ་ན་ཁ་རྫོང་ཁག་འཇིགས་མེད་རྒེད་འོག་གཡུས་ཤེལ་རྔ་ནང་ལས་སྐྱེས་ལོ་26་ཁྲག་སྡེ་བི་པོ་ཟི་ཊིབ་འབད་མི་ངོམ་རྣམ་རྒྱལ་སྒྲོལམ་འདི་སྤྱི་ལོ་2022་སྤྱི་ཟླ་11པའི་གི་སྤྱི་ཚེས་24ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་58ཀྱི་བར་ན་འབད་བའི་ཁར་ཁྲག་སྡེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17479630དང་ཡང་ན་17470405ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་གི་རྒྱལ་བློན་འབངས་གསུམ་དགའ་སྐྱིད་དང་ཞི་བདེ་འབྱུང་ཐབས་ལུ་དམིགས་ཏེ་ལྷུན་རྩེ་རྫོང་ཁག་སྐུར་སྟོད་རྒེད་འོག་སྐུར་སྟོད་ཀུན་བཟང་གླིང་དགོན་པ་ལུ་སྤྱི་ཟླ་དང་པའི་གི་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་འབྲེལ་གསུང་སྤྲུལ་རིན་པོ་ཆེ་གིས་མི་མང་ལུ་བཀའ་དབང་གནང་ནི་ཨིནམ་ལས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་དད་ཅན་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17705དང་179880446779657937657་77637657གྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་ཐེངས་གཉིས་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794070དེ་ལས་སྨན་བྱིན་མི་དང་གཅིག་ཁར་919279401187གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འདས་པའི་གི་ལོ་ཚུ་ནང་ལུ་སློབ་རིམ་12པའི་གི་སློབ་ཕྲུག་ཡང་ཅིན་ཕྱི་རྒྱལ་གྱི་སློབ་གྲྭ་ཚུ་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གིས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་མ་བརྩི་བར་གཞན་མི་མཐོ་རིམ་སློབ་གྲྭ་ནང་སློབ་སྦྱོང་ལས་རིམ་ཚུ་ནང་འཛུལ་ཞུགས་འབད་ནི་གི་དང་འདོད་ཡོད་པ་ཅིན་སྤྱི་ཟླ་དང་པའི་གི་སྤྱི་ཚེས་31གི་ནང་འཁོད་རང་སོའི་སྐུ་ཤོག་དང་མཐར་འཁྱོལ་གྱི་ལག་ཁྱེར་དེ་ལས་མི་ཁུངས་ངོ་སྤྲོད་ལག་ཁྱེར་གྱི་འདྲ་ཚུ་པི་ཌི་ཨེཕ་དང་ཇེ་པེག་དེ་ལས་ཡང་ཅིན་པི་ཨེན་ཇི་གི་ཐོག་ལས་ཡོངས་འབྲེལ་འཆར་སྒོ་http://register.rub.edu.bt ནང་ལུ་བཙུགས་གནང་ཟེར་མས། དེ་བཟུམ་སྦེ་ར་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་སློབ་དཔོན་སློབ་སྦྱོང་གི་ནང་གཙུག་ལག་གཞི་རིམ་ཤེས་ཡོན་ལས་རིམ་ནང་འཛུལ་ཞུགས་འབད་ནི་དང་འདོད་རེ་ཡོད་པ་ཅིན་རང་སོའི་ཞུ་ཡིག་ཚུ་ཐད་ཀར་དུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་བཙུགས་དགོཔ་ད་དེའི་ཞུ་ཡིག་བཙུགས་ནི་གི་ཚེས་གྲངས་དེ་ཤུལ་ལས་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་ཁྱབ་བསྒྲགས་འབད་འོང་ཟེར་མས། དེ་དང་གཅིག་ཁར་ཧེ་མ་གི་ལོ་ནང་གདམ་འཐུ་གྲུབ་ཡོད་མི་སློབ་ཕྲུག་ཚུ་གིས་འཛུལ་ཞུགས་ཀྱི་དོན་ལུ་སྙན་ཞུ་མ་འབད་མི་དང་ཡང་ན་ཕྱིས་ཐོན་སྡོད་མི་སློབ་ཕྲུག་ཚུ་གིས་འཛུལ་ཞུགས་དང་པའི་ནང་ལུ་ཁྱད་ཚད་མི་འགྲུབ་ནི་ཨིན་རུང་ག་དེ་ཅིག་སྦེ་ས་སྟོང་ལྷག་ལུས་རེ་ཡོད་པ་ཅིན་འཛུལ་ཞུགས་འགོ་ཐོག་གཉིས་པའི་ནང་ཟད་འགྲོ་རང་གིས་བཏང་ཐོག་ལས་སློབ་སྦྱོང་གི་དོན་ལུ་ཞུ་ཡིག་བཙུགས་ནི་གི་གོ་སྐབས་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2336454ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo, you're watching BBS News with me, Kulawati Guragai. In the headlines, Unfair selection process for Big C's evaluation camp, claim some teachers. Unfiltered and unsupervised viewing of YouTube channels exposing children to age-inappropriate content. And Paro FC win BOB Premier League 2022. The Bhutan Council for School Examinations and Assessments evaluation camp is a sought-after activity by teachers across the country. It is an active engagement for teachers during the long winter break. However, some teachers claim that not everyone gets the opportunity to be part of the camp. They say while some get it every year, for a few others it's difficult to be part of the evaluation despite being in the teaching profession for more than 10 years. Annually, over 1,000 teachers from across the country get selected for the evaluation camp. For a teacher to participate in the evaluation, respective schools will register online on the BICSI system. Although the nominations are done at the school level, the selection is done by the BICSI. More than 1,000 teachers have been selected from across the country for 2022 BICSI's evaluation camp this year. However, some teachers BBS talked to expressed their disappointment in not getting the opportunity. A few of the teachers who requested anonymity said there is confusion among the teachers about the selection process. བིག་སི་ཁ་ཐུག་ལས་འབད་བ་ཅིན་ཏེ་ཨི་ཝེ་ལུ་ཨེ་ཤཱན་གྱི་ཀྲའི་ཊི་རི་ཡ། According to BICSI's criteria, the minimum work experience should be 3 years. However, some have never gotten the opportunity despite being in service for 10 years. Some get the opportunity right after 3 years of experience. So we are not able to understand how the selection is done. རྩ་ལས་ར་ཧ་གོ་མི་ཚུགས་པས་ཟེར་ཞུ་ནི། Paper evaluation གི་སེ་ལེག་ཤཱན། When it comes to the selection of teachers for the BICSI evaluation, I feel that it is not fair and equitable. Some teachers who were in the profession for about 10 years have never been part of the evaluation, while some get the opportunity after 2 or 3 years of service. Moreover, some get the opportunity multiple times and some don't get it at all. མ་ཐོབ་མི་འདི་ཚུ་ཚར་གཅིག་ཡང་མི་ཐོབ་པས་ལགས། ཏེ་ངེའི་གོ་དོ་བཟུམ་འབད་བ་ཅིན་འདི་ཏེ་ལ་ལུ་ར་བིག་སི་ནང་ངོ་ཤེས་མི་རེ་ཡོད་འབད་བ་ཅིན་འདི། From what I've heard, those who have connections with BICSI make calls and get the opportunity to go for the evaluation every year. Moreover, this year, the names of teachers teaching classes 8, 10 and 12 were submitted. While a few of them get the opportunity, some don't. So we don't know on what basis they are selected. ཐོབ་དོ་ག་ཏེ་ཨ་ནི་ཡང་མ་ཤེས་ཟེར་ཞུ་ནི་ཨིན་ལགས། However, according to BICSI, the selection is done based on the nomination criteria. BICSI has four criteria. A teacher should have a minimum of 3 years of teaching experience and should be currently teaching in classes 8, 10 and 12. The teacher should not have any adverse records, among others. We don't have any preferences. So we, usually for class 10, we give for three consecutive times la. After 3 years, then we give preference to the next la. There are some exceptional la. Like in the languages, like in Dzongkha and English, we require lots of teachers la. So that time we don't go strictly with the criteria. So they can be selected again, or they can be selected even though they are not teaching the class 8, 10 and 12 la. He added that the teacher is selected more than three times only during times of shortage, especially for those teaching class 12. We give preference for three times la. But when there are lots of nomination from schools, then we give chance only to one teacher from one school so that all school gets the equal opportunity. If there are two senior teacher in the same school, then we give only preference to one la. The evaluation for classes 8, 10, 12 and Language and Cultural Studies certificate began today in Gelephu. It will be carried out in three different schools in the district. The results for classes 8 and 12 are expected to be declared by the end of this month, and for class 10, it will be next month. Devika Pradhan, BBS News. In preparation for the upcoming National Council election, the Election Commission of Bhutan has conducted voter education and is currently updating the electoral roll and providing dispute settlement training. We have done the voters education, and for voters education, we have done a TOT training for the trainers to all the 20 dzongkhags, led by the three commissioners. Following which, we also have trained all our dzongkhag electoral registration officers on the BERMS, that is Bhutan Electoral Roll System, and which is one of the most important documents that for credible elections. We have divided ourselves into three groups led by the election commissioners, and we are into the Dzongkhags doing dispute settlement training. A 28-year-old technician died after he was electrocuted in Nganglam. The incident happened today while he was trying to repair the feeder cable destroyed by a fallen tree. According to sources, the deceased had accidentally touched the live wire, which resulted in his electrocution. As per the medical report, the man succumbed to burn injuries. The deceased from Dorokha, Samtse, was a technician with the Bhutan Power Corporation in Nganglam. YouTube is rapidly replacing television and toys as a source of entertainment for children in the country. And although YouTube has proven to be one of the resources for providing children with information, there are also substantial hazards and negatives associated with it. Unfiltered and unsupervised viewing of various YouTube channels is where children are most likely to be exposed to age-inappropriate content. Recently, the internet has raised another concern among parents of young children, this time with inappropriate contents on YouTube. These contents come in the form of well-known beloved children's franchises, such as Peppa Pig, Paw Patrol, and Disney's Frozen and Mickey Mouse. While at a glance these videos look harmless, some YouTubers insert inappropriate and disturbing content involving these popular characters. According to international reports, while most of the digital perpetrators are unknown, what is certain is that their intent to do harm is deliberate. Dr. Brent Waters, a child psychiatrist in Australia who is currently in the country, said this could have a detrimental effect on a child's developing brain. The strength with which they copy has a lot to do with how much of their time is spent doing it. So if you've got a child who's watching, is on a smartphone, for instance, for several hours a day, they're gonna copy almost as much from that as they do of spending their time with their parents for that amount of time. There are options to control contents that children can access. There are filters on YouTube that parents can enable, or apps like YouTube Kids, which is supposed to contain only child-friendly content. But even YouTube cautions users that no filter is 100% accurate. Watching YouTube has become a big part of most toddlers' lives. It has become difficult for parents to keep their children away from their tablets and mobile phones. ཨ་ལུ་ཚུ་ག་ར་ཕོན་ལྟ་དེ་ལས་ཕོན་ཡང་མི་ཐོབ་པས་ཞུ་དོ་ལགས་ང་བཅས་ཕམ་གྱིས་སླབ་ག། They learn a lot from YouTube, but then again, sometimes they come across inappropriate contents on YouTube, and sometimes they also end up watching contents that are not even in English. When that happens, I take their phone away. ནཱ་ལས་ཐོན་དོ་ལགས། དེ་ཨ་ལུ་ཚུ་འབདཝ་ད་དེ་ང་བཅས་ཕོན་འཕྱོག་བཞག་དོ་ཟེར་ཞུ་དོ་ལགས། ཏེ་ད་རེས་ནངས་པ་ཨ་ལུ་ཚུ་པུ་ར་ཕོན་གུ་ཡེངས་ཏེ་ཨིན་ལགས། These days, children are always on their phones watching YouTube. Even my 3-year-old son will watch YouTube all day long if I leave him with the phone. Sometimes I find him watching scary or inappropriate videos on his phone. ད་ཕོན་ནང་ཁྲིད་སྐབས་ལེགས་ཤོམ་ཡང་ཐོནམ་མས་ལགས། ཨ་ལུ་ཚུ་ལུ་ཕན་ཐོགས་འདི་འདུག་ལགས། When kids watch YouTube, they learn a lot of things, things even we as parents can't teach. But there are also negative impacts of watching it, because there is always a risk of them coming across inappropriate videos like pornographic contents. Though there is very little that can be done to control which contents end up on YouTube, child psychiatrists say that the parents have to monitor their children. Children are learning things from that technology. A part of parenting in this era is for parents to be able to manage their children's use of that. And the really important thing is, like every other aspect of parenting, the parent needs to be the person who's driving the car. The child should not be driving the car. According to the American Academy of Pediatrics, the largest professional association of pediatricians in the US, babies younger than 18 months should not get any screen time. But those between 18 months and 24 months should only be given screen time with a parent or caregiver. By ages 2 and 3, children should only be allowed 1 hour a day of high-quality educational programming. However, it is a fact that tablets and smartphones are finding their way into a growing number of tiny hands everywhere. According to the Bhutan Infocomm and Media Authority, or BICMA, there are more than 780,000 Bhutan Telecom and TashiCell users. Of them, about 700,000 have internet connections on their phones. Karma Samten Wangda for BBS News. It's common to see waste strewn all over after a big event or festival. However, it was a different sight during the Samdrup Jongkhar Tshechu that ended today. Besides managing the crowd, the Desuups on duty this time went around collecting waste from the people during the festival. And unlike in the past, the initiative greatly helped manage waste. After being a closed-door event for 2 years, the Samdrup Jongkhar Tshechu this time attracted a huge crowd. More than 5,000 people gathered to witness the annual Tshechu and to manage the staggering amounts of waste left behind after such festivals, Desuups on duty this time took a different approach. They went around collecting waste from the people. མ་པ་མི་ཨ་ཙི་ཅིག་མངམ་སྦེ་སོང་ནི་དེ་གིས་ལགས། ཏེ་ཨ་ཙི་ཅིག་ང་བཅས་འབད་ཚུགས་པ་ཅིན་ཏེ་ང་བཅས་ཀྱིས་ར་ཨ་ཙི་ཅིག Many people have gathered for the Tshechu, so we thought it would be easier to manage waste if we go and collect waste from the people ourselves by carrying sacks. This way, it will help manage waste during such events. ཨ་ཙི་ཅིག་ཆ་རོགས་འབད་ཚུགས་པ་ཅིན་ཏེ་ཨ་ནེམ་ཅིག་འབད་ནི་བཟུམ་ཅིག་འདུག་ཟེར་ཏེ་ང་བཅས་ཨ་ནི་བཟུམ་སྦེ་ཆ་རོགས་ཅིག་འབད་དོ་ཟེར་ཞུ་ཡི་ལགས། ད་མི་མང་འཛོམས་པའི་སྒང་ལས་ཨ་ལོ་ལེ་ཤ་འོང་། ཨ་ལོ་ལེ་ཤ་འོང་པའི་སྒང་ལས་པ་ལཱསི་ཊིཀ་དང་ནི་ལེ་ཤ་ཐོནམ་མས་ལགས། ཏེ་ང་བཅས་ར་ནམ་ནང་ལུ་བློ་སླབ། When many people gather, it's obvious that a lot of waste will be generated. We discussed initiating something like this. Taking sacks every 2 hours, we go around collecting waste from the people. If we don't do this, then it will be difficult to manage waste when the event is over and the waste is strewn all over. ག་ཧེ་བཀོ་བཏང་འབད་ནི་གི་གནམ་མེད་ས་མེད་ད་ལྟོ་ང་བཅས་ཀྱི་ཕི་རི་ཀུ་ཨེན་སི་དང་འཁྲིལ་ཏེ་ང་བཅས་ཀྱིས་ལཱ་འབད་མི་འདི་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་ཡར་སོ་ཡི་ཟེར་ཞུ་ནི་ཨིན། And their efforts did not go in vain, as the ground was spick and span even after a huge crowd attended the festival. The Tshechu ended today with the unfurling of Guru Senge Thongdrel. For Kinley Wangchuk in Samdrup Jongkhar, Tashi Yangden, BBS News. From this year, commuters travelling along the Khotokpa-Tselingkor highway in Pemagatshel will enjoy a smooth ride. The highway is being widened and blacktopped in three phases. Works in two phases are expected to be completed by next month, but phase one is scheduled to be complete by May. The widening works from Wagombrak to Khotakpa were completed. Some parts of the road were blacktopped while the workers are blacktopping the remaining. The residents have welcomed the news. ཏེ་ནཱ་འདི་བཏང་ཚར་བའི་སྒང་ལས་འདི་ཨ་ཙི་ཙི་ང་བཅས་ཀྱིས་ནཱ་ལུ་འབད་རུང་། When blacktopping works are complete, the road will be better. The road will be like Thimphu-Phuentsholing highway. ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཡར་ཐིམ་ཕུག་དང་ཕུན་ཚོགས་གླིང་གི་ལམ་བཟུམ་སྦེ་ཏེ་གནས་སྟངས་འདི་ཨ་ནི་བཟུམ་ནང་ལུ་ཚུད་དོ། ང་བཅས་ག་རི་ཆུང་ཀུ་འདི་ཚུ་གནམ་མེད་ས་མེད་དཀའ་ངལ་ཐོན་ཡི་ལགས་ད་ལྟོ་ཚུན་ཚོད། Till now, light vehicles have been facing problem. Now, the road is being blacktopped and it takes about 15 to 20 minutes to reach Pemagatshel. During the time of widening, we faced dust problems, so I hope now it will be better. The work was supposed to complete last year. However, the pandemic and heavy rainfall delayed the progress. The two contractors were given 7 months extension. According to the contractors, they are trying to complete the work before the deadline in March. ཏེ་ང་བཅས་ནཱ་ལམ་བཟོ་འབདཝ་ད་ལུ་ལགས་ཏེ་ཐལཝ་གིས་སྦེ། When we were widening the road, the dust from the widening works affected the residents. So we are hoping to complete the work soon, and we are targeting to complete it by next month. ཤུལ་མ་གི་ཟླཝ་འདི་ནང་ལུ་ང་བཅས་མཇུག་བསྡུ་ནི་གི་ཏེ་གནམ་མེད་ས་མེད་རེ་ཆེ་ཡོད་ཟེར་ཞུ་ནི་ལགས། But the blacktopping works from Tselingkor to Wagombrak, which falls in phase one, is scheduled to be completed in May. For now, the contractor is carrying out the widening works. The Pemagatshel-Tselingkor highway widening works were started in 2020 with a budget of over 400 million ngultrum. For Thinley Dorji in Pemagatshel, Namgay Dema for BBS News. This time, it is the people of Balang Gewog in Mongar who are happy with the land management project. Thanks to the project, they can soon use power tillers to till the fields. Till now, some farmers in the Gewog have been using oxen to plough fields due to the presence of boulders. This excavator has started removing the boulders from the fields, and it will continue until the end of next month in Khebishing and Bakaphai Chiwogs. Right after the land management works, the farmers will start cultivating maize, chilies, and potatoes. but this time they will use power tillers. If the boulders are cleared, both power tillers and oxen can work in the fields. When it comes to other villages, they can easily plough their fields using power tillers, but we couldn't do that until now. Moreover, people cannot work as efficiently as machines. We are grateful to the Gewog for such an initiative. After the boulders are cleared, we will get an opportunity to use the power tillers. If the Gewog takes such initiatives to clear the rocks, we can use machines instead of oxen, which will make our work easier. If the rocks are cleared, it will allow us to use power tillers. This land management project will increase the land area to cultivate and even add to the income. The project worth 1.2 million ngultrum is being funded from the Gewog budget, and it will benefit about 70 households. Kinzang Lhaden, BBS News. The defending champions Paro FC retained their title as the champions of the BOB Bhutan Premier League 2022. The final match was held at the Changlimithang Stadium yesterday. The Tigers came out victorious after a 2-1 win over Thimphu City FC. It is the third Bhutan Premier League title since the league's initiation in 2012. A huge crowd gathered to witness the game between the league giants. Both the title contenders have been unbeaten this season, with just four draws for Thimphu City FC and three draws for Paro FC. The two giants dominated the league early on in the season. In the 37th minute of the first half, Tencho Gyeltshen scored the opening goal for Paro FC. After 9 minutes into the second half, Kazuo Homma doubled their lead. With the title, the winners were awarded a cash prize of more than 2 million ngultrum. The first runners-up were handed 1 million ngultrum. Similarly, the second runners-up, Druk Lhayul FC, were given 650,000 ngultrum. Kazuo Homma, who joined Paro FC in July last year, bagged the Most Valuable Player and a Top Scorer award with 34 goals for the season. So far, Paro FC has the most number of titles, closely followed by Thimphu City FC with two titles. As per the Bhutan Football Federation, Paro FC will be participating in the Asian Football Confederation Cup, an annual continental club football competition this year. The next BOB Bhutan Premier League season is expected to start in July this year. For Chenga Dawa, Tsering Deki, BBS News. Reminder of the headlines. Unfair selection process for BICSI's evaluation camp, claims some teachers. Unfiltered and unsupervised viewing of YouTube channels exposing children to age-inappropriate content. And Paro FC win BOB Premier League 2022. And in the weather forecast, during the next 3 days, it will be mostly sunny. That is all we have from the news studio. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The AB Travel will be conducting 10 days Camp Greenhorn for children aged 10 to 16 at Utpal Junior in Paro from 15th till 24th of January 2023. The activities includes public speaking, career counseling, games and sports, songs and dances, nutrition and diet, outdoor survival, interaction with renowned public figures. The fee structure is Ngultrum 600 per day per child. For more details, please call 17965350 or 17675555. The Samtse College of Education re-announces vacancy for one senior ICT officer or ICT officer or assistant ICT officer. Interested candidates fulfilling the set eligibility criteria are required to register job application via http://ims.rub.edu.bt and apply via online portal RUBIMS within 20th of January 2023 before 4 PM. For more details, please log on to www.sce.edu.bt or call 05365273 or 365730. The Bhutan Broadcasting Service would like to invite sealed quotations from eligible firms for the supply of file server, Dell or HP rack mount server. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The College of Natural Resources in Lobesa announces the sale of cattle through public auction at College of Natural Resources via sealed quotation. For more details, please log on to www.cnr.edu.bt. The Bhutan Broadcasting Service would like to invite sealed quotations from eligible firms for the supply of USB-C 6-in-1 multi-port adapter. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The Department of Forest and Park Services under Ministry of Energy and Natural Resources notifies the following surface collection and riverbed material dredging sites for export of materials through open auction. The open auction will be conducted by respective joint auction committees in line with guideline for open auction of sites for surface collection and riverbed material dredging for export 2021. This notification is issued based on the cabinet directives received dated 30th of December 2021 and approval of the erstwhile Ministry of Agriculture and Forest dated 29th of December 2022. Any Bhutanese citizen of legal age or any entity shall be eligible to participate in the open auction. All eligible bidders participating in the open auction shall be assumed to have physically inspected the sites they intend to bid for during the open auction. The list of surface collection and RBM dredging sites for open auction and tentative auction dates and additional details may be referred to in the guideline available with the DOFPS and CFOs. The notification can also be accessed on the DOFPS website for the interested bidders. The Construction Association of Bhutan announces the vacancy for Executive Director. For more details, please log on to https://www.cab.org.bt/vacancy-of-executive-director/. The Royal University of Bhutan announces the vacancies for the post of one legal officer or senior legal officer and one engineer or senior engineer. Details on eligibility criteria, position, position level, and placement are provided on their website. Therefore, candidates fulfilling the set eligibility criteria may submit their application via online portal http://ims.rub.edu.bt within 13th of January 2023 before 5 p.m. For details, please log on to www.rub.edu.bt or call 02336454 or 336523 during office hours. Miss Namgay Dem, blood group B positive, 26 years, from Shengana village of Jemi Gewog under Punakha Dzongkhag, is suffering from an end-stage renal disease since 24th of November 2022 and require kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication, and age factor. As a result, she is left with no other alternative than to look for kidney donors. Therefore, potential and compassionate donors aged between 21 to 58 years with blood group B positive are requested to call 17417963 or 17470405 for kidney donation. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 00919408740 or pharmacy at 00919279401187. Building skill sets and transforming mindsets in the pursuit of excellence has been the guiding motto for all Desuung skilling programs. Commanded and inspired by His Majesty the King, the purpose of all DSPs are to provide the youth of Bhutan the opportunity to skill and upskill so that they may discover their talents to find work or create opportunities. Till date, more than 6,900 Desuups have come forward to avail the multitude of skilling programs to discover their passion. Currently, close to 400 Desuups are undergoing trainings. Since 2021, the Desuung Skilling Program has organized more than 260 DSP trainings across the country. Several new and exciting training programs have been introduced. The DSP Training Center at Paduna, Punakha is the largest training center, which currently has more than 120 Desuups engaged in 10 programs. Sonic Arts and Sound Engineering ནང་ལས་ལྷབ་མི་གི་ཡོན་ཏན་འདི་ང་ར་གི་ལའིཕ་ནང་ལུ་ཨེཔ་ལི་ཀེ་བཱལ་འདུག་ཟེར་ཞུ་ནི་ཨིན་ལགས། ང་འབད་བ་ཅིན་འབདན། ཏེ་ག་དེ་སྦེ་འདུག་ཟེར་སླབ་པ་ཅིན་ཏེ་ང་བཅས་ར་གི་སའུནཌ་འདི་མེད་པ་ཅིན་ད་for example like ཨ་ནི་ཕིལམ་ཅིག་བལྟ་སྟེ་འབད་རུང་མུ་བི་ཅིག་བལྟ་སྟེ་འབད་རུང་ད་མུ་བི་གི་ནང་ལུ་སའུནཌ་འདི་མེད་པ་ཅིན་70% of the like information འདི་ང་བཅས་གྲེབ་འབད་མི་ཚུགས་པས་ལགས་མུ་བི་གི། ཏེ་ཨོ་ཌི་ཡེནསི་ལུ་ཕིལ་ཅིག་བྱིན་མི་ཚུགས་པས་འདི་ལགས། ཏེ་ང་བཅས་ག་དེམ་ཅིག་སྦེ་སའུནཌ་འདི་བཙུགས་སྦེ་ཏེ་ང་བཅས་ཀྱིས་ཨ་ནི་རི་ཕའིན་བཟོ་སྦེ་ཏེ་ང་བཅས་ཀྱིས་རོགས་པི་རེ་ཛེན་ཊེ་བཱལ་སྦེ་བཟོ་སྦེ་རོགས་ལུ་སྟོན་པ་ཅིན་ཏེ་ང་བཅས་ཀྱི་ཨོ་ཌི་ཡེནསི་འདི་ཚུ་ལུ་ཕིལ་འབད་ཚུགས་ནི་མས་པ་འདི་ལགས། ཕིལ་ཨེགསི་ཊ་ར་ཕིལ་ཅིག་ཀྲི་ཨེཊ་འབད་ཚུགས་ནི་མས། The best parts of this course is about doing Foley records. Before, I was unknown about how we do Foley records, but after joining this course, I know how to do Foley records and how excited we are while doing the Foley records. While watching movie, we are only focusing about that video, but then when we go into the real field, now I came to know that how they are doing all those works and how they are producing videos. I'm currently teaching the class how to work clay from a drawing. Drawing first, then we model clay to our desired piece, and then from that we take measurements and apply that into stone. ད་སི་ཊོན་ཀར་ཝིང་ནང་ལུ་བེསཊ་པཱརཊ་འདི་ར་སྨོ་ལགས། ལཱསཊ་ནང་ཕི་ནི་ཤིང་རྐྱབ་ད་འདི་ཨིན་ལགས། ག་ཅི་སྦེ་ཟེར་བ་ཅིན་ང་བཅས་དང་པ་ར་རྡོ་སྦོམ་སྦེ་ག་ནི་ཡང་མེད་མི་འདི་ང་བཅས་ཀྱིས་ཐཝ་དང་ལྕང་ཟེ་ཅི་ཟལ་སྨོ་ལགས། ཨ་ནི་ཡུསི་འབད་སྦེ་དེ་ལས་ང་བཅས་པར་བྲི་མི་ཀླེ་མོ་ཌེ་ལིང་རྐྱབ་མི་འདི་ཚུ་ལཱསཊ་ནང་ཕི་ནི་ཤིང་རྐྱབ་འབདཝ་ད་ལུ་སེམས་ར་བདེ་བ་བཟུམ་མས་པ་ལགས། དེ་ལས་ང་བཅས་ཕི་ནི་ཤིང་རྐྱབ་ཚརཝ་ག་ལས་ང་བཅས་ཀྱིས་ཨ་ནི་འདི་བཟོ་ཚར་ཡི་མས་ཟེར་མནོ་སྦེ་དེ་ལས་ང་བཅས་རོགས་ལུ་སྟོནམ་ད་ལུ་རོགས་ཀྱིས་རང་ལུ་བསྟོད་པ་རྐྱབ་ཨ་ནི་བཟུམ་འབདཝ་ད་ལུ་ང་བཅས་སེམས་དགའཝ་མས་ལགས། What is ceramic? Ceramic is just a very humble piece of earth, and it's upon individual what you do with it. Me and my partner plan for the Desuup here is first to train them as a trainer, and in the meantime, train them to be an independent ceramicist as well. It'll be good that if they can work independently and earn a living for themselves. So we are trying to share all our experience as a bespoke tableware. ཏེ་ང་བཅས་ཀྱི་ད་ལྟོ་གི་ནང་ལུ་TOT ཟེར་Trainer of Trainees གི་ནང་ལུ་ང་བཅས་ད་ལྟོ་ག་ཅི་ར་ལྷབ་དོ་ཟེར་བ་ཅིན་ཏེ་གཙོ་བོ་ར་ད་ང་བཅས་ད་ག་དེམ་ཅིག་སྦེ་ང་བཅས་ཊེ་ནར་ཨིན་པ་ཅིན་ད་ང་བཅས་ཀྱི་ཊེ་ནིས་ད་ཤུལ་མ་ང་བཅས་ཀྱི་ཨ་ནི་སློབ་ཕྲུག་ཚུ་ལུ་ག་དེ་སྦེ་སྟོན་ནི་ཨིན་ན་ད་ག་དེ་སྦེ་ལཱ་འདི་ཚུ་ག་དེ་ཨ་ནི་སྟོནམ་ད་ལུ་ག་དེམ་ཅིག་ཨ་ནི་ད་ང་བཅས་ཀྱི་པོརོ་སེསི་འོང་མས་པ་ལགས། པོརོ་སེསི་ལ་ལུ་ཅིག་གིས་རིངམོ་འོང་མས། ལ་ལུ་ཅིག་གིས་ཆུང་ཀུ་འོང་མས། ཏེ་ག་དེ་དྲག་དྲག་ང་བཅས་ཀྱིས་ཨ་ནི་པོརོ་སེསི་འདི་ད་ཁོང་གིས་ཏེ་ཁོང་གིས་ཧ་གོ་ཚུགསཔ་སྦེ་ཨ་ནི་སྟོན་ནི་གི་དོན་ལུ་ཨ་ནི་གི་ཁོང་ནཱ་ང་བཅས་སིང་ག་པོར་ནང་ལས་ཏེ་ང་བཅས་ཀྱི་ཊེ་ནར་འདི་མར་ལས་བྱོན་ཏེ་ཏེ་ཁོང་གིས་ཨ་ནི་སྦེ་ང་བཅས་ལུ་ག་དེ་དྲག་དྲག་སྟོན་བྱིན་མས་ཟེར་ཞུ་ནི་ཨིན་ལགས། ཀཱས་ཊ་མར་གྱི་སའིཌ་ནང་ལས་ང་བཅས་ལུ་སཔོརཊ་འདུག་པ། ད་ལྟོ་ང་བཅས་ཨེམ་ཅིག་ཌེསི་ཕོར་ཌེསི་དེ་ཅིག་སྡོདཔ་ད་ལུ་ལགས། ག་ཅི་སླབ་ཅིན་ཁོང་གིས་ང་བཅས་ལུ་ཨ་ཙི་ཀོ་མེནཊ་སྦེ་བཟུམ་སྦེ་འབད་དེ་པ། ག་ཅི་ལོ་ཨ་ཙི་སི་ཊེ་རི་ཨོ་ཊའིཔ་ནང་བཟོ་ཨ་ནི་འབད་བ་ཅིན་ང་བཅས་ཨ་ལུ་འདི་ཚུ་ཡང་བཙུགས་ཚུགས་ནི་མས། ཨ་བཟུམ་ཟེར་སོ་ཨ་ནི་འབད་བ་ཅིན་འདི་བིཛ་ནེསི་འདི་ཚུ་ཡང་ལེགས་ཤོམ་སྦེ་རཱན་འབད་ཚུགས་ནི་མས་ཟེར་ཞུ་ནི་སྦེ། We came here to learn about nail extensions and nail gel polish. And not only that, we learned about different kinds of shapes and eyelash extension. And as of now, I came here just knowing how to learn about the nail extensions and gel polish and all. But so far, I figured that we have so many steps and there are plenty, and it is quite interesting now. ཚོང་འབདཝ་ད་གནམ་མེད་ས་མེད་པེཀ་འདུག་ལགས། ང་བཅས་ནཱ་མི་འདི་ཚུ་གི་ཕིཌ་བེཀ་ལེན་ཚུན་ང་བཅས་ནཱ་སྡོད་ས་འདི་ཚུ་གི་སི་ཀི་ལིང་པོརོ་གརམ་ཨ་ནི་འགོ་བཙུགས་ནུག་ཟེར་གནམ་མེད་ས་མེད་ར་ཆ་བཞགཔ་མས་ལགས། དེ་མ་ཚད་ང་བཅས་གཉིས་ཀ་ར་ནཱ་ལུ་ཀོན་ཊི་ནིའུ་པེཀ་ཨིན་ལགས་ནཱ་ལུ། Basically, I learned about making soaps using vegetable oils and sodium hydroxide. We also learned to make liquid soap using potassium hydroxide and oils. We also learned how to make essential oils through enfleurage and maceration earlier as well. And we also learned how to produce hydrosol using a distiller. Another thing is that we also learned how to make solid perfume and solid body lotion. We also learned making deodorant and other body products like face cream and lip balm as well. Feedback from customers སླབ་པ་ཅིན་ཁོང་གིས་ང་བཅས་ཚུ་སི་ཀི་ལིང་རྐྱབ་སྦེ་ང་བཅས་ཚུ་པོརོ་ཌཀ་ཁོང་གི་གདོང་ཁར་ཨ་ནི་སྦེ་སྟོནམ་ད་ཁོང་ཚུ་གིས་ང་བཅས་ལུ་ངལ་རངས་དང་དཔའ་ཡམ་ཡོད་ཟེར་ཞུ་དེས། དེ་ལས་ཅིག་འབད་བ་ཅིན་ང་བཅས་ཡག་མིལཀ་སོཔ་ཟེར་ཡོད་ལགས། ཨ་ནི་འདི་ཁོང་གིས་ཡུསི་རྐྱབ་ནུག། ཏེ་ཁོང་གིས་འབད་བ་ཅིན་ལེགས་ཤོམ་འདུག། ཏེ་ཕིའུ་ཅར་ནང་སི་ཀོཔ་ཐོབ་མས་ཟེར་ཁོང་གིས་ཞུ་དེས་ལགས། We have been doing this bamboo bicycles for last 10 years as a hobby and a passion project. We love to teach people, especially young people, this art of making bamboo bicycles. This, we feel that help them to create a beautiful product by which they can earn their livelihood and promote a healthy lifestyle apart from using environment-friendly product. ཏེ་ཨ་ནི་བེམ་བུ་བའི་སི་ཀལསི་གི་སི་ཀི་ལིང་ནང་ལུ་ག་ཅི་སྦེ་འཛུལ་ཡི་ག་སླབ་པ་ཅིན་སི་ཊར་ཊིང་ནང་ལས་ར་བེམ་བུ་བའི་སི་ཀལ་བཟོ་ནི་ཨིན་སླབ་ད་ལུ་སེམས་ཁ་ལུ་ཚོར་སྣང་ར་མ་འདྲཝ་ཅིག་སྦེ་འགྱོ་ཡི་ཞུ་ནི་སྦེ་ཨིན་ལགས། ད་ཨ་ནི་གིས་སྦེ་ང་བཅས་ནཱ་བེམ་བུ་གི་ཕྲེམ་བཟོ་ཚུགས་པ་ཅིན་ཅ་ལ་འདི་ཚུ་གནམ་མེད་ས་མེད་ཕར་དང་ཚུར་ལས་འཚོལ་མི་དགོ་པས་ཞུ་ནི་སྦེ་ཨིན། ང་བཅས་མི་འདི་ཚུ་གིས་མངམ་གིས་ར་ད་ཨི་ཀོ་ཕྲེནཌ་ལི་ཨིན་མས་སླབ་སྦེ་ཁོང་གིས་ཨ་ནི་དགའ་ཡི་པ་ལགས། ཨ་ནི་དགའ་ནི་འདི་གིས་ཕིའུ་ཅར་ནང་ལུ་ཁོང་གིས་ང་བཅས་ལས་ཨོར་ཌར་འདི་ཚུ་ལེན་ནི་དེ་ལས་ང་བཅས་ལས་ཨི་མེལ་ཨེ་ཌེ་རེསི་དང་ང་བཅས་ཀྱི་ཝརཀ་པི་ལེསི་ག་ཏེ་ཨིན་ན་ཨ་ནི་འདི་ཚུ་ཁོང་གིས་ང་བཅས་ལས་ལེན་འབགཔ་མས་ཞུ་ནི་སྦེ་ཨིན་ལགས། Relax the shoulder and look up, chin up. Yeah. Contemporary dance theatre was really unique and a new thing to learn, which I enjoyed thoroughly. It was not only about the dance, but I have learned to act and to write a basic storytelling through expression and the body movement. And CDT teaches us about the mind-controlled breathe and show our feelings. It was really useful and was a great experience. We are young. We are smart. We are strong. We are cool. We are funny. ང་བཅས་ནཱ་ཐིམ་ཕུག་བདེ་ཆེན་ཆོས་གླིང་ལུ་སྦེ་ 1 month གི་ཛིབ་ལའིན་ཀོརསི་འབད། སོ་ཛིབ་ལའིན་སླབ་མི་འདི་མ་པ་ང་བཅས་ཀྱི་ཨེཌ་ཝེན་ཅར་ཨེཀ་ཊི་བི་ཊིས་ཨིན་མས། ཏེ་ང་བཅས་ཀྱིས་ད་ཤིང་གཉིས་ཡོད་པ་ཅིན་པོའིནཊ་གཅིག་ཧའི་གཅིག་འདི་སོ་སོ་བ་ཁྱབ་ད་ཨ་ཙི་ཅིག་ཌའུན་སྦེ། ཏེ་ང་བཅས་ཀྱིས་ད་ one point to other point ང་བཅས་ལེ་ཞར་ཊའིམ་ཐོབ་ནི་དེ་ལས་རོགས་ཕྱི་གླིངཔ་འདི་ཚུ་འབད་རུང་ང་བཅས་ལོ་ཀཱལ་མི་འདི་ཚུ་འབད་རུང་སྤྲོ་བ་གིས་དེ་ལས་ད་ཨ་ནི་སིམ་ཟེར་ནི་བཟུམ་ཅིག་ཧའི་ཀིང་ཊེ་ཀིང་གི་བཟུམ་ཅིག་ཨེཌ་ཝེན་ཅར་ཨེཀ་ཊི་བི་ཊིས་ཨིན་པས། ཛིབ་ལའིན་སླབ་ད་ལུ་ང་བཅས་ཛིབ་ལའིན་ཀོན་སི་ཊ꯭ރག་ཤཱན་འབད་ནི་དང་ཛིབ་ལའིན་རྩི་ནི་རྐྱངམ་ཅིག་མེན་པར་ད་རོཔ་ག་དེ་སྦེ་ད་ནོཊ་ག་དེ་སྦེ་བཟོ་ནི་ཨིན་ན་ཕི་ཤར་མེན་ནོཊ་ལོ་ཕི་གར་ཨོཕ་ཨེཊ་ལོ་ཀློ་ཝིཤ་ག་དེ་སྦེ་བཟོ་ནི་ཨིན་ན་ཨ་ནི་སྐོར་ལས་ཏེ། པ་ཏྲ་བརྐོཝ་ད་ལུ་ཏེ་དང་པ་ར་ཏེ་ཕྱི་རྒྱལ་ཁབ་ཀྱི་པར་འདི་ཨ་ཙི་གཞན་དང་མ་འདྲཝ་ཅིག་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དཔེར་ན་འབད་བ་ཅིན་ཏེ་ཕྱི་རྒྱལ་ཁབ་ཀྱི་ཏེ་ང་བཅས་ད་རེས་ནངས་པ་ཨ་ལུ་གིས་བལྟ་དོ་བཟུམ་སྦེ་ཀར་ཊུན་གྱི་ཕི་གར་ལགས། ཀར་ཊུན་གྱི་བཟོ་རྣམ་ཚུ་བཟོ་དགོ་ཟེར་ཞུ་ནི་ཨིན་ལགས། ཏེ་དེ་སྒང་དང་པ་ར་ང་བཅས་ར་པར་འདི་པི་རིནཊ་རྐྱབ་སྦེ་ཏེ་ཤིང་གུ་སྦྱར། ཏེ་ཤིང་གུ་སྦྱར་ཞིནམ་ལས་དེ་ལས་འདི་ཐོག་ཁ་ལུ་པོར་ཆེན་ཚུ་དང་མེ་ཤིན་གྱིས་སྦེ་འབད་དགོ་ཟེར་ཞུ་ནི་ཨིན་ལགས། གཟུགས་ཁ་ལས་ཕར་ག་ར་བཏོག་སྦེ་དེ་ལས་སོབ་ཆ་གིས་སྦེ་འབད་དགོ་ཟེར་ཞུ་ནི་ཨིན་ལགས། And the wood carving is my, let's say, it's not about the traditional thing. It would be something modern, something that the young really excited. So during the project, I will teach them how to make some anime characters like Goku, Vegeta, Sasuke, Naruto, and some superhero from Marvel, DC Comic. The Desuung Skilling Program focuses on ensuring the provision of high quality and impactful short-term trainings that is aligned with leading regional and international standards. Upon completion of skilling programs, DSP engages the Desuups in various post-skilling programs in the form of on-the-job trainings, OJTs, and internships, which would further lead to employment. This video captures stories shared by Desuups who are engaged in some of the post-DSP activities, such as OJTs, businesses, and employment. ངེ་གི་ལས་འགུལ་གྱི་མིང་འདི་ཕེ་མི་ལིས་ལྡུམ་ར་ཕུཌ་ཨིན་ཟེར་ཞུ་དོ་ལགས། ང་གིས་ཤིང་འབྲས་མ་འདྲཝ་ཚུ་གི་ད་ཤིང་འབྲས་དུས་ཚོད་དུས་ཚོད་ཁར་ལུ་ང་གིས་ད་དཔེ་འབད་བ་ཅིན་ལི་གི་འབད་བ་ཅིན་ཏེ་ལི་གི་གུ་རམ། དེ་ལས་ཀི་ཝི་གི་དུས་ཚོད་ཁར་ལུ་ཀི་ཝི་གི་གུ་རམ། དེ་ལས་ཨ་ནཱ་ལས་འདི་ནང་དུ་ལས་ནི་ང་བཅས་ནཱ་གཡུས་ཁ་ལུ་གེ་ཛ་གནམ་མེད་ས་མེད་ཡོངས་གྲགས་འདུག་ལགས། ཏེ་གེ་ཛ་གི་ཕྱེ་འཐག་ཞིནམ་ལས་འདི་གི་ཁབ་ཟས་ཚུ་བཟོ་ཡི་ཟེར་ཞུ་དོ་ལགས་ང་གིས། ད་ལྟོ་འདི་ང་གིས་21000་དེ་ཅིག་བཟོ་ཡི་ལགས། ཏེ་ད་ལས་ཕར་བཏབ་སྟེ་འབད་རུང་ཏེ་ལཱ་འདི་རྩ་འགེངས་ཏེ་འབད་ཞིནམ་ལས་ཏེ་ང་གིས་40་བཟོ་ནི་གི་ རེ་བ་ཡོད་ཟེར་ཞུ་དོ་ལགས། ཏེ་དེ་ནང་དུ་ནི་ལས་40་ལས་60་ནང་འཛུལ་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ལཱ་འདི་ག་ཆ་རུང་ལཱ་འདི་རྩ་འགེངས་ཏེ་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ང་གིས་ད་ལས་ཕར་ད་འདི་མ་འོངས་པ་ལུ་ངེའི་ལས་འགུལ་འདི་ད་ཡོངས་གྲགས་བཟོ་ནི་གི་རེ་བ་ཡོད་ཟེར་ཞུ་དོ་ལགས། ད་ནཱ་རྩི་རང་རྫོང་ཁག་རྐྱངམ་ཅིག་མེན་པར་ད་གཞན་མི་རྫོང་ཁག་ནང་ཡང་ཏེ་ངེའི་ལས་འགུལ་འདི་ཕྱེ་ནི་གི་རེ་བ་ཡོད་ཟེར་ཞུ་དོ་ལགས། ནཱ་བཀྲ་ཤིས་སྒང་བྱང་ཤར་ལུ་སྦེ་སྦྱོང་བརྡར་འབད་འབད་ཧ་ལམ་ལོ་གཅིག་ལྷགཔ་ཅིག་ལགས། གཅིག་ལྷགཔ་ཅིག་འགྱོ་ཡི། ཏེ་ད་ང་བཅས་ནཱ་ལུ་ཨ་ནི་OJT་འདི་འགོ་མ་བཙུགས་ཀྱི་ཧེ་མ་ཏེ་ཟླཝ་གསུམ་དེ་ཅིག་འདི་ཏེ་ང་བཅས་ཀྱི་བདེ་སྲུངཔ་གི་ཡུ་ནི་ཕོརམ་ཟེར་ཅིག་ཞུ་ནི་ལགས། ཏེ་བདེ་སྲུངཔ་གི་ཡུ་ནི་ཕོརམ་པ་ལཱསི་ཏེ་ང་བཅས་ཀྱི་ད་ཕྱི་ཁ་ལས་འོང་མི་ད་ཨོར་ཌར་ལྷོད་མི་པོ་ལིསི་གི་ཡུ་ནི་ཕོརམ་ཕོ་རེསཊ་གི་ཡུ་ནི་ཕོརམ་དེ་ཅིག་50་པ་ལཱསི་དེ་ཅིག་ཏེ་ང་བཅས་ཀྱིས་དེ་སྦེ་ཟེར་ཅིག་ཟེར་ཞུ་ནི་ལགས། ང་བཅས་ཀྱི་ཨ་ནི་སི་ཀུལ་གྱི་ཡུ་ནི་ཕོརམ་འདི་ནཱ་བཀྲ་ཤིས་སྒང་ལུ་ད་སེན་ཊྲལ་སི་ཀུལ་7་འདུག་ལགས། ཏེ་འདི་ནང་ལུ་ང་བཅས་ཀྱིས་སཔ་ལའི་འབད་ཚུགསཔ་སྦེ་ཏེ་ང་བཅས་ཀྱིས་དེ་སྦེ་དམིགས་པ་བསྐྱེད་དོ་ལགས། ཏེ་ང་བཅས་ཀྱིས་འདི་ད་དུས་བ་མངམ་སྦེ་ཏེ་དུས་བ་དྲགཔ་སྦེ་ཏེ་ང་བཅས་ཀྱིས་སེམས་ནི་གི་ཏེ་དམིགས་པ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ཏེ་ད་ལྟོ་ང་ནཱ་ལཱ་NNC སི་ཊོར་ནང་འབད་མི་འདི་ལགས། ད་མ་འོངས་པ་གི་དོན་ལས་རང་ཚོང་ཁང་བཙུགས་ཨ་ནི་སྦེ་སྡོད་ནི་ཟེར་བ་ཅིན་ད་ཨེགསི་པི་རི་ཡེནསི་ཅིག་དགོ་པས་པ་ལགས། ཏེ་ཨ་ནི་གི་དོན་ལུ་ལགས། ཏེ་ད་ལྟོ་ངེའི་ཆ་རོགས་འདི་ཚུ་ཡང་ཁག་སོ་སོ་སོ་ནང་ལེ་ཤ་ཅིག་ར་ཡོད་ཟེར་ཞུ་ནི་ཨིན་ལགས། ཏེ་མ་འོངས་པ་ནང་ལུ་ང་བཅས་འདི་གཅིག་ཁར་བསྡོམས་སྦེ་ལགས། ཚོང་ཁང་ཅིག་བཙུགས་མི་ཚུགས་ག་ཟེར་མནོ་བའི་གི་རེ་བ་ཨིན་ལགས། ད་ང་བཅས་ནཱ་OGT་ཕོར་སེན་ཊར་ནང་བཏངམ་ད་ང་བཅས་ནཱ་ཡོན་ཕུ་ལ་སེན་ཊར་ནང་འོང་པས་ཟེར་ཞུ་ནི་ཨིན་ལགས། ད་ང་བཅས་ནཱ་ཡོན་ཕུ་ལ་བཟུམ་ཅིག་འབད་བ་ཅིན་ལགས། ད་ཀསི་ཊ་མར་མང་ཤོས་ཅིག་ར་ད་བདེ་སྲུངཔ་གི་སེན་ཊར་ནང་འབད་འབདཝ་ད་བདེ་སྲུངཔ་དང་དེ་ལས་ད་ནཱ་གི་ལས་བྱེད་དགེ་སློང་དང་སྒོམ་ཆེན་རེ་རེ་གཉིས་གཉིས་དེ་ལས་མར་སི་ཀུལ་གྱི་སི་ཊུ་ཌེནཊ་དང་ཊི་ཅརསི་དེ་ལས་ནཱ་ལོ་ཀཱལ་གྱི་མི་འདི་ཚུ་འོང་མི་ཟེར་ཞུ་ནི་ཨིན་ལགས། OGT་འདི་མཇུག་བསྡུ་སྦེ་ཚར་གཅིག་གུ་ད་ས་ལུན་བཙུགས་སྦེ་འདི་སྡོད་ནི་ཟེར་འདི་ང་ད་ལྟོ་ཞུ་མི་ཤེས་པས་ལགས། ཨིན་རུང་ཚར་གཅིག་ཕར་ཐིམ་ཕུག་ལས་ཕར་ཨ་ཙི་ཅིག་ད་ས་ལུན་སྦོམ་ནང་ལས་ཕར་ཨིན་ཊརན་བཟུམ་སྦེ་ར་ལགས། ད་མི་མངམ་དང་གཅིག་ཁར་མི་མ་འདྲཝ་མ་འདྲཝ་ག་ར་ཐིམ་ཕུག་ནང་ཡོད་འབདཝ་ད་ཕར་གྱི་ཨ་ནི་ཚོང་ཁང་སྦོམ་འདི་ཚུ་ནང་ལས་ཕར་ལཱ་འབད་སྦེ་དེ་ལས་ལོ་གཅིག་དང་གཉིས་ཀྱི་ཤུལ་ལས་འབདན་ས་ལུན་བཙུགས་སྦེ་སྡོད་ནི་གི་མནོ་བསམ་ཡོད་ཟེར་ཞུ་ནི་ཨིན། Well, what really impressed me was the presence I felt the Desuups brought to their service. I felt they weren't distracted, they were focused on me, and I think that's a very unique quality which is to be praised. ད་ང་བཅས་ནཱ་ཀེ་ཕེ་འགོ་བཙུགས་སྦེ་ཟླཝ་གསུམ་དེ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་གི་བར་ན་ལུ་ང་བཅས་ར་ངོ་ཤེས་མི་དང་དེ་ལས་གཅིག་གིས་གཅིག་ལུ་སླབ་སྦེ་འོང་སྦེ་ཁོང་བཞེས་སྒོ་ཟ་ཀེག་འདི་ཚུ་ཊེསཊ་འབད་འབདཝ་ད་ཁོང་གིས་གནམ་མེད་ས་མེད་རྒྱབ་སྐྱོར་སྦོམ་འདུག་ཟེར་ཞུ་ནི་ཨིན་ལགས། ག་ར་ལས་ཞིམ་མས། བཞེས་སྒོ་འབད་རུང་ཞིམ་མས། ཀེག་མངར་ཟས་འདི་ཚུ་ག་ར་ཞིམ་མས་ཟེར་ར་དེ་སྦེ་ར་ཁོང་གིས་རྒྱབ་སྐྱོར་དེ་སྦེ་འབད་དེས་ཟེར་ཞུ་ནི་ཨིན་ལགས། DSP་གི་ཊེ་ནིང་གི་གོ་སྐབས་ཐོབ་སྦེ་ཡར་ལས་ཊེ་ནིང་ཟླཝ་གསུམ་ཚང་སྦེ་དེ་ལས་ང་ར་ནཱ་ཕྱག་བྲིས་རྐྱབ་ཅི་ཟེར་ཞུ་ནི་ཨིན་ལགས། སྦྱོང་བརྡར་འབད་བའི་སྐབས་སུ་ལུ་ང་ར་མཉམ་རོགས་ལུ་ཧེ་མ་ལས་གཅིག་ཁར་སྦེ་ལཱ་འབད་ནི་གི་མོ་ལུ་ང་ མོ་ལཱ་སོ་སོ་ནང་མ་འཛུལ་བ་ཅིན་ཏེ་ང་དང་གཅིག་ཁར་སྦེ་ནཱ་འབད་གེ་ཟེར་ང་བཅས་གཉིས་དེ་སྦེ་བསྟུན་གྲོས་འབད་ཡི་ཟེར་ཞུ་ནི་ལགས། དེ་ལས་ནཱ་ལུ་ད་ཀེག་རྐྱངམ་ཅིག་བཟོ་བར་མི་བཏུབ་པས་སྨོ་ལགས། དེ་ལས་སོ་སོ་བཞེས་སྒོ་བཟོ་དགོཔ་ད་ལུ་ཏེ་ང་བཅས་ནཱ་མཉམ་རོགས་ཀུ་ལི་ན་རི་ཚར་མི་གིས་མོ་ལུ་དེ་ལས་མོ་དང་གཅིག་སྦེ་ཨ་ནི་སྦེ་འབྲེལ་བ་འཐབ་སྦེ་དེ་ལས་ང་བཅས་གསུམ་སྦེ་ནཱ་དེ་སྦེ་འགོ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ང་བཅས་ཁྱིམ་གྱི་སྐོར་ལས་དུམ་གྲ་ཅིག་ཞུ་བ་ཅིན་ཏེ་ང་བཅས་མར་བེསི་ལས་ར་འགོ་བཙུགས་ཏེ་ཡར་ཚུན་ཚོད་འདི་ང་བཅས་ཀྱིས་བཟོ་ཡི་ཟེར་ཞུ་དོ་ལགས། འདི་ནང་ལུ་ང་བཅས་ཀྱི་མེན་ཕོ་ཀཱས་འདི་ར་ང་བཅས་ཀྱི་སཱས་ཊེ་ནེ་བཱལ་བིལ་ཌིང་འབད་ནི་འདི་གིས་ཨེ་ནར་ཇི་སེ་ཝིང་འབད་ནི་འདི་གིས་ང་བཅས་མེན་ར་ང་བཅས་ཀྱིས་སོ་ལར་འདི་ལག་ལེན་འཐབ་དོ་ཟེར་ཞུ་དོ་ལགས། ང་བཅས་བི་པི་སི་གི་མེམ་བར་ག་ར་སོ་ལར་གྱིས་སྦེ་རན་འབད་ནི་སྦེ་ཕོ་ཀཱས་འབད་དོ་ཟེར་ཞུ་དོ་ལགས། ད་ལྟོ་ཚུན་ཚོད་ཏེ་ང་བཅས་ཀྱི་ལཱ་གི་འདི་གྲུབ་འབྲས་ལུ་བལྟ་བ་ཅིན་ཏེ་ཧ་ལམ་བརྒྱ་ཆ་ལས་འབད་བ་ཅིན་90་དེ་ཅིག་འདི་མཇུག་བསྡུ་བསྡུཝ་བཟུམ་སྦེ་ཡོད་ཟེར་ཞུ་དོ་ལགས། ད་ལྟོ་ང་བཅས་ནཱ་ལས་མཇུག་བསྡུ་ཞིནམ་ལས་ད་མཉམ་རོགས་འདི་ཚུ་ཏེ་སྡོད་སྦེ་བློ་སླབ་བལྟཝ་ད་ལུ་ཏེ་ཁོང་ཡང་ད་ནེགསི་པྲོ་ཇེཀཊ་འདི་ཁོང་ར་གིས་རང་མགོ་རང་འདྲོངས་སྦེ་འབད་ནི་གི་པི་ལཱན་ཅིག་ཡང་བརྩམས་སྦེ་འདུག་ཟེར་ཞུ་དོ་ལགས། We don't have any columns or any beams in this building. It's all just studs, what we call stick frame or frame construction. When we're finished, we're gonna have 30 solar panels, PV panels on the roof. Each one's 450 watts, so that's gonna give you roughly in the neighborhood of about 13,000 watts of power. I'm currently working here in Yangkhor IT Solution. It is a private company, and I was recruited here as a software developer, but currently I am doing a system testing in one of our project called BTFN, that is Bhutan Trade Finnet, for 5 months. We are the only two Desuups who were recruited here as a software developer, but since we were skilled in Python programming, we are currently doing system testing in different projects. ང་འདི་ཕིཊ་ནེསི་ཊེ་ནིང་འདི་ཧེ་མ་ཟླཝ་གསུམ་གྱི་དོན་ལུ་ཡར་བདེ་ཆེན་ཆོས་གླིང་རྐྱབ་ཟེར་ཞུ་དོ་ལགས། སོ་ང་བཅས་ཨ་ནི་ཨིན་ཊརན་ཤིཔ་སར་ཊི་ཕི་ཀེཊ་ཚར་ཞིནམ་ལས་ཡར་བདེ་ཆེན་ཆོས་གླིང་མཇུག་བསྡུ་ཚརཝ་ཅིག་ཨོ་ཇི་ཊི་གི་དོན་ལུ་ང་བཅས་བདེ་སྲུངཔ་བཞི་བདེ་སྲུངཔ་གཉིས་འདི་ཕར་ཡོན་ཕུ་ལུ་བཏང་ཡི་ལགས། དེ་ལས་ང་བཅས་གཉིས་འདི་ད་ལྟོ་ཆ་རོགས་ང་བཅས་གཉིས་འདི་ནཱ་སྤུ་ན་ཁ་ཕ་དུ་ནང་ཌི་ཨེསི་པི་སེན་ཊར་ནང་ཡོད་ཟེར་ཞུ་དོ་ལགས། སོ་ང་བཅས་ནཱ་ལས་ཟླཝ་གསུམ་ནང་ལས་ཨོ་ཇི་ཊི་མཇུག་བསྡུ་ཞིནམ་ལས་དེ་ལས་ང་བཅས་ཆ་རོགས་གཉིས་གཉིས་ཆ་ར་གཅིག་ཁར་བསྡོམས་ཞིནམ་ལས་ཏེ་མར་བསམ་རྩེ་ནང་སྦེ་སི་ཊུ་ཌི་ཡོ་ཅིག་ཨོ་པཱན་འབད་ནི་སྦེ་མནོ་བསམ་བཏང་དོ་ལགས། ང་བཅས་ཡར་ཟླཝ་གསུམ་གྱི་ཨིན་ཊི་གེ་རེ་ཊེཌ་ཕིཊ་ནེསི་ཊེ་ནིང་མཇུག་བསྡུ་སྦེ་ཏེ་ང་ནཱ་བསམ་རྩེ་འོང་ཡི་ལགས། སོ་ནཱ་བསམ་རྩེ་འོང་སྦེ་ནཱ་བསམ་རྩེ་ནང་ཇིམ་ཅིག་ཨོ་པཱན་འབད་ནི་གི་པི་ལཱན་ཅིག་བརྩམས་ཏེ་ལགས། སོ་པི་ལཱན་ཅིག་བརྩམས་མི་སྒང་ར་ང་བཅས་ཡར་ཌི་ཨེསི་པི་གིས་དོ་རུང་པོསཊ་ཌི་ཨེསི་པི་བིཛ་ནེསི་ཨིན་ཀིའུ་བེ་ཤཱན་ཊེ་ནིང་ཅིག་ཨོ་པཱན་འབད་ནུག་ལགས། སོ་ཨ་ནཱ་ཡང་ང་ཤོཊ་ལིསཊ་འགྱོ་ཨིན་ཊར་བིའུ་འབད་དེ་ལས་སེ་ལེཀཊ་ཡང་ཡར་སོ་ཡི་ལགས། 1 month and half གི་ཊེ་ནིང་འབད་ཡི་ལགས། དོ་རུང་ཡར་ཨེན་ཊར་པི་རེ་ནར་ཀོརསི་ཅིག། སོ་ཨ་ནི་ཨེན་ཊར་པི་རེ་ནར་ཀོརསི་ཅིག་འབད་སྦེ་ནཱ་དོ་རུང་ལོག་བསམ་རྩེ་འོང་ཡི་ལགས། སོ་ནཱ་བསམ་རྩེ་འོང་ཏེ་ང་གི་བིཛ་ནེསི་པོརོ་པོ་ཟཱལ་འདི་བི་ཨེན་བི་བྷུ་ཊཱན་ནེ་ཤ་ནཱལ་བེངཀ་ནང་ང་གིས་ཨེ་པོརོཆ་འབད་ཡི་ལགས། སོ་ཨེ་པོརོཆ་འབདཝ་ད་ཨེ་པུརུབ་འགྱོ་སྟེ་ལོན་ཡང་ཐོབ་ཅི་ཟེར་ཞུ་ནི་ལགས། སེཔ་ཊེམ་བར་ལས་ཏེ་ང་གིས་ཇིམ་ཨོ་པཱན་འབད་ཡི་ཟེར་ཞུ་ནི་ལགས། ནཱ་ཇིམ་ཨོ་པཱན་འབད་སྦེ་ཟླཝ་གཉིས་ཡར་སོ་ཡི་ཟེར་ཞུ་ནི་ཨིན་ལགས། སོ་ཟླཝ་རིང་གཉིས་ཀྱི་རིང་ནང་ནཱ་བིཛ་ནེསི་འདི་ལེགས་ཤོམ་འགྱོ་དེས་ཟེར་ཞུ་ནི་ལགས། ནཱ་ང་གིས་ཇིམ་རྐྱངམ་ཅིག་མེན་པར་ང་གིས་ཛུམ་བ་ཀི་ལཱསི་ཡང་ནཱ་ཨོ་པཱན་འབད་འབདཝ་ཨིན་ཟེར་ཞུ་ནི་ཨིན་ལགས། སོ་ཛུམ་བ་ཀི་ལཱསི་འདི་ང་གིས་ང་རའི་འདི་ཛུམ་བ་ནང་མཁས་མཆོག་མེན་འདི་གིས་ང་གིས་ཡར་ལས་ཌི་ཨེསི་པི་ནང་ལས་ཨིན་ཊར་ནེ་ཤ་ནཱལ་སར་ཊི་ཕའིཌ་ང་ར་གི་ནེམ་རུ་ཅིག་ནཱ་བསམ་རྩེ་ནང་ཛུམ་བ་ཀི་ལཱསི་ཊེཀ་འབད་ནི་འདི་ལུ་འབོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཨོ་ཇི་ཊི་འབད་མི་འདི་ང་བཅས་13་ར་ཨིན་ཟེར་ཞུ་ནི་ཨིན་ལགས། ད་13་གྱི་དེ་ག་ལས་ང་བཅས་ད་ལྟོ་བགོ་བཤའ་རྐྱབ་སྦེ་ད་མ་སཱཇ་ད་གཉིས་སྦེ་རྐྱབ་དོ་ཟེར་ཞུ་ནི་ཨིན་ལགས། ས་གོ་གཉིས་ནང་སྦེ་ཡོད་ཟེར་ཞུ་ནི་ཨིན་ལགས། ད་གཅིག་འདི་མར་ཀ་ཇ་ཁྲོམ་ནང་སྦེ་གཅིག་འདི་ནཱ་ལྷ་ཡི་རི་སོ་ནང་སྦེ་ཨིན་ལགས། ད་ལྟོ་ཨོ་ཇི་ཊི་འདི་ང་བཅས་ཟླཝ་གཅིག་གི་རིང་ལུ་ཨིན་ཙམ་ཟླཝ་གཅིག་གི་དོན་ལུ་རྐྱངམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་ OJT འདི་རྐྱབ་ཚར་ཞིནམ་ལས་མ་པ་ང་བཅས་ལ་ལུ་ཅིག་གིས་འདི་ནངས་པ་གནངས་ཚེ་OJT རྐྱབ་ཚར་ཞིནམ་ལས་ད་ཨིས་པ་ཨ་ནི་ཁག་ཆེ་ནི་གི་ཞག་ཅིག་ཅིག་ཡང་ཡོད་ཟེར་ཞུ་ནི། རང་གིས་འབད་བ་ཅིན་འདི་ད་ཡང་ང་བཅས་ར་བདེ་སྲུངཔ་ནང་དུ་སྦེ་ད་དོམ་སྦེ་དེ་བཟུམ་སྦེ་ཨིས་པ་ཅིག་ཁག་ཆེ་ནི་སྦེ་ཨིན་ཟེར་ཞུ་ནི་ལགས། བདེ་སྲུང་སི་ཀི་ལིང་པོརོ་གརམ་འདི་སི་པ་ནང་ལུ་འབད། དེ་ལས་ right after training ང་ OJT འདི་འབད་བ་ཅིན་ཐིམ་ཕུག་ལུ་འབད། སོ་ད་ལྟོ་འདི་ང་བཅས་ཀྱིས་ད་ལའིཀ་ངེའི་ཆ་རོགས་དང་ང་བསྡོམས་སྦེ་བིཛ་ནེསི་བསྡོམས་སྦེ་འབད་ 1.5 month དེམ་ཅིག་འགྱོ་དོ་ལགས། ནཱ་ང་བཅས་ར་གི་ཨ་ནི་འབྲུག་མི་འདི་ཚུ་གིས་ད་མ་སཱཇ་ཟེར་སི་པ་ཟེར་སླབ་ད་ལུ་ང་བཅས་ཀྱིས་ཧ་མི་གོ་ཡ་པ་ལགས། ད་དེ་འབདཝ་ད་ལ་ལུ་ཧ་གོ་མི་འདི་གོ་མི་ར་འདུག་སྨོ་ལགས། སོ་མ་སཱཇ་གི་བེ་ནི་ཕིཊས་འདི་ཚུ་ཤེས་ཧ་གོ་མི་འདི་ཚུ་གིས་འདི་འོངམ་མས་ལགས། ང་ར་པེསི་ཊི་རི་ནང་ཨིན་ཊེ་རེསཊ་ཨིན་ནི་གིས་པེསི་ཊི་ཨེནཌ་བེ་ཀ་རི་གི་ཕོརཐ་ཀོ་ཧོརཊ་གི་ནང་ལུ་བཅའ་མར་གཏོགས་ཡི་ཟེར་ཞུ་ནི་སྦེ་ལགས། ཏེ་ད་ལྟོ་འབད་བ་ཅིན་ང་ལཱ་འབད་བ་ཅིན་མོ་ཏི་ཐང་ནང་འབད་དོ་ལགས། ཏེ་ལཱ་འབད་ས་གི་པི་ལེསི་གི་མིང་འབད་བ་ཅིན་ད་པདྨ་བའི་རོ་ཡལ་ཨེམ་ཨིན་ལགས། ཏེ་ང་ར་གི་ནཱ་གི་རེངཀ་འབད་བ་ཅིན་ཀོ་མིག་3། ཏེ་ཁོང་གིས་ང་ལུ་པོརོ་བེ་ཤཱན་ 3 months གི་དོན་ལུ་བྱིན། ཏེ་ཨིན་འབད་ཟེར་རུང་ང་ར་ཨིན་ཊེ་རེསཊ་ཨིན་ནི་དེ་གིས་ 2 months ནང་ར་པཱསི་ཐོན་ཡི་ལགས། The AB Travel will be conducting 10 days Camp Greenhorn for children aged 10 to 16 at Utpal Junior in Paro from 15th till 24th of January 2023. The activities includes public speaking, career counseling, games and sports, songs and dances, nutrition and diet, outdoor survival, interaction with renowned public figures. The fee structure is Ngultrum 600 per day per child. For more details, please call 17965350 or 17675555. The Samtse College of Education re-announces vacancy for one senior ICT officer or ICT officer or assistant ICT officer. Interested candidates fulfilling the set eligibility criteria are required to register job application via http://ims.rub.edu.bt and apply via online portal RUBIMS within 20th of January 2023 before 4 PM. For more details, please log on to www.sce.edu.bt or call 05365273 or 365730. The Bhutan Broadcasting Service would like to invite sealed quotations from eligible firms for the supply of file server, Dell or HP rack mount server. Tender documents must be submitted within 7th of February 2023 before 10:30 AM, and it will be opened on the same day at 11 AM. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The College of Natural Resources in Libesa announces the sale of cattle through public auction at College of Natural Resources via sealed quotation. For more details, please log on to www.cnr.edu.bt. The Bhutan Broadcasting Service would like to invite sealed quotations from eligible firms for the supply of USB-C 6-in-1 multi-port adapter. Tender documents must be submitted within 7th of February 2023 before 10:30 AM, and it will be opened on the same day at 11 AM. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The Department of Forest and Park Services under Ministry of Energy and Natural Resources notifies the following surface collection and riverbed material dredging sites for export of materials through open auction. The open auction will be conducted by respective joint auction committees in line with guideline for open auction of sites for surface collection and riverbed material dredging for export 2021. This notification is issued based on the cabinet directives received dated 30th of December 2021 and approval of the erstwhile Ministry of Agriculture and Forest dated 29th of December 2022. Any Bhutanese citizen of legal age or any entity shall be eligible to participate in the open auction. All eligible bidders participating in the open auction shall be assumed to have physically inspected the sites they intend to bid for during the open auction. The list of surface collection and RBM dredging sites for open auction and tentative auction dates and additional details may be referred to in the guideline available with the DOFPS and CFOs. The notification can also be accessed on the DOFPS website for the interested bidders. The Construction Association of Bhutan announces the vacancy for Executive Director. For more details, please log on to https://www.cab.org.bt/vacancy-of-executive-director/. The Royal University of Bhutan announces the vacancies for the post of one legal officer or senior legal officer and one engineer or senior engineer. Details on eligibility criteria, position, position level, and placement are provided on their website. Therefore, candidates fulfilling the set eligibility criteria may submit their application via online portal http://ims.rub.edu.bt within 13th of January 2023 before 5 p.m. For details, please log on to www.rub.edu.bt or call 02-336454 or 336523 during office hours. Miss Namgay Dem, blood group B positive, 26 years, from Shengana village of Jemi Gewog under Punakha Dzongkhag, is suffering from an end-stage renal disease since 24th of November 2022 and require kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication, and age factor. As a result, she is left with no other alternative than to look for kidney donors. Therefore, potential and compassionate donors aged between 21 to 58 years with blood group B positive are requested to call 17417963 or 17470405 for kidney donation. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the dzongkhag. For latest news and updates from Bumthang, follow me, Kichu, on BBS News. Kuzuzangpo, you're watching BBS News with me, Kulawati Guragai. In the headlines. Unfair selection process for Big C's evaluation camp, claims some teachers. Unfiltered and unsupervised viewing of YouTube channels exposing children to age-inappropriate content. And Paro FC win BOB Premier League 2022. The Bhutan Council for School Examinations and Assessments Evaluation Camp is a sought-after activity by teachers across the country. It is an active engagement for teachers during the long winter break. However, some teachers claim that not everyone gets the opportunity to be part of the camp. They say while some get it every year, for a few others it's difficult to be part of the evaluation despite being in the teaching profession for more than 10 years. Annually, over 1,000 teachers from across the country get selected for the evaluation camp. For a teacher to participate in the evaluation, respective schools will register online on the BICSI system. Although the nominations are done at the school level, the selection is done by the BICSI. More than 1,000 teachers have been selected from across the country for 2022 BICSI's evaluation camp this year. However, some teachers BBS talked to expressed their disappointment in not getting the opportunity. A few of the teachers who requested anonymity said there is confusion among the teachers about the selection process. བིག་སི་ཁ་ཐུག་ལས་འབད་བ་ཅིན་ཏེ་ཨི་ཝེ་ལུ་ཨེ་ཤཱན་གྱི་ཀྲའི་ཊི་རི་ཡ། According to BICSI's criteria, the minimum work experience should be 3 years. However, some have never gotten the opportunity despite being in service for 10 years. Some get the opportunity right after 3 years of experience. So we are not able to understand how the selection is done. རྩ་ལས་ར་ཧ་གོ་མི་ཚུགས་པས་ཟེར་ཞུ་ནི། པེ་པར་ཨི་ཝེ་ལུ་ཨེ་ཤཱན་གྱི་སེ་ལེག་ཤཱན། When it comes to the selection of teachers for the BICSI evaluation, I feel that it is not fair and equitable. Some teachers who were in the profession for about 10 years have never been part of the evaluation, while some get the opportunity after 2 or 3 years of service. Moreover, some get the opportunity multiple times and some don't get it at all. མ་ཐོབ་མི་འདི་ཚུ་ཚར་གཅིག་ཡང་མི་ཐོབ་པས་ལགས། ཏེ་ང་གིས་གོ་དོ་བཟུམ་འབད་བ་ཅིན་འདི་ཏེ་ལ་ལུ་ར་བིག་སི་ནང་ངོ་ཤེས་མི་རེ་ཡོད་འབད་བ་ཅིན་འདི། From what I've heard, those who have connections with BICSI make calls and get the opportunity to go for the evaluation every year. Moreover, this year, the names of teachers teaching classes 8, 10 and 12 were submitted. While a few of them get the opportunity, some don't. So we don't know on what basis they are selected. ཐོབ་དོ་ག་ཏེ་ཨ་ནི་ཡང་མ་ཤེས་ཟེར་ཞུ་ནི་ཨིན་ལགས། However, according to BICSI, the selection is done based on the nomination criteria. BICSI has four criteria. A teacher should have a minimum of 3 years of teaching experience and should be currently teaching in classes 8, 10 and 12. The teacher should not have any adverse records, among others. We don't have any preferences. So we, usually for class 10, we give for three consecutive times, like, after 3 years, then we give preference to the next, la. There are some exceptional, like in the languages, like in Dzongkha and English, we require lots of teachers, la. So that time we don't go strictly with the criteria, so they can be selected again, or they can be selected even though they are not teaching the class 8, 10 and 12, la. He added that the teacher is selected more than three times only during times of shortage, especially for those teaching class 12. We give preference for three times, la. But when there are lots of nomination from schools, then we give chance only to one teacher from one school so that all school gets the equal opportunity. If there are two senior teacher in the same school, then we give only preference to one, la. The evaluation for classes 8, 10, 12 and Language and Cultural Studies certificate began today in Gelephu. It will be carried out in three different schools in the district. The results for classes 8 and 12 are expected to be declared by the end of this month, and for class 10, it will be next month. Devika Pradhan, BBS News. In preparation for the upcoming National Council election, the Election Commission of Bhutan has conducted voter education and is currently updating the electoral roll and providing dispute settlement training. We have done the voters education, and for voters education, we have done a TOT, training for the trainers, to all the 20 Dzongkhags, led by the three commissioners. Following which, we also have trained all our Dzongkhag electoral registration officers on the BERMS, that is Bhutan Electoral Roll System, and which is one of the most important documents that for credible elections. We have divided ourselves into three groups led by the election commissioners, and we are into the Dzongkhags doing dispute settlement training. A 28-year-old technician died after he was electrocuted in Nganglam. The incident happened today while he was trying to repair the feeder cable destroyed by a fallen tree. According to sources, the deceased had accidentally touched the live wire, which resulted in his electrocution. As per the medical report, the man succumbed to burn injuries. The deceased from Dorokha, Samtse, was a technician with the Bhutan Power Corporation in Nganglam. YouTube is rapidly replacing television and toys as a source of entertainment for children in the country. And although YouTube has proven to be one of the resources for providing children with information, there are also substantial hazards and negatives associated with it. Unfiltered and unsupervised viewing of various YouTube channels is where children are most likely to be exposed to age-inappropriate content. Recently, the internet has raised another concern among parents of young children, this time with inappropriate contents on YouTube. These contents come in the form of well-known beloved children's franchises, such as Peppa Pig, Paw Patrol, and Disney's Frozen and Mickey Mouse. While at a glance these videos look harmless, some YouTubers insert inappropriate and disturbing content involving these popular characters. According to international reports, while most of the digital perpetrators are unknown, what is certain is that their intent to do harm is deliberate. Dr. Brent Waters, a child psychiatrist in Australia who is currently in the country, said this could have a detrimental effect on a child's developing brain. The strength with which they copy has a lot to do with how much of their time is spent doing it. So if you've got a child who's watching, is on a smartphone, for instance, for several hours a day, they're gonna copy almost as much from that as they do of spending their time with their parents for that amount of time. There are options to control contents that children can access. There are filters on YouTube that parents can enable, or apps like YouTube Kids, which is supposed to contain only child-friendly content. But even YouTube cautions users that no filter is 100% accurate. Watching YouTube has become a big part of most toddlers' lives. It has become difficult for parents to keep their children away from their tablets and mobile phones. ཨ་ལུ་ཚུ་ག་ར་ཕོན་ལྟ་དེ་ལས་ཕོན་ཡང་མི་ཐོབ་པས་ཞུ་དོ་ལགས་ང་བཅས་ཕམ་གིས་སླབ་ག། They learn a lot from YouTube, but then again, sometimes they come across inappropriate contents on YouTube, and sometimes they also end up watching contents that are not even in English. When that happens, I take their phone away. ནཱ་ལས་ཐོན་འདུག་ལགས། དེ་ཨ་ནི་ཚུ་འབདཝ་ད་དེ་ང་བཅས་ཕོན་ཆོག་བཞག་དོ་ཟེར་ཞུ་དོ་ལགས། ཏེ་ད་རེས་ནངས་པ་ཨ་ལུ་ཚུ་པུ་ར་ཕོན་གུ་ཡེངས་ཏེ་མས་ལགས། These days, children are always on their phones watching YouTube. Even my 3-year-old son will watch YouTube all day long if I leave him with the phone. Sometimes I find him watching scary or inappropriate videos on his phone. ད་ཕོན་ནང་ཁྲིད་སྐབས་ལེགས་ཤོམ་ཡང་ཐོནམ་མས་ལགས། ཨ་ལུ་ཚུ་ལུ་ཕན་ཐོགས་འདི་འདུག་ལགས། When kids watch YouTube, they learn a lot of things, things even we as parents can't teach. But there are also negative impacts of watching it, because there is always a risk of them coming across inappropriate videos like pornographic contents. Though there is very little that can be done to control which contents end up on YouTube, child psychiatrists say that the parents have to monitor their children. Children are learning things from that technology. A part of parenting in this era is for parents to be able to manage their children's use of that. And the really important thing is, like every other aspect of parenting, the parent needs to be the person who's driving the car. The child should not be driving the car. According to the American Academy of Pediatrics, the largest professional association of pediatricians in the US, babies younger than 18 months should not get any screen time. But those between 18 months and 24 months should only be given screen time with a parent or caregiver. By ages 2 and 3, children should only be allowed 1 hour a day of high-quality educational programming. However, it is a fact that tablets and smartphones are finding their way into a growing number of tiny hands everywhere. According to the Bhutan Infocomm and Media Authority, or BICMA, there are more than 780,000 Bhutan Telecom and TashiCell users. Of them, about 700,000 have internet connections on their phones. Karma Samten Wangda for BBS News. It's common to see waste strewn all over after a big event or festival. However, it was a different sight during the Samdrup Jongkhar Tshechu that ended today. Besides managing the crowd, the Desuups on duty this time went around collecting waste from the people during the festival. And unlike in the past, the initiative greatly helped manage waste. After being a closed-door event for 2 years, the Samdrup Jongkhar Tshechu this time attracted a huge crowd. More than 5,000 people gathered to witness the annual Tshechu. And to manage the staggering amounts of waste left behind after such festivals, Desuups on duty this time took a different approach. They went around collecting waste from the people. མ་པ་མི་ཨ་ཙི་ཅིག་མངམ་འབད་སོང་ནི་དེ་གིས་ལགས། ཏེ་ཨ་ཙི་ཅིག་ང་བཅས་འབད་ཚུགས་པ་ཅིན་འདི་ང་བཅས་ཀྱིས་ར་ཨ་ཙི་ཅིག Many people have gathered for the Tshechu, so we thought it would be easier to manage waste if we go and collect waste from the people ourselves by carrying sacks. This way it will help manage waste during such events. ཨ་ཙི་ཅིག་ཆ་རོགས་འབད་ཚུགས་པ་ཅིན་ཨེམ་ཅིག་འབད་ནི་བཟུམ་ཅིག་འདུག་ཟེར་ཏེ་ང་བཅས་ང་བཟུམ་སྦེ་ཆ་རོགས་ཅིག་འབད་དོ་ཟེར་ཞུ་ཡི་ལགས། ད་མི་མང་འཛོམས་པའི་སྒང་ལས་ཨ་ལོ་ལེ་ཤ་འོང་། ཨ་ལོ་ལེ་ཤ་འོང་པའི་སྒང་ལས་པ་ལཱསི་ཊིག་དང་ནི་ལེ་ཤ་ཐོནམ་མས་ལགས། ཏེ་ང་བཅས་ར་མཉམ་རུབ་ནང་ལུ་བློ་སླབ། When many people gather, it's obvious that a lot of waste will be generated. We discussed initiating something like this. Taking sacks every 2 hours, we go around collecting waste from the people. If we don't do this, then it will be difficult to manage waste when the event is over and the waste is strewn all over. ག་ཧེ་བཀོ་བཏང་འབད་ནི་གི་གནམ་མེད་ས་མེད་ད་ལྟོ་ང་བཅས་ཀྱི་ཕི་རི་ཀུ་ཨེན་སི་དང་འཁྲིལ་ཏེ་ང་བཅས་ཀྱིས་ལཱ་འབད་མི་འདི་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་ཡར་སོ་ཡི་ཟེར་ཞུ་ནི་ཨིན། And their efforts did not go in vain, as the ground was spick and span even after a huge crowd attended the festival. The Tshechu ended today with the unfurling of Guru Senge Thongdrel. For Kinley Wangchuk in Samdrup Jongkhar, Tashi Yangden, BBS News. From this year, commuters travelling along the Khotokpa-Tselingkor highway in Pema Gatshel will enjoy a smooth ride. The highway is being widened and blacktopped in three phases. Works in two phases are expected to be completed by next month, but phase one is scheduled to be complete by May. The widening works from Wagombrak to Khotakpa were completed. Some parts of the road were blacktopped while the workers are blacktopping the remaining. The residents have welcomed the news. ཏེ་ནཱ་འདི་བཏང་ཚར་བའི་སྒང་ལས་འདི་ཨ་ཙི་ཙི་ང་བཅས་ཀྱིས་ནཱ་ལུ་འབད་རུང་། When blacktopping works are complete, the road will be better. The road will be like Thimphu-Phuentsholing highway. ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ཡར་ཐིམ་ཕུག་དང་ཕུན་ཚོགས་གླིང་གི་ལམ་བཟུམ་སྦེ་ཏེ་གནས་སྟངས་འདི་ཨ་ནི་བཟུམ་ནང་ལུ་ཚུད་དོ། ང་བཅས་ག་རི་ཆུང་ཀུ་འདི་ཚུ་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ད་ལྟོ་ཚུན་ཚོད། Till now, light vehicles have been facing problem. Now, the road is being blacktopped and it takes about 15 to 20 minutes to reach Pema Gatshel. During the time of widening, we faced dust problems, so I hope now it will be better. The work was supposed to complete last year. However, the pandemic and heavy rainfall delayed the progress. The two contractors were given 7 months extension. According to the contractors, they are trying to complete the work before the deadline in March. ཏེ་ང་བཅས་ནཱ་ལམ་བཟོ་འབདཝ་ད་ལུ་ལགས་ཏེ་ཐལཝ་གིས་སྦེ། When we were widening the road, the dust from the widening works affected the residents. So we are hoping to complete the work soon, and we are targeting to complete it by next month. ཤུལ་མ་གི་ཟླཝ་འདི་ནང་ལུ་ང་བཅས་མཇུག་བསྡུ་ནི་གི་ཏེ་གནམ་མེད་ས་མེད་རེ་ཆེ་ཡོད་ཟེར་ཞུ་ནི་ལགས། But the blacktopping works from Tselingkor to Wagombrak, which falls in phase one, is scheduled to be completed in May. For now, the contractor is carrying out the widening works. The Pema Gatshel-Tselingkor highway widening works were started in 2020 with a budget of over 400 million ngultrum. For Thinley Dorji in Pema Gatshel, Namgay Dema for BBS News. This time, it is the people of Balang Gewog in Mongar who are happy with the land management project. Thanks to the project, they can soon use power tillers to till the fields. Till now, some farmers in the Gewog have been using oxen to plough fields due to the presence of boulders. This excavator has started removing the boulders from the fields, and it will continue until the end of next month in Khebishing and Bakaphai Chiwogs. Right after the land management works, the farmers will start cultivating maize, chilies and potatoes. But this time, they will use power tillers. If the boulders are cleared, both power tillers and oxen can work in the fields. When it comes to other villages, they can easily plough their fields using power tillers, but we couldn't do that until now. Moreover, people cannot work as efficiently as machines. We are grateful to the Gewog for such an initiative. After the boulders are cleared, we will get an opportunity to use the power tillers. If the Gewog takes such initiatives to clear the rocks, we can use machines instead of oxen, which will make our work easier. If the rocks are cleared, it will allow us to use power tillers. This land management project will increase the land area to cultivate and even add to the income. The project worth 1.2 million ngultrum is being funded from the Gewog budget, and it will benefit about 70 households. Kinzang Lhaden, BBS News. The defending champions Paro FC retained their title as the champions of the BOB Bhutan Premier League 2022. The final match was held at the Changlimithang Stadium yesterday. The Tigers came out victorious after a 2-1 win over Thimphu City FC. It is the third Bhutan Premier League title since the league's initiation in 2012. A huge crowd gathered to witness the game between the league giants. Both the title contenders have been unbeaten this season, with just four draws for Thimphu City FC and three draws for Paro FC. The two giants dominated the league early on in the season. In the 37th minute of the first half, Tsencho Gyeltshen scored the opening goal for Paro FC. After 9 minutes into the second half, Kazuo Homma doubled their lead. With the title, the winners were awarded a cash prize of more than 2 million ngultrum. The first runners-up were handed 1 million ngultrum. Similarly, the second runners-up, Druk Lhayul FC, were given 650,000 ngultrum. Kazuo Homma, who joined Paro FC in July last year, bagged the Most Valuable Player and a Top Scorer award with 34 goals for the season. So far, Paro FC has the most number of titles, closely followed by Thimphu City FC with two titles. As per the Bhutan Football Federation, Paro FC will be participating in the Asian Football Confederation Cup, an annual continental club football competition this year. The next BOB Bhutan Premier League season is expected to start in July this year. For Chenga Dawa, Tsering Deki, BBS News. Reminder of the headlines. Unfair selection process for BICSI's evaluation camp, claims some teachers. Unfiltered and unsupervised viewing of YouTube channels exposing children to age-inappropriate content. And Paro FC win BOB Premier League 2022. And in the weather forecast, during the next 3 days, it will be mostly sunny. That is all we have from the news studio. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The AB Travel will be conducting 10 days Camp Greenhorn for children aged 10 to 16 at Utpal Junior in Paro from 15th till 24th of January 2023. The activities includes public speaking, career counseling, games and sports, songs and dances, nutrition and diet, outdoor survival, interaction with renowned public figures. The fee structure is Ngultrum 600 per day per child. For more details, please call 17965350 or 17675555. The Samtse College of Education re-announces vacancy for one senior ICT officer or ICT officer or assistant ICT officer. Interested candidates fulfilling the set eligibility criteria are required to register job application via http://ims.rub.edu.bt and apply via online portal RUBIMS within 20th of January 2023 before 4 PM. For more details, please log on to www.sce.edu.bt or call 05365273 or 365730. The Bhutan Broadcasting Service would like to invite sealed quotations from eligible firms for the supply of file server, Dell or HP rack mount server. Tender documents must be submitted within 7th of February 2023 before 10:30 AM, and it will be opened on the same day at 11 AM. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The College of Natural Resources in Lobesa announces the sale of cattle through public auction at College of Natural Resources via sealed quotation. For more details, please log on to www.cnr.edu.bt. The Bhutan Broadcasting Service would like to invite sealed quotations from eligible firms for the supply of USB-C 6-in-1 multi-port adapter. Tender documents must be submitted within 7th of February 2023 before 10:30 AM, and it will be opened on the same day at 11 AM. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The Department of Forest and Park Services under Ministry of Energy and Natural Resources notifies the following surface collection and riverbed material dredging sites for export of materials through open auction. The open auction will be conducted by respective joint auction committees in line with guideline for open auction of sites for surface collection and riverbed material dredging for export 2021. This notification is issued based on the cabinet directives received dated 30th of December 2021 and approval of the erstwhile Ministry of Agriculture and Forest dated 29th of December 2022. Any Bhutanese citizen of legal age or any entity shall be eligible to participate in the open auction. All eligible bidders participating in the open auction shall be assumed to have physically inspected the sites they intend to bid for during the open auction. The list of surface collection and RBM dredging sites for open auction and tentative auction dates and additional details may be referred to in the guideline available with the DoFPs and CFOs. The notification can also be accessed on the DoFPs website for the interested bidders. The Construction Association of Bhutan announces the vacancy for Executive Director. For more details, please log on to https://www.cab.org.bt/vacancy-of-executive-director/. The Royal University of Bhutan announces the vacancies for the post of one legal officer or senior legal officer and one engineer or senior engineer. Details on eligibility criteria, position, position level, and placement are provided on their website. Therefore, candidates fulfilling the set eligibility criteria may submit their application via online portal http://ims.rub.edu.bt within 13th of January 2023 before 5 PM. For details, please log on to www.rub.edu.bt or call 02336454 or 336523 during office hours. Miss Namgay Dem, blood group B positive, 26 years, from Shengana village of Jemi Gewog under Punakha Dzongkhag, is suffering from an end-stage renal disease since 24th of November 2022 and require kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication, and age factor. As a result, she is left with no other alternative than to look for kidney donors. Therefore, potential and compassionate donors aged between 21 to 58 years with blood group B positive are requested to call 17417963 or 17470405 for kidney donation. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. Building skill sets and transforming mindsets in the pursuit of excellence has been the guiding motto for all Desuung skilling programs. Commanded and inspired by His Majesty the King, the purpose of all DSPs are to provide the youth of Bhutan the opportunity to skill and upskill so that they may discover their talents to find work or create opportunities. Till date, more than 6,900 Desuups have come forward to avail the multitude of skilling programs to discover their passion. Currently, close to 400 Desuups are undergoing trainings. Since 2021, the Desuung Skilling Program has organized more than 260 DSP trainings across the country. Several new and exciting training programs have been introduced. The DSP Training Center at Paduna, Punakha is the largest training center, which currently has more than 120 Desuups engaged in 10 programs. Sonic Arts and Sound Engineering ནང་ལས་ལྷབ་མི་གི་ཡོན་ཏན་འདི་ང་ར་གི་ལའིཕ་ནང་ལུ་ཨེཔ་ལི་ཀེ་བཱལ་འདུག་ཟེར་ཞུ་ནི་ཨིན་ལགས། ང་འབད་བ་ཅིན་འབདན། ཏེ་ག་དེ་སྦེ་འདུག་ཟེར་སླབ་པ་ཅིན་ཏེ་ང་བཅས་ར་གི་སའུནཌ་འདི་མེད་པ་ཅིན་ད་for example like ཨ་ནི་ཕིལམ་ཅིག་བལྟ་སྟེ་འབད་རུང་མུ་བི་ཅིག་བལྟ་སྟེ་འབད་རུང་ད་མུ་བི་གི་ནང་ལུ་སའུནཌ་འདི་མེད་པ་ཅིན་70% of the like information འདི་ང་བཅས་གྲེབ་འབད་མི་ཚུགས་པས་ལགས། མུ་བི་གི་ཏེ་ཨོ་ཌི་ཡེནསི་ལུ་ཕིལ་ཅིག་བྱིན་མི་ཚུགས་པས་འདི་ལགས། ཏེ་ང་བཅས་ག་དེམ་ཅིག་སྦེ་སའུནཌ་འདི་བཙུགས་སྦེ་ཏེ་ང་བཅས་ཀྱིས་ཨ་ནི་རི་ཕའིན་བཟོ་སྦེ་ཏེ་ང་བཅས་ཀྱིས་རོགས་པི་རེ་ཛེན་ཊེ་བཱལ་སྦེ་བཟོ་སྦེ་རོགས་ལུ་སྟོན་པ་ཅིན་ཏེ་ང་བཅས་ཀྱི་ཨོ་ཌི་ཡེནསི་འདི་ཚུ་ལུ་ཕིལ་འབད་ཚུགས་ནི་མས་པ་འདི་ལགས། ཕིལསི་ཨེགསི་ཊ་ར་ཕིལསི་ཅིག་ཀྲི་ཨེཊ་འབད་ཚུགས་ནི་མས། The best parts of this course is about doing Foley records. Before, I was unknown about how we do Foley records, but after joining this course, I know how to do Foley records and how excited we are while doing the Foley records. While watching movie, we are only focusing about that video, but then when we go into the real field, now I came to know that how they are doing all those works and how they are producing videos. I'm currently teaching the class how to work clay from a drawing. Drawing first, then we model clay to our desired piece, and then from that we take measurements and apply that into stone. ད་སི་ཊོན་ཀར་ཝིང་ནང་ལུ་བེསཊ་པཱཊ་འདི་ར་སྨོ་ལགས། ལཱསཊ་ནང་ཕི་ནི་ཤིང་རྐྱབ་ད་འདི་ཨིན་ལགས། ག་ཅི་སྦེ་ཟེར་བ་ཅིན་ང་བཅས་དང་པ་ར་རྡོ་སྦོམ་སྦེ་ག་ནི་ཡང་མེད་མི་འདི་ང་བཅས་ཀྱིས་ཐལཝ་དང་ལྕང་ཟེ་ཅི་ཟལ་སྨོ་ལགས། ཨ་ནི་ཡུསི་འབད་སྦེ་དེ་ལས་ང་བཅས་པར་བྲི་མི་ཀི་ལེ་མོ་ཌེ་ལིང་རྐྱབ་མི་འདི་ཚུ་ལཱསཊ་ནང་ཕི་ནི་ཤིང་རྐྱབ་འབདཝ་ད་ལུ་སེམས་ར་བདེ་བ་བཟུམ་མས་པ་ལགས། དེ་ལས་ང་བཅས་ཕི་ནི་ཤིང་རྐྱབ་ཚར་བའི་སྒང་ལས་ང་བཅས་ཀྱིས་ཨ་ནི་འདི་བཟོ་ཚར་ཡི་མས་ཟེར་མནོ་སྦེ་དེ་ལས་ང་བཅས་རོགས་ལུ་སྟོནམ་ད་ལུ་རོགས་ཀྱིས་རང་ལུ་བསྟོད་པ་རྐྱབ་ཨ་ནི་བཟུམ་འབདཝ་ད་ལུ་ང་བཅས་སེམས་དགའཝ་མས་ལགས། What is ceramic? Ceramic is just a very humble piece of earth, and it's upon individual what you do with it. Me and my partner plan for the Desuups here is first to train them as a trainer, and in the meantime, train them to be an independent ceramicist as well. It'll be good that if they can work independently and earn a living for themselves. So we are trying to share all our experience as a bespoke tableware. ཏེ་ང་བཅས་ཀྱི་ད་ལྟོ་གི་ནང་ལུ་TOT ཟེར་Trainer of Trainees གི་ནང་ལུ་ང་བཅས་ད་ལྟོ་ག་ཅི་ར་ལྷབ་དོ་ཟེར་བ་ཅིན་ཏེ་གཙོ་བོ་ར་ད་ང་བཅས་ད་ག་དེམ་ཅིག་སྦེ་ང་བཅས་ཊེ་ནར་ཨིན་པ་ཅིན་ད་ང་བཅས་ཀྱི་ཊེ་ནིས་ད་ཤུལ་མ་ང་བཅས་ཀྱི་ཨ་ནི་སློབ་ཕྲུག་ཚུ་ལུ་ག་དེ་སྦེ་སྟོན་ནི་ཨིན་ན་ད་ག་དེ་སྦེ་ལཱ་འདི་ཚུ་ག་དེ་ཨ་ནི་སྟོནམ་ད་ལུ་ག་དེམ་ཅིག་ཨ་ནི་ད་ང་བཅས་ཀྱི་པོརོ་སེསི་འོང་མས་པ་ལགས། པོརོ་སེསི་ལ་ལུ་ཅིག་གིས་རིངམོ་འོང་མས། ལ་ལུ་ཅིག་གིས་ཆུང་ཀུ་འོང་མས། ཏེ་ག་དེ་དྲག་དྲག་ང་བཅས་ཀྱིས་ཨ་ནི་པོརོ་སེསི་འདི་ད་ཁོང་གིས་ཏེ་ཁོང་གིས་ཧ་གོ་ཚུགསཔ་སྦེ་ཨ་ནི་སྟོན་ནི་གི་དོན་ལུ་ཨ་ནི་གི་ཁོང་ནཱ་ང་བཅས་སིང་ག་པོར་ནང་ལས་ཏེ་ང་བཅས་ཀྱི་ཊེ་ནར་འདི་མར་ལས་བྱོན་ཏེ་ཏེ་ཁོང་གིས་ཨ་ནི་སྦེ་ང་བཅས་ལུ་ག་དེ་དྲག་དྲག་སྟོན་བྱིན་མས་ཟེར་ཞུ་ནི་ཨིན་ལགས། ཀཱས་ཊ་མར་གྱི་སའིཌ་ནང་ལས་ང་བཅས་ལུ་སཔོརཊ་འདུག་པ། ད་ལྟོ་ང་བཅས་ཨེམ་ཅིག་ཌེསི་ཕོར་ཌེསི་དེ་ཅིག་སྡོདཔ་ད་ལུ་ལགས། ག་ཅི་སླབ་ཅིན་ཁོང་གིས་ང་བཅས་ལུ་ཨ་ཙི་ཀོ་མེནཊ་སྦེ་བཟུམ་སྦེ་འབད་དེ་པ། ག་ཅི་ལོ་ཨ་ཙི་སི་ཊེ་རི་ཨོ་ཊའིཔ་ནང་བཟོ་ཨ་ནི་འབད་བ་ཅིན་ང་བཅས་ཨ་ལུ་འདི་ཚུ་ཡང་བཙུགས་ཚུགས་ནི་མས་ཨ་བཟུམ་ཟེར། སོ་ཨ་ནི་འབད་བ་ཅིན་འདི་བིཛ་ནེསི་འདི་ཚུ་ཡང་ལེགས་ཤོམ་སྦེ་རཱན་འབད་ཚུགས་ནི་མས་ཟེར་ཞུ་ནི་སྦེ། We came here to learn about nail extensions and nail gel polish. And not only that, we learned about different kinds of shapes and eyelash extension. And as of now, I came here just knowing how to learn about the nail extensions and gel polish and all. But so far, I figured that we have so many steps and there are plenty, and it is quite interesting now. ཚོང་འབདཝ་ད་གནམ་མེད་ས་མེད་པེཀ་འདུག་ལགས། ང་བཅས་ནཱ་མི་འདི་ཚུ་གི་ཕིཌ་བེཀ་ལེན་ཚུན་ང་བཅས་ནཱ་སྡོད་ས་འདི་ཚུ་གི་སི་ཀི་ལིང་པོརོ་གརམ་ཨ་ནི་འགོ་བཙུགས་ནུག་ཟེར་གནམ་མེད་ས་མེད་ར་ཆ་བཞགཔ་མས་ལགས། དེ་མ་ཚད་ང་བཅས་གཉིས་ཀ་ར་ནཱ་ལུ་ཀོན་ཊི་ནིའུ་པེཀ་ཨིན་ལགས་ནཱ་ལུ། Basically, I learned about making soaps using vegetable oils and sodium hydroxide. We also learned to make liquid soap using potassium hydroxide and oils. We also learned how to make essential oils through enfleurage and maceration earlier as well. And we also learned how to produce hydrosol using a distiller. Another thing is that we also learned how to make solid perfume and solid body lotion. We also learned making deodorant and other body products like face cream and lip balm as well. Feedback from customers སླབ་པ་ཅིན་ཁོང་གིས་ང་བཅས་ཚུ་སི་ཀི་ལིང་རྐྱབ་སྦེ་ང་བཅས་ཚུ་པོརོ་ཌཀ་ཁོང་གི་གདོང་ཁར་ཨ་ནི་སྦེ་སྟོནམ་ད་ཁོང་ཚུ་གིས་ང་བཅས་ལུ་ངལ་རངས་དང་དཔའ་ཡམ་ཡོད་ཟེར་ཞུ་དེས། དེ་ལས་ཅིག་འབད་བ་ཅིན་ང་བཅས་ཡག་མིལཀ་སོཔ་ཟེར་ཡོད་ལགས། ཨ་ནི་འདི་ཁོང་གིས་ཡུསི་ཅིག་རྐྱབ་ནུག། ཏེ་ཁོང་གིས་འབད་བ་ཅིན་ལེགས་ཤོམ་འདུག། ཏེ་ཕིའུ་ཅར་ནང་སི་ཀོཔ་ཐོབ་མས་ཟེར་ཁོང་གིས་ཞུ་དེས་ལགས། We have been doing this bamboo bicycles for last 10 years as a hobby and a passion project. We love to teach people, especially young people, this art of making bamboo bicycles. This, we feel that help them to create a beautiful product by which they can earn their livelihood and promote a healthy lifestyle apart from using environment-friendly product. ཏེ་ཨ་ནི་བེམ་བུ་བའི་སའི་ཀལསི་གི་སི་ཀི་ལིང་ནང་ལུ་ག་ཅི་སྦེ་འཛུལ་ཡི་ག་སླབ་པ་ཅིན་སི་ཊཱར་ཊིང་ནང་ལས་ར་བེམ་བུ་བའི་སའི་ཀལ་བཟོ་ནི་ཨིན་སླབ་ད་ལུ་སེམས་ཁ་ལུ་ཚོར་སྣང་ར་མ་འདྲཝ་ཅིག་སྦེ་འགྱོ་ཡི་ཞུ་ནི་ཨིན་ལགས། ད་ཨ་ནི་གིས་སྦེ་ང་བཅས་ནཱ་བེམ་བུ་གི་ཕྲེམ་བཟོ་ཚུགས་པ་ཅིན་ཅ་ལ་འདི་ཚུ་ཡང་གནམ་མེད་ས་མེད་ཕར་དང་ཚུར་ལས་འཚོལ་མི་དགོ་པས་ཞུ་ནི་སྦེ་ཨིན། ང་བཅས་མི་འདི་ཚུ་གིས་མངམ་གིས་ར་ད་ཨི་ཀོ་ཕྲེནཌ་ལི་ཨིན་མས་ཟེར་སླབ་སྦེ་སྦེ་ཁོང་གིས་ཨ་ནི་དགའ་ཡི་པ་ལགས། ཨ་ནི་དགའ་ནི་འདི་གིས་ཕིའུ་ཅར་ནང་ལུ་ཁོང་གིས་ང་བཅས་ལས་ཨོར་ཌར་འདི་ཚུ་ལེན་ནིའི་དོན་ལས་ང་བཅས་ལས་ཨི་མེལ་ཨེ་ཌེསི་དང་ང་བཅས་ཀྱི་ཝརཀ་པི་ལེསི་ག་ཏེ་ཨིན་ན་ཨ་ནི་འདི་ཚུ་ཁོང་གིས་ང་བཅས་ལས་ལེན་འབགཔ་མས་ཞུ་ནི་སྦེ་ཨིན་ལགས། Relax the shoulder and look up, chin up. Yeah. And this Contemporary dance theatre was really unique and a new thing to learn, which I enjoyed thoroughly. It was not only about the dance, but I have learned to act and to write a basic storytelling through expression and the body movement. And CDT teaches us about the mind-controlled breathe and show our feelings. It was really useful and was a great experience. We are young. We are smart. We are strong. We are cool. We are funny. ང་བཅས་ནཱ་ཐིམ་ཕུག་བདེ་ཆེན་ཆོས་གླིང་ལུ་སྦེ་ 1 month གི་ཛིབ་ལའིན་ཀོརསི་འབད་ཡི། སོ་ཛིབ་ལའིན་སླབ་མི་འདི་མ་པ་ང་བཅས་ཀྱི་ཨེཌ་ཝེན་ཅར་ཨེཀ་ཊི་བི་ཊིས་ཨིན་མས། ཏེ་ང་བཅས་ཀྱིས་ད་ཤིང་གཉིས་ཡོད་པ་ཅིན་པོའིནཊ་གཅིག་ཧའི་གཅིག་འདི་སོ་སོ་བ་ཁྱབ་ད་ཨ་ཙི་ཅིག་ཌའུན་འབད། ཏེ་ང་བཅས་ཀྱིས་ད་ one point to other point ང་བཅས་ལེ་ཞར་ཊའིམ་ཐོབ་ནི་དེ་ལས་རོགས་ཕྱི་གླིངཔ་འདི་ཚུ་འབད་རུང་ང་བཅས་ལོ་ཀཱལ་མི་འདི་ཚུ་འབད་རུང་སྤྲོ་བ་གི་དེ་ལས་ད་ཨ་ནི་སིམ་ཟེར་ནི་བཟུམ་ཅིག་ཧའི་ཀིང་ཊེ་ཀིང་གི་བཟུམ་ཅིག་ཨེཌ་ཝེན་ཅར་ཨེཀ་ཊི་བི་ཊིས་ཨིན་པས། ཛིབ་ལའིན་སླབ་ད་ལུ་ང་བཅས་ཛིབ་ལའིན་ཀོན་སི་ཊ꯭ރག་ཤཱན་འབད་ནི་དང་ཛིབ་ལའིན་རྩེ་ནི་རྐྱངམ་ཅིག་མེན་པར་ད་རོཔ་ག་དེ་སྦེ་ད་ནོཊ་ག་དེ་སྦེ་བཟོ་ནི་ཨིན་ན་ཕི་ཤར་མེན་ནོཊ་ལོ་ཕི་གར་ཨོཕ་ཨེཊ་ལོ་ཀློ་བིཤ་ག་དེ་སྦེ་བཟོ་ནི་ཨིན་ན་ཨ་ནི་སྐོར་ལས་ཏེ། པ་ཏྲ་བརྐོཝ་ད་ལུ་ཏེ་དང་པ་ར་ཏེ་ཕྱི་རྒྱལ་ཁབ་ཀྱི་པར་འདི་ཨ་ཙི་གཞན་དང་མ་འདྲཝ་ཅིག་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དཔེར་ན་འབད་བ་ཅིན་ཏེ་ཕྱི་རྒྱལ་ཁབ་ཀྱི་ཏེ་ང་བཅས་ད་རེས་ནངས་པ་ཨ་ལུ་གིས་བལྟ་དོ་བཟུམ་སྦེ་ཀར་ཊུན་གྱི་ཕི་གར་ལགས། ཀར་ཊུན་གྱི་བཟོ་རྣམ་ཚུ་བཟོ་དགོ་ཟེར་ཞུ་ནི་ཨིན་ལགས། ཏེ་དེ་སྒང་དང་པ་ར་ང་བཅས་ར་པར་འདི་པྲིནཊ་རྐྱབ་སྦེ་ཏེ་ཤིང་གུ་སྦྱར། ཏེ་ཤིང་གུ་སྦྱར་ཞིནམ་ལས་དེ་ལས་འདི་ཐོག་ཁ་ལུ་པོར་ཆེན་ཚུ་དང་མེ་ཤིན་གྱིས་སྦེ་འབད་དགོ་པས་ཟེར་ཞུ་ནི་ཨིན་ལགས། གཟུགས་ཁ་ལས་ཕར་ག་ར་བཏོག་སྦེ་དེ་ལས་སོབ་ཆ་གིས་སྦེ་འབད་དགོ་ཟེར་ཞུ་ནི་ཨིན་ལགས། And the wood carving is my, let's say, it's not about the traditional thing. It would be something modern, something that the young really excited. So during the project, I would teach them how to make some anime characters like Goku, Vegeta, Sasuke, Naruto, and some superhero from Marvel, DC Comic. The Desuung Skilling Program focuses on ensuring the provision of high quality and impactful short-term trainings that is aligned with leading regional and international standards. Upon completion of skilling programs, DSP engages the Desuups in various post-skilling programs in the form of on-the-job trainings, OJTs, and internships, which would further lead to employment. This video captures stories shared by Desuups who are engaged in some of the post-DSP activities, such as OJTs, businesses, and employment. ངེ་གི་ལས་འགུལ་གྱི་མིང་འདི་ཕེ་མི་ལིས་ལྡུམ་ར་ཕུཌ་ཨིན་ཟེར་ཞུ་དོ་ལགས། ང་གིས་ཤིང་འབྲས་མ་འདྲཝ་ཚུ་གི་ད་ཤིང་འབྲས་དུས་ཚོད་དུས་ཚོད་ཁར་ལུ་ང་གིས་ད་དཔེ་འབད་བ་ཅིན་ལི་གི་འབད་བ་ཅིན་ཏེ་ལི་གི་གུ་རམ། དེ་ལས་ཀི་ཝི་གི་དུས་ཚོད་ཁར་ལུ་ཀི་ཝི་གི་གུ་རམ། དེ་ལས་ཨ་ནཱ་ལས་འདི་ནང་དུ་ལས་ནི་ང་བཅས་ནཱ་གཡུས་ཁ་ལུ་གེ་ཛ་གནམ་མེད་ས་མེད་ཡོངས་གྲགས་འདུག་ལགས། ཏེ་གེ་ཛ་གི་ཕྱེ་འཐག་ཞིནམ་ལས་འདི་གི་ཁབ་ཟས་ཚུ་བཟོ་ཡི་ཟེར་ཞུ་དོ་ལགས་ང་གིས། ད་ལྟོ་འདི་ང་གིས་ 1000 དེ་ཅིག་བཟོ་ཡི་ལགས། ཏེ་ད་ལས་ཕར་སྟབས་འདི་འབད་རུང་ཏེ་ལཱ་འདི་རྩ་འགེངས་ཏེ་འབད་ཞིནམ་ལས་ཏེ་ང་གིས་40བཟོ་ནི་གི་རེ་བ་ཡོད་ཟེར་ཞུ་དོ་ལགས། ཏེ་འདི་ནང་དུ་ནི་ལས་40ལས་60ནང་འཛེག་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ལཱ་འདི་ག་ཆ་རུང་ལཱ་འདི་རྩ་འགེངས་ཏེ་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ང་གིས་ད་ལས་ཕར་སྟབས་འདི་མ་འོངས་པ་ལུ་ངེའི་ལས་འགུལ་འདི་ད་ཡོངས་གྲགས་བཟོ་ནི་གི་རེ་བ་ཡོད་ཟེར་ཞུ་དོ་ལགས། ད་ནཱ་རྩི་རང་རྫོང་ཁག་རྐྱངམ་ཅིག་མེན་པར་ད་གཞན་མི་རྫོང་ཁག་ནང་ཡང་ཏེ་ངེའི་ལས་འགུལ་འདི་ཕྱེ་ནི་གི་རེ་བ་ཡོད་ཟེར་ཞུ་དོ་ལགས། ནཱ་བཀྲ་ཤིས་སྒང་བྱང་ཤར་ལུ་སྦེ་སྦྱོང་བརྡར་འབད་འབད་ཧ་ལམ་ལོ་གཅིག་ལྷགཔ་ཅིག་ལགས། གཅིག་ལྷགཔ་ཅིག་འགྱོ་ཡི། ཏེ་ད་ང་བཅས་ནཱ་ལུ་ཨ་ནི་OJT་འདི་འགོ་མ་བཙུགས་ཀྱི་ཧེ་མ་ཏེ་ཟླཝ་གསུམ་དེ་ཅིག་འདི་ཏེ་ང་བཅས་ཀྱི་བདེ་སྲུངཔ་གི་ཡུ་ནི་ཕོརམ་ཟེར་ཅིག་ཞུ་ནི་ལགས། ཏེ་བདེ་སྲུངཔ་གི་ཡུ་ནི་ཕོརམ་པ་ལཱས་ཏེ་ང་བཅས་ཀྱི་ད་ཕྱི་ཁ་ལས་འོང་མི་ད་ཨོར་ཌར་ལྷོད་མི་པོ་ལིསི་གི་ཡུ་ནི་ཕོརམ་ཕོ་རེསཊ་གི་ཡུ་ནི་ཕོརམ་དེ་ཅིག་50་པ་ལཱས་དེ་ཅིག་ཏེ་ང་བཅས་ཀྱིས་དེ་སྦེ་ཟེར་ཅིག་ཟེར་ཞུ་ནི་ལགས། ང་བཅས་ཀྱི་ཨ་ནི་སི་ཀུལ་གྱི་ཡུ་ནི་ཕོརམ་འདི་ནཱ་བཀྲ་ཤིས་སྒང་ལུ་ད་སེན་ཊྲལ་སི་ཀུལ་7་འདུག་ལགས། ཏེ་འདི་ནང་ལུ་ང་བཅས་ཀྱིས་སཔ་ལའི་འབད་ཚུགསཔ་སྦེ་ཏེ་ང་བཅས་ཀྱིས་དེ་སྦེ་དམིགས་པ་བསྐྱེད་དོ་ལགས། ཏེ་ང་བཅས་ཀྱིས་འདི་ད་དེ་བ་མངམ་སྦེ་ཏེ་དེ་བ་དྲགཔ་སྦེ་ཏེ་ང་བཅས་ཀྱིས་ཟེར་ནི་གི་ཏེ་དམིགས་པ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ཏེ་ད་ལྟོ་ང་ནཱ་ལཱ་NNC སི་ཊོར་ནང་འབད་མི་འདི་ལགས། ད་མ་འོངས་པ་གི་དོན་ལས་རང་ཚོང་ཁང་བཙུགས་ཨ་ནི་སྦེ་སྡོད་ནི་ཟེར་བ་ཅིན་ད་ཨེགསི་པི་རི་ཡེནསི་ཅིག་དགོ་པས་པ་ལགས། ཏེ་ཨ་ནི་གི་དོན་ལུ་ལགས། ཏེ་ད་ལྟོ་ངེའི་ཆ་རོགས་འདི་ཚུ་ཡང་ཁག་སོ་སོ་ནང་ལེ་ཤ་ཅིག་ར་ཡོད་ཟེར་ཞུ་ནི་ཨིན་ལགས། ཏེ་མ་འོངས་པ་ནང་ལུ་ང་བཅས་འདི་གཅིག་ཁར་བསྡོམས་སྦེ་ལགས། ཚོང་ཁང་ཅིག་བཙུགས་མི་ཚུགས་ག་ཟེར་མནོ་བའི་གི་རེ་བ་ཨིན་ལགས། ད་ང་བཅས་ནཱ་OJT་4 སེན་ཊར་ནང་བཏངམ་ད་ང་བཅས་ནཱ་ཡོན་ཕུ་ལ་སེན་ཊར་ནང་འོང་པས་ཟེར་ཞུ་ནི་ཨིན་ལགས། ད་ང་བཅས་ནཱ་ཡོན་ཕུ་ལ་བཟུམ་ཅིག་འབད་བ་ཅིན་ལགས། ད་ཀསི་ཊ་མར་མང་ཤོས་ཅིག་ར་ད་བདེ་སྲུངཔ་གི་སེན་ཊར་ནང་འབདཝ་ད་བདེ་སྲུངཔ་དང་དེ་ལས་ད་ནཱ་གི་ལས་བྱེད་དགེ་སློང་དང་སྒོམ་ཆེན་རེ་རེ་གཉིས་གཉིས་དེ་ལས་མར་སི་ཀུལ་གྱི་སི་ཊུ་ཌེནཊ་དང་ཊི་ཅརསི་དེ་ལས་ནཱ་ལོ་ཀཱལ་གྱི་མི་འདི་ཚུ་འོང་མི་ཟེར་ཞུ་ནི་ཨིན་ལགས། OJT་འདི་མཇུག་བསྡུ་སྦེ་ཚར་གཅིག་གུ་ད་ས་ལུན་བཙུགས་སྦེ་སྡོད་ནི་ཟེར་འདི་ང་ད་ལྟོ་ཞུ་མི་ཤེས་པས་ལགས། ཨིན་རུང་ཚར་གཅིག་ཕར་ཐིམ་ཕུག་ལས་ཕར་ཨ་ཙི་ཅིག་ད་ས་ལུན་སྦོམ་ནང་ལས་ཕར་ཨིན་ཊརན་བཟུམ་སྦེ་ར་ལགས། ད་མི་མངམ་དང་གཅིག་ཁར་མི་མ་འདྲཝ་མ་འདྲཝ་ག་ར་ཐིམ་ཕུག་ནང་ཡོདཔ་འབདཝ་ད་ཕར་གྱི་ཨ་ནི་ཚོང་ཁང་སྦོམ་འདི་ཚུ་ནང་ལས་ཕར་ལཱ་འབད་སྦེ་དེ་ལས་ལོ་གཅིག་དང་གཉིས་ཀྱི་ཤུལ་ལས་འབདན་ས་ལུན་བཙུགས་སྦེ་སྡོད་ནི་གི་མནོ་བསམ་ཡོད་ཟེར་ཞུ་ནི་ཨིན། Well, what really impressed me was the presence I felt the Desuups brought to their service. I felt they weren't distracted, they were focused on me, and I think that's a very unique quality which is to be praised. ད་ང་བཅས་ནཱ་ཀེ་ཕེ་འགོ་བཙུགས་སྦེ་ཟླཝ་གསུམ་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་བར་ན་ལུ་ང་བཅས་ར་ངོ་ཤེས་མི་དང་དེ་ལས་གཅིག་གིས་གཅིག་ལུ་སླབ་སྦེ་འོང་སྦེ་ཁོང་བཞེས་སྒོ་ཟ་ཀེག་འདི་ཚུ་ཊེསཊ་འབད་འབདཝ་ད་ཁོང་གིས་གནམ་མེད་ས་མེད་རྒྱབ་སྐྱོར་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། ག་ར་ལེགས་ཤོམ་སྦེ་བཞེས་སྒོ་འབད་རུང་ཞིམ་པས། ཀེག་མངར་ཟས་འདི་ཚུ་ག་ར་ཞིམ་པས་ཟེར་ར་དེ་སྦེ་ར་ཁོང་གིས་རྒྱབ་སྐྱོར་དེ་སྦེ་འབད་དེས་ཟེར་ཞུ་ནི་སྦེ་ཨིན་ལགས། ཌི་ཨེསི་པི་གི་ཊེ་ནིང་གི་གོ་སྐབས་ཐོབ་སྦེ་ཡར་ལས་ཊེ་ནིང་ཟླཝ་གསུམ་ཚང་སྦེ་དེ་ལས་ང་ར་ནཱ་བཅའ་སྒྲིག་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། སྦྱོང་བརྡར་འབད་བའི་སྐབས་སུ་ལུ་ང་ར་མཉམ་རོགས་ལུ་ཧེ་མ་ལས་གཅིག་ཁར་སྦེ་ལཱ་འབད་ནི་གི་མོ་ལུ་ང་མོ་ལཱ་སོ་སོ་ནང་མ་འཛུལ་བ་ཅིན་ཏེ་ང་དང་གཅིག་ཁར་སྦེ་ནཱ་འབད་གེ་ཟེར་ང་བཅས་གཉིས་དེ་སྦེ་བསྟུན་གྲོས་འབད་ཡི་ཟེར་ཞུ་ནི་ལགས། དེ་ལས་ནཱ་ལུ་ད་ཀེག་རྐྱངམ་ཅིག་བཟོ་བ་མི་བཏུབ་པས་སྨོ་ལགས། དེ་ལས་སོ་སོ་བཞེས་སྒོ་བཟོ་དགོཔ་ད་ལུ་ཏེ་ང་བཅས་ནཱ་མཉམ་རོགས་ཀུ་ལི་ན་རི་ཚར་མི་གིས་མོ་ལུ་དེ་ལས་མོ་དང་ཕྱད་སྦེ་ཨ་ནི་སྦེ་འབྲེལ་བ་འཐབ་སྦེ་དེ་ལས་ང་བཅས་གསུམ་སྦེ་ནཱ་དེ་སྦེ་འགོ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ང་བཅས་ཁྱིམ་གྱི་སྐོར་ལས་དུམ་གྲ་ཅིག་ཞུ་བ་ཅིན་ཏེ་ང་བཅས་མར་བེསི་ལས་ར་འགོ་བཙུགས་ཏེ་ཡར་ཚུན་ཚོད་འདི་ང་བཅས་ཀྱིས་བཟོ་ཡི་ཟེར་ཞུ་དོ་ལགས། དེ་ནང་ལུ་ང་བཅས་ཀྱི་མེན་ཕོ་ཀཱས་འདི་ར་ང་བཅས་ཀྱི་སཱས་ཊེ་ནེ་བཱལ་བིལ་ཌིང་འབད་ནི་འདི་གིས་ཨེ་ནར་ཇི་སེ་བིང་འབད་ནི་འདི་གིས་ང་བཅས་མེན་ར་ང་བཅས་ཀྱིས་སོ་ལར་འདི་ལག་ལེན་འཐབ་དོ་ཟེར་ཞུ་དོ་ལགས། ང་བཅས་བི་པི་སི་གི་མེམ་བར་ག་ར་སོ་ལར་གྱིས་སྦེ་རཱན་འབད་ནི་སྦེ་ཕོ་ཀཱས་འབད་དོ་ཟེར་ཞུ་དོ་ལགས། ད་ལྟོ་ཚུན་ཚོད་ཏེ་ང་བཅས་ཀྱི་ལཱ་གི་འདི་གྲུབ་འབྲས་ལུ་བལྟ་བ་ཅིན་ཏེ་ཧ་ལམ་བརྒྱ་ཆ་ལས་འབད་བ་ཅིན་90་དེ་ཅིག་འདི་མཇུག་བསྡུ་བསྡུཝ་བཟུམ་སྦེ་ཡོད་ཟེར་ཞུ་དོ་ལགས། ད་ལྟོ་ང་བཅས་ནཱ་ལས་མཇུག་བསྡུ་ཞིནམ་ལས་ད་མཉམ་རོགས་འདི་ཚུ་ཏེ་སྡོད་སྦེ་བློ་སླབ་བལྟཝ་ད་ལུ་ཏེ་ཁོང་ཡང་ད་ནེགསིཊ་པྲོ་ཇེཀཊ་འདི་ཁོང་ར་གིས་རང་མགོ་རང་འདྲོངས་སྦེ་འབད་ནི་གི་པི་ལཱན་ཅིག་ཡང་བརྩམས་སྦེ་འདུག་ཟེར་ཞུ་དོ་ལགས། We don't have any columns or any beams in this building. It's all just studs, what we call stick frame or frame construction. When we're finished, we're gonna have 30 solar panels, PV panels on the roof. Each one's 450 watts, so that's gonna give you roughly in the neighborhood of about 13,000 watts of power. I'm currently working here in Youngcore IT Solution. It is a private company, and I was recruited here as a software developer, but currently I am doing a system testing in one of our project called BTFN, that is Bhutan Trade Finnet, for 5 months. We are the only two Desuups who were recruited here as a software developer, but since we were skilled in Python programming, we are currently doing system testing in different projects. ང་འདི་ཕིཊ་ནེསི་ཊེ་ནིང་འདི་ཧེ་མ་ཟླཝ་གསུམ་གྱི་དོན་ལུ་ཡར་འབྲས་ལྗོངས་ཆོས་གླིང་རྐྱབ་ཟེར་ཞུ་དོ་ལགས། སོ་ང་བཅས་ཨ་ནི་ཨིན་ཊར་ནེ་ཤ་ནཱལ་སར་ཊི་ཕི་ཀེཊ་ཚར་ཞིནམ་ལས་ཡར་འབྲས་ལྗོངས་ཆོས་གླིང་མཇུག་བསྡུ་ཚརཝ་ཅིག་ཨོ་ཇི་ཊི་གི་དོན་ལུ་ང་བཅས་བདེ་སྲུངཔ་བཞི་བདེ་སྲུངཔ་གཉིས་འདི་ཕར་ཡོན་ཕུ་ལ་བཏང་ཡི་ལགས། དེ་ལས་ང་བཅས་གཉིས་འདི་ད་ལྟོ་ཆ་རོགས་ང་བཅས་གཉིས་འདི་ནཱ་སྤུ་ན་ཁ་ཕ་དུ་ནང་ཌི་ཨེསི་པི་སེན་ཊར་ནང་ཡོད་ཟེར་ཞུ་དོ་ལགས། སོ་ང་བཅས་ནཱ་ལས་ཟླཝ་གསུམ་ནང་ལས་ཨོ་ཇི་ཊི་མཇུག་བསྡུ་ཞིནམ་ལས་དེ་ལས་ང་བཅས་ཆ་རོགས་གཉིས་གཉིས་ཆ་ར་གཅིག་ཁར་བསྡོམས་ཞིནམ་ལས་ཏེ་མར་བསམ་རྩེ་ནང་སྦེ་སི་ཊུ་ཌིའོ་ཅིག་ཨོ་པཱན་འབད་ནི་སྦེ་མནོ་བསམ་བཏང་དོ་ལགས། ང་བཅས་ཡར་ཟླཝ་གསུམ་གྱི་ཨིན་ཊི་གེ་རེ་ཊེཌ་ཕིཊ་ནེསི་ཊེ་ནིང་མཇུག་བསྡུ་སྦེ་ཏེ་ང་ནཱ་བསམ་རྩེ་འོང་ཡི་ལགས། སོ་ནཱ་བསམ་རྩེ་འོང་སྦེ་ནཱ་བསམ་རྩེ་ནང་ཇིམ་ཅིག་ཨོ་པཱན་འབད་ནི་གི་པི་ལཱན་ཅིག་བརྩམས་ཏེ་ལགས། སོ་པི་ལཱན་ཅིག་བརྩམས་མི་སྒང་ར་ང་བཅས་ཡར་ཌི་ཨེསི་པི་གིས་དོ་རུང་པོསཊ་ཌི་ཨེསི་པི་བིཛ་ནེསི་ཨིན་ཀིའུ་བེ་ཤཱན་ཊེ་ནིང་ཅིག་ཨོ་པཱན་འབད་ནུག་ལགས། སོ་ཨ་ནཱ་ཡང་ང་ཤོཊ་ལིསཊ་འགྱོ་ཨིན་ཊར་བིའུ་འབད་དེ་ལས་སེ་ལེཀཊ་ཡང་ཡར་སོ་ཡི་ལགས། 1 month and half གི་ཊེ་ནིང་འབད་ཡི་ལགས། དོ་རུང་ཡར་ཨེན་ཊར་པི་རེ་ནར་ཀོརསི་ཅིག། སོ་ཨ་ནི་ཨེན་ཊར་པི་རེ་ནར་ཀོརསི་ཅིག་འབད་སྦེ་ནཱ་དོ་རུང་ལོག་བསམ་རྩེ་འོང་ཡི་ལགས། སོ་ནཱ་བསམ་རྩེ་འོང་ཏེ་ང་གི་བིཛ་ནེསི་པོརོ་པོ་ཟཱལ་འདི་བི་ཨེན་བི་བྷུ་ཊཱན་ནེ་ཤ་ནཱལ་བེངཀ་ནང་ང་གིས་ཨེ་པོརོཆ་འབད་ཡི་ལགས། སོ་ཨེ་པོརོཆ་འབདཝ་ད་ཨེ་པུརུབ་འགྱོ་སྟེ་ལོན་ཡང་ཐོབ་ཅི་ཟེར་ཞུ་ནི་ལགས། སེབ་ཊེམ་བར་ལས་ཏེ་ང་གིས་ཇིམ་ཨོ་པཱན་འབད་ཡི་ཟེར་ཞུ་ནི་ལགས། ནཱ་ཇིམ་ཨོ་པཱན་འབད་སྦེ་ཟླཝ་གཉིས་ཡར་སོ་ཡི་ཟེར་ཞུ་ནི་ཨིན་ལགས། སོ་ཟླཝ་རེ་གཉིས་ཀྱི་རིང་ནང་ནཱ་བིཛ་ནེསི་འདི་ལེགས་ཤོམ་འགྱོ་དེས་ཟེར་ཞུ་ནི་ལགས། ནཱ་ང་གིས་ཇིམ་རྐྱངམ་ཅིག་མེན་པར་ང་གིས་ཟུམ་བ་ཀི་ལཱསི་ཡང་ ནཱ་ཨོ་པཱན་འབད་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། སོ་གསུམ་པ་ཀི་ལཱསི་འདི་ང་གིས་ང་རའི་འདི་གསུམ་པ་ནང་མཁས་མཆོག་མེན་འདི་གིས་ང་གིས་ཡར་ལས་DSP ནང་ལས་ཨིན་ཊར་ནེ་ཤ་ནཱལ་སར་ཊི་ཕའི་ང་ར་གི་ནེམ་རུ་ཅིག་ནཱ་བསམ་རྩེ་ནང་གསུམ་པ་ཀི་ལཱསི་ཊེཀ་འབད་ནི་འདི་ལུ་འབོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ལྟོ་OJT འབད་མི་འདི་ང་བཅས་13་ར་ཨིན་ཟེར་ཞུ་ནི་སྦེ་ལགས། ད་13་གི་དེ་ཁ་ལས་ང་བཅས་ད་ལྟོ་བགོ་བཤའ་རྐྱབ་སྦེ་ད་མ་སཱཇ་ད་གཉིས་སྦེ་རྐྱབ་དོ་ཟེར་ཞུ་ནི་ལགས། ས་གོ་གཉིས་ནང་སྦེ་ཟེར་ཞུ་ནི་ལགས། ད་གཅིག་འདི་མར་ཀ་ཇ་ཁྲོམ་ནང་སྦེ་གཅིག་འདི་ནཱ་ལྷ་ཡུལ་རི་སོ་ནང་སྦེ་ཨིན་ལགས། ད་ལྟོ་OJT་འདི་ང་བཅས་ཟླཝ་གཅིག་གི་རིང་ལུ་ཨིན་ཙམ་ཟླཝ་གཅིག་གི་དོན་ལུ་ཙམ་ཅིག་ཨིན་ཟེར་ཞུ་ནི་ལགས། ད་OJT་འདི་རྐྱབ་ཚར་ཞིནམ་ལས་མ་པ་ང་བཅས་ལ་ལུ་ཅིག་གིས་འདི་ནཱ་འོང་ན་ཟེར་OJT་རྐྱབ་ཚར་ཞིནམ་ལས་ད་སི་པ་ཨ་ནི་ཁ་ཕྱེ་ནི་གི་འཆར་གཞི་ཅིག་ཡང་ཡོད་ཟེར་ཞུ་ནི། རང་གིས་འབད་བ་ཅིན་འདི་ད་ཡང་ང་བཅས་ར་བདེ་སྲུངཔ་ནང་དུ་སྦེ་ད་བསྡོམས་སྦེ་དེ་བཟུམ་སྦེ་སི་པ་ཅིག་ཁ་ཕྱེ་ནི་སྦེ་ཨིན་ཟེར་ཞུ་ནི་ལགས། བདེ་སྲུང་སི་ཀིལ་ལིང་པོརོ་གརམ་འདི་སི་པ་ནང་ལུ་འབད། དེ་ལས་right after training ང་OJT་འདི་འབད་བ་ཅིན་ཐིམ་ཕུག་ལུ་འབད། སོ་ད་ལྟོ་འདི་ང་བཅས་ཀྱིས་ད་like ངེའི་ཆ་རོགས་དང་ང་བསྡོམས་སྦེ་བིཛ་ནེསི་བསྡོམས་སྦེ་འབད་སྦེ་one and half month དེམ་ཅིག་འགྱོ་དོ་ལགས། ནཱ་ང་བཅས་ར་གི་ཨ་ནི་འབྲུག་མི་འདི་ཚུ་གིས་ད་མ་སཱཇ་ཟེར་སི་པ་ཟེར་སླབ་ད་ལུ་ང་བཅས་ཀྱིས་ཧ་མི་གོ་ཡ་པ་ལགས། ད་དེ་འབདཝ་ད་ལ་ལུ་ཧ་གོ་མི་འདི་གོ་མི་ར་འདུག་སྨོ་ལགས། སོ་མ་སཱཇ་གི་བེ་ནི་ཕིཊསི་འདི་ཚུ་ཤེས་ཧ་གོ་མི་འདི་ཚུ་གིས་འདི་འོངམ་མས་ལགས། ང་ར་པེསི་ཊི་རི་ནང་ཨིན་ཊེ་རེསི་ཨིན་དེ་གིས་པེསི་ཊི་ཨེནཌ་བེ་ཀ་རི་གི་ཕོརཐ་ཀོ་ཧོརཊ་གི་ནང་ལུ་བཅའ་མར་གཏོགས་ཡི་ཟེར་ཞུ་ནི་སྦེ་ལགས། ཏེ་ད་ལྟོ་འབད་བ་ཅིན་ང་ལཱ་འབད་བ་ཅིན་མོ་ཏི་ཐང་ནང་འབད་དོ་ལགས། ཏེ་ལཱ་འབད་ས་གི་པི་ལེསི་གི་མིང་འབད་བ་ཅིན་ད་པདྨ་བའི་རེ་ལིམ་ཨིན་ལགས། ཏེ་ང་ར་གི་ནཱ་གི་རེངཀ་འབད་བ་ཅིན་ཀོ་མིག་3། ཏེ་ཁོང་གིས་ང་ལུ་པྲོ་བེ་ཤཱན་3་མནཐསི་གི་དོན་ལུ་བྱིན། ཏེ་ཨིན་རུང་འབད་ས་ཅིག་རུང་ང་ར་ཨིན་ཊེ་རེསི་ཨིན་ནི་དེ་གིས་2་མནཐསི་ནང་ལུ་པཱསི་ཐོན་ཡི་ལགས། The AB Travel will be conducting 10 days Camp Greenhorn for children aged 10 to 16 at Utpal Junior in Paro from 15th till 24th of January 2023. The activities includes public speaking, career counseling, games and sports, songs and dances, nutrition and diet, outdoor survival, interaction with renowned public figures. The fee structure is Ngultrum 600 per day per child. For more details, please call 17965350 or 17675555. The Samtse College of Education re-announces vacancy for one senior ICT officer or ICT officer or assistant ICT officer. Interested candidates fulfilling the set eligibility criteria are required to register job application via http://ims.rub.edu.bt and apply via online portal RUBIMS within 20th of January 2023 before 4 PM. For more details, please log on to www.sce.edu.bt or call 05365273 or 365730. The Bhutan Broadcasting Service would like to invite sealed quotations from eligible firms for the supply of file server, Dell or HP rack mount server. Tender documents must be submitted within 7th of February 2023 before 10:30 AM, and it will be opened on the same day at 11 AM. A complete set of bidding documents can be purchased from the procurement section during working hours. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The College of Natural Resources in Libesa announces the sale of cattle through public auction at College of Natural Resources via sealed quotation. For more details, please log on to www.cnr.edu.bt. The Bhutan Broadcasting Service would like to invite sealed quotations from eligible firms for the supply of USB-C 6-in-1 multi-port adapter. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02-322600 or email at procurementbbs.bt@gmail.com during office hours. The Department of Forest and Park Services under Ministry of Energy and Natural Resources notifies the following surface collection and riverbed material dredging sites for export of materials through open auction. The open auction will be conducted by respective joint auction committees in line with guideline for open auction of sites for surface collection and riverbed material dredging for export 2021. This notification is issued based on the cabinet directives received dated 30th of December 2021 and approval of the erstwhile Ministry of Agriculture and Forest dated 29th of December 2022. Any Bhutanese citizen of legal age or any entity shall be eligible to participate in the open auction. All eligible bidders participating in the open auction shall be assumed to have physically inspected the sites they intend to bid for during the open auction. The list of surface collection and RBM dredging sites for open auction and tentative auction dates and additional details may be referred to in the guideline available with the DoFPs and CFOs. The notification can also be accessed on the DoFPs website for the interested bidders. The Construction Association of Bhutan announces the vacancy for Executive Director. For more details, please log on to https://www.cab.org.bt/vacancy-of-executive-director/. The Royal University of Bhutan announces the vacancies for the post of one legal officer or senior legal officer and one engineer or senior engineer. Details on eligibility criteria, position, position level, and placement are provided on their website. Therefore, candidates fulfilling the set eligibility criteria may submit their application via online portal http://ims.rub.edu.bt within 13th of January 2023 before 5 p.m. For details, please log on to www.rub.edu.bt or call 02-336454 or 336523 during office hours. Miss Namgay Dem, blood group B positive, 26 years, from Shengana village of Jemi Gewog under Punakha Dzongkhag, is suffering from an end-stage renal disease since 24th of November 2022 and require kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication, and age factor. As a result, she is left with no other alternative than to look for kidney donors. Therefore, potential and compassionate donors aged between 21 to 58 years with blood group B positive are requested to call 17417963 or 17470405 for kidney donation. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187.